རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་སྤེནམ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ཏེ་ད་ལྟོ་གི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་གི་ཤུལ་ལུ་ཏེ་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། ཁ་ཙ་དྲོ་པ་ཆུ་ཚོད་ཕྱེད་དང་དྲུག་དེ་ཅིག་ཁར་ཏེ་བཀྲ་ཤིས་སྒང་བཀང་ལུང་རྒེད་འོག་མེར་མཚམས་ཁྲ་སྒོམ་སྤྱི་འོག་ནང་ལུ་གློག་མེ་ལུ་བརྟེན་ཏེ་ཁྱིམ་གུང་པ་25་དེ་ཅིག་ལུ་གནོད་པ་བྱུང་ཡོདཔ་ཨིན་པས། ཏེ་གློག་མེ་གིས་ཏེ་ཡོངས་འབྲེལ་གྱི་ཐགཔ་དང་གློག་རིག་ཏེ་དེ་ལས་གློག་ཆས་ཚུ་མེདཔ་བཏང་ཡོདཔ་ཨིན་པས། ད་ལྟོ་ཚུན་ཚོད་རྐྱེན་ངན་འདི་ག་ཅི་ལས་བརྟེན་ཏེ་བྱུང་ཡོདཔ་ཨིན་ན་ཏན་ཏན་སྦེ་མ་ཤེས་རུང་འབྲུག་གློག་མེ་ལས་འཛིན་གྱི་འགོ་དཔོན་ཚུ་གིས་སླབ་མི་ནང་ཏེ་སྤྱ་ཚུ་གིས་གློག་ཐག་དཀྲོག་མི་ལུ་བརྟེན་ཏེ་སྦེ་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་མས། གློག་མེ་ལུ་བརྟེན་མི་ལུ་གནོད་སྐྱོན་བྱུང་ཡོད་པའི་སྙན་ཞུ་མེད་རུང་གློག་མེའི་མི་ཊར་དང་MCB་དེ་ལས་ཆུ་དྲོད་བཏང་ནི་གི་གི་ཟར་དང་རྒྱང་མཐོང་དེ་བཟུམ་སྦེ་ཁྱིམ་ནང་གི་གློག་ཆས་ཚུ་མེདཔ་བཏང་དཔ་ཨིན་མས། ད་རུང་གློག་ཤུགས་ཀྱིས་བཀང་ལུང་ཁྲིམས་སྲུང་འགག་སྡེའི་ཡིག་ཚང་ནང་གི་གློག་རིག་དང་ཡོངས་འབྲེལ་གྱི་མཐུན་རྐྱེན་ཚུ་ཡང་མེདཔ་བཏང་ནུག། ཏེ་ས་གནས་ཀྱི་མི་ཚུ་གིས་སླབ་མི་ནང་ཁོང་གི་སྤྱི་འོག་ནང་དེ་བཟུམ་གྱི་རྐྱེན་ངན་བྱུང་མི་འདི་ད་རེས་འགོ་དང་པ་ཨིན་ཟེར་བཤད་ཅི། ཀན་ཨུ་ཇིང་ནི་མ་དྲོ་ར་ཇིང་ཡོ། ཡ་ཧང་ཨན་ཅ་ས་ཏར་སོམ་ཅབ་ལ་ནི་ཏར་ཐམས་ཅད་ཤེས་ན་མོ་ནི་ལ་ཇང་དོ་ཛོ་ར་ལེ་ལ། ཧེ་མ་ར་དྲག་སྦོམ་སྦེ་གོ་བའི་ཤུལ་ཚིག་འདི་ཡང་ཚོར་ཡི། དེ་སྒང་ང་གིས་གློག་མེ་མེ་བསད་ནི་དང་བཏེག་ནི་ཚུ་བལྟ་ཡི། མེ་ཚུ་ཡོད་ལྷབ་ལྷབ་བཏང་འབག་སྟེ་དེ་ལས་ཁྱིམ་གྱི་སྒོ་ཁར་ར་མེ་འབར་ས་མཐོང་སྟེ་MCB་གི་འཕྲུལ་ཆས་འདི་མེ་འབར་མ་བཏུབ་བཟོ་ཡི། དེ་བཟུམ་སྦེ་ཁྱིམ་ཚང་གི་ཁྱིམ་ནང་འགྱོ་བལྟ་བའི་སྐབས་ཁྱེགས་སྒྲོམ་ནང་ལུ་མེ་འབར་ས་མཐོང་ཡི། ཏིན་གོད་པ་ཀམ་ཤུ་ལ། ན་རོ་ཀ་ནུ་ཇ་ཐུང་ང་ཆོང་ང་བུ་ནི་རོ་ཀ་ཐམས་ཅད་ཞུམ་པ་ལ་ལ་མི་ཐམས་ཅད་དིར་པ། ཨོ་ན་གི་ག་MCB་པ་མི་དིར་པ་ཆོ་ལ་ནི་ཨོ་ན་གི་ MCB་གི་འཕྲུལ་ཆས་འདི་མེ་འབར་ས་མཐོང་སྟེ་རྣམ་རྟོག་ལངས་སྦེ་ག་ཅི་འབད་ན་ཡང་མ་ཤེས། ཁྱིམ་ཚང་ཚུ་འབོ་རུང་ལན་ཟེར་མིན་འདུག། དེ་ལས་ལགཔ་བསིལ་ཏེ་དྲིལ་ཕྲེང་ཡང་བཏང་མ་ཚུགས། ཨིན་རུང་ང་གིས་འབག་ཅིག་འཐུ་སྟེ་MCB་འདི་གཡོག་བཀོལ་མ་བཏུབ་སྦེ་བཟོ་ཡི། ཏེ་རྐྱེན་ངན་འདི་ཕྱི་རུ་འབྱུང་འབྱུངམ་འབད་བ་ཅིན་ང་བཅས་ཀྱི་ཁྱིམ་དང་མི་གི་ཚེ་སྲོག་ལུ་ཡང་བར་ཆད་འབྱུང་ནི་མས། ཨོ་ན་ལ་ཨོ་ན་ཕེ་པ་ར་ཞུམ་པ་ཕེ་ར་མིན་ན་ཨེ་བ་བུ་ཞུམ་པ་ཕེ་ར་མིན་ན་ལ། ཨིན་རུང་དེ་ཚེ་ར་འབྲུག་གློག་མེ་ལས་འཛིན་ནང་ལཱ་འབད་མི་ཚུ་གིས་རྐྱེན་ངན་བྱུང་སའི་ཁྱིམ་ཚུ་ནང་ལས་ཕར་གློག་མེ་ཚུ་ལོག་བཙུགས་ཡོདཔ་ད་གཞན་མི་ཚུ་ད་རིས་བཙུགས་ཡོདཔ་ཨིན་མས། ཏེ་བཀྲ་ཤིས་སྒང་འབྲུག་གློག་མེ་ལས་འཛིན་གྱི་འཛིན་སྐྱོང་པ་གིས་སླབ་མི་ནང་རྐྱེན་ངན་འདི་ག་ཅི་ལུ་བརྟེན་བྱུང་ཡོདཔ་ཨིན་ན་མ་ཤེས་ཏེ་འབད་རུང་སེམས་ཅན་ཚུ་གིས་གནོདཔ་བཀལ་མི་ལུ་བརྟེན་བྱུང་ཡོད་པའི་དོགས་པ་ཡོད་ཟེར་ཨིན་མས། ད་རུང་འཛིན་སྐྱོང་པ་གིས་སླབ་མི་ནང་ད་ལྟོ་ཅ་ཆས་མེདཔ་བཏང་མི་ཚུ་གི་ཐད་ཁར་ཁོ་གི་ཁ་ཐུག་ལས་ག་ནི་ཡང་སླབ་ནི་མེད་ཟེར་ཨིན་མས། དེ་དང་གཅིག་ཁར་ས་གནས་ཀྱི་མི་ཚུ་གིས་སླབ་མི་ནང་སྤྱ་ཚུ་ལྟ་བུ་ན་བུ་འོང་ནི་མེད་རུང་འཕྲལ་འཕྲལ་ར་གེ་ཛ་ཟ་བར་འོང་ནི་ཡོད་ཟེར་ཨིན་མས། ཏེ་རྒྱལ་སྤྱིའི་སྙན་ཞུ་ཚུ་དང་འཁྲིལ་རུང་འཕྲལ་འཕྲལ་སྤྱ་ཚུ་གིས་གློག་ཐག་དཀྲོག་སྟེ་མི་ཚུ་གློག་མེ་མེད་པར་སྡོད་དགོཔ་ཐོན་དོ་ཡོདཔ་ཨིན་མས། དེ་བཟུམ་སྦེ་མཁས་མཆོག་ཚུ་གིས་འབད་རུང་སྤྱ་ཚུ་གིས་གློག་མེའི་ཀཝ་ཚུ་གུ་འཛེགས་ཏེ་གློག་ཐག་དཀྲོག་མི་དེ་གིས་གློག་ཤུགས་ལུ་གནོདཔ་བཀལ་དོ་ཡོདཔ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ན་ཧིང་རྒྱལ་ཁབ་ནང་ལས་ཚོད་བསྲེ་ཕྱིར་ཚོང་དང་གཅིག་ཁར་དགོས་མཁོ་ཆེ་བའི་ཅ་ནམ་ཚུ་ནང་འདྲེན་འཐབ་མི་ཡང་ཡར་སེང་སོང་ཡོདཔ་ཨིན་པས། ཏེ་སྤྱི་ལོ་2024ལོའི་འབྲུག་ས་ཆའི་ལས་འཛིན་གྱི་ལོ་ལྟར་སྙན་ཞུ་དང་འཁྲིལཝ་ད་དེ་སྦེ་ཕྱིར་ཚོང་དང་ནང་འདྲེན་གཉིས་ཆ་ར་ཡར་སེང་འགྱོ་མི་འདི་གཙོ་བོ་ར་གཞུང་གིས་སོ་ནམ་གྱི་ལཱ་ལུ་རྒྱབ་སྐྱོར་འབད་མི་དང་བརྩོན་ཤུགས་བསྐྱེད་མི་ཏེ་དེ་ལས་བཙུགས་སྡེ་གི་དགོས་མཁོ་ཡར་སེང་འགྱོ་ནི་འདི་གིས་ཨིནམ་སྦེ་བཀོད་ནུག། ནད་ཡམས་ཀྱི་ཤུལ་ལས་ཚོད་བསྲེ་ཕྱིར་ཚོང་འདི་དུམ་གྲ་རེ་སྦེ་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་གཞེས་ཧིང་དང་ཕྱདཔ་ད་ན་ཧིང་རྒྱལ་ཁབ་ལས་ཚོད་བསྲེ་ཕྱིར་ཚོང་འདི་བརྒྱ་ཆ་24ལྷགཔ་ཅིག་གིས་ཡར་སེང་འགྱོ་ཡོདཔ་སྦེ་བཀོད་ནུག། ཏེ་ང་བཅས་ཚོད་བསྲེ་གི་འདི་དེ་ཅིག་མེད་པ་ལགས། ས་གནས་འབད་ནི་འདི་གིས་འདི་འབོར་ཚད་ཀྱི་ཐད་ལུ་འབད་རུང་ཉུང་སུ་ཅིག་འབད་ནི་འདི་གིས་ཏེ་ད་ལྟོ་ཚུན་ཚོད་ཚོད་བསྲེ་ཕྱིར་ཚོང་འཐབ་ནི་ལ་ལུ་འདི་ང་བཅས་སྒེར་སྡེ་གི་ཁ་ཐུག་ལས་དེ་ཅིག་སྤྲོ་བ་ཐོན་ས་མ་མཐོང་ལགས། ད་ཨ་ནི་འབད་ནི་འདི་གིས་ན་ཧིང་ཚོད་བསྲེ་གི་ཐོན་ཤུགས་འདི་ཨ་ཙི་འབོར་ཆེ་ཏོག་ཏོ་སྦེ་ཡོད་འབད་ནི་འདི་གིས་ཏེ་ཡོད་མི་ཆ་མཉམ་ཏེ་འབྲུག་བཟའ་སྤྱོད་ལས་འཛིན་ནང་འབག་འོངམ་འབདཝ་ད་ལུ་ཏེ་དུམ་གྲ་ཅིག་ཡར་སེང་འགྱོ་མི་འདི་དེ་ལས་བརྟེན་ཏེ་སྦེ་ཨིན་མས་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མིའི་ནང་ད་རེས་གཞུང་གིས་སོ་ནམ་པ་ཚུ་གི་དོན་ལུ་ཞིང་ཆུ་དང་ལྕགས་ཀྱི་དྲ་མིག་གི་ར་བ་དེ་ལས་གཞན་མཐུན་རྐྱེན་ཚུ་གནང་མི་དེ་གིས་སོ་ནམ་པ་ཚུ་གིས་ཡང་ཚོད་བསྲེ་གི་ལཱ་ལུ་ཤུགས་བཏོན་དོ་ཡོདཔ་ཨིན་མས། དེ་བཟུམ་སྦེ་སློབ་གྲྭ་དང་རྒྱལ་སྲུང་ལས་འགུལ་ནང་ནང་འཁོད་ཀྱི་ཚོད་བསྲེ་ཚུ་བཀྲམ་དགོ་མི་དེ་གིས་ཡང་ཐོན་ཤུགས་ཡར་སེང་འགྱོ་ཡོདཔ་སྦེ་བཤད་ཅི། ཏེ་ན་ཧིང་འབྲུག་བཟའ་སྤྱོད་ལས་འཛིན་གྱིས་ཀེ་བ་མ་བརྩི་བར་གཞན་ཚོད་བསྲེ་མེ་ཊིག་ཊོན་3000མ་ལངམ་ཅིག་ཕྱིར་ཚོང་འཐབ་སྟེ་འོང་འབབ་དངུལ་ཀྲམ་ས་ཡ་115མ་ལངམ་ཅིག་ཐོབ་ཡོདཔ་ཨིན་མས། ཨིན་རུང་ལས་འཛིན་བརྒྱུད་དེ་ཀེ་བ་ཕྱིར་ཚོང་འཐབ་མི་འདི་ཧེ་མའི་ལོ་དང་ཕྱདཔ་ད་བརྒྱ་ཆ་42ལྷགཔ་ཅིག་གིས་མར་ཕབ་འགྱོ་ཡོདཔ་སྦེ་བཀོད་ནུག། དེ་ཡང་ཀེ་བ་རིན་བསྡུར་འབད་ས་ལུ་སྒེར་སྡེ་གི་གྲལ་ཁར་གཏོགས་མི་ཡར་སེང་འགྱོ་ནི་དེ་གིས་ཨིན་མས། ཏེ་ལས་འཛིན་གྱིས་ན་ཧིང་ཀེ་བ་མེ་ཊིག་ཊོན་11000ལྷགཔ་ཅིག་ཕྱིར་ཚོང་འཐབ་སྟེ་འོང་འབབ་དངུལ་ཀྲམ་ས་ཡ་115མ་ལངམ་ཅིག་བཟོ་ཡོདཔ་ཨིན་མས། ཚོང་ལམ་འདི་ལེགས་ཤོམ་སྦེ་ཡོདཔ་ད་འདི་ཏེ་ང་བཅས་སྒེར་གྱི་ཕྱིར་ཚོང་པ་ཚུ་གི་ཁ་ཐུག་ལས་སྤྲོ་བ་ལེན་ཏེ་སྦེ་ཏེ་དེ་རུ་ཕྱིར་ཚོང་ཏེ་འབོར་ཆེ་ཏོག་ཏོ་སྦེ་ར་འཐབ་ས་ན་ཧིང་ང་ར་གིས་ཨ་ནི་སྦེ་མཐོང་ཡི་ལགས། སྒེར་གྱི་ཁ་ཐུག་ལས་དེ་ནང་བཅའ་མར་གཏོགས་ཏེ་སྦེ་ཕྱིར་ཚོང་ག་དེ་དྲག་དྲག་བཏང་ནི་གི་ཐད་ཁར་ལྷོདཔ་ད་འདི་གནམ་མེད་ས་མེད་ལེགས་ཤོམ་མས། ཏེ་དེ་འབདཝ་ད་ལུ་ཏེ་ཕར་བཙོངམ་ད་ལུ་བཙོང་སའི་གི་ས་གོ་འདི་འབྲེལ་བ་འཐབ་མི་གི་མི་འདི་ལེགས་ཤོམ་སྦེ་བརྟག་དཔྱད་དཔྱད་དེ་སྦེ་མ་འབད་བ་ཅིན་ཏེ་རང་གི་ཅ་ལ་འདི་རུ་ལུ་བྱིན་ཚར་ཤུལ་ལས་ཏེ་ཏི་རུ་ཐོབ་མ་ཚུགས་པའི་གི་ཏེ་ཉེན་ཁ་བར་ཆད་ཨ་ནི་སྦེ་འབྱུང་ནི་གི་ཉེན་ཁ་འདུག་ཟེར་ཞུ་ནི་ལགས། ལས་འཛིན་གྱིས་ཤིང་འབྲས་དང་ཨ་ལན་ཅི་ཚུ་ཕྱིར་ཚོང་འཐབ་སྟེ་འོང་འབབ་དངུལ་ཀྲམ་ཐེར་འབུམ་གསུམ་མ་ལངམ་ཅིག་བསྡུ་ཡོདཔ་ཨིན་མས། ཏེ་ན་ཧིང་ལས་འཛིན་བརྒྱུད་དེ་ཚོད་བསྲེ་ཕྱིར་ཚོང་ཡར་སེང་འགྱོ་དོ་བཟུམ་སྦེ་ར་དགོས་མཁོ་ཆེ་བའི་ཅ་ནམ་ཚུ་ནང་འདྲེན་འཐབ་མི་ཡང་ཡར་སེང་འགྱོ་སྟེ་ར་ཡོདཔ་སྦེ་བཀོད་ནུག། དེ་ཡང་གཞེས་ཧིང་དང་ཕྱདཔ་ད་ན་ཧིང་བརྒྱ་ཆ་14དེ་ཅིག་གིས་ཡར་སེང་འགྱོ་ཡོདཔ་སྦེ་ཨིནམ་ད་དངུལ་ཀྲམ་གུ་རྩིས་ཕབ་པ་ཅིན་ཐེར་འབུམ་གཅིག་དང་ས་ཡ་200ལྷགཔ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀུན་ལེགས་སྒྲོལམ་དང་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ཏེ་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་རྐྱབ་ནི་དང་གཞི་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་5པའི་24གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་གོ་གནས་གསརཔ་བསྐོ་ནི། ཡིག་ཚང་རྩིས་སྤྲོད་ལེན་འབད་ནི། རིག་གནས་ཡིག་རྩིས་ལྷབ་ནི་དང་ཁྱིམ་གསར་པའི་ནང་འཛུལ་ནི། སྡོད་གནས་སྤོ་ནི། ཁྱིམ་ཐོག་བཀབ་ནི། རླུང་རྟ་འཕྱར་ནི་དང་བང་རྫས་བཙུགས་ནི། ལེགས་པའི་བསྟུན་གྲོས་འབད་ནི། གོང་མའི་ཞབས་སར་བཅར་ནི། ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། དེ་བཞིན་གསོན་གཤིན་གྱི་མོ་རྩིས་བལྟ་ནི་དང་དམག་དཔོན་གསརཔ་བསྐོ་ནི། དམག་སྦྱོང་འགོ་བཙུགས་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་ཉི་མ་ཆུ་ཚོད་11དང་སྐར་མ་13ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ལུ་ཨིན་པས། དེ་ལས་གནངས་ཚེ་རང་ཟླ་5པའི་25གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་སྲུང་གསོལ་ནི་དང་གཉེན་རྐྱབ་ནི། དགའ་སྟོན་རྟེན་འབྲེལ་བརྩི་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི། ཁྱིམ་ཐོག་བཀབ་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་དྲོ་པ་ཆུ་ཚོད་8དང་སྐར་མ་49ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་ར་དང་ཤེས་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579ཅན་མ་དང་འཁྲིལ་ཀྲོང་གསར་རྫོང་ཁག་ནོར་བུའི་ཏང་སྲིད་ཀྱི་འདེམས་ཁོངས་ཀྱི་རྒྱལ་ཡོངས་ཚོགས་འདུའི་དུས་མིན་བཙག་འཐུ་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། རྒྱལ་ཡོངས་ཚོགས་འདུའི་དུས་མིན་བཙག་འཐུའི་ཚོགས་རྒྱན་གྱི་ཉིནམ་འདི་ཡང་སྤྱི་ཟླ་9པའི་སྤྱི་ཚེས་4ལུ་འགོ་འདྲེན་འཐབ་ནི་ཨིན་མས། ཁ་གསལ་གྱི་དོན་ལུ་སྲིད་དོན་ཚོགས་པ་འདེམས་ངོ་དང་ཀྲོང་གསར་རྫོང་ཁག་ནོར་བུའི་ཏང་སྲིད་ཀྱི་འདེམས་ཁོངས་ཀྱི་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཚུ་གིས་ངོས་ལེན་འགོ་དཔོན་དང་གཅིག་ཁར་འབྲེལ་བ་མཛད་གནང་ཟེར་མས། རྒྱལ་པོའི་གཟིམ་དཔོན་ཡིག་ཚང་གིས་གསལ་བསྒྲགས་འབད་མི་ནང་ཡིད་སེམས་འབད་བཏུབ་པའི་ཁག་འབག་གི་ཐོག་ལུ་དེ་ཡོདཔ་བདུན་གྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་7པའི་སྤྱི་ཚེས་29གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་33553ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་བདུན་པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152ཀྱི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་བདུན་པའི་སྤྱི་ཚེས་19 20 22 23 24 26 27 29 30 དང་31ཨིན་མས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་དེ་སྤ་རོ་ལས་དྲོ་པའི་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་དེ་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་བསྡུས་དོན་ཚུ་ག་ར་ཡོངས་འབྲེལ་རིམ་ལུ་ཝཊས་ཨེཔ་ཀྱི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊས་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཟད་འགྲོ་རང་གིས་བཏང་ཐོག་ལས་གཙུག་ལག་འོག་མ་ཤེས་ཡོན་སྦྱང་ནིའི་ལས་རིམ་ཚུ་གི་ནང་ལུ་འཛུལ་ཞུགས་ཀྱི་ས་སྟོང་ཡོད་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.jnec.edu.bt ནང་ལུ་གཟིགས་ནི་དང་ཡང་ཅིན་1780720 དང་1740154 དེ་ལས་77944158ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་དང་གཞན་ཡིག་ཚང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་ugyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཐེངས་དངུལ་ཀྲམ་175,075སྦེ་སྤྱི་ཟླ་བརྒྱད་པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་བསྟུན་ནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་17140000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་རྒྱལ་ཡོངས་ཀྱི་གནས་ཚད་ཁར་སོ་ནམ་པ་ཚུ་གི་ཐོ་བཀོད་ལས་རིམ་ཅིག་སོ་ནམ་ལས་ཁུངས་ཀྱིས་བཟོ་བཀོད་འབད་ཡོད་མི་དེ་སོ་ནམ་པའི་ཐོ་བཀོད་རིམ་ལུགས་ལག་ལེན་འཐབ་ཐོག་སོ་ནམ་པ་ཚུ་ཐོ་བཀོད་འབད་ནི་འགོ་བཙུགས་ནི་ཟེར་མས། ཐོ་བཀོད་རིམ་ལུགས་དེ་གི་ཐོག་སོ་ནམ་དང་འབྲེལ་བའི་གནས་སྡུད་ཚུ་བསྡུ་སྒྲིག་འབད་དེ་ས་གོ་གཅིག་ནང་ལས་ཐོབ་ཚུགསཔ་སྦེ་བཟོ་ནི་ཨིནམ་ད་དེ་མ་ཚད་ད་ལས་ཕར་སོ་ནམ་དང་འབྲེལ་བའི་ཞབས་ཏོག་དང་རྒྱབ་སྐྱོར་ཚུ་ཡང་ག་ཅི་ར་འབད་རུང་རིམ་ལུགས་དེ་ནང་ཐོ་བཀོད་འབད་མི་ཚུ་ལུ་གཞི་བཞག་སྟེ་ངོས་ལེན་འབད་ནི་ཟེར་མས། དེ་ཡང་ག་དང་ག་གིས་ར་ཐོ་བཀོད་འབད་དགོཔ་སྨོ་ཟེར་བ་ཅིན་རང་སོའི་གཡུས་སྒོ་ཚུ་ནང་སོ་ནམ་ཞིང་ལཱ་འབད་སྡོད་མི་སྤྱིར་བཏང་སོ་ནམ་པ་ཚུ་དང་ཞིང་གི་ཇོ་བདག་དེ་ལས་ས་ཞིང་གནར་ཆས་ཁར་ལེན་ཏེ་བཟའ་སྤྱོད་འབད་སྡོད་མི་ག་ར་གིས་ཐོ་བཀོད་འབད་དགོཔ་ཨིནམ་ད་ཐོ་བཀོད་འབད་བའི་སྐབས་བཟའ་ཚང་གི་ཁ་གསལ་དང་ས་ཞིང་གི་སྐུལ་ལྕག་ལོ་ཐོག་ཚུ་གི་ཐོན་སྐྱེད་དང་གྱོང་གུད་ལུད་དང་འབུབ་སྨན་དེ་ལས་ས་ཞིང་འཛིན་སྐྱོང་དང་སོ་ནམ་འཕྲུལ་ཆས་ཚུ་གི་ཐོ་བཀོད་འབད་ནི་ཨིནམ་མ་ཚད་མི་མང་མཐུན་རྐྱེན་གྱི་རིགས་ཆུ་ཡུར་དང་ལྕགས་ཀྱི་དྲ་མིག་ར་བ་ཚུ་ཡང་ལག་ལེན་འཐབ་བཏུབ་ཡོད་མེད་དང་འཁྲིལ་དུས་མཐུན་བཟོ་སྟེ་ཡོངས་འབྲེལ་ཐོག་ས་བཀྲ་ཚུ་ལྟ་ཚུགསཔ་བཟོ་ནི་ཨིནམ་ལས་སོ་ནམ་པ་ག་ར་གིས་སྤྱི་ཟླ་བདུན་པའི་སྤྱི་ཚེས་25ལས་སྤྱི་ཟླ་དགུ་པའི་སྤྱི་ཚེས་30གི་ནང་འཁོད་མི་ཁུངས་ངོ་སྤྲོད་ལག་ཁྱེར་དང་ལག་ཀྲམ་ཚུ་འབག་སྟེ་རང་སོའི་རྒེད་འོག་སོ་ནམ་རྒྱ་སྐྱེད་ལས་རོགསཔ་ཚུ་དང་གཅིག་ཁར་ཐོ་བཀོད་འབད་བར་བྱོན་གནང་ཟེར་ཨིན་མས། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་ནང་འཁོད་རྩིས་ཞིབ་འགན་རོགསཔ་ཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་https://erecruit.bt.bt/གི་ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་30ཕྱི་རུ་ཆུ་ཚོད་4གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434དང་ཐད་ཀར་ཨང་40033ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་སྟབས་བདེ་ཏོག་ཏོ་སྦེ་ལེན་ཐབས་ལུ་དམིགས་ཏེ་ད་ལས་ཕར་5G Fixed Wireless Access Plan ཟེར་མི་གསར་གཏོད་འབད་དེ་ཡོད་ཟེར་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་ཧེ་མ་ལས་ལྷགཔ་སྦེ་བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་ཚུགས་ཟེར་མས། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད། ཏེ་ཧེ་མ་གི་ཤུལ་ཨིན་ན་ ཨ་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ས་དུས་ཟབ་ས་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་ཡོད་པས་ཟེར། སྐུ་གཟུགས་བཟང་པོ་ལགས། ད་རེས་ར་སི་ཁུངས་གསལ་གྱི་ལས་རིམ་གཟིགས་མི་ག་ར་ལུ། ད་ད་རེས་ར་སི་ཁུངས་གསལ་གྱི་ལས་རིམ་ནང་ཨིན་པ་ཅིན་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་ནི་འབད་དོ་ཟེར་ཞུ་ནི་ལགས། ད་གྲོས་བསྡུར་གྱི་ལས་རིམ་ཟེརཝ་ད་ལུ་ལས་རིམ་གྱི་དོན་ཚན་འདི་ཨིན་པ་ཅིན་ང་བཅས་ར་ད་རེས་རྫོང་ཁ་གོང་འཕེལ་གྱི་གནས་སྟངས་དེ་ལས་རྫོང་ཁ་གོང་འཕེལ་གྱི་དར་ཁྱབ་དེ་ལས་རྫོང་ཁ་གོང་འཕེལ་གྱི་དོན་ལུ་ལག་ལེན་འདི་ཚུ་ག་དེ་སྦེ་ར་འགྱོ་དོ་ག་གི་གནས་སྟངས་གུ་གཞི་བཟུང་སྟེ་གི་སྦེ་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་ཕུལ་གེ་ཟེར་ཞུ་ནི་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་ཐད་ཀར་དུ་འབྲེལ་བ་ཡོད་མི་ལྷན་ཁག་གཉིས་དང་ཏེ་སྒེར་སྡེ་གི་ནང་ལས་ངོ་ཚབ་ཅིག་ཞུ་སྟེ་གི་སྦེ་ཡོད་ཟེར། དང་པ་ར་ནཱ་ནང་སྲིད་ལྷན་ཁག་ནང་ལས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་སྐད་ཡིག་གཙོ་འཛིན་འགོ་དཔོན་ཨོ་རྒྱན་རྡོ་རྗེ་བྱོན་པ་ལེགས་སོ་ལགས། དེ་བཟུམ་སྦེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ནང་ལས་ལས་རིམ་འགོ་དཔོན་སློབ་དཔོན་ཚེ་རིང་དཔལ་འབྱོར་བྱོན་པ་ལེགས་སོ་ལགས། དེ་བཟུམ་སྦེ་ར་ང་བཅས་སྒེར་སྡེ་གི་ཁ་ཐུག་ལས་ཨིན་པ་ཅིན་IBSཀྱི་བཀོད་ཁྱབ་གཙོ་འཛིན་འགོ་དཔོན་སོམ་རིན་ཆེན། ནཱ་གསུམ་གྱིས་ད་རེས་དུས་ཚོད་བཏོན་གྲོས་བསྡུར་གྱི་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་སྤྱིར་བཏང་ཅིག་སྦེ་འགོ་བཙུགས་དགོ་འདྲས་ཟེར་ལགས། ནཱ་ནང་སྲིད་ལྷན་ཁག་གི་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་བཀོད་ཁྱབ་གཙོ་འཛིན་ལས་སྦེ་ག་ཅི་ལོ་ལགས། སྐད་ཡིག་གཙོ་འཛིན་ལས་སྦེ་འགོ་བཙུགས་དགོ་ནི་མས་ཟེར། ད་མ་གཞི་རྫོང་ཁ་ཟེར་བའི་སྒང་ལས་ང་བཅས་ར་རྒྱལ་ཁབ་རང་དབང་གི་ངོ་རྟགས་ཅིག་འབདཝ་ད་འབྲུག་པའི་མི་སེར་ག་ར་གི་འགན་ཁུར་ཨིན་པས་ཟེར། ལག་ལེན་འཐབ་གོང་འཕེལ་བཏང་དེ་ལས་དར་ཁྱབ་བཏང་ནི་འདི་ཨིན་རུང་ཐད་ཀར་དུ་འབྲེལ་བ་ཡོད་པའི་གི་ལྷན་ཁག་འདི་ཏེ་ནང་སྲིད་ལྷན་ཁག་འབད་འབདཝ་འདི་གིས་ཏེ་ནཱ་ལུ་ནང་སྲིད་ལྷན་ཁག་གི་སྐད་ཡིག་གོང་འཕེལ་གྱི་དོན་ལུ་ཆ་རྐྱེན་གཙོ་བོ་ཅིག་ག་ཅི་ཨིན་ན་ཟེར་ཆ་རྐྱེན་ངོ་མ་ར་ག་ཅི་ཨིན་ན་ཟེར་མི་ཅིག་ཞུ་དགོ་ནི་མས་ཟེར་དང་པ་ར། ལགས་སོ་ལགས། ད་ད་རེས་རྫོང་ཁ་གི་སྐད་ཡིག་དང་འབྲེལ་བའི་གི་དྲི་བ་དྲིས་ལན་གྱི་ལས་རིམ་འདི་ནང་ལུ་ཏེ་ད་ང་བཅས་ནཱ་ལུ་འབོ་འབད་མི་འདི་ལུ་དང་པ་ར་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ནཱ་གི་དྲི་བ་འདི་ང་བཅས་ཀྱི་རྫོང་ཁ་དང་འབྲེལ་བའི་གི་ནེམ་འབདཝ་ད་ལུ་ནང་སྲིད་ལྷན་ཁག་གི་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་མི་ནང་སྲིད་ལྷན་ཁག་གི་འོག་ལུ་དེ་གི་ཏེ་ཆ་རྐྱེན་ངོ་མ་འདི་ར་ག་ཅི་ཨིན་ན་ཟེར་སྨོ་ལགས། ཏེ་དེ་འདི་ཏེ་ད་ང་བཅས་ཀྱི་རྫོང་ཁ་གི་སྐད་ཡིག་དང་འབྲེལ་བའི་གི་ལཱ་འདི་ཏེ་གཙོ་བོ་འདི་ལུ་ར་བརྟེན་པས་ཞུ་ནི་ལགས། ཏེ་དེ་སྒང་ཏེ་ད་རྫོང་ཁ་གོང་འཕེལ་ལྷན་ཚོགས་སྦེ་སྡོད་པའི་ནམ་དུས་ལས་ར་ཏེ་ང་བཅས་ཀྱི་ཆ་རྐྱེན་ངོ་མ་འདི་ར་ཏེ་སྐད་ཡིག་དང་འབྲེལ་བའི་གི་ཨིན་ཞུ་ནི་ལགས། ཏེ་ད་ལྟོ་ཚུན་ཚོད་སྦེ་ར་འཕྲོ་མཐུད་དེ་སྦེ་ར་ཏེ་ཨ་ནེ་སྦེ་ར་འབད་དོ། ཏེ་ད་སྐད་ཡིག་དང་འབྲེལ་བའི་གི་ལཱ་ཟེརཝ་ད་ལུ་སྐད་ཡིག་གི་ཏེ་གནས་ཚད་དང་ལྡནམ་སྐད་ཡིག་འདི་ཏེ་ད་གནམ་མེད་ས་མེད་ཀྱི་ཡུདཔ་ཐེངས་ཅིག་དགོཔ་འདྲཝ་ཅིག་འབད་བ་ཅིན་རྒྱལ་ཡོངས་སྐད་ཡིག་འདི་དེ་གི་ཁ་སླབ་ནི་ལུ་ཏེ་ད་ཐོགས་ཆགས་མེདཔ་སྦེ་དགོཔ་འདི་ཏེ་སླབ་ཐངས་ཀྱི་ཁྱད་ཆོས་དང་ལྡནམ་སྦེ་དགོཔ་འདི་དེ་ཨིན་པས་པ་ལགས། ཏེ་དེ་བ་ཡང་ལྷག་པའི་འདི་ཏེ་ད་སྐད་ཡིག་གི་གནས་ཚད་ལུ་ཏེ་ད་ཡི་གུ་གི་སྡེབ་དང་སྦྱོར་བ་འདི་ཚུ་ཏེ་སྒྲིང་སྒྲིང་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་ཞུ་ནི་ལགས། ཏེ་དེ་ལས་བརྟེན་ཏེ་གིས་སྦེ་དེ་སྒང་རྫོང་ཁ་གོང་འཕེལ་ལྷན་ཚོགས་འདི་གཞི་བཙུགས་འབད་བའི་ནམ་དུས་ལས་ར་འགན་ཁུར་འདི་འཛིན་ཏེ་སྦེ་འོང་ནུག། ཏེ་ད་ལྟོ་ཚུན་ཚོད་འབད་རུང་ང་བཅས་ཀྱིས་ཏེ་ད་རྫོང་ཁ་གི་ཡི་གུ་གི་སྡེབ་དང་སྦྱོར་བ་འདི་ཚུ་ཏེ་ད་གནས་ཚད་སྒྲིང་སྒྲིང་བཟོ་ནི་ལུ་གཙོ་བོ་བཏོན་ཏེ་གིས་སྦེ་འབད་དོ་ཞུ་ནི་ལགས། ཏེ་དེ་ལས་འདི་བཟུམ་སྦེ་ཡིག་འགྲུལ་གྱི་རིགས་ཏེ་རྫོང་ཁ་གི་ཡིག་འགྲུལ་གྱི་རིགས་ཨིན་ཏེ་འབད་ཞུ་རུང་ཏེ་འདི་ཚུ་ཏེ་ཧེ་མ་ལས་ར་ང་བཅས་ཀྱིས་ཀི་དེབ་ཁ་ལས་ཤར་བརྩམས་ཏེ་ཡོད་ལགས། ཏེ་བརྩམས་ཏེ་སྦེ་བཀྲམ་སྤེལ་འབད་དེ་འདུག། རྫོང་ཁ་གོང་འཕེལ་ལྷན་ཚོགས་ཀྱིས་འདི་ཚུ་ད་ལྟོ་ཡང་ང་བཅས་ཀྱིས་ཏེ་ད་དུས་དང་འཁྲིལ་ཏེ་གིས་སྦེ་ཏེ་ད་འཕྲི་སྣོན་འབད་དགོཔ་འདི་ཚུ་འབད། དེ་ལས་ཏེ་ཕྱི་ཨིང་ལིཤ་གི་ཡིག་འགྲུལ་ལམ་ལུགས་འདི་ཚུ་ལུ་གཞི་བཞག་སྟེ་གིས་སྦེ་ང་བཅས་ར་ནང་ན་ལུ་ཡང་ག་དེ་སྦེ་དགོ་པས་ག། ཏེ་འདི་ཚུ་གི་ཏེ་གནས་སྐབས་སུ་ཚུར་ལེན་ཏེ་གིས་སྦེ་ཏེ་ད་བསྒྱུར་བཅོས་འབད་འབད་ར་ད་དེ་སྦེ་ར་ཏེ་འབད་དེ་གིས་སྦེ་བཀྲམ་སྤེལ་འབད་བའི་བཀའ་ཡོད་ཞུ་ནི་ལགས། ང་བཅས་ར་རྒྱལ་ཡོངས་ལུ་སྦེ་ར། དེ་ལས་ཡི་གུ་གི་སྡེབ་སྦྱོར་བཟུམ་ཅིག་ཨིན་པ་ཅིན་ཏེ་ད་ག་ཅི་ཨིན་ན་ད་རྫོང་ཁ་གོང་འཕེལ་ལྷན་ཚོགས་ཀྱིས་སྔོན་མ་ལས་ར་གཞི་བཙུགས་འབད་བའི་ནམ་དུས་ལས་ར་ལཱ་འདི་འབད་འོང་ནུག། ད་ལྟོ་མ་རྫོགསཔ་འདྲས་ཟེར་བའི་གི་ཐུགས་ཚོར་ཅིག་མེད་པ་ལགས། ཏེ་ད་འདི་འདི་ང་བཅས་ར་གི་ནཱ་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་སྤྱིར་བཏང་རྒྱལ་ཁབ་ག་ཏེ་ར་འབད་དེ་འབད་ཞུ་རུང་ཡང་ཚིག་མཛོད་ཀྱི་རིགས་དང་བརྡ་སྦྱོར་གྱི་རིགས་འདི་ཚུ་ལུ་ལཱ་ལུ་རྫོགས་ནི་ཟེར་མེད་ཟེར་འོང་པ་ལགས། ཏེ་ད་ཚིག་མཛོད་འདི་ད་རེས་འདི་དུས་ཅི་གི་ལོ་འདི་ནང་ལུ་ཅིག་དཔེ་སྐྲུན་འབད་དེ་སྦེ་བཏང་ནུག། སང་ཕོད་ལས་འདི་དོ་རུང་འདི་དུས་མཐུན་བཟོ་ཡི་ར་མིང་ཚིག་གསརཔ་འོང་མི་འདི་ཚུ་འདི་ནང་བཙུགས་ཅི་ར་ཧེ་མ་ལས་འཛོལ་བ་ནོར་བ་ཞུགས་མི་འདི་ཚུ་བཅོ་ཁ་རྐྱབ་ཅི་ར་ཨ་ནི་སྦེ་འབད་དགོ་པའི་གི་རང་བཞིན་ཅིག་ཨིན་ཟེར་ཞུ་ནི་ལགས། ཏེ་དེ་ལས་བརྟེན་ཏེ་གིས་སྦེ་ད་ལྟོ་ཡང་ང་བཅས་ཀྱིས་འདི་ད་རྫོང་ཁ་ཨིང་ལིཤ་ཚིག་མཛོད་ལོ་ཨིང་ལིཤ་རྫོང་ཁ་གི་ཚིག་མཛོད་ལོ་ཟེར་མི་འདི་ཚུ་ཧེ་མ་ལས་ར་དཔེ་སྐྲུན་འབད་དེ་ཡོད་མི་འདི་ཚུ་ལོག་སྟེ་ར་ཏེ་བསྐྱར་ཞིབ་འབད་དེ་གིས་སྦེ་ཏེ་དུས་མཐུན་བཟོ་དགོཔ་འདི་ཚུ་བཟོ། མིང་ཚིག་ཁ་སྐོང་བཀལ་དགོཔ་འདི་ཚུ་བཀལ། ཨ་ནི་བཟུམ་གྱི་ལཱ་འབད་དོ་ཟེར་ཞུ་ནི་ལགས། དེ་ལས་རྫོང་ཁ་གི་ཚིག་མཛོད་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་འདི་ཚུ་ཡང་སྔོན་མ་ལས་ར་ཡོད། ཨིན་དེ་འབད་ཞུ་རུང་ད་རེས་ད་ལྟོ་ཡང་འབད་བའི་བསྒང་ར་ཡོད་ཟེར་ཞུ་ནི་ལགས། ཏེ་འདི་ཚུ་ཡང་ང་བཅས་ག་ཅི་འབད་དོ་ཟེར་བ་ཅིན་རྩ་ཚིག་གི་ཁྱད་རྣམ་འདི་ཚུ་མ་འདྲཝ་སྦེ་ དུས་ཀྱི་འགྱུར་བ་དང་འཁྲིལ་ཏེ་གི་སྦེ་སྔོན་མ་གི་ཚིག་མཛོད་འདི་ཚུ་དང་ད་རེས་ཀྱི་ཚིག་མཛོད་ལུ་འབད་བ་ཅིན་ཁྱད་པར་ག་དེ་སྦེ་འདུག་ག། ཏེ་ཚིག་མཛོད་ལུ་ལྟཝ་ཙམ་ཅིག་གིས་ར་མཁྱེན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་རེས་ཀྱི་ཚིག་མཛོད་འདི་ཚུ་ལུ་ཆ་བཞག་རུང་ཡང་ང་བཅས་ཀྱི་སྤྱིར་བཏང་ཕྱིའི་རྒྱལ་ཁབ་ཀྱི་རུང་ཨིང་ལིཤ་གི་ཚིག་མཛོད་འདི་ཚུ་ག་དེ་སྦེ་འདུག་ག་སྨོ་ལགས། ཧེ་མ་གི་ཚིག་མཛོད་འདི་ཚུ་དེ་སྦེ་མིན་འདུག་པ་ལགས། ང་བཅས་ཀྱི་རྫོང་ཁ་གི་ཚིག་མཛོད་ཏེ་མིང་འབད་ས་རྫོང་ཁ་གི་ཚིག་མཛོད་ཟེརཝ་མས། ཚིག་མཛོད་འདི་ནང་ལུ་ཏེ་རྩ་ཚིག་གི་གོ་དོན་འགྲེལ་བཤད་འདི་ཚུ་ཡང་ཏེ་ད་གནམ་མེད་ས་མེད་ཧིང་སངས་ས་ཅིག་ག་ནི་ཡང་མེད་པས། ཏེ་རྩ་ཚིག་འདི་ཚུ་ཡང་མང་ཆེ་བ་ཅིག་ཏེ་རྫོང་ཁ་གི་ཚིག་མཛོད་ཟེར་བའི་ཆོས་སྐད་ཀྱི་མིང་ཚིག་འདི་ཚུ་ཚུད་ཚུདཔ་ཚུད་ཚུདཔ་ཨ་ནི་སྦེ་ཡོད་ཞུ་ནི་ལགས། ཏེ་འདི་ཚུ་ང་བཅས་ཀྱིས་ད་ཕྱི་གསལ་ནང་གསལ་བཏང་སྟེ་གི་སྦེ་ཏེ་ད་ང་བཅས་ར་རྫོང་ཁ་ནང་ཡོད་པའི་གི་མིང་ཚིག་ཨིནམ་འདྲཝ་ཅིག་འབད་བ་ཅིན་འདི་ཚུ་ར་བཙུགས། རྫོང་ཁ་ནང་མ་པ་ལས་མེད་པའི་གི་མིང་ཚིག་ཨིནམ་འདྲཝ་ཅིག་འབད་བ་ཅིན་ཏེ་ཆོས་སྐད་འདི་ར་བཞག་སྦེ་ཏེ་ཨ་ནི་བཟུམ་གྱི་ལཱ་འདི་ཚུ་འབད་དོ་ཟེར་ཞུ་ནི་ལགས། ལགས་སོ། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ཚིག་མཛོད་འདི་ཚུ་ད་རེས་ནངས་པ་གི་ཚིག་མཛོད་འདི་ཚུ་ལུ་ཏེ་ད་ཡོངས་འབྲེལ་འཆར་སྒོ་ནང་ལས་ཕར་གཟིགས་ཚུགས། ད་ནཱ་ལས་གཟིགས་པ་ཅིན་མཁྱེན། ཏེ་ལ་ལུ་ཅིག་གིས་ཏེ་ད་ལག་ལེན་འཐབ་དོ་འོང་། ཏེ་མཁྱེན་གནམ་འདི་ཚུ་ཧེ་མ་དང་ཕྱད་པ་ཅིན་མ་འདྲཝ་སྦེ་ར་ཡོད་ཟེར་ཞུ་ནི་ལགས། ཐ་ན་ཏེ་ཁ་ལས་སླབ་པའི་གི་བརྗོད་སྒྲ་ལས་འགོ་བཙུགས་ཏེ་སྦེ་རྩ་ཚིག་རེ་རེ་བཞིན་གྱི་བརྗོད་སྒྲ་ག་དེ་སྦེ་སྟོན་དགོ་མི་ཨ་ནི་བཟུམ་འདི་ཚུ་བཙུགས་ཏེ་གི་སྦེ་ཏེ་མིང་ཚིག་གི་ཐ་སྙད་འདི་ཚུ་ཡར་དྲག་བཏང་ནི་ལུ་དམིགས་པ་གཏད་དེ་ད་རེས་ལགས་སོ། ཨ་ནི་བཟུམ་གྱི་ལཱ་འབད་དོ་ཟེར་ཞུ་ནི་ལགས། ལགས་སོ་ལགས་སོ། སྐད་ཡིག་འདི་གནས་ཚད་དང་མཐུན་པའི་བཟོ་དོ་ཟེར། དུས་མཐུན་འབད་བའི་ཤུལ་ལ་ལུ་ལེགས་བཅོས་འབད་དེ་གི་སྦེ་ད་རེས་དུས་ཚོད་དང་བསྟུན་ཏེ་གི་སྦེ་ཕྱག་ལཱ་གནང་དོ་ཟེར། བཅུད་འདི་ཨ་ནི་གསུངམ་ཨིན་པས། བཀའ་དྲིན་ཆེ་ཟེར། ད་ཤེས་རིག་དང་རིག་གཞུང་གོང་འཕེལ་ལྷན་ཁག་ལུ་ཨ་ནི་ར་ཞུ་ནི་ཨིན་ལགས། རྫོང་ཁ་གོང་འཕེལ་ལས་ཁུངས་ཀྱིས་མ་གནང་བའི་གི་ཕྱག་འགན་མ་འདྲཝ་ཅིག་ཤེས་རིག་ལྷན་ཁག་གིས་ག་ཅི་བཞེས་དོ་ག་ཟེར། རྫོང་ཁ་གོང་འཕེལ་གྱི་དོན་ལུ། ལགས་སོ་ལགས། ད་དང་པ་ར་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ཡ་ད་ཕྲང་སྟེ་ར་སློབ་དཔོན་ཕུན་ཚོགས་ཁྱོད་ར་གིས་ལན་སྦེ་ཞུ་བ་ཅིན་མ་གཞི་གིས་ད་ང་བཅས་རའི་རྒྱལ་ཁབ་ནང་ལུ་རོགས་རྫོང་ཁ་གོང་འཕེལ་ལས་ཚན་ཟེར་སྔོན་མ་འབད་བ་ཅིན་རྫོང་ཁ་གོང་འཕེལ་ལྷན་ཚོགས་ཨིན་པས། ཏེ་ཁོང་ར་རོགས་བརྡ་བྱང་ཅིག་འབག་སྟེ་གི་སྦེ་ཕྱག་ལཱ་གནང་མི་ཏེ་རྒྱལ་ཡོངས་ནང་རྫོང་ཁ་གི་ཕྱག་ལཱ་ངོ་མ་སྦེ་མཛད་མི་ཅིག་འབདཝ་ལས་བརྟེན་ཏེ་ང་བཅས་ཤེས་རིག་ནང་ལུ་ལཱ་དང་ལས་རིམ་ག་ཅི་ར་འབད་དེ་འབད་རུང་རྫོང་ཁ་གི་ཐད་དུ་ལྷོདཔ་ད་ཏེ་རྫོང་ཁ་གོང་འཕེལ་ལྷན་ཚོགས་ད་ད་རེས་འབད་བ་ཅིན་རྫོང་ཁ་གོང་འཕེལ་ལས་ཁུངས་ཨིན་པས། ཏེ་ཨ་ནི་ནང་གི་ཡིག་ཆ་ཐོན་མི་ཚུ་དང་འཁྲིལ་ཏེ་སྦེ་ར་ང་བཅས་ཀྱི་སློབ་གྲྭ་ནང་ལས་ཕར་དེ་ལས་བརྒལ་བ་མེདཔ་སྦེ་ར་ཏེ་ཕྱག་ཞུ་དོ་ཟེར་ཞུ་ནི་ལགས། ཏེ་ད་ཅི་ནཱ་གཙོ་འཛིན་གྱི་ཧོངས་ལས་ཞུ་དེ་ཏེ་ཚིག་མཛོད་རྣམ་པ་སྣ་ཚོགས་སྦེ་བཟོ་དོ་ཟེར། ད་ཨ་ནི་བཟོ་མི་ཚུ་ལག་ལེན་ག་ཏེ་འཐབ་དོ་ཟེར་བ་ཅིན་ང་བཅས་ཀྱི་ཤེས་རིག་གི་སློབ་གྲྭ་ཚུ་ནང་ལུ་ལག་ལེན་འཐབ་དོ་ཟེར་ཞུ་ནི་ལགས། ད་ཕར་ལས་ཚིག་མཛོད་བཟོ་བ་ལྷག་ཆད་རྒྱུ་མིན་འདུག། དེ་ཏེ་ལག་ལེན་འཐབ་མི་དགོ་པས་ལགས། ཏེ་ལག་ལེན་འཐབ་མི་དེ་མ་གཞི་གི་དེ་ད་ཅི་འགོ་བཙུགསཔ་ད་ཁྱོད་ར་གིས་གསུང་དོ་བཟུམ་སྦེ་ཨིན། རྒྱལ་ཁབ་ནང་མི་སེར་ག་ར་ལུ་ཕོག་པའི་གི་འགན་ཁུར་རྫོང་ཁ་འདི་ཨིན་པས། བདག་འཛིན་འཐབ་ནི་འདི་དང་ལག་ལེན་འཐབ་ནི་འདི། ཨིན་མི་ནང་ལས་ད་ལྟོ་གི་སློབ་ཕྲུག་མ་འོངས་པའི་གི་མི་སེར་ཚུ་ང་བཅས་ཤེས་རིག་གི་སློབ་གྲྭ་ཚུ་ནང་ཡོད་པ་ལས་བརྟེན་ཏེ་ཏེ་རྫོང་ཁ་གོང་འཕེལ་ལས་ཁུངས་ཀྱིས་བཟོ་མི་གི་ཡིག་ཆ་ཚུ་ཆ་མཉམ་ལག་ལེན་འདི་ང་བཅས་ཀྱི་སློབ་གྲྭ་ནང་ལས་ཕར་འཐབ་དོ་ཟེར་ཞུ་ནི། དེ་ལས་ཅིག་ད་ཁོང་གིས་མ་འབད་མི་ང་བཅས་ཀྱིས་ཐེབས་ཅིག་ག་ཅི་འབད་དོ་ཟེར་བ་ཅིན་ང་བཅས་ཀྱི་སློབ་གྲྭ་ནང་ལས་ཕར་གྱི་སྤྱིར་བཏང་ཆོས་ཚན་གྱི་སྲིད་བྱུས་ནང་ལུ་ཏེ་ད་རྫོང་ཁ་གི་ཆོས་ཚན་འདི་རྫོང་ཁ་འདི་ཆོས་ཚན་གཙོ་བོ་ཅིག་སྦེ་བཙུགས་ཞིནམ་ལས་གལ་སྲིད་ཀྱི་ཨ་ལུ་འདི་རྫོང་ཁ་གི་ཆོས་ཚན་ནང་ལུ་མཐར་མ་འཁྱོལཝ་འདྲཝ་ཅིག་འབད་བ་ཅིན་ཏེ་ཨ་ལུ་འདི་མཐར་མ་འཁྱོལ་བའི་གྲངས་སུ་ཚུད་དེ་ཚུད་དགོ་མི་འདི་རྫོང་ཁ་ལུ་རྒྱབ་སྐྱོར་འབད་རྫོང་ཁ་ལུ་ག་ཅི་ལོ་ང་བཅས་ཀྱི་ཧོངས་ལས་ངོས་ལེན་ཡོད་པའི་གི་རྟགས་མཚན་ཨིན་ཟེར་ཞུ་ནི་ལགས། ད་ལྟོ་ཚུན་ཚོད་དེ་སྦེ་ར་འགྱོ་དོ། ཏེ་ད་ཨ་ལུ་འདི་གིས་རྫོང་ཁ་རྩ་མ་འགེངསཔ་འདྲཝ་ཅིག་འབད་བ་ཅིན་རྫོང་ཁ་གི་ཆོས་ཚན་ཅིག་ལས་བརྟེན་ཏེ་གིས་སྦེ་ཁོ་སློབ་རིམ་གྱི་གནས་རིམ་འདི་ཡར་ད་འཛེགས་མ་ཚུགས་པའི་གི་ལགས། ཉེན་ཁ་འདུག་པ་ལགས། ད་ཨ་ནི་ཚུ་ང་བཅས་ཀྱི་སྲིད་བྱུས་ནང་ལུ་ཐེབས་སྦེ་ལཱ་ཨ་ནི་ཚུ་འབད་དོ་ལགས། དེ་ལས་གཉིས་ཟེརཝ་ད་ད་ང་བཅས་རྫོང་ཁ་འདི་སྔོན་མ་འབད་བ་ཅིན་ད་ཁྱོད་ར་གིས་མཁྱེན་ས་ཨིན། ང་བཅས་ཀྱི་སློབ་གྲྭ་ཁག་ལས་ཕར་རྫོང་ཁ་འདི་གལ་ཆེ་བ་ལས་བརྟེན་ཏེ་དེ་སྟོན་མི་འདི་ང་ཨིན་པའི་ལྕོགས་གྲུབ་ཡོད་མི་རིག་གཞུང་གི་གནམ་མེད་ས་མེད་ཞིབ་འཇམ་ཚུད་མི་འདི་ག་ཏེ་ལས་ཐོན་ཏེ་སྡོད་ཡི་ཟེར་བ་ཅིན་དེ་སྒང་སེམས་རྟོགས་ཁ་གི་སློབ་གྲྭ་འདི་ནང་ལས་ཐོན་སྡོད་ནུག་ལགས། ལགས། ད་སྐབས་ཐེངས་ཅིག་ལས་སེམས་རྟོགས་ཁ་གི་སློབ་གྲྭ་འདི་སྒོ་བསྡམས་ད་པ་ལས་བརྟེན་ཏེ་ད་ང་བཅས་ལྷན་ཁག་གི་ཧོངས་ལས་ད་ལཱ་ཐེབས་ཅིག་ཕྱག་འགན་ཐེབས་ཅིག་ག་ཅི་འབག་སྟེ་གི་ཡོད་ཟེར་བ་ཅིན་ད་སྔོན་མ་སེམས་རྟོགས་ཁ་གི་སློབ་གྲྭ་འདི་བཟུམ་སྦེ་ད་རེས་ཨ་ནི་བཟུམ་གྱི་སློབ་ཕྲུག་ཐོན་ཚུགས་ནི་གི་དོན་ལུ་ང་བཅས་ཕར་ཀྲོང་གསར་སྟག་རྩེ་གི་སློབ་གྲྭ་ཆེ་བ་འདི་ད་2012 དེ་ཅིག་ལས་ཚུར་ར་ལགས། ད་ཨ་ནཱ་ལུ་རིག་གཞུང་གི་སློབ་གྲྭ་ཅིག་ལུ་བསྒྱུར་ཏེ་གི་སྦེ་ད་ཕི་ནཱ་ལུ་སློབ་རིམ་དགུ་པ་10པ་11་12་འདི་སྔོན་མ་སེམས་རྟོགས་ཁ་ག་ཨིན་མི་གི་ཆོས་ཚན་ལྷབ་ནི་ཡོདཔ་བཟོ། ད་ཨ་ནཱ་ལས་ཐོན་མི་ཚུ་གིས་དེ་ལས་མཐོ་རིམ་སློབ་གྲྭ་ནང་ལུ་རིག་གཞུང་གི་ཆོས་ཚན་ཚུ་མུ་མཐུད་དེ་གི་ལྷབ་པའི་སྒང་ལས་ཏེ་རྫོང་ཁ་ལུ་རྒྱབ་སྐྱོར་འབད་ཚུགས་པའི་གི་ལཱ་ཐེབས་ ཨ་ནི་བཟུམ་ཚུ་འབད་དོ་ཟེར་ཏེ་ད་ལྟོ་དཔེ་ར་བཏང་མི་ཅིག་ཨ་ནི་སྦེ་ ལགས་སོ་ལགས་སོ། རྫོང་ཁ་གོང་འཕེལ་གྱི་ཁ་ཐུག་ལས་གོང་འཕེལ་དང་རྒྱུན་སྐྱོང་གི་ཕྱག་ལཱ་མ་བཏུབ་བཏུབ་སྦེ་གནང་མི་ཚུ་དར་ཁྱབ་དང་ལག་ལེན་འདི་ཨིན་པ་ཅིན་ཤེས་རིག་གི་ཁ་ཐུག་ལས་ཕྱག་ཞུ་དོ་ལྷན་ཐབས་འབད་དོ་ཟེར་བཅུད་དེ་ཨ་ནི་སྦེ་བཀའ་དྲིན་ཆེ་ཟེར། ད་ཅི་འདི་ནཱ་སྒེར་སྡེ་གི་ཁ་ཐུག་ལས་ན་ཧིང་ར་འབད་རུང་ང་ར་གིས་ནཱ་འབོ་འགོ་བཙུགསཔ་ད་ལུ་ཚར་གཅིག་དེ་ལས་བར་ན་ཀོམ་ཅིག་ཁར་ལུ་ལས་རིམ་ཚར་གཅིག་འགོ་འདྲེན་འཐབ་འབདཝ་ད་ཏེ་ཞུ་བཏུབ་མ་བཏུབ་སྦེ་ལེ་ཤ་ཞུ་དགོཔ་ཐོན་སོ་ཡི། སྐྱོན་བརྗོད་ཡང་ལེ་ཤ་ཐོན་སོ་ཡི་ཟེར། ད་རིས་བཟུམ་ཅིག་འབད་བ་ཅིན་ང་བཅས་ར་གིས་ཨ་ནི་སྦེ་བལྟཝ་ད་ལུ་མཐོང་སྣང་ནང་ལུ་ཏེ་དར་ཁྱབ་དང་ལག་ལེན་འདི་ཚུ་ཅིག་དང་མ་འདྲཝ་ཅིག་སྦེ་འགྱོ་ས་མཇལ་འབདཝ་ད་ལུ་ཨེ་ཇུ་ཀེར་གྱི་ཁ་ཐུག་ལས་ཕན་ཐོགས་ཅིག་ག་ཅི་ར་བྱུང་དོ་ག་ཟེར། ཏེ་ང་བཅས་ཨ་ནེམ་ཅིག་བྱུང་ནུག་ཟེར་མི་འདི་ང་བཅས་ཞུ་ནི་མེད་ལགས། ཨ་ནེམ་ཅིག་ག་དེ་སྦེ་བྱུང་ཡི་ག་ག་ཏེ་ལས་ཕར་འགྱོ་དོ་ག་ལག་ལེན་དང་དར་ཁྱབ་ཚུ་ཕན་ཐོགས་ག་དེ་སྦེ་བྱུང་དོ་ག་འདི་ང་ནཱ་ལུ་ཞུ་དགོ་འདྲས་ཟེར། ལགས་སོ་ལགས། དང་པ་ར་ཏེ་འབྲུག་རྒྱང་བསྒྲགས་ལས་འཛིན་དང་དེ་ལས་ལྷག་པར་དུ་ལས་བྱེད་ཕུན་ཚོགས་ཁྱོད་ར་ལུ་ཏེ་ད་རིས་ནཱ་རྒྱན་སྦེ་འབོ་གནང་མི་འདི་ལུ་ཏེ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཁ་གསལ་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ཏེ་ནཱ་ལས་བྱེད་གཉིས་བཟུམ་སྦེ་ང་རྫོང་ཁ་གི་མཁས་མཆོག་མེན་ལགས། ལགས། ཏེ་ད་ང་ར་འདི་ད་འཕྲུལ་རིག་གི་སྤེལ་ཁང་ཅིག་ད་ལས་སྡེ་ཨའི་བེསི་ཟེར་མི་ད་ང་བཅས་ར་འཕྲུལ་རིག་སྨོ་ལགས་ཊེཀ་ནོ་ལོ་ཇི་གི་ད་ལས་སྡེ་ཅིག་འབདཝ་ལས་འདི་གི་ནང་ལུ་ད་ང་བཅས་ཀྱི་ལས་འགུལ་ཅིག་ཨེ་ཌུ་ཀེར་ཟེར་རྫོང་ཁ་འདི་ལྷབ་ཐངས་ཀྱི་ད་རིམ་ལུགས་ཅིག་ང་བཅས་ཀྱིས་བཟོ་སྦེ་ཡོད་མི་འདི་ཏེ་ད་ལྟོ་ང་བཅས་ཡར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་དང་གཅིག་ཁར་ད་མཉམ་འབྲེལ་འབད་སྦེ་ལཱ་འབད་བའི་སྒང་ཡོད། ད་ཨ་ནི་སྦེ་འབད་ནི་འདི་གིས་ད་རེས་ང་ར་ད་མང་ཤོས་ཅིག་ད་ང་བཅས་འཕྲུལ་རིག་གི་ཁ་ཐུག་ལས་འབད་བ་ཅིན་རྫོང་ཁ་འདི་ད་དར་ཁྱབ་བཏང་ནི་ལུ་ག་དེ་སྦེ་འབད་དོ་ག་ཟེར་བའི་གི་ད་ཨ་ནི་གི་ད་ང་ར་གི་ཁ་ཐུག་ལས་ད་ནཱ་ལུ་གོ་བརྡ་ཅིག་སྤེལ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་གི་གནས་ཚུལ་ནང་ལུ་འབད་བ་ཅིན་ཏེ་ད་ང་བཅས་ཀྱི་ཨེ་ཌུ་ཀེར་སི་ཀིལ་གྱི་སྨོ་ལགས། ད་རིམ་ལུགས་འདི་གིས་ག་དེ་སྦེ་ཕན་ཐོགས་དོ་ཟེར་བ་ཅིན་ཏེ་གནམ་མེད་ས་མེད་ཕན་ཐོགས་མས་ཟེར། ཏེ་ད་ང་བཅས་ཀྱི་སློབ་ཕྲུག་ཚུ་གིས་ཕམ་ཚུ་གིས་སློབ་དཔོན་ཚུ་གིས་ཏེ་ཨ་ནི་བཟུམ་སྦེ་ང་བཅས་ད་གནས་ཚུལ་ཡོད་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་གིས་ཡང་དེ་སྦེ་ར་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་ཏེ་ད་ང་བཅས་ཀྱི་ད་ལྟོ་ཚུན་ཚོད་ཏེ་ང་བཅས་ར་གི་རྒྱལ་ཁབ་ནང་ལས་རིམ་ལུགས་ཨ་ནི་བཟུམ་ཅིག་ག་གིས་ཡང་ད་བཟོ་ནི་གི་པ་ཡང་མ་རྐྱབ་མས། ཏེ་བཟོ་ཡང་མ་ཚུགས་པས་ཟེར་ད་ཐད་ཀར་དུ་སྦེ་ཞུ་ནི་སྦེ་ཨིན་ལགས། ད་ཨ་ནི་བཟུམ་ཅིག་རིམ་ལུགས་བཟོ་སྦེ་འབདཝ་ད་ལུ་ད་རེས་ནངས་པ་ན་གཞོན་ཚུ་གིས་ད་རྫོང་ཁ་འདི་ལྷབ་སྦྱང་འབད་སའི་གི་ས་གོ་ཅིག་སྦེ་ལགས། དེ་ལས་ད་སྲུང་འབད་བ་ཅིན་ཏེ་འདི་ནང་ལུ་སྲུང་མ་ཧེ་བཟུམ་ཅིག་ང་བཅས་ཀྱིས་བཙུགས་ཏེ་ཡོད་ལགས། སྲུང་འབད་རུང་འདི་ནང་ལས་སྦེ་ཨ་ལུ་ཚུ་གིས་ད་ན་གཞོན་ཚུ་གིས་ན་ཆུང་ཚུ་གིས་སྲུང་ལྷམ་པ་འདྲཝ་མ་འདྲཝ་ཚུ་ག་ར་འདི་ནང་བལྟ་ཚུགས་པས་ལགས། རྩེདམོ་འབད་བ་ཅིན་ཏེ་རྫོང་ཁ་ཀ་ཁ་ག་ང་ལས་འགོ་བཟུང་སྟེ་སྦེ་འདི་ནང་ལུ་ལྷབ་ཚུགས་པས་ལགས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ད་ཡུ་ཊུབ་ཟེར་ལགས། ང་བཅས་ཀྱི་མི་སྡེ་བརྡ་བརྒྱུད། ཏེ་ཨ་ནི་འདི་ཚུ་ད་ང་བཅས་ཀྱི་ད་རྒྱལ་ཁབ་ནང་ལུ་ད་ཨིང་སྐད་འདི་དར་ཁྱབ་འགྱོ་མི་འདི་ཅིག་ཡུ་ཊུབ་ལས་བརྟེན་ཏེ་མེན་པ་ལགས། ད་རྫོང་ཁ་འདི་དར་ཁྱབ་འགྱོ་དགོ་པ་ཅིན་ཨེ་ཌུ་ཀེར་འདི་ལག་ལེན་འཐབ་པས་ལགས། ཏེ་ཨེ་ཌུ་ཀེར་གྱིས་ཏེ་རྫོང་ཁ་འདི་དར་ཁྱབ་བཏང་ཚུགས་ར་ཚུགས་ཟེར། ཏེ་ད་ལྟོ་ང་བཅས་ར་དཔའ་ཉམས་ཅིག་ག་ཅི་ཡོད་ཟེར་བ་ཅིན་ཨེ་ཌུ་ཀེར་ལས་བརྟེན་ཏེ་སྦེ་ན་གཞོན་མང་ཤོས་ཅིག་གིས་ཏེ་རྫོང་ཁ་ནང་ལུ་གནམ་མེད་ས་མེད་ལེགས་ཤོམ་སྦེ་ད་ཆོས་རྒྱུགས་ནང་ལས་ཕར་ཆོས་རྒྱུགས་འདི་ཚུ་ལེགས་ཤོམ་སྦེ་བཀལ་བའི་གི་ད་གནས་ཚད་གོ་ཡི་ལགས། ཏེ་ད་རེས་འབད་བ་ཅིན་ཏེ་ན་ཧིང་ང་བཅས་ར་རྒྱལ་ཡོངས་ཀྱི་ད་ང་བཅས་ར་སློབ་རིམ་དྲུག་པ་གི་ཨང་དང་པ་འདི་ཏེ་ཨེ་ཌུ་ཀེར་ལག་ལེན་འཐབ་སྟེ་སྦེ་ཏེ་ཨང་དང་པ་ཐོན་ཡི་ཟེར། ཨ་ནི་གི་གནས་ཚུལ་ཅིག་ང་བཅས་ར་ཧེ་སྦེ་ད་ལྟོ་འདི་གནམ་མེད་ས་མེད་ལེགས་ཤོམ་འགྱོཝ་མས་ཟེར། ཏེ་ང་བཅས་ར་ཡང་གནམ་མེད་ས་མེད་དཔའ་ཉམས་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་ཨེ་ཌུ་ཀེར་ཅིག་འགོ་བཙུགས་འབདཝ་ད་ལུ་མཉམ་འབྲེལ་འདི་ཐད་ཀར་དུ་ནཱ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་དང་གཅིག་ཁར་གནངམ་ཨིན་པས་ཟེར། ད་རྫོང་ཁ་གོང་འཕེལ་ལས་ཁུངས་ཀྱི་ཁ་ཐུག་ལས་ཨེ་ཌུ་ཀེར་གྱིས་མཛད་མི་གི་འདི་ཏེ་རྫོང་ཁ་གོང་འཕེལ་ལུ་ཕན་པས་ཟེར། རྫོང་ཁ་དར་ཁྱབ་ལུ་ཕན་པས་ཟེར། ལག་ལེན་དང་རྒྱུན་སྐྱོང་འཐབ་ནི་ལུ་ཕན་པས་ཟེར་གྱི་ཡིད་ཆེས་དང་ངོས་ལེན་ཅིག་ག་དེ་སྦེ་འདྲོངས་ཅི་ག་ཟེར། ད་མཉམ་འབྲེལ་འབད་དེ་གིས་སྦེ་དུས་ད་རེས་ལྟོ་བ་ལོ་ཡང་ལྷགཔ་མས་ཟེར་ལགས། ལགས་སོ་ལགས། ཏེ་འདི་ཨ་ནི་ང་བཅས་ཨེ་ཌུ་ཀེར་དང་གཅིག་ཁར་མཉམ་འབྲེལ་འབད་ནི་འདི་ག་དེ་སྦེ་བྱུང་ཡི་ཟེར་བ་ཅིན་ང་བཅས་ར་གི་ད་ལས་ཁུངས་ཀྱི་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ནང་ལས་རྫོང་ཁ་གོང་འཕེལ་སྡེ་ཚན་གྱི་ལོ་ལྔ་གི་འཆར་གཞི་ནང་ར་ཚུད་དེ་ཡོད་པས་ལགས། ཏེ་གློག་རིག་གི་ཐོག་ལས་ཡོངས་འབྲེལ་ཐོག་ལས་ཏེ་མཐུན་རྐྱེན་འདི་ཚུ་ག་དེ་མང་མང་བཟོ་ནི་གི་ཏེ་འདི་ལུ་མ་དངུལ་ཅིག་ར་ལོགས་སུ་སྦེ་བཞག་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ཡོངས་འབྲེལ་ཐོག་གི་གློག་ཐོག་སློབ་སྦྱོང་འདི་ཚུ་བཟོ་དགོ་པ་ཅིན་ཏེ་གནམ་མེད་ས་མེད་ཀྱི་སྤྲོ་བ་ཆེ་ཏོག་ཏོ་ཅིག་སྦེ་ར་བཟོ་དགོཔ་འདི་ཁག་ཆེ་བས་ལགས། ད་ཨ་ནི་འབདཝ་ད་ལུ་འཆར་གཞི་ནང་འབད་ས་ཚུད་ད་སྦེ་ཏེ་ང་བཅས་ཀྱིས་འཆར་གཞི་དང་འཁྲིལ་ཏེ་སྦེ་ལཱ་འདི་འབད་ནི་འབད་བའི་སྒང་ལས་ཏེ་རྩ་ལས་ར་སྤྲོ་བ་ཆེ་ཏོག་ཏོ་ཅིག་ཏེ་ང་བཅས་ཀྱིས་བཟོ་མ་ཚུགས་ཟེར་ཞུ་ནི་ལགས། ད་བཟོ་མ་ཚུགས་མེན་པར་ང་བཅས་ད་ཟླཝ་དག་པ་ཅིག་ཟེར་ལགས། འདི་བཟོ་ནི་གི་ཐབས་ཤེས་གནས་སྐབས་གཅིག་གིས་གཅིག་བསམ་འཆར་བརྗེ་སོར་འབད་དེ་བཟོ་ནི་གི་རྩ་འགེངས་ཏེ་གིས་སྦེ་འབད་ཡི་ཟེར་ཞུ་ནི་ལགས། ཏེ་དེ་འབདཝ་ད་ང་བཅས་ལུ་དཀའ་ངལ་སྦོམ་ཤོས་འདི་ར་ག་ཅི་སྨོ་ཟེར་བ་ཅིན་གཅིག་འདི་ ཏེ་དེ་བཟུམ་གྱི་སྤྲོ་བ་ཆེ་ཏོག་ཏོ་སྦེ་བཟོ་དགོ་པ་ཅིན་ཏེ་ད་རྒྱུན་ལྡན་གྱི་རིགས་འདི་བཟོ་ནི་ལུ་ཁྱད་ཆོས་དགོ་པས་པ་ལགས། ཏེ་འདི་ང་བཅས་ཀྱི་སྡེ་ཚན་ལས་ཁུངས་ནང་མེད་ལགས། དེ་ལས་ང་བཅས་ལུ་འདི་ཡོདཔ་འདི་ག་ཅི་སྨོ་ཟེར་བ་ཅིན་སྐད་ཡིག་གི་བརྡ་སྦྱོར་གྱི་རྣམ་གཞག་འདི་ཚུ་སྒྲིང་སྒྲི་སྦེ་བཟོ་ནི་འདི་སྤུས་ཚད་ནོར་བ་འཁྲུལ་བ་མེདཔ་སྦེ་བཟོ་ནི་འདི་ང་བཅས་ཀྱི་ནང་ལུ་ལྕོགས་གྲུབ་འདི་ཨ་ནི་འདི་ཡོད་པ་ལགས། ཏེ་དེ་འབདཝ་ད་ལུ་ཕར་ལུ་ཨ་ལུ་འདི་ཚུ་ལུ་ན་གཞོན་ཚུ་ལུ་སྤྲོ་བ་བསྐྱེད་དགོ་པ་ཅིན་མཐུན་རྐྱེན་འདི་ཚུ་གནམ་མེད་ས་མེད་འདི་རྒྱུན་ལྡན་འདི་ཚུ་ཏེ་འདྲཝ་མ་འདྲཝ་སྦེ་ཏེ་སྤྲོ་བ་ཆེ་ཏོག་ཏོ་སྔོན་མ་ལས་ཡོད་པའི་གི་མེན་པར་འབད་ཞིནམ་ད་ད་རེས་ཏེ་ཨ་ནི་སྦེ་བཟོ་དགོཔ་འདི་ཁག་ཆེ་ལགས། ཏེ་མ་པ་རྫོང་ཁག་གོང་འཕེལ་ལྷན་ཚོགས་ཀྱིས་སྔོན་མ་ལས་ར་བཟོ་དང་བཟོ་བཞིན་དུ་ར་ཡོད་ལགས། ཏེ་དེ་ཚུ་ཡང་ང་བཅས་ར་གིས་བཟོཝ་མེན། ཏེ་ང་བཅས་ཀྱི་སྒེར་གྱི་ལས་སྡེ་འདི་ཚུ་ལུ་སྤྲོད་དེ་གིས་སྦེ་ར་བཟོཝ་ཨིན། ཏེ་དེ་འབདཝ་ད་ཏེ་ལོག་ང་བཅས་ཀྱིས་འཆར་གཞི་བརྩམས་ཏེ་ལཱ་འདི་འབད་བའི་གི་ནམ་དུས་ལུ་ཏེ་ང་བཅས་ཀྱིས་གོ་ཡི་ལགས། ཏེ་ཨེ་ཇུ་ཀེར་གྱི་ཏེ་མར་ལུ་ཏེ་ཨ་ནི་སྦེ་བཟོ་དོ་ཡོད་པའི་གི་ཏེ་དེ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་མར་འགྱོ་སྦེ་བལྟ་བའི་སྒང་ལས་ང་བཅས་ཀྱི་འཆར་གཞི་ནང་ཡོད་པའི་གི་ལས་སྣ་ག་ར་ཁོང་གིས་སྦེ་ད་ཨ་ནི་སྦེ་བཟོ་ས་མཐོང་ཡི་ཟེར་ཞུ་ནི་ལགས། ཏེ་དེ་གིས་འབད་ཞིནམ་ད་ལས་ཡ་ཏེ་ང་བཅས་ག་ཅི་མནོ་བསམ་བཏང་ཡི་ཟེར་བ་ཅིན་ཏེ་དེ་ནང་ལུ་ང་བཅས་ཀྱིས་སྐྱོན་ག་ཅི་མཐོངམ་སྨོ་ཟེར་བ་ཅིན་ཁ་ལས་སླབ་པའི་གི་ངག་ཐོག་གི་བརྗོད་སྒྲ་འདི་ཚུ་ཡིག་ཐོག་ལུ་ཡོད་པའི་གི་སྲུང་དང་གཏམ་འདི་ཚུ་གཙང་མོ་ག་ཅི་ར་ཨིན་ཏེ་འབད་ཞིན་འདི་ནང་ལུ་བཀོད་དེ་ཡོད་པའི་གི་ཡི་གུ་སྡེབ་སྦྱོར་འདི་ཚུ་ང་བཅས་ཀྱིས་འཛོལ་བ་སྦེ་མཐོང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཁོང་དང་གཅིག་ཁར་མཉམ་འབྲེལ་འབད་ད་པ་ཅིན་ཏེ་ང་བཅས་ཀྱི་འགན་ཁུར་འདི་ག་ཅི་འབག་ནི་སྨོ། ཨ་ནི་བཟུམ་ནོར་བཅོས་འབད་ནི་འདི་ཞུན་དག་འབད་ནི་འདི་ང་བཅས་ཀྱིས་འབད། སྐད་ཡིག་གི་ཐོག་ལས་ལགས། དེ་ལས་གཞན་རིག་རྩལ་མཁས་རིག་དང་འབྲེལ་བའི་གི་ཏེ་མི་ག་དེམ་ཅིག་ཁོང་ར་ནང་འདུག་ལགས་བཟོ་མི། ཏེ་འདི་ཁོང་གིས་འབད་ད་པ་ཅིན་རྒྱལ་ཡོངས་ལུ་ཕན་པའི་གི་ཏེ་མཐུན་རྐྱེན་གློག་ཐོག་གི་སློབ་སྦྱོང་གི་མཐུན་རྐྱེན་ལེགས་ཤོམ་ཅིག་ར་ཨ་ནི་འོང་ནི་མས་མནོ་སྟེ་གིས་སྦེ་ཏེ་དེ་ལས་ང་བཅས་ཁོང་དང་གཅིག་ཁར་མཉམ་འབྲེལ་འབད་ནི་གི་བསྟུན་གྲོས་འབད་འབད་ཏེ་འགོ་བཙུགས་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་ལགས། ད་མཉམ་འབྲེལ་འདི་ག་དེ་སྦེ་འགོ་བཙུགས་ཡི་ག། ཨེ་ཇུ་ཀེར་ལུ་འཕྲུལ་རིག་གི་ཁྱད་ཆོས་ག་དེ་སྦེ་འདུག་ག། ལྕོགས་གྲུབ་ག་དེ་སྦེ་འདུག་ག། མ་བཏུབ་བཏུབ་སྦེ་གསལ་སོང་སྟེ་ཟེར། ནང་དོན་གྱི་ཐད་ཁར་ལྷོད་པ་ཅིན་སྐྱོན་དུམ་གྲ་རེ་ཐོན་མི་འབད་རུང་བཅོ་ཁ་འདི་ནཱ་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱིས་སྦེ་གནང་དོ་འོང་ནི་མས། ལོགས་གཅིག་ཁ་ལས་ནང་དོན་གྱི་ཁྱད་ཆོས་ཀྱི་ངོས་ལེན་དང་ཡིད་ཆེས་འདུག་ལགས། ལོགས་གཅིག་ཁ་ལས་འཕྲུལ་རིག་གི་ལྕོགས་གྲུབ་དང་མཁས་རིག་བཏོན་ཏེ་གིས་སྦེ་མཉམ་འབྲེལ་གྱི་ཐོག་ལས་ཕྱག་ལཱ་གནང་འབདཝ་ད་ད་ལྷན་ཁག་གི་ཁ་ཐུག་ལས་ཟེར་མེན་ལགས། སློབ་དཔོན་ཁྱོད་ར་སློབ་དཔོན་རྩིས་དཔོན་ཁྱོད་ར་ཧེ་མ་ལས་རྫོང་ཁག་ནང་ལུ་གནམ་མེད་ས་མེད་ཤ་ཞེན་བསྐྱེད་དེ་གིས་སྦེ་མི་ཚེ་གཅིག་གི་རིང་ལུ་རྫོང་ཁག་དང་འབྲེལ་བ་ཡོད་པའི་ཕྱག་ཞུ་མི་གི་མི་ངོམ་ཅིག་འབདཝ་ད་ད་རེས་མཉམ་འབྲེལ་གྱི་ཐོག་ལས་གྲུབ་འབྲས་ཨ་ནི་བཟུམ་ཐོན་ཏེ་ང་བཅས་ར་གིས་བལྟ་ནི་ཐོབ། ཨ་ལུ་ཚུ་གིས་ལག་ལེན་འཐབ་འབདཝ་ད་ལུ་ཤེས་རིག་གི་ཁ་ཐུག་ལས་ཤུགས་བཏོན་ཏེ་གིས་སྦེ་ལག་ལེན་འཐབ་ཚུགསཔ་ཅིག་བྱུང་པ་ཅིན་དེ་གིས་ཕན་ཐོགས་ཅིག་འབྱུང་ནི་བཟུམ་སྦེ་མི་གཟིགས་པས་ག་ཟེར། ལགས་སོ། ད་ཨ་ནི་ད་རུང་ཁོང་གིས་བཟོ་མི་བཟུམ་གྱི་རིམ་ལུགས་འདི་གིས་ཕན་བདེ་ཐོབ་མི་གི་མཐོང་ས་ར་ཡོད་ལགས། ག་ཅི་སྨོ་ཟེར་བ་ཅིན་ད་དུས་དང་འཁྲིལཝ་ད་ལུ་ད་དུས་སུ་བབ་པའི་ཆརཔ་ཨིན་པས་པ། ད་སྔོན་མ་ང་བཅས་ར་གི་ངོ་དགའ་ལུ་དཔེ་ཆ་ལྟ་བའི་གི་དུས་ཚོད་དང་ད་རེས་ནངས་པ་གི་དུས་རབས་21པའི་གི་ཨ་ལུ་གི་དཔེ་ཆ་ལྟ་བའི་གནས་སྟངས་འདི་ཏེ་ས་དང་གནམ་གྱི་ཁྱད་པར་ཞུགས་ཏེ་ཡར་སོང་འདུག་པ། ད་ཨ་ནི་འབད་བའི་སྒང་ལས་ད་དཔེ་ཅིག་འབད་བ་ཅིན་ང་བཅས་ར་ཨ་ནི་འགྲུལ་འཕྲིན་ཕོན་ཨ་ནི་ལག་པར་བཤེད་ཞིནམ་ད་ལས་ཨ་ལུ་ཚུ་གིས་རྩེདམོ་རྩེཝ་ད་ལུ་ཡང་དེ་གི་ཤུལ་ཁ་ལུ་སྟོན་མི་ག་ཡང་མེད་པར་ཏེ་ཨ་ལུ་ཕར་ཨ་ལུ་གཅེས་སྐྱོང་ལྟེ་བ་ནང་ར་མ་འཛུལ་བའི་ཨ་ལུ་གིས་ཨིང་སྐད་ཀྱི་མིང་ཚིག་སླབ་ཤེསཔ་འགྱོཝ་མས་པ། དེ་ག་ཅི་ལས་བརྟེན་ཏེ་སྨོ། ཨ་ནཱ་བརྒྱུད་འཕྲིན་ནང་གི་རིམ་ལུགས་འདི་ཚུ་ལས་བརྟེན་ཏེ་བྱུངམ་མས། ཏེ་གཞི་ཨ་ནི་ཚུ་ལུ་བཞག་སྟེ་འབདཝ་ད་རུང་ད་རེས་ནཱ་ཨའི་བི་ཨེསི་གི་ཧོངས་ལས་བཟོ་མི་འདི་གིས་འདི་ཏེ་ད་ང་བཅས་ལུ་ཕན་ཐོགས་ར་ཐོགས་ནི་མས་ཟེར། ཨ་ལུ་ཚུ་ལུ་ཕན་ཐོགས་ར་ཐོགས་ནི་མས་ཟེར་ཞུ་ནི། ད་དེ་ཁར་ལུ་ཅིག་ང་ར་ཤེས་རིག་ལྷན་ཁག་ནང་ལཱ་འབད་མི་ཅིག་འབདཝ་ལས་བརྟེན་ཡར་གྱི་གནས་སྟངས་ཅིག་ཞུ་བ་ཅིན་ང་བཅས་ཧོངས་ལས་མ་པ་ད་རེས་རུང་ཨ་ནི་གནས་སྟངས་དང་ལྷབ་ས་གི་ས་གོ་མང་སུ་བ་ཁྱད་མིན་འདུག་པ་ལགས། ཏེ་ང་བཅས་ཤེས་རིག་ལྷན་ཁག་གི་རྩ་གཞུང་ལས་ཚན་གྱི་ཧོངས་ལས་རྩ་གཞུང་སྡེ་ཚན་གྱི་ཧོངས་ལས་མ་པ་ཨ་ནི་བཟུམ་རིམ་ལུགས་འདི་ཚུ་ཨོན་ལའིན་སྦེ་བརྡ་བརྒྱུད་ཀྱི་ཐོག་ལས་སྦེ་ལྷབ་ནི་གི་སློབ་ཚན་འདི་ཚུ་ཡུན་རིངམོ་འདི་མ་འགྱོ་བཟོ་སྟེ་གིས་ཧ་ལམ་ཅིག་ཏེ་ང་བཅས་ཀྱིས་ཨ་ནི་ཡོངས་འབྲེལ་ནང་ལས་ཕར་བཙུགས་ཏེ་ཡོད་ལགས། ཝེབ་སའིཊ་ནང་ལས་ཕར་ཡོད། ཏེ་ཨ་ནི་ཚུ་ད་གནམ་མེད་ས་མེད་ཅིག་རུང་ནཱ་ཨའི་བི་ཨེསི་གི་བཟུམ་སྦེ་ང་བཅས་ཚོང་འབྲེལ་གྱི་ཐོག་ལས་མེད་ནི་འདི་གིས་དར་ཁྱབ་འགྱོ་མ་ཚུགས་པར་དེ་སྦེ་ལུས་སོཔ་མས། ཏེ་མ་པ་ཧ་ལམ་བརྡ་རྐྱབ་ས་འབད་བ་ཅིན་ཨའི་བི་ཨེསི་གིས་མཛད་མི་འདི་དང་ང་བཅས་རྩ་གཞུང་སྡེ་ཚན་གྱིས་མཛད་མི་གཉིས་ཀུ་འབད་དེ་གཅིག་ར་ཨིན་མས་ཟེར། ལགས། ཨ་ནེམ་ཅིག་ཞུ་ནི་ལགས། ལགས། ད་མ་འཕྲོ་མཐུད་དེ་གིས་སྦེ་ལོག་ནཱ་འོང་དགོ་ནི་མས་ཟེར། ད་ལྟོ་གི་ནང་ལུ་ད་ཅི་ནཱ་གིས་གསུངས་དེས་པ་ལགས། ད་འཕྲུལ་རིག་གི་ནང་ལུ་འབདཝ་ད་ལུ་ལྕོགས་གྲུབ་ལེ་ཤ་དགོ་པས་ཟེར། ནཱ་སྐད་ཡིག་གཙོ་འཛིན་གྱིས་འདི་གསུངས་མི་སྦེ་བཟོ་དགོ་པའི་གི་ལྕོགས་གྲུབ་མི་སྟོབས་ཀྱི་ཁྱད་རིག་ལེ་ཤ་ཚང་དགོ་པས་ཟེར། ཨ་ནི་འབདཝ་ད་ཁྱད་རིག་དང་འཕྲུལ་རིག་གི་ཐད་ཁར་འབད་བ་ཅིན་ནཱ་བུ་ལུ་ལྕོགས་གྲུབ་འདུག་ཟེར། ཏེ་ང་ར་གི་ཁ་ཐུག་ལས་ཡིད་ཆེས་དང་ངོས་ལེན་ཕུལ་འོང་ཟེར། དེ་འབདཝ་ད་ལུ་ནཱ་བུ་བཟུམ་སྦེ་བཟོ་ཚུགས་མི་འདི་ང་བཅས་ར་ནཱ་མེད་ག་ཟེར། ཨ་ནི་ཅིག་ཞུ་དགོ་ནི་མས་ཟེར། ལགས་ལགས། ད་ཨ་ནི་བཟུམ་སྦེ་ དྲི་བ་བཀོད་མི་ནཱ་རྐྱངམ་ཅིག་མེན་ལགས། ཏེ་ང་བཅས་མི་དག་པ་ཅིག་གིས་ར་ཨ་ནི་སྦེ་དྲི་བ་བཀོད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ང་ར་ཐད་ཀར་སྦེ་ཞུ་བ་ཅིན་མེད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནེམ་ཅིག་ད་ད་རེས་ནཱ་ལུ་ཏེ་མེད་ཟེར་ཞུ་མི་འདི་ཡང་ག་ཅི་སྨོ་ཟེར་བ་ཅིན་འདི་ད་ང་བཅས་ཀྱིས་ནང་དོན་འདི་ཚུ་བཟོ་བའི་སྒང་ལས་ཨ་ནི་མི་གཅིག་དང་གཉིས་ཀྱིས་འབད་ནི་གི་ལཱ་མེན་པས་ལགས། ཏེ་ད་ང་བཅས་ལས་སྡེ་འདི་འབད་བ་ཅིན་འདི་ང་བཅས་ཀྱིས་ཨིན་ལོ་2016ལས་འགོ་བཙུགས་ཏེ་ད་འཕྲུལ་རིག་དང་ཏེ་ཨ་ནི་བཟུམ་སྦེ་འགུལ་བརྙན་གྱི་ནང་ལུ་ལཱ་འབད་ནི་གི་གློག་བརྙན་འདི་ཚུ་འགུལ་བརྙན་གྱི་གློག་བརྙན་འདི་ཚུ་འགོ་དང་པ་སྦེ་བཟོ། ད་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ང་བཅས་ཀྱི་འཆར་གཞི་འདི་2016ལས་ར་འཆར་གཞི་བརྩམས་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་བཟོ་སྟེ་དེ་སྦེ་བར་ན་ར་ད་ང་བཅས་2019ལུ་ཏེ་ང་བཅས་ཀྱིས་ཏེ་ཐད་རི་བ་རི་སྦེ་ར་ད་ཨོན་ལའིན་ལར་ནིང་པི་ལེཊ་ཕོམ་ཟེར་སྨོ་ལགས། ཏེ་ང་བཅས་ཀྱིས་ད་དཔྱེ་འབད་བ་ཅིན་ཏེ་ད་ང་བཅས་ཀྱིས་ནཱ་རིམ་ལུགས་བཟོ་ནི་གི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ཀྱི་འབདཝ་ད་ལུ་ཡོདཔ་ཅིག་ཧ་ལམ་ཅིག་ལོ་ལྔ་དེམ་ཅིག་འགྱོཝ་མས་ལགས། ཏེ་ཨ་ནི་སྦེ་འགོ་བཙུགས་སྦེ་ཨ་ནི་སྦེ་འབདཝ་ད་ལུ་འདི་ནང་ལུ་ད་འགོ་བཙུགསཔ་ཅིག་འདི་ནང་ལུ་ནང་དོན་འདི་ཚུ་ང་བཅས་ཀྱིས་བཙུགས་ཚུགསཔ་སྦེ་དགོ་པས་ལགས། ད་ཨ་ནི་འབད་ནི་དེ་གིས་ང་བཅས་ཀྱིས་ཧེ་མ་ར་ནང་དོན་འདི་ཚུ་བཟོ་ནི་གི་འགོ་བཙུགས་ཡི་ལགས། ཏེ་ནང་དོན་འདི་ཚུ་འགོ་བཙུགས་དེ་ལས་རིམ་ལུགས་འདི་ཚུ་འགོ་བཙུགསཔ་ད་ལུ་ཏེ་ལོ་མ་ཧེ་བཟུམ་ཅིག་འགོརཝ་མས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ནཱ་ལུ་ད་ཤེས་རིག་ལྷན་ཁག་ནང་ལས་ནཱ་ལས་སྦེ་གིས་གསུང་དོ་བཟུམ་སྦེ་ད་ཤེས་རིག་ལྷན་ཁག་གིས་ཨ་ནེམ་ཅིག་ད་ལྟོ་ང་བཅས་ད་གྲུབ་འབྲས་སྟོན་མ་ཚུགས་མི་འདི་ཡང་ཏེ་ང་འབད་བ་ཅིན་འདི་ད་ང་བཅས་ར་གི་འདི་ནང་ལུ་ཁྱད་ཆོས་འདྲཝ་མ་འདྲཝ་ལེ་ཤ་ཚང་དགོ་ལགས། ཏེ་ཨ་ནི་འདྲཝ་མ་འདྲཝ་ལེ་ཤ་ཚང་སྟེ་ང་བཅས་ནཱ་འབད་བ་ཅིན་ཏེ་ད་ན་གཞོན་ཚུ་ལཱ་འབད་མི་100ལྷགཔ་ཅིག་བཙུགས་དགོ་པས་ལགས། ལགས་སོ་ལགས་སོ། ཏེ་འདི་ཚུ་ལུ་ཧེ་མ་ར་ཁོང་ལུ་སྦྱོང་བརྡར་བྱིན་དགོ་པས་ལགས། ཏེ་སྦྱོང་བརྡར་བྱིན་ཞིནམ་ལས་སྦྱོང་བརྡར་འདི་མཇུག་བསྡུ་བའི་སྒང་ལས་ཐད་རི་བ་རི་སྟོན་ཚུགསཔ་སྦེ་མིན་འདུག་ལགས། ཏེ་ལས་འགུལ་ལས་ལས་འགུལ་ང་བཅས་ཀྱིས་ལཱ་འབད་དགོ་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནེམ་ཅིག་ནང་ལུ་ཏེ་དུས་ཡུན་ཨ་ནེམ་ཅིག་དགོ་པས་ཟེར། ཏེ་ཨ་ནི་འབད་ནི་འདི་ད་ལྟོ་ཐད་ཀར་དུ་ཏེ་ད་ང་བཅས་བཟུམ་སྦེ་བཟོ་ཚུགས་མི་མེད་ཟེར་ཞུ་མི་འདི་ཨ་ནི་ཨིན་ལགས། ཏེ་བཟོ་ཚུགས་མི་ཡོད་པ་ཅིན་འདི་ཏེ་ད་ལྟོ་ཚུན་ཚོད་ཏེ་ད་ཨ་ནི་བཟུམ་སྦེ་འགུལ་བརྙན་གྱི་ཨ་ནི་བཟུམ་སྦེ་ད་ང་བཅས་ར་གི་ནང་དོན་འདི་ཚུ་ཡུ་ཊུབ་ནང་ལས་ཕར་སྨོ་ལགས། མི་སྡེ་བརྡ་བརྒྱུད་ནང་ལས་ཕར་འདྲཝ་མ་འདྲཝ་ལེ་ཤ་ཐོན་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ། མེད་ལགས། ལགས་སོ། ཏེ་ཨ་ནི་སྦེ་མེདཔ་ཤེས་བཞིན་དུ་ར་ང་བཅས་ར་གིས་ཞིབ་འཚོལ་འབད་དེ་ད་མ་འོངས་པ་འདི་ད་ལྟོ་ང་བཅས་དུས་རབས་21ནང་ལུ་འཕྲུལ་རིག་གི་ནང་ལས་དཔེ་ཆ་འདི་ག་དེ་སྦེ་སྟོན་ཚུགས་ག་ཟེར་ལགས། ཨོན་ལའིན་ལར་ནིང་པི་ལེཊ་ཕོམ་ཟེར། ཏེ་ནད་ཡམས་ད་ཀོ་བིཌ་19གི་སྒང་ལུ་འདི་ང་བཅས་ཀྱིས་ད་ཆོས་ཚན་འདི་ཚུ་སྟོན་པའི་སྒང་ལུ་འདི་ད་ཆོས་ཚན་མང་རབས་ཅིག་ང་བཅས་ཀྱིས་སྦེ་བཟོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་བཟོ་བའི་སྒང་ལུ་ང་བཅས་ཀྱིས་ག་ཅི་ཅིག་ཤེས་ཅི་ཟེར་བ་ཅིན་ད་ང་བཅས་ཀྱི་ཆོས་ཚན་འདི་ཚུ་ད་ང་བཅས་ར་གི་རིམ་ལུགས་ཀྱི་ཐོག་ལས་ལགས་ཨེཔ་གི་ཐོག་ཁ་ལས་སྦེ་ལགས་བཟོ་སྦེ་སྟོན་པ་ཅིན་འདི་ད་ཤེས་རིག་ལྷན་ཁག་ནང་ལས་ཕར་འབད་བ་ཅིན་ང་བཅས་ལས་སྦེ་མ་ལང་པའི་གི་དཀའ་ངལ་སྨོ་ལགས། ཁྱད་ཆོས་མ་ལང་པའི་དཀའ་ངལ་འདུག། ད་ཨ་ནི་བཟུམ་དཀའ་ངལ་འདི་ཚུ་སེལ་ཚུགས་ནི་མས་ཟེར། ལགས་སོ། ཨ་ནི་ལུ་དམིགས་པ་བསྐྱེད་དེ་སྦེ་ང་བཅས་བཟོ་ཡི་ཟེར་ཞུ་ནི་སྦེ། དམིགས་ཡུལ་འདི་ལོག་ང་སོ་སོ་སྦེ་ར་གོ་སྐབས་ཕུལ་གེ་ཟེར། ད་ལྟོ་གི་ནཱ་ནཱ་བུ་བཟུམ་སྦེ་བཟོ་ཚུགས་མི་ཡོད་ག་ཟེརཝ་ད་ནཱ་གིས་མེད་ཟེར་གསུངས་དེས་པ་སྨོ་ལགས། མེད་ཟེར་གསུངམ་ད་ལུ་མེད་ཨ་ནི་ཨ་ནེམ་ཅིག་མིན་འདུག་ཟེར་མི་ཅིག་ནཱ་བུ་གིས་མཁྱེན་དགོ་ཡོད་པ་ལགས། ག་ཅི་ལས་བརྟེན་ཏེ་གིས་སྦེ་མེད་ཟེར་གསུང་ཚུགས་པའི་གི་བློ་སྟོབས་ཅིག་བྱུང་ཡི་ག་ཟེར། ད་ང་བཅས་ཀྱིས་མེད་ཟེར་ཨ་ནི་ཞུ་དགོ་མི་འདི་ལགས། ད་ལྟོ་ང་བཅས་ཨེ་ཌུ་ཀེར་གྱི་རིམ་ལུགས་ཀྱིས་སྦེ་འགོ་བཙུགསཔ་མེན་ལགས། ལགས། ཏེ་ཧེ་མ་འབད་བ་ཅིན་ང་བཅས་2016ལས་འགོ་བཙུགས་ཏེ་ར་ང་བཅས་ཀྱིས་འགུལ་བརྙན་གྱི་ད་གློག་བརྙན་བཟོ་ནི་འགོ་བཙུགས་ཡི་ལགས། ད་འགུལ་བརྙན་གྱི་གློག་བརྙན་འབད་བ་ཅིན་ང་བཅས་ཀྱིས་ད་པདྨ་ཚེ་དབང་བཀྲ་ཤིས་ཟེར་སྨོ་ལགས། ཨ་ནི་འགུལ་བརྙན་གྱི་གློག་བརྙན་འདི་བཟོཝ་ད་ལུ་འབྲུག་རྒྱལ་ཁབ་ནང་ལུ་འགུལ་བརྙན་གྱི་ཨེ་ནི་མེ་ཤཱན་ཟེར་སླབ་མས་པ་ལགས། ཨ་ནི་ཨེ་ནི་མེ་ཊརསི་ག་ར་བསྡོམས་སྦེ་ཏེ་ང་བཅས་ཀྱི་སི་ཊུ་ཌིའོ་སྨོ་ལགས། ཏེ་མ་འདྲཝ་མ་འདྲཝ་ནང་ལུ་འགྱོ་སྦེ་ཁོང་དང་གཅིག་ཁར་སླབ་ཅི་ལགས། ལགས། དག་པ་ཅིག་ལས་མིན་འདུག་ལགས། ཏེ་ཡོད་མི་ཡང་རུང་རེ་རེ་གཉིས་རེ་ཁོང་ར་གིས་བཟུང་སྟེ་ལཱ་འབད་མི་ཨིན་མས་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཨ་ནི་བཟུམ་གྱི་ནང་དོན་བཟོ་དགོ་པ་ཅིན་མི་ལེ་ཤ་དགོ་པས་ལགས། ཏེ་ཁོང་རེ་རེ་གཉིས་རེ་གིས་ལཱ་འབད་འབད་ཨ་ནི་སྦེ་འབདཝ་ད་ལུ་འདི་གིས་ང་བཅས་མགུ་འཐོམ་མི་བདེ་ནི་མས་ཟེར་སླབ་པས་ལགས། ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ཏེ་ད་གཉིས་གསུམ་དེ་ཅིག་ལས་ལྷག། ཁྱད་རིག་མི་སྟོབས་ག་ཅི་ཐད་ཁར་ལས་འབད་རུང་ནང་དོན་གྱི་ཐད་ཁར་ཨིན་པ་ཅིན་སྲོལ་འཛིན་དང་རྫོང་ཁ་གོང་འཕེལ་ལྷན་ཁོངས་ཀྱི་ཁ་ཐུག་ལས་བཅོ་ཁ་རྐྱབ་དགོཔ་ཚུ་རྐྱབ་ལེགས་བཅོས་འབད་དགོཔ་ཚུ་འབད་དེ་ནང་ལུ་ལྟ་རྟོག་དང་དབྱེ་ཞིབ་ཚུ་ཡང་གནང་དོ་ཡོད་ཟེར་གནང་དོ་ཟེར་ནཱ་ས་མི་རྗེ་བློན་པོ་གིས་ར་གསུངས་ཡི་ཟེར། ཨ་ནི་འབདཝ་ད་ད་ལྷན་ཁག་གི་ཁ་ཐུག་ལས་ནཱ་སྐད་ཡིག་གི་གཙོ་འཛིན་ཅིག་འབདཝ་ད་ལག་ལེན་དང་དར་ཁྱབ་རྒྱ་ཆེ་ཏོག་ཏོ་སྦེ་འཐབ་ནི་ཨིན་པ་ཨིན་འགྱོ་དགོ་པ་ཅིན་ལག་ལེན་འདི་ཕར་སློབ་གྲྭ་གི་ཁ་ཐུག་ལས་ར་ཤུགས་རྐྱབ་དགོ་པས་ཟེར། ཤེས་རིག་ལྷན་ཁག་དང་སྲོལ་འཛིན་ནང་སྲིད་ལྷན་ཁག་གཉིས་ཀྱི་བར་ན་གསུང་གྲོས་གནང་གནང་བའི་གི་དུས་སྐབས་རེ་ག་དེ་སྦེ་ཤར་ཡི་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས་སོ་ལགས། ད་ནི་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ང་བཅས་ཀྱི་དམིགས་པ་འདི་ཡང་ཏེ་ད་ན་གཞོན་ཚུ་ལུ་དམིགས་པ་བསྐྱེད་དེ་ར་འབད་དོ་བ་ལགས། ང་བཅས་ར་གི་ལོ་ལྔ་གི་འཆར་གཞི་ནང་བཙུགས་མི་འདི་ཡང་ལགས། གློག་ཐོག་སློབ་སྦྱོང་གི་མཐུན་རྐྱེན་འདི་བཟོ་དགོ་པའི་གི་དམིགས་ཡུལ་གཙོ་བོ་ར་འདི་ཨིན་ལགས། ན་གཞོན་ཚུ་ལུ་དམིགས་པ་གཏད་དེ། ཏེ་ན་གཞོན་ཚུ་ལུ་འབད་བའི་སྒང་ལས་ཏེ་སློབ་ཕྲུག་ཚུ་ལུ་ར་ཐུགཔ་མས་ལགས། ད་དེ་ལས་བརྟེན་ཏེ་གིས་སྦེ་ང་བཅས་ཨ་ནི་ལས་ཨེ་ཇུ་ཀེར་དང་གཅིག་ཁར་ང་བཅས་མཉམ་འབྲེལ་འབད་ནི་ཏེ་ལཱ་ངོ་མ་འགོ་མ་བཙུགས་པའི་ཧེ་མ་ཏེ་ཤེས་རིག་དང་གཅིག་ཁར་མཉམ་འབྲེལ་འབད་ཡི་ཞུ་ནི་ལགས། ཏེ་ད་དེ་ནང་ལུ་ཏེ་ད་ཁོང་གི་མཐུན་རྐྱེན་འདི་ཚུ་ནང་ཡོད་པའི་གི་ཏེ་མཐུན་རྐྱེན་འདི་ཚུ་ནཱ་ལས་ཡར་ཏེ་སློབ་རིམ་རེ་རེ་བཞིན་དུ་སྦེ་བློ་གསར་ལས་འགོ་བཙུགས་ཏེ་སྦེ་བཟོ་བཅོས་པའི་སྒང་ལས་ཏེ་འདི་ཚུ་ཏེ་ད་རྩ་གཞུང་དང་འགལ་བ་ཡོད་མི་ཏེ་ཨ་ནི་བཟུམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ག་དེམ་ཅིག་སྦེ་རྩ་གཞུང་ལས་རྒྱབ་འགལ་ཡོདཔ་འདྲཝ་ཅིག་འབད་བ་ཅིན་འདི་མ་མི་བཏུབ་པས་པ་སྨོ་ལགས། ལགས། ཏེ་འདི་གི་ཁྱད་ཆོས་འདི་ག་སྨོ་རོགས་ཤེས་རིག་ར་འབད་དོ་བ་ལགས། ཏེ་འདི་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ལས་ཤེས་རིག་ལས་ཁུངས་ནང་ལས་ཏེ་ད་འབྲེལ་བ་ཡོད་པའི་གི་གཙོ་འཛིན་འགོ་དཔོན་དང་ཁྱད་ཆོས་འདི་ཚུ་ཏེ་མར་ང་བཅས་ཀྱི་ད་ལས་ཁུངས་ནང་ཞུ་སྟེ་གིས་སྦེ་ར་ཏེ་ད་ཁོང་ར་ཨེ་ཇུ་ཀེར་གྱི་ཁ་ཐུག་ལས་གསལ་ཞུ་འདི་ཚུ་ཕུལ་ཡི་ཟེར་ཞུ་ནི་ལགས། ཁ་གསལ་གྱི་གསལ་ཞུ་འདི་ཚུ། ད་ཨ་ནི་སྐབས་ལུ་ཏེ་ཁོང་ར་ཡང་འགོ་དཔོན་ཚུ་གིས་ཡང་ཏེ་རྩ་གཞུང་ལས་ཏེ་རྒྱབ་འགལ་མེད་པའི་གི་ནང་སྦེ་ར་གསུངས། ཏེ་དེ་ལས་བརྟེན་ཏེ་སྦེ་ཏེ་ང་བཅས་ཡིད་ཆེས་ཐེབས་ཅིག་ར་བྱུང་ཡི་ཟེར་ཞུ་ནི་ལགས། ད་དེ་འབད་བ་ཅིན་ང་བཅས་ཀྱིས་ཏེ་ཁོང་དང་གཅིག་ཁར་མཉམ་འབྲེལ་འབད་ནི་ལུ་འདི་ཏེ་ད་སྟབས་མ་བདེཝ་ག་ནི་ཡང་མིན་འདུག་མནོ་སྟེ། དེ་ལས་ལཱ་འདི་འགོ་བཙུགས་ཡི་ལགས། ལགས། ཡར་ལས་ཡར་ཏེ་ད་ངོས་ལེན་གནང་འབད་ཞིནམ་ད་ལས་ཤེས་རིག་ལས་ཡར་ལགས། དེ་ལས་ཏེ་ལོག་ལཱ་འདི་འབད་ད་འོང་དག་པ་ཅིག་གི་རྒྱབ་ལས་དོ་རུང་ཚར་གཅིག་བསྐྱར་ཞིབ་ཀྱི་དོན་ལུ་ཏེ་ང་བཅས་ཀྱི་ཤེས་རིག་ལས་ཁྱད་ཆོས་ཅིག་ལོགས་སུ་སྦེ་ར་ཞུ་སྟེ་ཞུ། ཏེ་ང་བཅས་ར་གི་སྡེ་ཚན་ནང་ལས་ཡང་ཏེ་ང་བཅས་སྡེ་ཚན་གྱི་མི་ངོམ་ག་ར་འབད་ཞིནམ་ད་ལས་ཏེ་མར་ཨེ་ཇུ་ཀེར་གྱི་ལས་སྡེ་ནང་འགྱོ་སྟེ་གིས་སྦེ་ར་དོ་རུང་ཚར་གཅིག་མི་ནང་ལུ་ཞལ་འཛོམས་ཚོགས་ཅི་ཟེར་ཞུ་ནི་ལགས། ཏེ་ཧེ་མ་གཟིགས་མ་ཚུགས་པའི་གི་མཐུན་རྐྱེན་འདི་ཚུ་གསརཔ་བཙུགས་མི་འདི་ཚུ་ལུ་སྟབས་བདེཝ་མ་བདེཝ་ག་དེ་སྦེ་འདུག་ག་མིན་འདུག་ག་ཟེར། ད་ཨ་ནི་སྐབས་ལུ་ཡང་ཏེ་ཤེས་རིག་གི་ཁ་ཐུག་ལས་ཏེ་ད་གནམ་མེད་ས་མེད་ལེགས་ཤོམ་འདུག། ཏེ་འདི་ཚུ་ཏེ་རྩ་གཞུང་ལས་རྒྱབ་འགལ་ཡོད་པའི་གི་ནེམ་ཅིག་ག་ནི་ཡང་མ་གསུངས། ཏེ་ལེགས་ཤོམ་འདུག་ཟེར་ཡར་ལས་ཏེ་ཨ་ནི་སྦེ་གསུངས་ཏེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ཤེས་རིག་དང་གཅིག་ཁར་མཉམ་འབྲེལ་འབད་དེ་གིས་སྦེ་ར་འབད་དོ་ཟེར་ལགས། ཐད་ཀར་དུ་སློབ་གྲྭ་ཁག་ལས་ཕར་ད་ཨེ་ཇུ་ཀེར་གྱི་རིམ་ལུགས་ཚུ་ལག་ལེན་འཐབ་དགོ་པའི་གི་གོ་སྐབས་ཤར་དགོ་ཡོདཔ་ལགས། ད་མཉམ་འབྲེལ་འབད་འབདཝ་གི་གྲུབ་འབྲས་འདི་ཨ་ནི་གྲུབ་འབྲས་འབྱུང་ནི་གི་དོན་ལུ་ཨིན་པ་ཅིན་ལྷན་ཁག་གཉིས་མཉམ་འབྲེལ་གྱི་སྒོ་ལས་སྦེ་ཕྱག་ལཱ་གནང་། ཏེ་མཉམ་གཅིག་སྡོད་རུང་ཁ་མ་ཕྱེ་བ་ཅིན་བརྗེད་མི་འདུག་པ་སྨོ་ལགས། བརྗེད་མི་འདུག་ཟེར། ཨ་ནི་འབདཝ་ད་ལུ་གཅིག་ཁར་སྦེ་སྡོད་ཞིནམ་ད་བློ་མཐུན་སེམས་མཐུན་གྱི་སྒོ་ལས་སྦེ་འབད་དགོ་པས་ཟེར་ང་གིས་ཞུ་མི་འདི་ཨ་ནི་ཨིན་ལགས། ཨ་ནི་འདི་ནཱ་ནང་སྲིད་ལྷན་ཁག་གིས་ཞུ་མི་འདི་ཤེས་རིག་ལྷན་ཁག་གིས་ངོས་ལེན་དང་ཡིད་ཆེས་ཅིག་ག་དེ་སྦེ་གནང་ཡི་ག་ཟེར། འདི་ལུ་སྟབས་བདེཝ་ཡོད་པའི་སྟབས་མ་བདེཝ་ཡོད་པའི་ནེམ་ག་ནི་ཡང་མེད་ལགས། ད་ག་ཅི་སྨོ་ཟེར་བ་ཅིན་རྩ་གཞུང་གི་ཐད་ལས་ཨིན་པ་ལགས། ཁོང་གི་འགན་ཁུར་འདི་ལགས། ཤེས་རིག་གི། ཏེ་རྩ་གཞུང་ལས་རྒྱབ་འགལ་ཡོད་པ་ཅིན་ཁོང་གིས་གསུང་དགོ་པ་ལགས། ལགས། ཏེ་དེ་ལས་ཏེ་ང་བཅས་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་མེན་སྨོ་ལགས། ང་བཅས་ར་གི་འགན་དབང་ཡོད་པ་ལགས། ཏེ་ང་བཅས་ཀྱི་འགན་དབང་འདི་ག་ཅི་སྨོ་ཡི་གུ་གི་དེབ་དང་སྦྱར་བ་འདི་ཚུ་ལགས། ཏེ་ལགས། སྤུས་ཚད་ཅན་སྦེ་བཟོ་དགོཔ་འདི་ང་བཅས་ཀྱི་འགན་ཁུར་ཨིན་པ་ལགས། ཏེ་ང་བཅས་ཀྱི་འགན་ཁུར་འདི་ཕར་རྩ་གཞུང་དང་འབྲེལ་བའི་འགན་ཁུར་འདི་ཁོང་གིས་སྦེ་བཞེས་པའི་སྒང་ལས་ཏེ་ཁོང་གིས་གཟིགས་དགོཔ་འདི་ར་གཙོ་བོ་ཨ་ནི་ལགས། ལགས་སོ། དེ་ནང་ལས་རྩ་གཞུང་ལས་རྒྱབ་འགལ་ཡོད་ག་མེད་ག་གྲོས་བསྟུན་འདི་འབད་ཡི་ཟེར། གྲོས་བསྟུན་འབདཝ་ད་རྩ་གཞུང་དང་རྒྱབ་འགལ་མིན་འདུག་ཟེར། ཨིན་ལགས། ལགས་སོ། ཨ་ནི་སྦེ་ཨིན་ལགས། ཉམས་མྱོང་ག་ནི་ཡང་མ་ཐོན་མས། ད་སློབ་དཔོན་ཚེ་རིང་དཔལ་འབྱོར་ང་ད་ཅི་ངོ་སྤྲོད་ནང་ར་ཞུ་ཡི་ལགས། སློབ་དཔོན་ཁྱོད་ར་ཏེ་རྫོང་ཁ་གི་མཁས་མཆོག་ཅིག་ར་ཨིན་ཟེར། ཨ་ནི་འབདཝ་ད་ད་རེས་ཨེ་ཇུ་ཀེར་དང་སྲོལ་འཛིན་དང་རྫོང་ཁ་གོང་འཕེལ་གཉིས་མཉམ་འབྲེལ་གྱི་ཐོག་ལས་ལཱ་འབད་མི་འདི་རྫོང་ཁ་གོང་འཕེལ་དར་ཁྱབ་ལག་ལེན་འདི་ཚུ་གཅིག་མཚུངས་སྦེ་བཟོ་ནི་གི་དམིགས་ཡུལ་སྦོམ་ཅིག་ཨིན་པས་ཟེར། ཨ་ནི་འབདཝ་ད་སློབ་དཔོན་གྱིས་གཟིགས་འབདཝ་ད་ཨ་ནི་འདི་ང་བཅས་སློབ་གྲྭ་ནང་ཨེ་ཇུ་ཀེར་གྱིས་བཟོ་མི་འདི་ཡོངས་སུ་རྫོགསཔ་སྦེ་ལག་ལེན་འཐབ་པ་ཅིན་དེ་ལས་བརྟེན་ཏེ་གིས་སྦེ་ཕན་ཐོགས་ཅིག་ཨ་ནི་འོང་ནི་མས། ཡང་ཅིན་དེ་ལས་བརྟེན་ཏེ་གིས་སྦེ་ཉེན་ཁ་ཅིག་ཨ་ནི་སྦེ་འབྱུང་ནི་མས་ཟེར་གྱི་ཐུགས་ཀྱི་ས་ཆ་རེ་ཡང་ཅིན་དེ་དང་བསྟུན་ཏེ་སྦེ་གི་གནས་སྟངས་འདྲཝ་མ་འདྲཝ་ཅིག་ག་ཅི་ཤར་དོ་ག་ཟེར། ད་ཨ་ནི་གུ་ལྷོདཔ་ད་ད་རུང་ཨེ་ཌུ་ཀེར་གྱིས་འབད་མི་འདི་ཏེ་ད་ཚོང་འབྲེལ་གྱི་ཐོག་ལས་འབད་འབདཝ་ད་ལུ་ཏེ་ད་མནོ་བསམ་བཏང་དགོཔ་ཅིག་ག་ཅི་འདུག་ཟེར་བ་ཅིན་ང་བཅས་སྤྱིར་བཏང་གི་སློབ་གྲྭ་ནང་ལས་ཕར་ནི་ད་རྩ་གཞུང་ཆོས་ཚན་རྩ་གཞུང་འདི་ལོ་གཅིག་ལུ་ཆུ་ཚོད་ལས་བཀག་སྟེ་གིས་སྦེ་ཉིནམ་མེན་ལགས། དུས་ཡུན་ཆུ་ཚོད་ལས་བཀག་སྟེ་གིས་སྦེ་ལོ་ཐེངས་གཅིག་ནང་ལུ་ཀྲིག་ཀྲི་ཕར་ཨ་ལུ་ལུ་ཤེས་ཡོན་བྱིན་ཚར་བའི་གི་རྩ་གཞུང་སློབ་དཔོན་གྱིས་དལ་ཁོམ་རྩ་ལས་མེད་པར་བཏོན་ཏེ་གིས་ཀྲིག་ཀྲི་མཇུག་བསྡུ་ནི་གི་རྩ་གཞུང་པ་ཁ་པང་འདི་སྦེ་བཟོ་སྟེ་ཡོད་པས་ལགས། ཨ་ནི་འབདཝ་ལས་བརྟེན་ཏེ་ད་དཔེ་ཅིག་སྦེ་ཞུ་བ་ཅིན་ང་བཅས་སྒེར་སྡེ་དང་ལས་ཚན་ལ་ལུ་གིས་སློབ་གྲྭ་ནང་ལས་ཕར་གནད་དོན་ཨ་ནི་གུ་ལུ་གསལ་བཤད་འབད་དགོ་པས་ལོ། གནད་དོན་ཨ་ནི་གི་སྐོར་ལས་ཚར་གཅིག་ལྟ་སྐོར་འབད་དགོ་པས་ལོ། ཨ་ལུ་ཚུ་དང་ཕྱད་དགོ་པས་ལོ་ཟེར་ཐོན་ནི་འདུག་པ་ལགས། ལགས། ཨ་ནི་ཚུ་ཐོནམ་ད་ང་བཅས་ཀྱིས་ག་ཅི་ཞུ་བཏང་དོ་ཟེར་བ་ཅིན་ང་བཅས་ཀྱི་སློབ་གྲྭ་ནང་གཟའ་ཉིམ་འདི་སློབ་ཁང་མེད་པ་སྨོ་ཤིག་ལགས། དེ་འབདཝ་ལས་བརྟེན་བདུན་ཕྲག་གཅིག་ནང་ཉིནམ་ལྔ་གི་རིང་ཁར་ལུ་ཤ་ར་ར་དཔེ་ཆ་བཏོན་ཏེ་འགྱོཝ་ད་ལུ་ཡར་ཆོས་ཚན་རྩ་གཞུང་འདི་ཡོངས་སུ་རྫོགསཔ་སྦེ་གྲུབ་ཚུགས་པའི་གི་དུས་ཚོད་རྐྱངམ་ཅིག་ལས་བརྒལ་མེད་ནི་འདི་གིས་ཨ་ནི་སློབ་གྲྭ་ལྟ་སྐོར་འགྱོ་དགོ་པས་ལོ་ཟེར་མི་ཚུ་ང་བཅས་ཀྱིས་བཏང་ནི་མེད་ལགས། ཕྱི་ཨ་ནི་བཟུམ་སྦེ་ད་རུང་ཨེ་ཌུ་ཀེར་གྱི་ཧོངས་ལས་བཟོ་མི་འདི་ལྷན་ཐབས་ཅིག་མེན་པ། ཏེ་ཟུར་ཁ་ལས་ད་རུང་ང་བཅས་དཔྱེ་མ་ཤེས་ད་ དཔེ་མཛོད་སྦོམ་ཚུ་ནང་ལས་ཕར་འགྱོ་ཨ་ལུ་ཚུ་གིས་ཕར་དཔེ་མཛོད་ཀྱི་ཀི་དེབ་ལྷོག་སྟེ་བལྟ་དོ་བཟུམ་སྦེ་ཨ་ནི་ཨེ་ཌུ་ཀེར་གྱི་རིམ་ལུགས་འདི་བཅོས་ད་པ་འདི་དེ་གིས་ཕན་ཐོགས་མ་གཏོགས་ཅིག་པ་ལུ་གནོད་པ་རྩ་ལས་མེད་ལགས། དེ་འབདཝ་ད་ད་ལྟོ་ང་བཅས་ཀྱིས་ཐད་ཀར་དུ་ཁྱོད་ར་གིས་དྲི་དོ་བཟུམ་སྦེ་སློབ་གྲྭ་གི་རིམ་ལུགས་ནང་བཙུགས་ནི་གི་འདི་ད་ལྟོ་ད་མནོ་བསམ་བཏང་བལྟ་སྦེ་མེད། ག་ཅི་སྨོ་ཟེར་བ་ཅིན་ཕར་ཆོས་ཚན་རྩ་གཞུང་ཁ་པ་ཁ་པ་འདི་སྦེ་བཟོ་མི་འདི་ར་རྟགས་གསལ་བཀལ་དགོཔ་འདི་གཙོ་བོ་ཨ་ནི་གུ་བཀལ་ཏེ་གི་ར་ཡོད། ཏེ་ད་ལྟོ་ཚུན་ཚོད་ཏེ་ང་བཅས་རའི་རྒྱལ་ཁབ་ནང་གྲུབ་འབྲས་ཐོན་ཏེ་ཡོད་མི་འདི་ག་ར་ཨ་ནི་རྩ་གཞུང་འདི་མར་བརྡ་འཕྲོད་སྦེ་སྤྲོདཔ་ད་ལུ་དེ་གིས་གྲུབ་འབྲས་སྦེ་སྡོད་ཡོདཔ་ལགས། ལགས། ཨ་ནི་སྦེ་ཨིན་ཞུ་ནི། ལགས་སོ། བཅུད་བསྡུ་སྟེ་གི་སྦེ་མཇུག་ཅིག་ང་གོ་སྐབས་ནཱ་ཨའི་བི་ཨེསི་ལུ་ཕུལ་དགོ་ནི་མས་ཟེར། ད་རྩ་གཞུང་གི་ཐད་ཁར་ལུ་ཏེ་སྟབས་བདེཝ་དང་མ་བདེཝ་རེ་ཐོན་པ་ཅིན་ཟེར་ཤེས་རིག་གི་ཚ་གྱང་བཞེས་དགོཔ་ཏན་ཏན་ཨིན་པས་ཟེར། འབྲེལ་བ་ཡོད་པའི་གི་གཙུག་སྡེ་ཅིག་འབདཝ་ད་རྩིས་བདའ་བཏང་དགོ་རུང་དེ་ནང་ལུ་ག་ཅི་ལེགས་བཅོས་འབད་རུང་ཤེས་རིག་ལྷན་ཁག་གིས་སྦེ་འགན་ཁུར་བཞེས་དགོ་ཡོདཔ། ད་འབདཝ་ད་ནཱ་བུ་གིས་ཨ་ནི་རིམ་ལུགས་འདི་བཟོཝ་ད་ལུ་ནང་དོན་འདི་ཚུ་བཙུགསཔ་ད་ལུ་གཞི་བཞག་ས་ཅིག་ཕར་རྩ་གཞུང་གུ་བཞག་སྟེ་གི་སྦེ་མཛད་དོ་ག་ཟེར་མི་ཅིག། ད་ང་བཅས་ཀྱིས་འདི་གཙོ་བོ་ར་ལྷན་ཐབས་ཀྱི་ནང་དོན་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་རྩ་གཞུང་ལས་འགལ་བ་མེདཔ་ཅིག། ཏེ་ད་ང་བཅས་ཀྱི་སློབ་ཕྲུག་ཨ་ལུ་འདི་ཚུ་གིས་འབད་བ་ཅིན་རང་གི་ཁྱིམ་ནང་ལུ་ཡང་འཇམ་ཏོང་ཏོ་སྦེ་རིམ་ལུགས་ཀྱི་ཐོག་ཁ་ལས་ལྷབ་ཚུགསཔ་ཅིག་སྦེ། ཏེ་ད་ལྟོ་འབད་བ་ཅིན་འདི་ང་བཅས་ཏེ་ད་རེས་ནངས་པ་ན་གཞོན་ཨ་ལུ་ཆུང་ཀུ་ཅིག་སྒང་ལས་ར་ད་ཨིང་སྐད་འདི་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་ལྷབ་མས་པ་ལགས། ཏེ་ཕམ་འདི་ཚུ་གིས་ག་ཅི་སླབ་མས་ཟེར་བ་ཅིན་ཏེ་ང་བཅས་རྫོང་ཁ་ཤེས་པ་ཨ་ལུ་ཚུ་གིས་ཤེས་པ་ག་ཅི་ཤེས་ནི་ཟེར། ཏེ་རྫོང་ཁ་གི་ནང་དོན་ག་ཏེ་ལས་མི་ཐོབ་པས་ཟེར་མས་པ་ལགས། ཏེ་ཨེ་ཌུ་ཀེར་བཟུམ་ཅིག་ནང་ལུ་འབད་བ་ཅིན་ཏེ་ད་ལྟོ་ཏེ་ང་བཅས་ཀྱིས་ད་ཐད་ཀར་དུ་སྦེ་ར་ད་ནང་དོན་འདི་ཚུ་འདི་ནང་ལུ་བཙུགས་སྦེ་ཡོད་ནི་འདི་གིས་ཏེ་ཁོང་གིས་དེ་འཕྲོ་ལས་སྦྱང་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ལྟོ་གི་ནང་ཨམ་ཅིག་སྦེ་བཞག་དགོ་ནི་མས་ཟེར། ད་མ་གི་ནང་ནང་དོན་འདི་ཚུ་གི་སྟབས་བདེཝ་དང་མ་བདེཝ་གི་སྤྱིར་བཏང་གི་བསམ་འཆར་གུ་ང་བཅས་ར་གྲོས་བསྡུར་འཕྲོ་མཐུད་དེ་གི་སྦེ་འབད་གེ་ཟེར། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ད་མ་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་ཕུལ་འོང་ལགས། RICB གིས་བརྟན་རྩའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། དཔལ་ལྡན་འབྲུག་པའི་ཁྲིམས་ཀྱི་འདུན་ས་ཐིམ་ཕུག་རྫོང་ཁག་ཁྲིམས་འདུན་གྱིས་གསལ་བསྒྲགས་འབད་མི་ནང་མི་ཁུངས་ངོ་སྤྲོད་ལག་ཁྱེར་ཨང་100700016016 ཅན་མ་ཆང་མི་རྩོད་ཟླ་ཕ་ཇོ་དངོས་གྲུབ་དང་འབྲེལ་ཡོད་རྩོད་རྩ་དང་རྩོད་གྲོགས་པ་རྩ་ཕན་ཡོངས་ལུ་མངོན་མཐོ་ཁྲིམས་འདུན་ལས་སྤྱི་ལོ་2025 སྤྱི་ཟླ་ལྔ་པའི་སྤྱི་ཚེས་22 ལུ་བཀའ་ཤོག་གནང་མི་ལྟར་སྤྱི་ཟླ་ལྔ་པའི་སྤྱི་ཚེས་21 ཚུན་ངོམ་ཕ་ཇོ་དངོས་གྲུབ་དང་འབྲེལ་བ་ཡོད་པའི་རྩོད་གཞི་ཐོག་མཐའ་བར་གསུམ་གྱི་ཁྲིམས་འདུན་ཁག་ལས་མཐའ་དཔྱད་ཀྱི་འཁྲུན་ཆོད་གནང་ཡོདཔ་ཨིན་རུང་བསྟར་སྤྱོད་མ་ཚུགས་པར་ལུས་ཡོད་ཚེ་སྤྱི་ཟླ་འདི་གི་སྤྱི་ཚེས་29 གི་ནང་འཁོད་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་སའི་བསྟར་སྤྱོད་སྡེ་ཕྲན་ནང་ལུ་ཆད་ལུས་མེད་པར་བཙུགས་དགོཔ་དང་དེ་བཞིན་ཕ་ཇོ་དང་འབྲེལ་བ་ཡོད་པའི་འཁྲུན་ཆོད་བསྟར་སྤྱོད་བཙུགས་ཡོད་པའི་འབྲེལ་ཡོད་རྩ་ཕན་ག་ར་སྤྱི་ཟླ་བདུན་པའི་སྤྱི་ཚེས་30 ལུ་རྒྱལ་ཡོངས་ཁྲིམས་འདུན་གཙུག་སྡེའི་ཞལ་འཛོམས་ཁང་ནང་ལུ་དྲོ་པ་ཆུ་ཚོད་9 དང་སྐར་མ་30 ལུ་འཛོམས་དགོཔ་དང་ཁ་གསལ་གྱི་དོན་ལུ་ཀླད་ཀོར་2331154 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་22 དྲོ་པ་ཆུ་ཚོད་10 དང་སྐར་མ་30 ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བི་ཝའི་ཌི་ཨེ་ཊོ་ 3 འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་ཡོད་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁར་ལས་མཐོ་ཚད་མི་ལི་མི་ཊར་ 175 དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱོད་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་ real time tyre pressure monitoring system ཚུ་ཡང་བཙུགས་ཏེ་ཡོདཔ་ཨིན། ཌི་སི་ཕཱསཊ་ཅར་ཇིང་ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་ 88 ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་ 420 ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་མཇལ་གནང་། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579ཅན་མ་དང་འཁྲིལ་ཀྲོང་གསར་རྫོང་ཁག་ནོར་བུའི་ཏང་སྲིད་ཀྱི་འདེམས་ཁོངས་ཀྱི་རྒྱལ་ཡོངས་ཚོགས་འདུའི་དུས་མིན་བཙག་འཐུ་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། རྒྱལ་ཡོངས་ཚོགས་འདུའི་དུས་མིན་བཙག་འཐུའི་ཚོགས་རྒྱན་གྱི་ཉིནམ་འདི་ཡང་སྤྱི་ཟླ་9པའི་སྤྱི་ཚེས་4ལུ་འགོ་འདྲེན་འཐབ་ནི་ཨིན་མས། ཁ་གསལ་གྱི་དོན་ལུ་སྲིད་དོན་ཚོགས་པ་འདེམས་ངོ་དང་ཀྲོང་གསར་རྫོང་ཁག་ནོར་བུའི་ཏང་སྲིད་ཀྱི་འདེམས་ཁོངས་ཀྱི་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཚུ་གིས་ངོས་ལེན་འགོ་དཔོན་དང་གཅིག་ཁར་འབྲེལ་བ་མཛད་གནང་ཟེར་མས། རྒྱལ་པོའི་གཟིམ་དཔོན་ཡིག་ཚང་གིས་གསལ་བསྒྲགས་འབད་མི་ནང་ཡུན་སྲིང་འབད་བཏུབ་པའི་ཁག་འབག་གི་ཐོག་ལུ་དེ་ཡོདཔ་བདུན་གྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་7པའི་སྤྱི་ཚེས་29གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་33553ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025 སྤྱི་ཟླ་7པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་ཀེ་བི་152ཀྱི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་7པའི་སྤྱི་ཚེས་19 20 22 23 24 26 27 29 30 དང་31 ཨིན་མས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་དེ་སྤ་རོ་ལས་དྲོ་པའི་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་དེ་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་བསྡུས་དོན་ཚུ་ག་ར་ཡོངས་འབྲེལ་རིམ་ལུ་ཝཊས་ཨེཔ་ཀྱི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊས་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་མཛད་པ་བཞེས་གནང་ཟེར་མས། འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཟད་འགྲོ་རང་གིས་བཏང་ཐོག་ལས་གཙུག་ལག་འོག་མ་ཤེས་ཡོན་སྦྱང་ནིའི་ལས་རིམ་ཚུ་གི་ནང་ལུ་འཛུལ་ཞུགས་ཀྱི་ས་སྟོང་ཡོད་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.jnec.edu.bt ནང་ལུ་གཟིགས་ནི་དང་ཡང་ཅིན་1780000 དང་174001548 དེ་ལས་77944158 ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་དང་གཞན་ཡིག་ཚང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རེ་འདུན་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་ugyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏི་རུ་དངུལ་ཀྲམ་175,075སྦེ་སྤྱི་ཟླ་8པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་17140000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་རྒྱལ་ཡོངས་ཀྱི་གནས་ཚད་ཁར་སོ་ནམ་པ་ཚུ་གི་ཐོ་བཀོད་ལས་རིམ་ཅིག་སོ་ནམ་ལས་ཁུངས་ཀྱིས་བཟོ་བཀོད་འབད་ཡོད་མི་འདི་སོ་ནམ་པའི་ཐོ་བཀོད་རིམ་ལུགས་ལག་ལེན་འཐབ་ཐོག་སོ་ནམ་པ་ཚུ་ཐོ་བཀོད་འབད་ནི་འགོ་བཙུགས་ནི་ཟེར་མས། ཐོ་བཀོད་རིམ་ལུགས་འདི་གི་ཐོག་སོ་ནམ་དང་འབྲེལ་བའི་གནས་སྡུད་ཚུ་བསྡུ་སྒྲིག་འབད་དེ་ས་གོ་གཅིག་ནང་ལས་ཐོབ་ཚུགསཔ་སྦེ་བཟོ་ནི་ཨིནམ་ད་དེ་མ་ཚད་ད་ལས་ཕར་སོ་ནམ་དང་འབྲེལ་བའི་ཞབས་ཏོག་དང་རྒྱབ་སྐྱོར་ཚུ་ཡང་ག་ཅི་ར་འབད་རུང་རིམ་ལུགས་འདི་ནང་ཐོ་བཀོད་འབད་མི་ཚུ་ལུ་གཞི་བཞག་སྟེ་ངོས་ལེན་འབད་ནི་ཟེར་མས། དེ་ཡང་ག་དང་ག་གིས་ར་ཐོ་བཀོད་འབད་དགོཔ་སྨོ་ཟེར་བ་ཅིན་རང་སོའི་གཡུས་སྒོ་ཚུ་ནང་སོ་ནམ་ཞིང་ལཱ་འབད་སྡོད་མི་སྤྱིར་བཏང་སོ་ནམ་པ་ཚུ་དང་ཞིང་གི་ཇོ་བདག་དེ་ལས་ས་ཞིང་གནར་ཆས་ཁར་ལེན་ཏེ་བཟའ་སྤྱོད་འབད་སྡོད་མི་ག་ར་གིས་ཐོ་བཀོད་འབད་དགོཔ་ཨིནམ་ད་ཐོ་བཀོད་འབད་བའི་སྐབས་བཟའ་ཚང་གི་ཁ་གསལ་དང་ས་ཞིང་གི་སྐུལ་ལྕག་ལོ་ཐོག་ཚུ་གི་ཐོན་སྐྱེད་དང་ལྗོངས་ཀྱི་ལུད་དང་འབུབ་སྨན་དེ་ལས་ས་ཞིང་འཛིན་སྐྱོང་དང་སོ་ནམ་འཕྲུལ་ཆས་ཚུ་གི་ཐོ་བཀོད་འབད་ནི་ཨིནམ་མ་ཚད་མི་མང་མཐུན་རྐྱེན་གྱི་རིགས་ཆུ་ཡུར་དང་ལྕགས་ཀྱི་དྲ་མིག་ར་བ་ཚུ་ཡང་ལག་ལེན་འཐབ་བཏུབ་ཡོད་མེད་དང་འཁྲིལ་དུས་མཐུན་བཟོ་སྟེ་ཡོངས་འབྲེལ་ཐོག་ས་བཀྲ་ཚུ་ལྟ་ཚུགསཔ་བཟོ་ནི་ཨིནམ་ལས་སོ་ནམ་པ་ག་ར་གིས་སྤྱི་ཟླ་7པའི་སྤྱི་ཚེས་25ལས་སྤྱི་ཟླ་9པའི་སྤྱི་ཚེས་30གི་ནང་འཁོད་མི་ཁུངས་ངོ་སྤྲོད་ལག་ཁྱེར་དང་ལག་ཀྲམ་ཚུ་འབག་སྟེ་རང་སོའི་རྒེད་འོག་སོ་ནམ་རྒྱ་སྐྱེད་ལས་རོགསཔ་ཚུ་དང་གཅིག་ཁར་ཐོ་བཀོད་འབད་བར་བྱོན་གནང་ཟེར་ཨིན་མས། འབྲུག་བརྒྱུད་འཕྲིན་རྩ་གིས་གསལ་བསྒྲགས་འབད་མི་ནང་ནང་འཁོད་རྩིས་ཞིབ་འགན་རོགསཔ་ཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་https://erecruit.bt.bt/གི་ཐོག་ལས་སྤྱི་ཟླ་7པའི་སྤྱི་ཚེས་30ཕྱི་རུ་ཆུ་ཚོད་4གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02343434དང་ཐད་ཀར་ཨང་40033ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་རྩ་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་སྟབས་བདེ་ཏོག་ཏོ་སྦེ་ལེན་ཐབས་ལུ་དམིགས་ཏེ་ད་ལས་ཕར་5G Fixed Wireless Access Plan ཟེར་མི་གསར་གཏོད་འབད་དེ་ཡོད་ཟེར་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་ཧེ་མ་ལས་ལྷགཔ་སྦེ་བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་ཚུགས་ཟེར་མས། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁྱེད་ལས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྡོ་རྗེ་སློབ་དཔོན་བགྲེསཔ་ཞིང་གཤེགས་ཡོན་ཏན་རྒྱལ་མཚན་གྱི་སྐུ་ཕྱྭ་འདི་ད་རེས་སྤུ་ན་ཁ་ནཱ་ལེནྡྲ་ལུ་ཕུལ་གནང་ནུག། ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་བརྟག་ཞིབ་ཅིག་འབད་མི་དང་འཁྲིལ་བ་ཅིན་ཏེ་འབྲུག་མི་ཌལ་ཨིསཊ་རྒྱལ་ཁབ་ཚུ་ནང་ལཱ་འབད་མི་ཚུ་ལུ་སྟབས་མ་བདེཝ་ལེ་ཤ་ར་ཐོན་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། རྡོ་རྗེ་སློབ་དཔོན་བགྲེསཔ་ཤིང་ཤེས་ཡོན་ཏན་རྒྱལ་མཚན་གྱིས་ཏེ་པུར་ཇ་འདི་ད་རིས་སྤུ་ན་ཁ་ནཱ་ལེནྡྲ་ལུ་སྦེ་ཕུལ་གནང་ནུག། ཏེ་པུར་ཇ་གནང་ས་མི་དབང་རྒྱལ་བཙུན་རྣམ་གཉིས་དང་མི་དབང་འབྲུག་རྒྱལ་བཞི་པ་མཆོག་ཏེ་དེ་ལས་སྐུ་འཁོར་ཚུ་དབུ་བཞུགས་གནང་ཡོདཔ་ད་པུར་ཇ་འདི་ཡང་སྐྱབས་རྗེ་རིན་པོ་ཆེ་གིས་དབུ་བཞུགས་ཐོག་ལས་མཛད་གནང་ནུག། དེ་བཟུམ་སྦེ་ལྷན་རྒྱས་གཞུང་ཚོགས་ཀྱི་བློན་པོ་དང་སྤྱི་ཚོགས་ཀྱི་འཐུས་མི་ཚུ་ཏེ་དེ་ལས་གཞུང་དང་རྫོང་ཁག་ཏེ་དམག་སྡེ་གི་འགོ་དཔོན་ཚུ་གིས་གྲལ་བཞུགས་གནང་ཡོདཔ་ཨིན་མས། པུར་སྦྱང་གི་གསུང་ཆོས་འདི་ཡང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དང་ཡོན་ཏན་སློབ་དཔོན་བགྲེསཔ་སྤྲུལ་སྐུ་འཕྲིན་ལས། དེ་ལས་རྒྱལ་ཁབ་ནང་འཁོད་ལས་བླམ་གནས་བརྟན་དང་ཉེ་འདབས་ཀྱི་དགོན་སྡེ་ཚུ་ནང་ལས་བླམ་དང་མཁན་པོ། དེ་ལས་རྟ་ལོག་དང་ནཱ་ལེནྡྲ་བཤད་གྲྭ། དེ་བཟུམ་སྦེ་ནུབ་སྒང་དགེ་འདུན་སློབ་གྲྭ་དང་གསང་ཆེན་རྡོ་རྗེ་ལྷུན་གྲུབ་མཐོ་རིམ་བཤད་གྲྭ་ནང་ལས་དགེ་སློང་དང་ཨ་ནེམ་500ལྷགཔ་ཅིག་གིས་གནང་ནུག། ཏེ་གཞུང་གྲྭ་ཚང་དང་འཁྲིལ་བ་ཅིན་ཞིང་གཤེགས་རྡོ་རྗེ་སློབ་དཔོན་བགྲེསཔ་ཡོན་ཏན་རྒྱལ་མཚན་འདི་སྤྱི་ལོ་1935ལུ་སྤུ་ན་ཁ་རྟ་ལོག་བུའི་སྒང་ལུ་སྐུ་འཁྲུངས་ཡོདཔ་ཨིན་མས། དེ་ལས་དགུང་ལོ་8ལུ་དགེ་སློང་ནང་འཛུལ་ཏེ་ཕྱག་དཔེ་ཚུ་གཟིགས་ཚར་བའི་ཤུལ་གཞུང་གྲྭ་ཚང་གི་འོག་ལུ་ལོ་ངོ་མང་རབས་ཅིག་ཕྱག་ཞུ་ནུག། དེ་ལས་སྤྱི་ལོ་1999ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་སྦེ་ཕྱག་འགན་བཞེས་ཏེ་ལོ་གསུམ་གྱི་རིང་ཕྱག་ཞུ་ཡོདཔ་ཨིན་མས། ཏེ་རྡོ་རྗེ་སློབ་དཔོན་བགྲེསཔ་ཞིང་གཤེགས་ཡོན་ཏན་རྒྱལ་མཚན་འདི་དགུང་ལོ་91བཞེསཔ་ད་སྤྱི་ཟླ་འདི་གི་སྤྱི་ཚེས་2ལུ་སྤུ་ན་ཁ་ནཱ་ལེནྡྲ་ལུ་ཁོ་རའི་གཟིམ་ཅུང་ནང་སྦེ་དགོངས་པ་རྫོགས་སོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཐིམ་ཕུག་ལུ་ཕོ་རྒྱས་སྡེ་ཚན་ཅིག་རི་ཕག་ཅིག་བསད་ཡོད་པའི་དོགས་པ་ལུ་བརྟེན་ཏེ་བཟུང་ཡོདཔ་ཨིན་པས། ཏེ་རི་ཕག་བསད་ཡོད་པའི་མཐོང་མི་དང་མི་སྡེ་བརྡ་བརྒྱུད་ཚུ་ནང་ལས་ཕར་བཀོད་མི་ཚུ་དང་འཁྲིལ་བ་ཅིན་རི་ཕག་འདི་གཟའ་ལྷགཔ་གི་ཉིནམ་ལྕང་སྒང་ཁ་ལྷ་ཁང་གི་ལྟག་ལུ་ལམ་གྱི་ཟུར་ཁར་མདའ་གཉིས་ཕོག་སྟེ་ཤི་སོ་ནུག་ཟེར་ཨིན་མས། ཏེ་གནད་དོན་འདི་དབང་འཛིན་ཚུ་གིས་ཞིབ་དཔྱད་འབད་བའི་སྒང་འདུག། ཏེ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་བ་ཅིན་རི་དྭགས་སེམས་ཅན་ཚུ་བསད་ནི་དང་གནོདཔ་བཀལ་བ་ཅིན་དེ་ལུ་ཏེ་བཙོན་ཁྲིམས་ཟླ་ངོ་1ལས་ལོ་1གི་བར་ན་ལུ་ཕོགཔ་སྦེ་བཀོད་དེ་ཡོདཔ་ཨིན་མས། ཁ་ཙ་དྲོ་པ་ཆུ་ཚོད་6:30དེ་ཅིག་ཁར་ལུ་བཀྲ་ཤིས་སྒང་བཀང་ལུང་རྒེད་འོག་མེར་མཚམས་ཁྲ་སྒོམ་སྤྱི་འོག་གི་ནང་ལུ་གློག་མེ་ལུ་བརྟེན་ཏེ་ཁྱིམ་གུང་པ་25དེ་ཅིག་ལུ་གནོད་པ་བྱུང་ནུག། དེ་ཡང་གློག་མེ་གིས་ཏེ་ཡོངས་འབྲེལ་གྱི་ཐགཔ་དང་གློག་རིག་ཏེ་དེ་ལས་གློག་ཆས་ཚུ་མེདཔ་བཏང་ཡོདཔ་ཨིན་པས། ཏེ་ད་ལྟོ་རྐྱེན་ངན་འདི་ག་ཅི་ལས་བརྟེན་ཏེ་བྱུང་ཡོདཔ་ཨིན་ན་ཏན་ཏན་སྦེ་མ་ཤེས་རུང་འབྲུག་གློག་མེ་ལས་འཛིན་གྱི་འགོ་དཔོན་ཚུ་གིས་འབད་བ་ཅིན་སྤྱ་ཚུ་གིས་གློག་ཐག་དཀྲོག་མི་ལུ་བརྟེན་ཏེ་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་མས། གློག་མེ་ལུ་བརྟེན་མི་ལུ་གནོད་སྐྱོན་བྱུང་ཡོད་པའི་སྙན་ཞུ་མེད་རུང་གློག་མེའི་མི་ཊར་དང་ཨེམ་སི་བི་དེ་ལས་ཆུ་དྲོད་བཏང་ནི་གི་གི་ཟར་དང་རྒྱང་མཐོང་དེ་བཟུམ་སྦེ་ཁྱིམ་ནང་གི་གློག་ཆས་ཚུ་མེདཔ་བཏང་དཔ་ཨིན་མས། ད་རུང་གློག་ཤུགས་ཀྱིས་བཀང་ལུང་ཁྲིམས་སྲུང་འགག་སྡེའི་ཡིག་ཚང་ནང་གི་གློག་རིག་དང་ཡོངས་འབྲེལ་གྱི་མཐུན་རྐྱེན་ཚུ་ཡང་མེདཔ་བཏང་ནུག། ཏེ་ས་གནས་ཀྱི་མི་ཚུ་གིས་སླབ་མིའི་ནང་ཁོང་གི་སྤྱི་འོག་ནང་དེ་བཟུམ་གྱི་རྐྱེན་ངན་བྱུང་མི་འདི་ད་རེས་འགོ་དང་པ་ཨིན་ཟེར་བཤད་ཅི། ཀ་ན་འུ་ཅིག་ནི་མ་འདྲཝ་ར་ཅིག་ཡོད། ཡ་ཧང་ང་ཅ་ས་ཏར་སོམ་ཅབ་ལ་ནི་ཏར་ཐམས་ཅད་ཤེས་ན་མོ་ནི་ལ་ཇང་དོ་ཛོ་ར་ལེ་ལ། ཧེ་མ་ར་དྲག་སྦོམ་སྦེ་གོ་བའི་ཤུལ་ཚིག་འདི་ཡང་ཚོར་ཡི། དེ་སྒང་ང་གིས་གློག་མེ་མེ་བསད་ནི་དང་བཏེག་ནི་ཚུ་བལྟ་ཡི། མེ་ཚུ་ཡོད་ལྷབ་ལྷབ་བཏང་འབག་སྟེ་དེ་ལས་ཁྱིམ་གྱི་སྒོ་ཁར་ར་མེ་འབར་ས་མཐོང་སྟེ་ཨེམ་སི་བི་གི་འཕྲུལ་ཆས་འདི་མེ་འབར་མ་བཏུབ་བཟོ་ཡི། དེ་བཟུམ་སྦེ་ཁྱིམ་ཚང་གི་ཁྱིམ་ནང་འགྱོ་བལྟ་བའི་སྐབས་ཁྱེགས་སྒྲོམ་ནང་ལུ་མེ་འབར་ས་མཐོང་ཡི། ཏིན་གོད་པ་ཀམ་ཤུ་ལ། ནཱ་རོ་ཀ་ནུ་ཇ་ཐུང་ང་ཆོང་ང་བུ་ནི་རོ་ཀ་ཐམས་ཅད་ཞུམ་པ་ལ་ལ་མི་ཐམས་ཅད་དིར་པ། ཨོ་ན་གི་ག་ཨེམ་སི་བི་པ་མི་དིར་པ་ཆོ་ལ་ནི་ཨོ་ན་གི་ ཨེམ་སི་བི་གི་འཕྲུལ་ཆས་འདི་མེ་འབར་ས་མཐོང་སྟེ་རྣམ་རྟོག་ལངས་སྦེ་ག་ཅི་འབད་ན་ཡང་མ་ཤེས། ཁྱིམ་ཚང་ཚུ་འབོ་རུང་ལེན་ས་མིན་འདུག། དེ་ལས་ལགཔ་བསིལ་ཏེ་འགྲུལ་འཕྲིན་ཡང་བཏང་མ་ཚུགས། ཨིན་རུང་ང་གིས་འབག་ཅིག་འཐུ་སྟེ་ཨེམ་སི་བི་འདི་གཡོག་བཀོལ་མ་བཏུབ་པས་བཟོ་ཡི། ཏེ་རྐྱེན་ངན་འདི་ཕྱི་རུ་འབྱུང་འབྱུངམ་འབད་བ་ཅིན་ང་བཅས་ཀྱི་ཁྱིམ་དང་མི་གི་ཚེ་སྲོག་ལུ་ཡང་བར་ཆད་འབྱུང་ནི་མས། ཨོ་ན་ལ་ཨོ་ན་ཕེབས་ར་ཞུམ་པ་ཕེ་ར་མིན་ན་ཨེ་བ་བུ་ཞུམ་པ་ཕེ་ར་མིན་ན་ལ། ཨིན་རུང་དེ་ཚེ་ར་འབྲུག་གློག་མེ་ལས་འཛིན་ནང་ལཱ་འབད་མི་ཚུ་གིས་རྐྱེན་ངན་བྱུང་སའི་ཁྱིམ་ཚུ་ནང་ལས་ཕར་གློག་མེ་ཚུ་ལོག་བཙུགས་ཡོདཔ་ད་གཞན་མི་ཚུ་ད་རིས་བཙུགས་ཡོདཔ་ཨིན་མས། ཏེ་བཀྲ་ཤིས་སྒང་འབྲུག་གློག་མེ་ལས་འཛིན་གྱི་འཛིན་སྐྱོང་པ་གིས་སླབ་མིའི་ནང་རྐྱེན་ངན་འདི་ག་ཅི་ལུ་བརྟེན་བྱུང་ཡོདཔ་ཨིན་ན་མ་ཤེས་ཏེ་འབད་རུང་སེམས་ཅན་ཚུ་གིས་གནོདཔ་བཀལ་མི་ལུ་བརྟེན་བྱུང་ཡོད་པའི་དོགས་པ་ཡོད་ཟེར་ཨིན་མས། ད་རུང་འཛིན་སྐྱོང་པ་གིས་སླབ་མིའི་ནང་ད་ལྟོ་ཅ་ཆས་མེདཔ་བཏང་མི་ཚུ་གི་ཐད་ཁར་ཁོ་གི་ཁ་ཐུག་ལས་ག་ནི་ཡང་སླབ་ནི་མེད་ཟེར་ཨིན་མས། དེ་དང་གཅིག་ཁར་ས་གནས་ཀྱི་མི་ཚུ་གིས་སླབ་མིའི་ནང་སྤྱ་ཚུ་རྟག་བུ་ན་བུ་འོང་ནི་མེད་རུང་འཕྲལ་འཕྲལ་ར་གེ་ཛ་བཟའ་བར་འོང་ནི་ཡོད་ཟེར་ཨིན་མས། ཏེ་རྒྱལ་སྤྱིའི་སྙན་ཞུ་ཚུ་དང་འཁྲིལ་རུང་འཕྲལ་འཕྲལ་སྤྱ་ཚུ་གིས་གློག་ཐག་དཀྲོགས་ཏེ་མི་ཚུ་གློག་མེ་མེད་པར་སྡོད་དགོཔ་ཐོན་དོ་ཡོདཔ་ཨིན་མས། དེ་བཟུམ་སྦེ་མཁས་མཆོག་ཚུ་གིས་འབད་རུང་སྤྱ་ཚུ་གིས་གློག་མེའི་ཀཝ་ཚུ་གུ་འཛེགས་ཏེ་གློག་ཐག་དཀྲོགས་མི་དེ་གིས་གློག་ཤུགས་ལུ་གནོདཔ་བཀལ་དོ་ཡོདཔ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ན་ཧིང་རྒྱལ་ཁབ་ནང་ལས་ཚོད་བསྲེ་ཕྱིར་ཚོང་དང་གཅིག་ཁར་ལུ་དགོས་མཁོ་ཆེ་བའི་ཅ་ནམ་ཚུ་ནང་འདྲེན་འཐབ་མི་ཡང་ཡར་སེང་སོང་ཡོདཔ་ཨིན་པས། ཏེ་སྤྱི་ལོ་2024ལོའི་འབྲུག་ས་སྤྱོད་ལས་འཛིན་གྱི་ལོ་ལྟར་སྙན་ཞུ་དང་འཁྲིལ་བ་ཅིན་དེ་སྦེ་ཕྱིར་ཚོང་དང་ནང་འདྲེན་གཉིས་ཆ་ར་ཡར་སེང་འགྱོ་མི་འདི་གཙོ་བོ་ར་གཞུང་གིས་སོ་ནམ་གྱི་ལཱ་ལུ་རྒྱབ་སྐྱོར་འབད་ནི་དང་ཏེ་བརྩོན་ཤུགས་བསྐྱེད་མི་དེ་བཟུམ་སྦེ་བཙུགས་སྡེ་གི་དགོས་མཁོ་ཡར་སེང་འགྱོ་མི་འདི་གིས་ཨིནམ་སྦེ་བཀོད་ནུག། ནད་ཡམས་ཀྱི་ཤུལ་ལས་ཚོད་བསྲེ་ཕྱིར་ཚོང་འདི་དུམ་གྲ་རེ་སྦེ་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་གཞེས་ཧིང་དང་ཕྱདཔ་ད་ན་ཧིང་རྒྱལ་ཁབ་ལས་ཚོད་བསྲེ་ཕྱིར་ཚོང་འདི་བརྒྱ་ཆ་24ལྷགཔ་ཅིག་གིས་ཡར་སེང་འགྱོ་ཡོདཔ་སྦེ་བཀོད་ནུག། ཏེ་ང་བཅས་ཚོད་བསྲེ་གི་འདི་དེ་ཅིག་མེད་པ་ལགས། ཨ་ནི་འབད་ནི་འདི་གིས་འདི་འབོར་ཚད་ཀྱི་ཐད་ལུ་འབད་རུང་ཉུང་སུ་ཅིག་འབད་འབད་ནི་འདི་གིས་ཏེ་ད་ལྟོ་ཚུན་ཚོད་ཚོད་བསྲེ་ཕྱིར་ཚོང་འཐབ་ནི་ལ་ལུ་འདི་ང་བཅས་སྒེར་སྡེ་གི་ཁ་ཐུག་ལས་དེ་ཅིག་སྤྲོ་བ་ཐོན་ས་མ་མཐོང་ལགས། ད་ཨ་ནི་འབད་འབད་ནི་འདི་གིས་ན་ཧིང་ཚོད་བསྲེ་གི་ཐོན་ཤུགས་འདི་ཨ་ཙི་འབོར་ཆེ་ཏོག་ཏོ་སྦེ་ཡོད་འབད་ནི་འདི་གིས་ཏེ་ཡོད་མི་ཆ་མཉམ་ཏེ་འབྲུག་བཟའ་སྤྱོད་ལས་འཛིན་ནང་འབག་འོངམ་འབདཝ་ད་ལུ་ཏེ་དུམ་གྲ་ཅིག་ཡར་སེང་འགྱོ་མི་འདི་དེ་ལས་བརྟེན་ཏེ་སྦེ་ཨིན་མས་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མིའི་ནང་ད་རེས་གཞུང་གིས་སོ་ནམ་པ་ཚུ་གི་དོན་ལུ་ཞིང་ཆུ་དང་ལྕགས་ཀྱི་དྲ་མིག་གི་ར་བ་དེ་ལས་གཞན་མཐུན་རྐྱེན་ཚུ་གནང་མི་དེ་གིས་སོ་ནམ་པ་ཚུ་གིས་ཡང་ཚོད་བསྲེ་གི་ལཱ་ལུ་ཤུགས་བཏོན་དོ་ཡོདཔ་ཨིན་མས། དེ་བཟུམ་སྦེ་སློབ་གྲྭ་དང་རྒྱལ་སྲུང་ལས་འགུལ་ནང་ནང་འཁོད་ཀྱི་ཚོད་བསྲེ་ཚུ་བཀྲམ་དགོ་མི་དེ་གིས་ཡང་ཐོན་ཤུགས་ཡར་སེང་འགྱོ་ཡོདཔ་སྦེ་བཤད་ཅི། ཏེ་ན་ཧིང་འབྲུག་བཟའ་སྤྱོད་ལས་འཛིན་གྱིས་ཀེ་བ་མ་བརྩི་བར་གཞན་ཚོད་བསྲེ་མེ་ཊིག་ཊོན་3000 མ་ལངམ་ཅིག་ཕྱིར་ཚོང་འཐབ་སྟེ་འོང་འབབ་དངུལ་ཀྲམ་ས་ཡ་115 མ་ལངམ་ཅིག་ཐོབ་ཡོདཔ་ཨིན་མས། ཨིན་རུང་ལས་འཛིན་བརྒྱུད་དེ་ཀེ་བ་ཕྱིར་ཚོང་འཐབ་མི་དེ་ཧེ་མའི་ལོ་དང་ཕྱདཔ་ད་བརྒྱ་ཆ་42ལྷགཔ་ཅིག་གིས་མར་ཕབ་འགྱོ་ཡོདཔ་སྦེ་བཀོད་ནུག། དེ་ཡང་ཀེ་བ་རིན་བསྡུར་འབད་ས་ལུ་སྒེར་སྡེ་གིས་གྲལ་ཁར་གཏོགས་མི་ཡར་སེང་འགྱོ་ནི་དེ་གིས་ཨིན་མས། ཏེ་ལས་འཛིན་གྱིས་ན་ཧིང་ཀེ་བ་མེ་ཊིག་ཊོན་11000ལྷགཔ་ཅིག་ཕྱིར་ཚོང་འཐབ་སྟེ་འོང་འབབ་དངུལ་ཀྲམ་ས་ཡ་115 མ་ལངམ་ཅིག་བཟོ་ཡོདཔ་ཨིན་མས། ཚོང་ལམ་འདི་ལེགས་ཤོམ་སྦེ་ཡོདཔ་ད་འདི་ཏེ་ང་བཅས་སྒེར་གྱི་ཕྱིར་ཚོང་པ་ཚུ་གི་ཁ་ཐུག་ལས་སྤྲོ་བ་ལེན་ཏེ་སྦེ་ཏེ་དེ་རུ་ཕྱིར་ཚོང་ཏེ་འབོར་ཆེ་ཏོག་ཏོ་སྦེ་ར་འཐབ་ས་ན་ཧིང་ང་ར་གིས་ཨ་ནི་སྦེ་མཐོང་ཡི་ལགས། སྒེར་གྱི་ཁ་ཐུག་ལས་དེ་ནང་བཅའ་མར་གཏོགས་ཏེ་སྦེ་ཕྱིར་ཚོང་ག་དེ་དྲག་དྲག་བཏང་ནི་གི་ཐད་ཁར་ལྷོདཔ་ད་འདི་གནམ་མེད་ས་མེད་ལེགས་ཤོམ་མས། ཏེ་དེ་འབདཝ་ད་ལུ་ཏེ་ཕར་བཙོངམ་ད་ལུ་བཙོང་སའི་གི་ས་གོ་འདི་འབྲེལ་བ་འཐབ་མི་གི་མི་འདི་ལེགས་ཤོམ་སྦེ་བརྟག་དཔྱད་དཔྱད་དེ་སྦེ་མ་འབད་བ་ཅིན་ཏེ་རང་གི་ཅ་ལ་འདི་རོགས་ལུ་བྱིན་ཚར་ཤུལ་ལས་ཏེ་ཏི་རུ་ཐོབ་མ་ཚུགས་པའི་གི་ཏེ་ཉེན་ཁ་བར་ཆད་ཨ་ནི་སྦེ་འབྱུང་ནི་གི་ཉེན་ཁ་འདུག་ཟེར་ཞུ་ནི་ལགས། ལས་འཛིན་གྱིས་ཤིང་འབྲས་དང་ཨ་ལན་ཅི་ཚུ་ཕྱིར་ཚོང་འཐབ་སྟེ་འོང་འབབ་དངུལ་ཀྲམ་ཐེར་འབུམ་གསུམ་མ་ལངམ་ཅིག་བསྡུ་ཡོདཔ་ཨིན་མས། ཏེ་ན་ཧིང་ལས་འཛིན་བརྒྱུད་དེ་ཚོད་བསྲེ་ཕྱིར་ཚོང་ཡར་སེང་འགྱོ་དོ་བཟུམ་སྦེ་ར་དགོས་མཁོ་ཆེ་བའི་ཅ་ནམ་ཚུ་ནང་འདྲེན་འཐབ་མི་ཡང་ཡར་སེང་འགྱོ་སྟེ་ར་ཡོདཔ་སྦེ་བཀོད་ནུག། དེ་ཡང་གཞེས་ཧིང་དང་ཕྱདཔ་ད་ན་ཧིང་བརྒྱ་ཆ་14དེ་ཅིག་གིས་ཡར་སེང་འགྱོ་ཡོདཔ་སྦེ་ཨིནམ་ད་དངུལ་ཀྲམ་གུ་རྩིས་ཕབ་པ་ཅིན་ཐེར་འབུམ་གཅིག་དང་ས་ཡ་200ལྷགཔ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀུན་ལེགས་སྒྲོལམ་དང་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་བརྟག་ཞིབ་ཅིག་འབད་མི་དང་འཁྲིལ་བ་ཅིན་འབྲུགཔ་མི་ཌལ་ཨིསཊ་རྒྱལ་ཁབ་ཚུ་ནང་ལཱ་འབད་མི་ཚུ་ལུ་སྟབས་མ་བདེཝ་ལེ་ཤ་ར་ཐོན་དོ་ཡོདཔ་ཨིན་མས། ཏེ་འབྲུགཔ་ཚུ་ཕར་ལུ་མ་འགྱོ་བའི་ཧེ་མ་ཏེ་ཕྱི་རྒྱལ་ཁབ་ཚུ་གི་ལཱ་གི་གནས་སྟངས་དང་ལམ་ལུགས་ཚུ་གི་སྐོར་ལས་ཤེསཔ་བྱིན་ནི་དང་ཏེ་ལཱ་གཡོག་ལེགས་ཤོམ་སྦེ་མ་ཐོབ་མི་ཏེ་དེ་ལས་ལོག་འབྲུག་ལུ་ལྷོད་པའི་སྐབས་རྒྱབ་སྐྱོར་འབད་ནི་ཚུ་ལུ་སྟབས་མ་བདེཝ་ཚུ་ཐོན་དོ་ཡོདཔ་སྦེ་བཀོད་ནུག། དེ་འབདཝ་ལས་བརྟག་ཞིབ་དེ་ནང་ཏེ་ཕྱི་རྒྱལ་ལུ་ལཱ་གཡོག་གི་ལས་འགུལ་ཚུ་ཡར་དྲག་གཏང་དགོ་པའི་རྒྱབ་སྣོན་འབད་དེ་འདུག། བརྟག་ཞིབ་ཀྱི་གནད་དོན་ཚུ་མི་ཌལ་ཨིསཊ་རྒྱལ་ཁབ་ཚུ་ནང་ལཱ་འབད་མི་འབྲུགཔ་1050ལྷགཔ་ཅིག་ལས་བསྡུ་ཡོདཔ་ཨིན་མས། ཏེ་འབྲུགཔ་ལཱ་གཡོག་འཚོལ་མི་ཚུ་གིས་མི་ཌལ་ཨིསཊ་རྒྱལ་ཁབ་ཚུ་ལས་མང་ཤོས་ར་ཀ་ཊར་དང་ཀུ་ཝེཊ་ལུ་འགྱོ་དོ་ཡོདཔ་ཨིན་མས། བརྟག་ཞིབ་དང་འཁྲིལཝ་ད་འབྲུག་མི་ཚུ་ཕྱི་རྒྱལ་ལུ་ལཱ་འཚོལ་ཏེ་འགྱོ་མི་འདི་གཙོ་བོ་ར་འབྲུག་ལུ་གླ་ཆ་ཉུང་སུ་ཅིག་ལས་བརྒལ་མ་ཐོབ་མི་དང་དངུལ་འབྲེལ་གྱི་སྟབས་མ་བདེཝ་ཚུ་ཐོན་མི་ལུ་བརྟེན་ཨིནམ་སྦེ་བཀོད་ནུག། ཨིན་རུང་བརྟག་ཞིབ་དང་འཁྲིལཝ་ད་ཕྱི་རྒྱལ་ལུ་ལཱ་གཡོག་གི་གོ་སྐབས་ལེགས་ཤོམ་སྦེ་ཐོབ་དོ་ཡོད་རུང་འབྲུགཔ་ལཱ་འབད་མི་ཚུ་ལུ་སྟབས་མ་བདེཝ་ལེ་ཤ་ཅིག་ར་ཐོན་དོ་ཡོདཔ་སྦེ་ཨིན་མས། མ་གཞི་བརྟག་ཞིབ་ནང་གྲལ་ཁར་གཏོགས་མི་མང་ཤོས་ཅིག་གིས་ར་ཕྱི་རྒྱལ་ལུ་མ་འགྱོ་བའི་ཧེ་མ་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གི་ལས་སྡེ་ཚུ་གིས་ཕྱི་རྒྱལ་ཁབ་ཀྱི་གནས་སྟངས་ཀྱི་སྐོར་ལས་ཤེས་བྱིནམ་མས་ཟེར་ཨིན་རུང་ཁོང་དག་པ་ཅིག་གིས་ཕྱི་རྒྱལ་ཁབ་ཀྱི་ལས་མི་ལམ་ལུགས་དང་ལཱ་གི་གནས་སྟངས་ཚུ་གི་སྐོར་ལས་གོ་བ་ཧིང་སངས་ས་སྦེ་ཤེས་བྱིན་དགོཔ་འདུག་ཟེར་བཤད་ཅི། ད་རེས་ཕྱི་རྒྱལ་ལུ་ལཱ་འབད་མི་ཚུ་གིས་ལཱ་དུས་ཡུན་མང་སུ་ཅིག་སྦེ་འབད་དགོ་མི་དང་དངུལ་ཕོགས་ཡར་སེང་འདི་ཉུང་སུ་ཅིག་ལས་བརྒལ་མ་ཐོབ་མི་དེ་ལས་དུས་ཚོད་བྱིན་མི་ལས་ལྷག་སྟེ་ལཱ་འབད་བའི་སྐབས་གླ་ཆ་ཐོབ་ནི་མེད་མི་ཚུ་གི་སྐོར་ལས་སྙན་ཞུ་འབད་དོ་ཡོདཔ་ཨིན་མས། བརྟག་ཞིབ་ནང་གྲལ་ཁར་གཏོགས་མི་མང་ཤོས་ཅིག་གིས་ར་ལོག་འབྲུག་ལུ་འོང་སྟེ་ཚོང་ལཱ་ཅིག་འགོ་བཙུགས་ནི་དང་ཡང་ཅིན་གཞུང་གཡོག་འཚོལ་ནི་གི་རེ་བ་ཡོདཔ་སྦེ་བཤད་ཅི། ཏེ་བརྟག་ཞིབ་ནང་གྲལ་ཁར་གཏོགས་མི་བརྒྱ་ཆ་60ལྷགཔ་ཅིག་གིས་ར་ཕྱི་རྒྱལ་ལས་ལོག་རྒྱལ་ཁབ་ནང་འོང་མི་ཚུ་གི་དོན་ལུ་ལཱ་གཡོག་བྱིན་མི་ལས་འགུལ་ཅིག་ཡོད་མི་སྐོར་ལས་ཧ་མ་གོ་བར་འདུག་ཟེར་ཨིན་མས། ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་ཕྱི་རྒྱལ་ལུ་ལཱ་འབད་བར་མ་འགྱོ་བའི་ཧེ་མ་རྒྱལ་ཁབ་འདི་ནང་གི་ལས་མི་ལམ་ལུགས་དང་ལམ་སྲོལ་དེ་ལས་སྟབས་མ་བདེཝ་རེ་ཐོན་པའི་སྐབས་སྙན་ཞུ་འབད་སའི་ལམ་ལུགས་ཚུ་གི་སྐོར་ལས་ཕར་ལུ་མ་འགྱོ་བའི་ཧེ་མ་ལས་ གོ་བ་ཤེས་བྱིན་དགོཔ་ཡོདཔ་སྦེ་རྒྱབ་སྣོན་འབདཝ་ཨིན་མས། དེ་བཟུམ་སྦེ་ལཱ་འབད་མི་ཚུ་ལུ་ཉེན་སྲུང་གི་ཁྲིམས་ལུགས་དགོཔ་དང་ལོག་རྒྱལ་ཁབ་ནང་འོང་པའི་སྐབས་ལཱ་གཡོག་བྱིན་ནི་གི་ལས་འགུལ་སྐོར་ལས་གོ་བརྡ་མང་སུ་སྤེལ་དགོཔ་འདུག་ཟེར་ཨིན་མས། ཏེ་བརྟག་ཞིབ་འདི་ནང་ཀུ་ཝེཊ་དང་ཀ་ཊར་དེ་ལས་བ་རེན་དང་ཡུ་ནའི་ཊེཌ་ཨ་རབ་ཨེ་མི་རེཊསི་ཚུ་ནང་ལཱ་འབད་མི་འབྲུགཔ་ཚུ་གི་གྲལ་ཁར་གཏོགས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། བང་ལ་དེཤ་ལུ་འགོ་འདྲེན་འཐབ་མི་སྤྱི་ལོ་2015ལོའི་སྐྱེས་ལོ་20མན་ཆད་ཀྱི་ཏེ་ལྷོ་ཨེ་ཤི་ཡ་ཨམ་སྲུའི་རྐང་རྩེད་ཀྱི་འགྲན་བསྡུར་སྐོར་ཐེངས་གཉིས་པའི་ནང་ལུ་ཁ་ཙ་འབྲུག་པའི་སྡེ་ཚན་འདི་བང་ལ་དེཤ་ལས་ཕམ་སོངམ་ཨིན་མས། ཏེ་བང་ལ་དེཤ་གིས་གོལ་3དང་ཀླད་ཀོར་སྦེ་རྒྱལ་ཡོདཔ་མ་ཚད་ཧེ་མའི་སྐོར་ཐེངས་ཀྱི་ནང་ལུ་གོལ་4དང་1སྦེ་རྒྱལ་ཡོདཔ་ཨིན་མས། ད་ལྟོ་ཚུན་ཚོད་འབྲུག་པའི་སྡེ་ཚན་གྱིས་ཏེ་རྩེད་འགྲན་ཁག་བཞི་འབད་ས་ལས་སྐུགས་གསུམ་ཐོབ་སྟེ་གནས་རིམ་གསུམ་པའི་ནང་ལུ་ཚུད་དེ་འདུག། ཏེ་ད་རུང་འབྲུག་པའི་སྡེ་ཚན་གྱི་ཤུལ་མའི་རྩེད་འགྲན་འདི་ལོག་སྟེ་ར་བལ་པོ་དང་ཏེ་ཤྲི་ལང་ཀ་དང་གཅིག་ཁར་ལུ་རྩེད་འགྲན་འབད་ནི་སྦེ་འདུག། Trying to find Munki. གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྡོ་རྗེ་སློབ་དཔོན་བགྲེསཔ་ཞིང་གཤེགས་ཡོན་ཏན་རྒྱལ་མཚན་གྱི་ཏེ་ཕུར་བྱ་འདི་ད་རིས་སྤུ་ན་ཁ་ནཱ་ལེནྡྲ་ལུ་ཕུལ་བཏང་ནུག། ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་བརྟག་ཞིབ་ཅིག་དང་འཁྲིལ་བ་ཅིན་ཏེ་འབྲུགཔ་མི་ཌལ་ཨིསཊ་རྒྱལ་ཁབ་ཚུ་ནང་ལུ་ལཱ་འབད་མི་ཚུ་ལུ་སྟབས་མ་བདེཝ་ལེ་ཤ་ར་ཐོན་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ཏེ་ཡང་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་རྐྱབ་ནི་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་སྤེལ་ཏེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་5པའི་24གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་རྩིས་ལྷབ་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་རླུང་རྟ་འཕྱར་ནི་བང་མཛོད་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། དེ་བཞིན་གསོན་གཤིན་གྱི་མོ་རྩིས་བལྟ་ནི་དང་དམག་དཔོན་གསརཔ་བསྐོ་ནི་དམག་སྦྱོང་འགོ་བཙུགས་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་ཉི་མ་ཆུ་ཚོད་11དང་སྐར་མ་13ལས་འབད་བ་ཅིན་ཏེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ལུ་ཨིན་མས། དེ་ལས་གནངས་ཚེ་རང་ཟླ་5པའི་25གཟའ་ཟླཝ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་ལྷ་ཚུ་གསོལ་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ཁྱིམ་ལཱ་གསརཔ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་དྲོ་པ་ཆུ་ཚོད་8དང་སྐར་མ་49ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ལགས། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། RICB་གིས་བཏོན་ཚར་བའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB་གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། དཔལ་ལྡན་འབྲུག་པའི་ཁྲིམས་ཀྱི་འདུན་ས་ཐིམ་ཕུག་རྫོང་ཁག་ཁྲིམས་འདུན་གྱིས་གསལ་བསྒྲགས་འབད་མི་ནང་མི་ཁུངས་ངོ་སྤྲོད་ལག་ཁྱེར་ཨང་8080871600116 ཅན་མ་འཆང་མི་གཙོས་བདག་ཕ་ཇོ་དངོས་གྲུབ་དང་འབྲེལ་ཡོད་གཙོས་རྩ་དང་རྩོད་གྲོགས་པ་རྩ་ཕན་ཡོངས་ལུ་མངོན་མཐོ་ཁྲིམས་འདུན་ལས་སྤྱི་ལོ་2025སྤྱི་ཟླ་ལྔ་པའི་སྤྱི་ཚེས་22ལུ་བཀའ་ཤོག་གནང་མི་ལྟར་སྤྱི་ཟླ་ལྔ་པའི་སྤྱི་ཚེས་21ཚུན་ངོམ་ཕ་ཇོ་དངོས་གྲུབ་དང་འབྲེལ་བ་ཡོད་པའི་རྩོད་གཞི་ཐོག་མཐའ་བར་གསུམ་གྱི་ཁྲིམས་འདུན་ཁག་ལས་མཐའ་དཔྱད་ཀྱི་འཁྲུན་ཆོད་གནང་ཡོདཔ་ཨིན་རུང་བསྟར་སྤྱོད་མ་ཚུགས་པར་ལུས་ཡོད་ཚེ་སྤྱི་ཟླ་འདི་གི་སྤྱི་ཚེས་29གི་ནང་འཁོད་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་སའི་བསྟར་སྤྱོད་སྡེ་ཕྲན་ནང་ལུ་ཆད་ལུས་མེད་པར་བཙུགས་དགོཔ་དང་དེ་བཞིན་ཕ་ཇོ་དང་འབྲེལ་བ་ཡོད་པའི་འཁྲུན་ཆོད་བསྟར་སྤྱོད་བཙུགས་ཡོད་པའི་འབྲེལ་ཡོད་རྩ་ཕན་ག་ར་སྤྱི་ཟླ་བདུན་པའི་སྤྱི་ཚེས་30ལུ་རྒྱལ་ཡོངས་ཁྲིམས་འདུན་གཙུག་སྡེའི་ཞལ་འཛོམས་ཁང་ནང་ལུ་དྲོ་པ་ཆུ་ཚོད་9:30ལུ་འཛོམས་དགོཔ་དང་ཁ་གསལ་གྱི་དོན་ལུ་2333154གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་22དྲོ་པ་ཆུ་ཚོད་10:30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། BYD Atto 3 འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་ཡོད་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱོད་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་རི་ཡལ་ཊའིམ་ཊ་ཡར་པེ་རེ་ཤར་མོ་ནི་ཊ་རིང་སིསི་ཊེམ་ཚུ་ཡང་བཙུགས་ཏེ་ཡོདཔ་ཨིན། DC ཕཱསཊ་ཅར་ཇིང་ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་མཇལ་གནང་། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོད་པའི་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བྱོན། ཆགས་འོང་པས་ཟེར། དེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་བ་གཉིས་སྦེ་ཆགས་འོང་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དེ་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་འོང་པས་ཟེར། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རིས་ཀྱི་ལས་རིམ་གྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་རྒྱལ་ཁབ་རང་དབང་གི་ངོ་རྟགས་ཟེར་ག་ར་གིས་དེ་སྦེ་ར་གསུངམ་ཨིན་པས་ཟེར། དེ་གསུངམ་དང་བཅས་པ་ལུ་དེ་དང་བསྟུན་བཏུབ་པའི་གི་ལག་ལེན་དང་གོང་འཕེལ་དེ་གི་གནས་ཚད་ཚུ་ཡང་ག་དེ་སྦེ་སྒྲིང་སྒྲི་ཐལ་དོ་ག་གུ་གཞི་བཟུང་སྟེ་གིས་སྦེ་ང་བཅས་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་པའི་བསྒང་ར་ཡོད་ཟེར། ནཱ་སྐུ་མགྲོན་གསུམ་གྱིས་འཕྲོ་མཐུད་དེ་ཞུ་གནང་མི་ལུ་བཀའ་དྲིན་ཆེ་ལགས། ད་ལོག་སྟེ་ར་ནཱ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ལས་སྦེ་འགོ་བཙུགས་དགོ་ནི་མས་ཟེར། ད་སྐད་ཡིག་གོང་འཕེལ་གྱི་དོན་ལུ་མ་མཛད་ག་ཟེར་བ་ཅིན་གཙུག་སྡེ་ཁག་གིས་འདྲ་མི་འདྲ་ལེ་ཤ་མཛདཔ་ཨིན་པས་ཟེར། ད་ཅི་ནཱ་ལས་རིམ་པ་བསྒྲིགས་ཏེ་གིས་སྦེ་ཁག་ལྔ་དེ་ཅིག་གསུངས་གནང་ཡི་ལགས། དེ་འབདཝ་ད་ལུ་ལག་ལེན་དང་དར་ཁྱབ་ཀྱི་གནས་སྟངས་ཅིག་བལྟ་བ་ཅིན་བཏུབ་མ་བཏུབ་ཚུ་འདི་ཐང་ཐིག་ཅིག་སྦེ་ར་སྡོད་དོ་བཟུམ་སྦེ་ཨ་ནི་བཟུམ་མའི་གི་ཚོར་སྣང་རེ་བྱུངམ་ཨིན་པས་ཟེར། ན་ཧིང་ཕྱི་ཉིན་ཨ་ནི་སྦེ་སྟབས་མ་བདེཝ་ཨ་ནི་སྦེ་ཡོད་ཟེར་མི་ཚུ་ད་རེས་ཀྱི་བར་ན་ཡང་ལོ་རྒྱུས་སླབ་འབདཝ་ད་སྟབས་མ་བདེཝ་ཚུ་དེ་སྦེ་ར་འདུག་ཟེར་བའི་གི་ལོ་རྒྱུས་རེ་ཐོན་འབདཝ་ད་འགྱུར་བཅོས་ཅིག་འདི་མི་འགྱོ་ནི་མས། ཐང་ཐིག་ཅིག་ར་སྡོདཔ་འདྲས་ཟེར་བའི་གི་དོགས་པ་རེ་ཆགསཔ་མས་ལགས། དེ་གི་དོགས་སེལ་ཅིག་ག་ཅི་གནང་ནི་ཡོད་ག་ཟེར། ལགས་སོ། ཏེ་མ་གཞི་ནཱ་གིས་གསུངས་དོ་བཟུམ་སྦེ་ཏེ་ད་ལག་ལེན་ལུ་གཅིག་སྦེ་མེད་པའི་གི་དཀའ་ངལ་ལུ་གཞི་བཞག་སྟེ་སྦེ་གསུངམ་མས་པ་སྨོ་ལགས། ཏེ་ད་མ་པ་ཏེ་ད་ང་བཅས་རའི་ཁ་ཐུག་ལས་ཨིན་པ་ཅིན་འདི་ཏེ་ཡོངས་རྫོགས་སྦེ་ར་ཏེ་ལག་ལེན་ལུ་གཅིག་སྦེ་འགྱོ་འགྱོ་བའི་གི་ནེམ་ཨིན་ཟེར་ཞུ་ནི་ལགས། ཧེ་མ་བཟུམ་ཅིག་ཨིན་པ་ཅིན་ཡི་གུ་གི་དེབ་དང་སྦྱོར་བ་འདི་ཚུ་ལུ་དུམ་གྲ་རེ་དེ་ལས་འདི་ལ་ལུ་ཅིག་གིས་ཏེ་རྫོང་ཁ་གོང་འཕེལ་ལྷན་ཚོགས་དང་གཅིག་ཁར་སྟབས་མ་མཐུན་པའི་གི་དེབ་འདི་ཚུ་ལག་ལེན་འཐབ་སྟེ་སྡོད་པའི་གི་དཀའ་ངལ་འདི་ཡོད་པ་ལགས། དེ་ལས་ལོག་ཤུལ་ལས་ཏེ་ང་བཅས་ཀྱི་ཏེ་འབྲེལ་བ་ཡོད་པའི་ལས་སྡེ་ཁོང་ར་དང་གཅིག་ཁར་ཏེ་མཉམ་འབྲེལ་ཞལ་འཛོམས་འདི་ཚུ་ཁག་མང་རབས་ཅིག་ཚོགས། དེ་ལས་ཏེ་མཐའ་མཇུག་ལུ་ཏེ་ད་ལག་ལེན་ལུ་གཅིག་གུ་གནས་ནི་དགོ་པས། དེ་ཡང་ཏེ་ད་རྫོང་ཁ་གོང་སྐད་ཡིག་གི་རྒྱལ་ནང་འཛིན་མི་འདི་ཏེ་འབྲུག་རྒྱལ་ཁབ་ནང་ལུ་རྫོང་ཁ་གོང་འཕེལ་ལྷན་ཚོགས་མས། ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱི་བརྡ་སྦྱོར་གྱི་རྣམ་གཞག་དང་འཁྲིལ་ཏེ་ར་ཏེ་ལག་ལེན་འཐབ་ནི་ཟེར་མི་གི་འདས་པའི་གི་ལོ་གསུམ་བཞི་དེ་ཅིག་གི་ཧེ་མ་ལས་ར་ཆ་འཇོག་གྲུབ་སྟེ་ཡོད་ལགས། ཏེ་དེ་གིས་སྦེ་འབད་ཞིནམ་ད་ལས་ཏེ་ང་བཅས་ར་ལས་འབད་བ་ཅིན་འདི་ཏེ་ད་ལག་ལེན་ལུ་གཅིག་སྦེ་ཡོད་པའི་གི་སྣང་བ་ར་ཨིན་ཟེར་ཞུ་ནི་ལགས། ཏེ་ད་སྐད་ཡིག་དང་འབྲེལ་བའི་གི་ཏེ་སྟབས་མ་བདེཝ་ག་ཅི་ར་ཡོད་དེ་འབད་ཞིནམ་ལས་སེལ་ཚར་ཡི། ད་ང་བཅས་ཀྱི་ཏེ་འགན་ཁུར་ངོ་མ་ར་ག་ཅི་སྨོ། ད་ནཱ་ལས་ཕར་ཏེ་ད་མིང་ཚིག་རྒྱ་སྐྱེད་བཏང་ནི་དང་དེ་ལས་དུམ་གྲ་རེ་སྟབས་མ་བདེཝ་ཡོད་མི་འདི་ཚུ་གོ་བརྡ་སྤེལ་ནི་གི་མནོ་བསམ་ཅིག་མ་གཏོགས་ཅིག་ཏེ་ལག་ལེན་ལུ་གཅིག་ད་ལྟོ་གི་བར་ན་ཡང་ཏེ་ལག་ལེན་ལུ་གཅིག་གུ་མ་གནས་པར་ཡོད་པའི་གི་ནེམ་འདི་ཏེ་ང་བཅས་ར་ལས་དོགས་པ་མེད་ཟེར་ཞུ་ནི་ལགས། གལ་སྲིད་ག་དེམ་ཅིག་སྦེ་ད་ལྟོ་ཡང་གནས་པར་ཡོདཔ་འདྲཝ་ཅིག་འབད་བ་ཅིན་ལགས། ཏེ་ཐུགས་བསམ་རྒྱ་ཆེ་ས་ལས་བཞེས་དགོ་འོང་ཟེར་ཞུ་ནི་ལགས། རྒྱལ་ཁབ་ཅིག་ལུ་སྐད་ཡིག་གཅིག་མས། སྐད་ཡིག་གཅིག་གི་ཏེ་ད་གནས་ཚད་བཟུང་མི་འདི་རྒྱལ་ནང་འཛིན་མི་ཅིག་འབྲུག་རྒྱལ་ཁབ་ནང་མེན་པས་ལགས། སྤྱིར་བཏང་རྒྱལ་ཁབ་ག་ཏེ་ར་འབད་རུང་འདི་དེ་སྦེ་ར་འདུག་པ་ལགས། ཏེ་འདི་ལུ་ཆ་འཇོག་དང་ཆ་འཇོག་མཛད་དེ་གིས་སྦེ་ཕྱག་ལཱ་འདི་མ་གནངམ་འདྲཝ་ཅིག་འབད་བ་ཅིན་འདི་ཏེ་འདི་གིས་འདི་ལྟ་མ་ཏེ་ག་ལུ་ཐོ་ཕོག་ནི་ན་སྨོ་ལགས། ལགས་སོ། ཏེ་འདི་ཐུགས་བསམ་རྒྱ་ཆེ་ས་ལས་བཞེས་དགོ་འོང་ཟེར་ཞུ་ནི་ལགས། ཏེ་ང་བཅས་ར་ལས་དཔྱད་པ་ཅིག་འདི་ར་ཨིན་ལགས། ད་ང་བཅས་ཀྱིས་ཆ་འཇོག་གྲུབ་སྟེ་ཡོད། ང་བཅས་ལུ་གནས་ནི་ཟེར་མི་འདི་གུ་ཏེ་ང་བཅས་ར་གིས་ཏེ་གོ་བརྡ་ཡང་ཨ་ནེ་སྦེ་ར་སྤེལ་དོ་ལགས། ཏེ་དུམ་གྲ་རེ་ད་ཨ་ཙི་རེ་ཧེ་མ་གི་འདི་ལུ་ཤུམ་ཚུད་དེ་ཡོདཔ་འོང་མནོ་སྟེ་གིས་སྦེ་ཐབས་ཤེས་གནས་སྐབས་སྦེ་ཏེ་འདྲི་དང་འདྲི་བཞིན་དུ་ར་ཡོད་ལགས། ཐ་ན་ཏེ་རྒྱང་མཐོང་གི་ཐོག་ལས་སྦེ་ང་བཅས་ཀྱིས་ཏེ་ད་མཐོང་ཐོས་ཀྱི་ལས་རིམ་འདི་བཟོ་སྟེ་གིས་སྦེ་ཡི་གུ་གི་སྡེབ་སྦྱོར་ལུ་ཨིནམ་འདྲཝ་ཅིག་འབད་བ་ཅིན་མ་འདྲཝ་ག་ཅི་ག་ཅི་ཡོདཔ་ཨིན་ན། ག་ཅི་གུ་གནས་དགོཔ་ཨིན་ན་འདི་ཚུ་ཏེ་ང་བཅས་ཀྱིས་ཏེ་ཟླཝ་སྦེ་ར་ཏེ་ནཱ་རྒྱང་མཐོང་ནང་ལས་ཡང་བཀྲམ་སྤེལ་འབད་ཡི་ཟེར་ཞུ་ནི་ལགས། དེ་གིས་སྦེ་ང་བཅས་ར་ལུ་འདི་ཏེ་ད་ག་ར་ལག་ལེན་ལུ་གཅིག་སྦེ་ར་ཡོད་པའི་གི་སྣང་བ་ཨིན་ཟེར་ཞུ་ནི་ལགས། ལགས། ད་ད་ལྟོ་གི་གནས་ཚད་ཅིག་བལྟ་བ་གནས་ཚད་ཟེརཝ་ད་ལུ་དར་ཁྱབ་ཀྱི་གནས་ཚད་འབད་རུང་ལག་ལེན་གྱི་གནས་ཚད་ཚུ་བལྟ་བ་ད་ལྷན་ཁག་འདི་བསམ་རྫོགས་པས་ག་ཟེར་ལགས། ནཱ་ལས་ཕར་འབད་དགོཔ་བཅའ་དགོཔ་ཚུ་གཞན་ག་ནི་མེདཔ་བཟུམ་སྦེ་གཟིགསཔ་མས་ག་ཟེར། ཏེ་ད་ཧེ་མ་དང་ཕྱད་པ་ཅིན་ཏེ་ང་བཅས་ཀྱི་ཏེ་ད་སྐད་ཡིག་གི་གནས་ཚད་འདི་སྒྲིང་སྒྲིང་ཡོད་པའི་གི་ནེམ་ར་ཨིན་ལགས། ལགས། ད་ལག་ལེན་འཐབ་དང་མི་འཐབ་འདི་སྨོ་ལགས། ཏེ་འདི་མི་ངོ་རེ་རེ་བཞིན་ལུ་རག་ལས་དགོ་ལགས། ཏེ་གོ་བརྡ་སྤེལ་ནི་གི་འགན་ཁུར་འདི་ང་བཅས་ཀྱི་ཨིན་ལགས། ཁག་ཆེ་བའི་གི་ཁུངས་སྐྱེལ་ནི་གི་འགན་ཁུར་འདི་ང་བཅས་ཀྱི་ཨིན་མས་པ་ལགས། ཏེ་སྐད་ཡིག་གི་གནས་ཚད་བཟུང་ནི་གི་འགན་ཁུར་འདི་ང་བཅས་ཀྱིས་ར་འབག་སྡོདཔ་ཨིན་ལགས། ཏེ་འདི་དང་འབྲེལ་བའི་གི་གོ་བ་བརྡ་སྤྲོད་ཡང་ཨ་ནེ་སྦེ་ར་སྤེལ་དོ་ལགས། ཏེ་དེ་སྦེ་འབད་ཞིནམ་དེ་ལས་ཏེ་ད་ལག་ལེན་ལུ་གནམ་མེད་ས་མེད་ཀྱི་རྒྱ་ཆེ་དྲགས་སྦེ་འཐབ་མི་མེདཔ་འདྲཝ་ཅིག་འབད་བ་ཅིན་འདི་ཏེ་ད་ཚྭ་དང་ཚོད་བཟུམ་སྦེ་སྨོ་ལགས། ཚོདམ་འདི་ཞིམ་ཏོག་ཏོ་འོང་དགོ་པ་ཅིན་ཏེ་ཚོད་རྐྱངམ་ཅིག་བླུགས་པ་གིས་ཚོདམ་འདི་མི་ཞིམ་པས་ལགས། ཏེ་འདི་ཚྭ་དང་ཚོད་དང་ཨེ་མ་དང་རྫས་སྦྱོར་ཚང་དགོ་པའི་རིགས་ག་ར་ཚང་དགོ་ལགས། ཏེ་འདི་བཟུམ་གྱི་དཀའ་ངལ་ལུ་བརྟེན་ཏེ་གིས་སྦེ་ཏེ་ཨིནམ་འོང་ཟེར་ཞུ་ནི་ལགས། གནམ་མེད་ས་མེད་གོང་འཕེལ་རྒྱ་ཆེ་དྲགས་སྦེ་མ་འགྱོ་མི་འདི། ཏེ་ང་བཅས་ར་གི་རྒྱལ་ནང་འཛིན་མི་ཨིནམ་ལས་བརྟེན་ཏེ་གིས་སྦེ་ང་བཅས་ར་ལས་ཁུངས་ཀྱི་ཁ་ཐུག་ལས་འདི་ཏེ་ང་བཅས་ཀྱིས་གོ་བ་བརྡ་སྤྲོད་འདི་ཨ་ནེ་སྦེ་ར་སྤེལ་ཏེ་ཡོད་ཟེར། ལགས་ལགས། སློབ་དཔོན་ཚེ་རིང་དཔལ་འབྱོར་ལུ་ཨ་ནི་ཅིག་ཞུ་དགོ་ནི་མས་ཟེར། ད་ན་ཧིང་གཞེས་ཧིང་ཅིག་ཁ་ལས་ར་རྫོང་ཁ་གི་ལོ་རྒྱུས་སླབ་འབདཝ་ད་སློབ་གྲྭ་ནང་ལུ་རྫོང་ཁ་གི་ཆོས་ཚན་ཉུང་སུ་ཅིག་བ་གིས་མེད་པའི་ཁར་ལུ་ན་གཞོན་ཚུ་གིས་འདི་ལུ་སྤྲོ་བ་ཆེམ་ཅིག་མེད་གེ་ཟེར་མི་གི་ལོ་རྒྱུས་འདི་དེ་སྦེ་ར་ཐོན་སྡོདཔ་ཨིན་ཟེར། ཏེ་ད་རིས་བཟུམ་ཅིག་འབད་རུང་ཡང་ཆོས་ཚན་ཐེབས་ཡང་བཙུགས་ཚུགས་མེད་པ་སྨོ་ལགས། ཆོད་སེམས་ཐེབས་ཡང་བཙུགས་ས་མེད་པའི་གི་ཁར་ལུ་ད་རེས་འདི་རྒྱལ་ཁབ་ཚར་གཅིག་བ་ཚར་གཅིག་གོང་འཕེལ་ཐལ་འབདཝ་ད་འཕྲུལ་རིག་དང་ཚན་རིག་གི་འགྱུར་བ་ཚུ་ཐེམ་ཐེ་ཁ་ལས་ཕར་འོང་འབདཝ་ད་ད་ང་བཅས་ར་གི་རྫོང་ཁག་འདི་ད་རེས་བཟུམ་ཅིག་སྦེ་ར་ལུས་ནི་བཟུམ་སྦེ་གཟིགསཔ་མས་ག། ཡང་ཅིན་ད་རེས་བ་སྐྱོ་སྦེ་ཐལ་ནི་གི་ཉེན་ཁ་རེ་མི་གཟིགས་པས་ག་ཟེར། ཡང་ཅིན་དུས་ཚོད་དང་བསྟུན་རོགས་གོང་འཕེལ་ཐལ་བ་ཅིན་ང་བཅས་ར་གོང་འཕེལ་འདྲན་འདྲ་གཏང་དགོ་ཟེར་གི་གོ་སྐབས་རེ་གཟིགསཔ་མས་ག་ཟེར། ད་ཨ་ནི་འདི་སློབ་གྲྭ་ནང་ལུ་རྫོང་ཁ་སྟོན་ནི་གི་ཐོན་ཚད་གྱངས་ཁ་ཡར་སེང་རྐྱབ་དགོ་པས་ཟེར་མི་འདི་ཏེ་ཁྱོད་ར་གསུང་དོ་བཟུམ་སྦེ་ང་བཅས་ཀྱི་རྣ་བ་གིས་གོ་ཡི། ང་བཅས་ར་གི་དོན་བཟང་འདི་དེ་སྐོར་ལས་སླབ་ཅི་ལགས། ཏེ་དེ་འབདཝ་ད་ད་ཆོས་ཚན་རྩ་གཞུང་དང་འཁྲིལཝ་ད་ལུ་རྫོང་ཁ་ཟེར་མི་འདི་དང་ཨིང་ལིཤ་ཟེར་མི་འདི་སྐད་ཡིག་གི་ཆོས་ཚན་སྦེ་གཉིས་ཆ་ར། ད་ཨ་ནི་སྦེ་འབདཝ་ད་ད་ང་བཅས་ཀྱིས་ཀརཔ་ཟེརཝ་ད་གནགཔོ་ཅིག་བལྟ་དགོ་པས། ཏེ་ཨིང་ལིཤ་གི་ཆོས་ཚན་འདི་དང་རྫོང་ཁ་འདི་གཉིས་ཆ་ར་སྐད་ཡིག་ཨིནམ་ལས་བརྟེན་ཏེ་ཨ་ཕི་ནང་ལུ་ཐོན་ཚད་ག་དེམ་ཅིག་བྱིན་དེས་ག་ཨ་ནེམ་ཅིག་སྒྲ་དག་སྤུས་དག་སྦེ་ནཱ་རྫོང་ཁ་ནང་ཡང་བྱིན་ཏེ་ཡོདཔ་ལགས། སྐད་ཡིག་གཉིས་ཆ་ར་ཅོག་འཐདཔ་སྦེ། ཨ་ནི་འབདཝ་ལས་བརྟེན་སྐད་ཡིག་གི་ཆོས་ཚན་སྟོན་ནི་གི་དོན་ལས་ད་ཆོས་ཚན་གྱི་ཐོན་ཚད་ཐེབས་སྦེ་བྱིན་ནི་ཟེར་མི་འདི་ཏེ་ད་ཨ་ནི་རྩ་གཞུང་གི་སྲིད་བྱུས་ནང་ར་ཏེ་ཐབས་ཤེས་ཅིག་མིན་འདུག་པ་ལགས། ད་འདི་ནང་ལུ་ག་ཅི་འབད་དགོཔ་འདུག་ཟེར་བ་ཅིན་ཏེ་རྫོང་ཁ་གི་ཆོས་ཚན་འདི་སྟོན་མི་གི་སྐབས་འདི་ལུ་ད་ཐ་ན་ལུ་གཞན་འདི་ཕར་བཞག་ད་སློབ་སྟོན་འཆར་གཞི་ལས་འགོ་བཟུང་སྟེ་ང་བཅས་ཡོངས་འབྲེལ་ནང་ཡོད་ལགས། སློབ་དཔོན་ཚུ་སྦེ་ཏེ་མ་པ་ཕྱག་ལཱ་འདི་གནམ་མེད་ས་མེད་ཁག་དྲགས་ཡོད། ཏེ་ཨིན་རུང་སློབ་སྟོན་འཆར་གཞི་ལྷག་དེབ་དེ་ལས་རྒྱབ་སྐྱོར་གྱི་ཡིག་ཆ་ཆ་ཚང་སྦེ་ཡོད། དེ་ལས་ད་རུང་ནཱ་ཨེ་ཌུ་ཀེཊ་གི་ཧོངས་ཐོག་ལས་ཏེ་དེ་གི་རྒྱབ་སྣོན་ལྷན་ཐབས་ལེ་ཤ་ཅིག་ར་བརྩམས་གནང་སྟེ་འདུག་པ། ཏེ་ཨ་ནི་སྦེ་འབདཝ་ད་སྔོན་མ་ང་བཅས་ཀྱིས་ཐོན་ཚད་ཡར་སེང་རྐྱབ་དགོ་པས་ཟེར་མི་གི་འདི་ད་ཡོདཔ་ཅིག་གྲོས་བྱང་སུ་ཅིག་སྦེ་འགྱོ་ཡང་འགྱོ་དོ། དེ་ཨིན་ཅི་མིན་ཅི་ར་ཐོན་ཚད་ཡར་སེང་རྐྱབ་དགོ་པས་འདི་མི་མཐོང་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨིང་སྐད་དང་རྫོང་ཁ་འདི་གཉིས་ཆ་ར་སྐད་ཡིག་འབདཝ་ལས་བརྟེན་ཐོན་ཚད་འདྲ་མཉམ་སྦེ་ནཱ་ཏེ་ར་ཞིབ་འཚོལ་གུ་གཞི་བཞག་སྟེ་ར་བྱིན་ཏེ་གི་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ནཱ་འཕྲོ་ནེམ་འདི་ར་སློབ་དཔོན་ལུ་ར་ཞུ་ད་ནི་ཟེར། ད་རྫོང་ཁ་གི་ཐད་ཁར་ལྷོདཔ་ད་ལུ་འབྲེལ་བ་ཡོད་པའི་གི་གཙུག་སྡེ་དབང་འཛིན་མཐོ་ཤོས་ར་ནང་སྲིད་ལྷན་ཁག་སྦེ་ང་བཅས་ཀྱིས་འདི་ཡིད་ཆེས་དང་ངོས་ལེན་གནང་སྟེ་སྦེ་ཕུལ་དོ་ཟེར། ད་ལྷན་ཁག་གི་ཁ་ཐུག་ལས་གནས་ཚད་སྒྲིང་སྒྲིང་བཟོ་མི་དེ་ལས་བཏུབ་མ་བཏུབ་ཚུ་ལེགས་བཅོས་གནང་མི་ལུ་བརྟེན་ཏེ་གིས་སྦེ་རྫོང་ཁ་ནང་ལུ་ཁེ་ཕན་ཐེབས་ཅིག་བྱུང་དོ་ཟེར་གྱི་ཡིད་ཆེས་ངོས་ལེན་ཅིག་ཤེས་རིག་གིས་ག་དེ་སྦེ་འདྲོངས་དོ་ག་ཟེར་ལགས། ད་རྫོང་ཁ་ནང་ལུ་ཁེ་ཕན་ཟེར་རུང་ད་ལོ་གཅིག་ཁ་ཐུག་ལས་བལྟ་བ་ཅིན་ད་ང་བཅས་ར་གོང་མ་ཚུ་གི་བཀའ་ཡི་གནང་བ་ཡར་ལས་ཀྱི་ཐུགས་ཀྱི་དགོངས་བཞེད། ད་དཔེ་ཅིག་སྦེ་ཞུ་བ་ཅིན་ང་བཅས་ར་གི་ད་ལྟོ་གཞུང་སྐྱོང་གི་མི་རྗེ་བློན་ཆེན་གྱི་བཀའ་ཤོག་ཅིག་གནང་སྦེ་འབད་མི་ཚུ་ལུ་གཞི་བཞག་སྟེ་འབདཝ་ད་ད་མ་གཞི་གི་རུང་ཕྲང་སྟེ་ར་ཞུ་དགོ། ང་བཅས་ར་འབྲུག་པའི་མི་གི་རྒྱལ་ཡོངས་ཀྱི་ཁ་སྐད་འདི་ལུ་གུས་ཞབས་མེདཔ་དང་དང་སྣང་མེདཔ་འདི་མེན་ལགས། ཨིན་རུང་དུས་ཀྱི་འགྱུར་བ་དུས་ཀྱི་གནས་སྟངས་དང་འཁྲིལ་ཏེ་ད་ཁྱིམ་ཚང་གི་ག་ཅི་བཟུམ་འབད་དེ་ག་ཕར་ལོགས་མི་གི་གྲོས་དང་འཁྲིལ་ཏེ་གིས་སྦེ་འགྱོཝ་ད་ལུ་ཏེ་ཨ་ཙི་ཅིག་རྫོང་ཁ་ལུ་རྒྱབ་བཤུད་རྐྱབ་སུ་ཅིག་སྦེ་འགྱོཝ་མེན་ན་ཟེར་མནོཝ་མས། ཨིན་རུང་ད་ང་བཅས་ར་ད་ཅི་ཞུ་དོ་བཟུམ་སྦེ་རུང་སྐུ་གོང་མ་ཚུ་གི་བཀའ་ཤོག་དང་དགོངས་བཞེད་རྣམ་པ་སྣ་ཚོགས་སྦེ་གནངམ་ལས་བརྟེན་ཏེ་ད་ང་བཅས་ར་གི་ཤེས་རིག་ནང་བཟུམ་ཅིག་སྦེ་འབད་བ་ཅིན་ལྷན་ཁག་ལྟེ་བ་ནང་ཟེར་མ་ཟེར་མི་སློབ་གྲྭ་ནང་ཟེར་མ་ཟེར་མི་ད་རྫོང་ཁ་རྒྱལ་ཡོངས་ཀྱི་ཁ་སྐད་འདི་ལུ་གུས་ཞབས་དང་བརྩི་མཐོང་བསྐྱེད་ནི་གི་ཆེད་དུ་ལུ་ཞལ་འཛོམས་མའི་ཚོགས་རེ་ཚོགས་ཚད་ཅིག་འདི་ད་བརྒྱ་ཆ་ལས་100་ཟེར་ང་ཞུ་ནི་མེད། དེ་འབདཝ་ད་བརྒྱ་ཆ་ལས་90་གོ་གྲངས་ཅིག་གི་རྩིས་འདི་ད་ང་བཅས་ར་རྒྱལ་ཡོངས་ཁ་སྐད་ནང་ར་ཞལ་འཛོམས་མའི་དེ་སྦེ་ར་ཚོགས་དོ། ཏེ་ད་ལྷན་ཁག་ནང་ང་ནཱ་ལཱ་འབད་ས་ལྷན་ཁག་ནང་ཨིན། ང་བཅས་ནཱ་ལྷན་ཁག་ནང་འབད་རུང་ཏེ་ཞལ་འཛོམས་འདི་མང་ཆེ་བ་རྫོང་ཁ་གི་ཐོག་ལུ་སྦེ་ར་ཏེ་དེ་སྦེ་འགོ་འདྲེན་འཐབ་དོ། ད་ཨ་ནི་འབད་བའི་སྒང་ལས་ང་བཅས་ད་རེས་ནངས་པ་དུས་ཀྱི་འགྱུར་བ་དང་འཁྲིལ་ཛུམ་མི་ཊིང་ཟེར་ཡོངས་འབྲེལ་གྱི་ཞལ་འཛོམས་ཚོགས་འབདཝ་ད་ལྷན་ཁག་གི་ཧོངས་ཐོག་ལས་ཏེ་རྫོང་ཁ་གི་ཐོག་ལས་བཏང་མི་སྒང་ལས་ང་བཅས་མར་ས་གནས་ནང་ལས་མར་ཡོད་མི་གི་སློབ་གྲྭ་གི་སློབ་དཔོན་དང་དབུ་འཛིན་ཚུ་ཡང་ག་ར་དེ་ལུ་ཡིད་ཆེས་འདྲོངས་སྦེ་སྦེ་ཏེ་རྫོང་ཁ་ལུ་རྒྱབ་སྐྱོར་ཕུལ་བའི་གི་རྩིས་སྦེ་ར་ཨིན་ཟེར། ཏེ་དེ་སྦེ་ཕུལ་ཟེརཝ་ད་ཏེ་རྫོང་ཁ་དེ་ལུ་རྒྱབ་སྐྱོར་ཕུལཝ་ད་ལུ་ང་བཅས་ལུ་མི་ངོམ་རང་རང་སོ་སོ་ལུ་ཁེ་ཕན་ཨ་ནི་སྦེ་འདུག་ཟེར་བའི་གི་དམིགས་གཏད་སྦེ་མེན་པར་ཞིནམ་ད་ཏེ་རྒྱལ་ཡོངས་ཀྱི་གཞི་རྩ་ཅིག་སྦེ་རྒྱལ་ཡོངས་ཀྱི་ང་བཅས་ར་ག་ཅི་སྨོ་ད་རྒྱལ་ཁབ་གོང་འཕེལ་གྱི་གཞི་རྩ་ཟེར་རུང་འདྲ། ཏེ་རྒྱལ་ཁབ་རང་བཙན་གྱི་གཞི་འགྱམ་ཟེར་རུང་འདྲ། སྲོག་རྩ་བཟུམ་ཅིག་དེ་འབདཝ་ལས་བརྟེན་ཨ་ནི་ལུ་ཕན་ཐོགས་མནོཝ་མ་གཏོགས་ཅིག་འབད་ལུ་ཏེ་ང་བཅས་ཨ་ནི་འབདཝ་ད་དེ་ནང་ལས་ཁེབ་ས་ཨ་ནི་བཟུམ་ཅིག་གོང་མའི་གི་ཐུགས་མཉེས་ནི་གི་རིམ་པ་ཨ་ནི་སྦེ་ཡོད་ཟེར་བའི་གི་རྣམ་རྟོག་སྦེ་མེན་ལགས། ལགས། རང་རང་སོ་སོ་འབྲུག་པའི་གི་མི་ཁུངས་ངོ་སྤྲོད་ལག་ཁྱེར་ཟེར་མི་ཅིག་འབག་ཡོད་པ་ལས་བརྟེན་ཏེ་ཨ་ནི་སེམས་ཁར་བཞག་སྟེ་གི་ཝའི་ང་རའི་རྒྱལ་ཁབ་ཀྱི་ལཱ་ལམ་ལུགས་འདི་ང་རའི་རྒྱལ་ཁབ་ཀྱི་འགྲོ་ལུགས་སྡོད་ལུགས་འདི་ང་རའི་རྒྱལ་ཁབ་ཀྱི་ཁ་སྐད་འདི་ཟེར་བའི་གི་ཚ་གྱང་ཅིག་འབག་སྟེ་སྦེ་ཏེ་ག་དེ་དྲག་དྲག་རྩ་འགེངས་ཏེ་ར་ཕྱག་ཞུ་དོ་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་ཨེ་ཌུ་ཀེར་གྱི་ཁ་ཐུག་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ད་རེས་འཕྲུལ་རིག་གི་གོང་འཕེལ་འགྱོ་བའི་ནམ་དུས་དང་བསྟུན་སྦེ་ནཱ་བུ་གིས་ཨ་ནི་བཟུམ་མའི་གི་རིམ་ལུགས་བཟོ་མི་ལས་བརྟེན་ཏེ་གི་སྦེ་གནམ་མེད་ས་མེད་ཕན་ཐོགས་པས་ཟེར་ནཱ་ལྷན་ཁག་གཉིས་ཆ་ར་གི་ཁ་ཐུག་ལས་ངོས་ལེན་དང་ཡིད་ཆེས་ཕུལཝ་ཨིན་པས་ཟེར། དེ་འབདཝ་ད་ཁ་བཤད་ཆུ་ཡི་བ་གང་ནུབ་རྒྱ་མཚོའི་གཏིང་ལུ་མི་འཛུལ་ཟེར་གྱི་དཔྱེ་ཡོདཔ་སྨོ་ལགས། ཞལ་ལས་སྦེ་ཟེར་གསུངས་ད་པའི་དོན་ངོ་མ་ལུ་འདི་ཨེ་ཌུ་ཀེར་འདི་གནམ་མེད་ས་མེད་དར་ཁྱབ་ཆེ་ཏོག་ཏོ་སྦེ་ལག་ལེན་འཐབ་རྫོང་ཁ་གོང་འཕེལ་ནང་ལུ་འདི་གིས་ཐད་ཀར་དུ་ཕན་རླབས་ཅིག་འབྱུང་དགོ། ག་ཅི་མཐོངམ་མས་ཟེར་བ་ཅིན་ལག་ལེན་འདི་ཡོད་ཚད་ཅིག་པ་གིས་འཐབ་ནི་འདི་ལུ་ར་རག་ལས་མས་ཟེར། ད་ལག་ལེན་དར་ཁྱབ་ཆེ་ཏོག་ཏོ་སྦེ་འཐབ་ནི་གི་དོན་ལུ་འདི་འབྲེལ་བ་ཡོད་པའི་གི་གཙུག་སྡེ་ཁག་འབྲེལ་བ་ཡོད་པའི་གི་མི་ངོམ་ཚུ་གི་ཁ་ཐུག་ལས་ངོས་ལེན་དང་རྒྱབ་སྐྱོར་ཚུ་དགོཔ་ཏན་ཏན་ཚུ་ཐོབ་ཚུགས་པས་ག་ཟེར་མི་ཅིག། ད་ཨེ་ཌུ་ཀེར་འདི་ང་བཅས་འགོ་བཙུགསཔ་ད་ལུ་ཡང་ནང་སྲིད་ལྷན་ཁག་ནང་ལུ་ད་ང་བཅས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་དེ་ལས་ཤེས་རིག་ལྷན་ཁག་གི་ད་ང་བཅས་ཀྱི་རྩ་གཞུང་ནང་ལུ་འབྲེལ་བ་ཡོད་པའི་གི་ད་ང་བཅས་འགོ་དཔོན་འདི་ཚུ་དེ་ལས་ང་བཅས་ཨེ་ཌུ་ཀེར་གྱི་ཁ་ཐུག་ལས་ཞལ་འཛོམས་ཅིག་ཚོགས་སྦེ་འབདཝ་ད་ལུ་ང་ར་གིས་ག་ཅི་ཞུ་ཡི་ཟེར་བ་ཅིན་ལགས། ད་རེས་དུས་རབས་21པ་གི་ནང་ལུ་ད་ང་བཅས་ཀྱིས་ད་གོམ་ཐེངས་མདུན་དུ་སྤོ་སྟེ་འགྱོ་དགོ་པ་ཅིན་འདི་རྫོང་ཁ་འདི་ཡར་རྒྱས་གཏང་དགོ་པ་ཅིན་ད་མེད་ཐབས་མེད་པའི་ཅིག་འདི་ད་ཨིན་ཅི་མིན་ཅི་འཕྲུལ་རིག་གི་ཐོག་ཁ་ལས་ད་ང་བཅས་ཀྱིས་ད་རིམ་ལུགས་ཀྱི་ཐོག་ཁ་ལས་སྦེ་ད་ཆོས་ཚན་འདི་ཚུ་ག་ཅི་ར་འབད་རུང་ཨ་ནི་སྦེ་ར་བསྟེན་དགོ་ཟེར། ང་བཅས་ཀྱི་ཁ་ཐུག་ལས་འདི་འཕྲུལ་རིག་གི་རྒྱབ་སྐྱོར་འདི་ཕུལ་ནི་ཨིན། འདི་དགོཔ་འདུག་ག་མིན་འདུག་ག་ཟེར་ལགས། ནང་དོན་འདི་ག་དེ་སྦེ་བཟོ་ནི་ན་འདི་ནཱ་བུ་གིས་གསུང་གནང་ཟེར། ད་མི་དགོ་པས་ཟེར་བ་ཅིན་ད་རིས་ང་བཅས་ཀྱིས་ཐག་བཅད་པའི་ཟེར་སྨོ་ལགས། ད་ང་བཅས་ཀྱི་རིམ་ལུགས་འདི་ཡང་དགོཔ་མིན་འདུག་ཟེར། ཨ་ནི་སྦེ་ད་ང་བཅས་ཞལ་འཛོམས་ཅིག་ཚོགས་སྦེ་འབདཝ་ད་ལུ་ཤེས་རིག་ལྷན་ཁག་ནང་ལུ་ཡང་འདི་དགོ་པས། ཕན་ཐོགས་ཅིག་འབྱུང་ནི་མས་ཟེར། ཏེ་ང་བཅས་ར་རྫོང་ཁ་སྲོལ་འཛིན་དང་རྫོང་ཁ་གོང་འཕེལ་གྱི་ལས་ཁུངས་ནང་ལས་ཡང་འདི་ད་གནམ་མེད་ས་མེད་ཕན་ཐོགས་ནི་མས་ཟེར། ང་བཅས་ཀྱིས་འབད་མ་ཚུགས་མི་ཨེ་ཌུ་ཀེར་གྱིས་འབད་ནི་མས་ཟེར། ཤེས་རིག་ལྷན་ཁག་ལས་ང་བཅས་ཀྱིས་འཆར་གཞི་བརྩམས་ཏེ་ཡོད་མི་འདི་ང་བཅས་ལྷན་ཁག་ནང་ལུ་ད་མི་སྟོབས་མེདཔ་ལས་བརྟེན་ཏེ་སྦེ་ནཱ་བུ་གིས་འབད་ཚུགས་པ་ཅིན་འདི་ད་ང་བཅས་གཅིག་གིས་གཅིག་གིས་གནམ་མེད་ས་མེད་མཉམ་འབྲེལ་འབད་དེ་ལེགས་ཤོམ་སྦེ་འགྱོ་ཚུགས་ནི་མས་ཟེར། ཏེ་ཨ་ནཱ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ལཱ་ཨ་ནི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་འདི་ལཱ་འབད་དེ་འགྱོ་བའི་སྒང་ཏེ་ང་བཅས་ཀྱིས་ད་ཨ་ཙི་རེ་གདོང་ལེན་བྱུང་ཡི་ལགས། ཏེ་ང་བཅས་ཀྱིས་སློབ་གྲྭ་ནང་ལས་ཕར་འགྱོ་སྟེ་སློབ་གྲྭ་ནང་གི་ད་ང་བཅས་ཀྱིས་ད་གཙོ་བོ་ར་འདི་ད་རིམ་ལུགས་འདི་ལག་ལེན་འཐབ་དགོ་པ་ཅིན་ང་བཅས་ཀྱིས་རེ་ཇིས་ཊེ་ཤཱན་ཟེར་ལགས། ཏེ་ཨ་ནི་ནང་ལུ་ད་ཨ་ལུ་ཚུ་གིས་ད་ཁོང་ར་གི་འདི་ནང་ལུ་ཐོ་བཀོད་འབདཝ་ད་ལུ་ཨ་ཙི་ཅིག་གདོང་ལེན་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ཀྱི་གནས་ཚད་ནང་ལུ་འབད་བ་ཅིན་ཏེ་ད་ང་བཅས་ར་གི་ད་ང་བཅས་ཀྱི་ད་རེས་ང་ར་གི་ཁ་ཐུག་ལས་ད་ག་ཅི་ཅིག་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་ཤེས་རིག་ལྷན་ཁག་ནང་ལུ་བཞུགས་མི་གི་ད་ང་བཅས་ར་གི་གཙོ་བོ་ར་ད་རྫོང་ཁག་གི་ཤེས་རིག་འགོ་དཔོན་དེ་ལས་སློབ་གྲྭ་གི་དབུ་འཛིན་དེ་ལས་སློབ་དཔོན་ཕམ་དེ་ལས་ཨ་ལུ་ཚུ་གིས་རྒྱབ་སྐྱོར་འབད་དེ་ཏེ་ད་རེས་ནངས་པ་ནང་བཞིན་མང་ཤོས་ཅིག་གིས་ར་ད་ང་བཅས་ར་གི་རིམ་ལུགས་འདི་ལག་ལེན་འཐབ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ལྟོ་ཡང་དེ་འབདཝ་ད་ལུ་ད་རྒྱབ་སྐྱོར་འདི་ང་བཅས་ལུ་ཧྲིལ་བུམ་སྦེ་ཐོབ་ཅི་ག་ཟེར་བ་ཅིན་ཏེ་རྒྱབ་སྐྱོར་འདི་ད་རྫོང་ཁག་འདི་ཡར་རྒྱས་གཏང་དགོ་པ་ཅིན་ཏེ་ནུས་པ་དྲག་སྦེ་ང་བཅས་ལུ་རྒྱབ་སྐྱོར་ཞུ་དགོ་པས་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་ད་ལྟོ་ནཱ་ལས་ཞུ་མི་འདི་ཡང་ད་རྫོང་ཁག་འདི་ཡར་རྒྱས་གཏང་དགོ་པ་ཅིན་འདི་ད་ད་ཅི་ནཱ་ལས་སྦེ་གིས་གསུང་དོ་བཟུམ་སྦེ་ལགས། ང་བཅས་ར་གི་ད་ཐུན་ཚད་ཟེར་མས་པ་ལགས། ཨིང་སྐད་དང་ཨིང་ལིཤ་དང་རྫོང་ཁ་གི་ཐུན་ཚད་འདི་འདྲན་འདྲ་བགོ་བཤའ་རྐྱབ་སྟེ་ཟེར་མས་པ་ལགས། ད་ང་ར་གིས་ནཱ་མི་མང་ལུ་དེ་ལས་ནཱ་བུ་མཁས་མཆོག་ཚུ་ལུ་དྲི་བ་འདི་ད་ཐུན་ཚད་འདི་འདྲན་འདྲ་འབད་བ་ཅིན་ག་ཅི་སྦེ་ང་བཅས་ཨ་ལུ་ཚུ་གིས་ཨིང་སྐད་འདི་ཤུགས་བཏོན་འགྱོཝ་སྨོ་ཟེར། ཨིང་སྐད་འདི་མཁས་མཆོག་བཏོན་སྦེ་ཏེ་ཀི་ལཱསི་པི་པི་ནང་ལས་ར་ཨིང་སྐད་འདི་མཁས་མཆོག་སྦྱང་སྦེ་འགྱོཝ་སྨོ་ཟེར་སྨོ་ཤིག་ལགས། ཏེ་རྫོང་ཁ་འདི་འབད་བ་ཅིན་ཏེ་སློབ་རིམ་15མཐར་འཁྱོལ་ད་རུང་ལེགས་ཤོམ་ཅིག་སྦེ་སླབ་མི་ཚུགས་པས་ལགས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ད་ང་ར་གིས་འབད་བ་ཅིན་ཏེ་འདི་ནང་ལུ་ག་ཅི་ཅིག་མཐོངམ་མས་ཟེར་བ་ཅིན་ཏེ་གཙོ་བོ་ར་མཐུན་རྐྱེན་ནང་དོན་འདི་ཚུ་ད་ཨིང་སྐད་འདི་འབད་བ་ཅིན་ག་ཏེ་ལས་ཡང་ཐོབ་ཚུགས་པས་ལགས། ལགས། ལྷབ་ནི་གི་ཨ་ནི་ལྷབ་སྦྱང་འབད་སའི་ས་གོ་འདྲཝ་མ་འདྲཝ་རྣམ་པ་སྣ་ཚོགས་འདུག་ལགས། ང་བཅས་ར་གི་རྫོང་ཁ་གི་འདི་མིན་འདུག་ཟེར་ཨིན་ལགས། ཨ་ནི་དམིགས་པ་བསྐྱེད་དེ་གིས་སྦེ་ད་ལྟོ་ང་བཅས་ཀྱི་ད་ཨེ་ཌུ་ཀེར་གྱིས་སྦེ་ཨ་ནི་སྦེ་འོང་དོ། ད་ད་ལྟོ་འདི་འགོ་བཙུགས་པའི་སྒང་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་དེ་གིས་ལྷན་ཁག་གི་ཁ་ཐུག་ལས་ད་ལྟོ་རྒྱབ་སྐྱོར་འདི་ད་ལྟོ་ཡང་གནང་བ་གནང་བཞིན་དུ་ར་ཡོད། འདི་བ་ལྷག་སྦེ་དགོ་པས་ཟེར་ཞུ་ནི་སྦེ་ཨིན་ལགས། ལགས་སོ། འཕྲོ་མཐུད་དེ་ར་ནཱ་ལུ་ཕུལ་ནི་ལགས། ཆུ་འགྱོ་བའི་ཞོར་ཁར་རང་འཐག་འདྲུད་དགོ་པས་ཟེར། ད་ནཱ་བུ་སྒེར་གྱི་འཕྲུལ་རིག་གི་སྤེལ་ཁང་ཅིག་འབདཝ་ད་ལོགས་ཅིག་ཁ་ལས་ཚོང་གི་དམིགས་ཡུལ་ལས་ལྟ་ར་བལྟ་འོང་ཟེར། འདི་མི་བལྟ་ཟེར་བ་ཅིན་ང་བཅས་ཀྱི་ཁ་ཐུག་ལས་ཡིད་ཆེས་ཕུལ་མི་ཚུགས་འོང་ཟེར། ཨིནམ་ད་ལུ་ དེ་བ་ལྷག་སྦེ་ད་རེས་འདི་ག་ཅི་མཛདཔ་སྨོ་ཟེར་བ་ཅིན་སྐད་ཡིག་གོང་འཕེལ་ནང་ལུ་ང་བཅས་ཕྱག་ཞུ་དོ་ཟེར། ང་བཅས་ཀྱིས་ལྷན་ཐབས་འབད་དོ་ཟེར། ཏེ་འདི་ར་གསུངམ་ཨིན་པས་ཟེར། ཨ་ནི་འབདཝ་ད་ད་ང་བཅས་མི་མང་གི་ཁ་ཐུག་ལས་འབད་རུང་ལས་རིམ་གཟིགས་མི་ཚུ་གི་ཁ་ཐུག་ལས་འབད་རུང་གཙུག་སྡེ་ཁག་གིས་འབད་རུང་འབྲེལ་བ་ཡོད་པའི་གི་མི་ངོམ་ཚུ་གིས་འབད་རུང་ནཱ་བུ་ལུ་ཡིད་ཆེས་ཅིག་ག་ཅི་དགོ་པས་ཟེར་བ་ཅིན་ད་རེས་ཨེ་ཌུ་ཀེར་གྱིས་འབད་མི་འདི་ཨིན་རུང་གི་མ་པ་ཁོང་ར་ཚོང་གི་དོན་ལུ་ཨིན་པའི་གི་ཁར་ལུ་དེ་བ་ཡང་ཁག་ཆེ་བ་འདི་སྐད་ཡིག་གི་དོན་ལུ་འདི་ཁོང་གིས་ཅིག་དང་མ་འདྲཝ་ཅིག་སྦེ་ར་འབདཝ་མས་ཟེར་གི་ཡ་མཚན་ཆེ་ས་གི་གཞི་ཅིག་དགོ་ཡོདཔ་ལགས། ང་བཅས་ཀྱིས་ག་ཅི་ལུ་བློ་གཏད་དེ་གི་སྦེ་ཨེ་ཌུ་ཀེར་འདི་ལག་ལེན་འཐབ་ཟེར་མི་ལུ་སླབ་ནི་ཨིན་ན་ཟེར་མི་ཅིག། ལགས་སོ་ལགས། ད་ང་བཅས་ཀྱི་ཨེ་ཌུ་ཀེར་འདི་ད་ང་བཅས་ཀྱི་ན་གཞོན་ཚུ་ན་ཆུང་ཚུ་ཨ་ལུ་འདི་ཚུ་དེ་ལས་ང་བཅས་ར་མི་རྒན་ཤོས་འབད་དེ་འབད་རུང་ཡང་ད་ཨེ་ཌུ་ཀེར་འདི་ལག་ལེན་འཐབ་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་འཐབ་གནང་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་འདི་ད་ད་ཅི་ནཱ་ལས་གསུངས་དོ་བཟུམ་སྦེ་རྫོང་ཁ་འདི་ང་བཅས་འབྲུག་མི་གི་ད་ངོ་རྟགས་ངོ་མ་ཨིན་མས་པ་ལགས། ཏེ་འབྲུག་མི་གི་ངོ་རྟགས་འདི་ཏེ་ད་རྫོང་ཁ་སླབ་ཤེསཔ་དེ་ལས་སྒོ་རྒྱན་རྫོང་ཁ་སླབ་ཤེསཔ་འབད་བ་ཅིན་ང་བཅས་ད་འབྲུག་མི་གི་ངོ་རྟགས་ཨིན་མས་པ་ལགས། ཏེ་ཨ་ནི་འདི་ད་རྫོང་ཁ་སླབ་ཤེས་དགོ་པ་ཅིན་འདི་ཏེ་ད་ཨ་ནི་བཟུམ་གྱི་ད་ང་བཅས་ཀྱི་ཆོས་ཚན་ལས་ཏེ་ང་བཅས་ཀྱིས་མ་དོ་བར་ད་རུང་ཕན་ཐབས་ཀྱི་ཨ་ནི་བཟུམ་གྱི་ནང་དོན་འདི་ཚུ་ལེ་ཤ་དགོ་པས་པ་ལགས། ཏེ་མ་པ་ཨིན་ནི་འདི་ད་ང་བཅས་སྒེར་སྡེ་གི་ལས་འཛིན་ཅིག་འབད་བའི་སྒང་ལས་ཚོང་འབྲེལ་འདི་ཡོད་ལགས། ད་མེད་ཟེར་བ་ཅིན་ནཱ་གིས་གསུངས་དོ་བཟུམ་སྦེ་ཤོབ་ཨིན། ཚོང་འབྲེལ་བ་ལྷག་པའི་གི་ད་ལྟོ་ང་བཅས་ཀྱི་ད་དམིགས་གཏད་འདི་ཏེ་རྫོང་ཁ་འདི་དར་ཁྱབ་བཏང་ནི་གི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་བཟུམ་ཅིག་མ་འོངས་པ་ཅིན་ད་ཐད་རི་བ་རི་འདི་ཚོང་འབྲེལ་ཨིན་ཟེར་སླབ་པ་ཅིན་འདི་ཚོང་འབྲེལ་གྱི་གོ་སྐབས་གནམ་མེད་ས་མེད་སྦོམ་སྦེ་ཡོད་ཟེར་བ་ཅིན་འདི་ཏེ་ད་ལྟོ་ཚུན་ཚོད་ག་གིས་ཡང་འདི་གོ་སྐབས་མ་ལེན་མས་ཟེར་ཞུ་ནི་སྦེ་ཨིན་ལགས། ཏེ་ཚོང་འབྲེལ་གནམ་མེད་ས་མེད་གོ་སྐབས་སྦོམ་སྦེ་ར་ཡོད་པ་ཅིན་འདི་མི་སྐབས་ཐོག་རྐྱབ་སྦེ་བཟོ་བཟོ་འོང་ཟེར་ཞུ་ནི་སྦེ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཚོང་འབྲེལ་བ་ལྷག་སྦེ་ད་འདི་ནང་ལུ་ང་བཅས་ཀྱིས་ག་ཅི་ཅིག་ཡོད་ཟེར་བ་ཅིན་འདི་གཙོ་བོ་ར་ཕན་ཐོགས་ཀྱི་ཏེ་ཨ་ནི་ནང་ལུ་དམིགས་གཏད་སྦོམ་ར་ཕན་ག་དེ་སྦེ་ཐོགས་ནི་མས་ག་ཟེར། ད་ང་བཅས་ར་གི་རྒྱལ་ཁབ་ཀྱི་དོན་ལུ་ད་ང་བཅས་ཀྱིས་སྦེ་ཏེ་ད་རེས་ནཱ་ལུ་འོང་སྦེ་ཏེ་ང་བཅས་ཨ་ནེམ་ཅིག་འགྱོ་མི་འདི་གཙོ་བོ་ར་ཤེས་རིག་གི་ཁ་ཐུག་ལས་སྦེ་སྨོ་ལགས། རྒྱབ་སྐྱོར་གནང་། ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་ལས་བརྟེན་ཤེས་རིག་སྟོང་པ་སྦེ་གནང་། ཏེ་ཨ་ནི་བཟུམ་གྱི་སྦེ་འབདཝ་ད་ལུ་ཤེས་རིག་འདི་ཁག་ཆེ་བས་ལགས། ཏེ་ཨ་ནི་བཟུམ་སྦེ་ང་བཅས་ཤེས་རིག་འདི་ད་ང་བཅས་ར་ཡང་རིན་མེད་སྟོང་པ་སྦེ་ཤེས་རིག་ནང་ལས་ད་ཨ་ནི་སྦེ་འོང་སྦེ་འབད་ནི་དེ་གིས་ད་རྫོང་ཁ་འདི་ཡང་ཡར་རྒྱས་གཏང་དགོ་པ་ཅིན་ང་བཅས་ཁ་ཐུག་ལས་འདི་ཨིན་མས་པ་ལགས། ཨ་ནི་བཟུམ་སྦེ་ད་ཚོང་གི་འབད་བ་ཅིན་ང་བཅས་ཚོང་འབྲེལ་པ་ཅིག་འབད་ནི་གནས་སྐབས་བརྒྱ་དང་སྟོང་ཡོད་ལགས། དེ་འབདཝ་ད་ལུ་ད་རེས་ནཱ་ལུ་རྫོང་ཁ་གི་ད་ཨ་ནི་གི་ནང་ལུ་འདི་ང་བཅས་ད་ཕྲང་སྟེ་ར་ཞུ་བ་ཅིན་འདི་རྫོང་ཁ་དང་ཨིང་སྐད་གཉིས་ཆ་ར་འགོ་བཙུགས་ཡི་ལགས། འགོ་བཙུགསཔ་ད་ལུ་ཏེ་རྫོང་ཁ་དང་ཨིང་སྐད་གཉིས་ཆ་ར་འགོ་བཙུགས་སྦེ་སྡོད་པའི་གི་བར་ན་ར་ང་བཅས་ར་ནཱ་ལུ་DCCD་ཟེར་ལགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཁ་ཐུག་ལས་ད་ཁྱེད་ཀྱིས་ང་བཅས་ཀྱི་འཆར་གཞི་ཨ་ནེམ་ཅིག་ཡོད་ཟེར། ཨ་ནི་ཅིག་ནང་ལུ་ཚུད་ཚུགས་པ་ཅིན་འདི་ཁྱེད་ཀྱིས་ཨ་ནེམ་ཅིག་བཟོ་བྱིན་ཚུགས་ག་ཟེར། ཏེ་ཞལ་འཛོམས་མ་ཧེ་བཟུམ་ཅིག་ཚོགས་ཅི་ལགས། ཏེ་ང་བཅས་ཀྱི་ཆིངས་ཡིག་གུ་ཏེ་མཚན་རྟགས་བཀོད་ནི་གི་ར་ཡོདཔ་ཅིག་ལོ་གཅིག་འགོར་ཡི་ཟེར་ཞུ་ནི་སྦེ་ཨིན་ལགས། ཕར་འབད་ཚུར་འབད་ཏེ་ག་ར་འབད་ཞིནམ་ལས་དེ་ལས་རྐྱངམ་ཅིག་ང་བཅས་གྲོས་ཐག་བཅད་སྦེ་དེ་ལས་ལཱ་འབད་འབདཝ་ཨིན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། སློབ་དཔོན་ཚེ་རིང་དཔལ་འབྱོར་ལུ་ད་ཅི་འགོ་བཙུགསཔ་ད་ལུ་ཧེ་མ་ག་དེ་སྦེ་སྡོད་ཡི་ག་གི་གནས་སྟངས་ཡང་མ་བཏུབ་བཏུབ་སྦེ་གསུངས་ཡི་ཟེར། ད་རེས་བཟུམ་ཅིག་འབད་བ་ཅིན་ད་རེས་དུས་ཚོད་ཀྱི་རིམ་པ་དང་བསྟུན་འབདཝ་ད་ག་དེ་སྦེ་འགྱོ་དོ་ག་ཡང་ནཱ་ལས་གསུངས་ཡི་ཟེར། ཨ་ནི་འབདཝ་ད་ང་ར་གི་དྲི་བ་འདི་མ་འོངས་པའི་ནང་ལུ་ཡང་ད་རེས་རྫོང་ཁ་གོང་འཕེལ་ལས་ཁུངས་དང་ཨེ་ཌུ་ཀེར་གཉིས་མཉམ་འབྲེལ་གྱི་ཐོག་ལས་སྦེ་རིམ་ལུགས་ཨ་ནི་བཟུམ་སྦེ་བཏོན་འབད་མི་དེ་གིས་སྐད་ཡིག་གོང་འཕེལ་ནང་ལུ་ཡུན་བརྟན་གྱི་ཐབས་ལམ་དྲག་ཤོས་ཅིག་ཨིན་པས་ཟེར་གྱི་བློ་སྟོབས་རེ་བྱུང་ཚུགས་པས་ག་ཟེར། ག་དེམ་ཅིག་སྦེ་ཅ་ཁ་ཅོ་ཁ་སླབ་རྐྱབ་དགོཔ་རེ་ཡོད་རུང་སློབ་དཔོན་རྒན་ཤོས་ཅིག་ཨིན་པའི་གི་ཆ་ལས་རྫོང་ཁ་ལུ་ཤ་ཞེན་བསྐྱེད་མི་ཅིག་ཨིན་པའི་གི་ཆ་ལས་ལམ་སྟོན་རེ་རྐྱབ་དགོ་རུང་ག་ཅི་རྐྱབ་ནི་ཡོད་ག་ཟེར་མི་ཅིག། ད་སྔོན་མ་དང་ད་ལྟོ་གི་གནས་སྟངས་འདི་ཏེ་ཁྱོད་ར་གིས་གསུང་དོ་བཟུམ་སྦེ་ཨིན། ཏེ་ད་ཅི་ཁ་ཡང་སླབ་ཅི་སྨོ་ལགས། ད་མ་འོངས་པའི་གི་གནས་སྟངས་འདི་ད་ལྟོ་ཨ་ནེ་སྦེ་མནོ་བསམ་བཏང་བ་ཅིན་མ་གཞི་གི་ད་ཅི་འདི་ང་ད་ལྷན་ཁག་ནང་ལཱ་འབད་མི་ཅིག་འབད་ནི་འདི་གིས་ང་བཅས་ལྷན་ཁག་གི་རྩ་གཞུང་འདི་གུ་ར་གཞི་བཞག་སྟེ་གིས་ཞུ་དགོ་པས་ལགས། ལགས། ང་བཅས་ལྷན་ཁག་ནང་གི་རྩ་གཞུང་འདི་མི་གཅིག་དང་གཉིས་ཀྱི་པུས་མོ་གུ་ལས་འཐུ་སྦེ་སྦེ་ཞག་གཅིག་དང་གཉིས་ནང་ལུ་བཟོ་བཟོ་བའི་གི་རྩ་གཞུང་སྦེ་རྩ་ལས་མེན། མཁས་མཆོག་མ་ཧེ་བཟུམ་ཅིག་གཅིག་ཁར་འཛོམས། དེ་ལས་རོགས་འཛམ་བུ་གླིང་ནང་གི་མཁས་པ་འདི་ཚུ་གིས་བརྩམས་ཡོད་པའི་གི་ཡིག་ཆ་ཚུ་ལུ་གཞི་བཞག་སྦེ་སྦེ་སྒྲིག་སྒྲིགཔ་ཅིག་འབད་དེ་གིས་ཐོན་སོངམ་ད་ལུ་ང་བཅས་ཀྱི་རྩ་གཞུང་འདི་རྒྱལ་ཡོངས་ཁ་སྐད་འདི་ཞིབ་འཇམ་ངོ་མ་འདི་ཨ་ནི་རྩ་གཞུང་འདི་གིས་ཏེ་བཙུགས་ར་བཙུགས་ཚུགས་ཟེར་ཞུ་ནི། ད་དཔྱེ་ཅིག་སྦེ་ཞུ་བ་ཅིན་ད་ལྟོ་ཚུན་ཚོད་ང་བཅས་དཔྱེ་ག་ཏེ་བལྟ་དགོཔ་མིན་འདུག། སྔོན་མ་ང་བཟུམ་ཅིག་འབད་བ་ཅིན་ང་ཆུང་ཀུ་སྦེ་སྡོདཔ་ད་ལུ་རྒྱལ་ཡོངས་ཚོགས་འདུ་ཆེན་མོའི་ནང་ལུ་མར་ལས་སྤྱི་མི་འདི་ཚུ་གིས་ཏེ་རང་སོའི་གི་ལུང་ཕྱོགས་ཀྱི་ཁ་སྐད་ནང་ལུ་ མར་ལས་གསལ་བཤད་དེ་སྦེ་ཕུལ་སྡོད་ནུག། ཏེ་ཟུར་ཁ་ལས་རྡོར་ཁ་འགྱོ་མི་དགོ་པས་ལགས། རྫོང་ཁ་ནང་སྦེ། ད་གོ་ལེ་གོ་ལེ་སྦེ་ང་བཅས་སློབ་གྲྭ་ནང་གི་གྲུབ་འབྲས་འདི་ག་དེ་སྦེ་ཐོན་དེས་ཟེར་བ་ཅིན་ད་རེས་ནངས་པ་གི་ཆེ་བསྟོད་ཅན་གྱི་འཐུས་མི་ཚུ་གིས་མར་ལས་ཁོང་ར་འཁྲུངས་ཡུལ་ས་གོ་ག་ལས་ཨིན་རུང་ཨིན། ཚོགས་ཁང་ནང་ལུ་རྫོང་ཁ་གི་ཐོག་ལུ་ཞུ་མ་ཚུགས་མི་ག་ཡང་མེད། ཟིན་བྲིས་རྫོང་ཁ་ནང་ལུ་བཏབ་མ་ཚུགས་མི་ག་ཡང་མིན་འདུག། ཨ་ནི་ཚུ་མནོ་བསམ་ཅིག་བཏང་བལྟ་བ་ཅིན་ཤེས་རིག་གི་སློབ་གྲྭ་གི་གྲུབ་འབྲས་ཅིག་ཨིན་མས་ཟེར་མནོཝ་མས་ལགས། ཏེ་ད་ནཱ་ལས་ཕར་ད་འདི་དེ་བ་དྲགཔ་སྦེ་སྦེ་རྩ་གཞུང་ཚུ་གོང་མའི་གི་དགོངས་བཞེད་ད་ང་བཅས་ལོ་རིམ་བཞིན་དུ་རྩ་གཞུང་ལེགས་བསྒྱུར་འབད་ཡི་ར་འགྱོ་དོ། ཏེ་ཨ་ནི་གོང་མའི་གི་དགོངས་བཞེད་ཚུ་དེ་ནང་བཙུགས་ཏེ་གི་སྦེ་ལེགས་བསྒྱུར་འབད་ཡི་ར་འགྱོ་བའི་སྒང་ལས་ཨ་ནི་རྩ་གཞུང་འདི་གིས་ཡང་བཟོ་རྐྱབ་པའི་སྒང་ལས་ཆང་དང་འདྲཝ་སྦེ་བཅུད་ལོ་གཅིག་བ་ལོ་གཅིག་ཆེཝ་སྦེ་ཐོན་འགྱོཝ་ད་དེ་ལས་ང་བཅས་ཀྱི་སློབ་ཕྲུག་ཨ་ལུ་ཚུ་ཡང་ཏེ་ལས་ཀྱི་ར་ལྕོགས་གྲུབ་ཡོདཔ་སྦེ་འགྱོ་འོང་ཟེར་མནོཝ་མས་ལགས། ཏེ་དེ་གུ་ལུ་ཁ་སྐོང་འདི་ལྷན་ཐབས་འདི་ད་ཅི་རུང་ནཱ་ཁོ་རའི་ཧོངས་ལས་ཞུ་ཡང་ཞུ་སྟེ་ཨེ་ཌུ་ཀེར་གྱི་འདི་ལྷན་ཐབས་ཨིན་ཟེར། ཏེ་ལྷན་ཐབས་འདི་ད་དཔྱེ་ཅིག་འབད་བ་ཅིན་ཨིང་སྐད་ཀྱི་ཐོག་ལུ་ང་བཅས་ཀྱིས་ལྷན་ཐབས་ག་ཏེ་ལས་ཐོབ་པས་ཟེར་བ་ཅིན་གུ་གཱལ་རྐྱབ་སྦེ་འབདཝ་ད་ཡོངས་འབྲེལ་གྱི་ཐོག་ལས་ག་ཅི་བཟུམ་མའི་གི་གནས་སྟངས་ཡང་ཐོབ་ཡོད་པ་ལགས། ད་ང་བཅས་རྫོང་ཁ་གི་འདི་རོགས་ནཱ་ཨེ་ཌུ་ཀེར་གྱི་བཟོ་མི་བཟུམ་ཚུ་གི་ཐོག་ལས་ང་བཅས་ལུ་རྒྱབ་སྐྱོར་ཐོབ་པས་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ད་མ་འོངས་པའི་ནང་ལུ་འདི་ང་བཅས་ཀྱི་ཨ་ལུ་ཚུ་སྤྱིར་བཏང་རྒྱལ་ཡོངས་ཁ་སྐད་འདི་ཏེ་ད་མནོ་ཁ་ར་བྱུང་ཚུགས་པ་ཅིན་ད་ཅིག་ཨ་ནི་ཡོད་མས་ལགས། ང་བཅས་ཀྱིས་མནོ་བསམ་བཏང་དགོཔ་ཅིག་འདི་མི་སྡེ་གི་སྤྱིར་བཏང་གི་ལ་ལུ་གིས་མནོ་བསམ་ག་དེ་སྦེ་བཏངམ་སྨོ་ཟེར་བ་ཅིན་ང་བཅས་ཀྱི་སློབ་གྲྭ་ནང་རྫོང་ཁ་གི་ཆོས་ཚན་སྟོན་མི་སློབ་དཔོན་འདི་ཁོ་ར་རིག་གཞུང་གི་ཆོས་ཚན་ཅིག་བལྟ་འོངམ་ཅིག་འབད་འབདཝ་ད་ཨ་ནི་སློབ་དཔོན་འདི་ང་བཟུམ་ཅིག་འབད་བ་ཅིན་ངེའི་འོག་ལས་སློབ་ཕྲུག་50་དེ་ཅིག་འདུག། ལགས། ཨ་ནི་སློབ་ཕྲུག་50་འདི་ག་ར་ང་བཟུམ་སྦེ་བཟོ་ཚུགས་ག་ཟེར་བ་ཅིན་འདི་བཟོ་མི་ཚུགས་ལགས། ག་ཅི་སྨོ་ཟེར་བ་ཅིན་ང་འདི་རྫོང་ཁ་གི་ཆོས་ཚན་འདི་ལུ་བརྟེན་ཏེ་གིས་ལཱ་གཡོག་འབད་དེ་གིས་སྦེ་ལྟོ་ཟ་མི་ཅིག་མེན་པ། ང་རིག་གཞུང་དེ་ལས་དྲག་དྲག་སྤུས་དག་སྦེ་སྦྱང་དེ་ར་བལྟ་ས་བསྐྱལ་འོང་ནུག་པ་ལགས། ཨ་མ་ཡོད་མི་གི་སློབ་ཕྲུག་ག་ར་རྫོང་ཁ་གི་སློབ་དཔོན་འབད་ནི་མེན་པ་ལགས། ལ་ལུ་བཟོ་རིག་འགོ་དཔོན་སྦེ་འགྱོ་འོང་། ལ་ལུ་དྲུང་འཚོ་སྦེ་འགྱོ་འོང་། ལ་ལུ་ད་རེས་ནངས་པ་རོ་བོ་ཊིཀ་ནང་ལས་ཕར་མཁས་མཆོག་ག་དེ་སྦེ་ཐོན་འགྱོ་འོང་། གལ་ཆེ་ཤོས་ར་ག་ཅི་འདི་སྨོ་ཟེར་བ་ཅིན་འབྲུགཔ་ཅིག་ཨིན་པའི་ཆ་ལས་འབྲུག་པའི་གི་ཁ་སྐད་འདི་ཁ་ལས་སླབ་ཤེསཔ་ཅིག་རོགས་ཀྱིས་སླབ་མི་འདི་ཧ་གོཝ་ཅིག་ཨ་ནི་གུ་གནས་དགོཔ་ཨིན། ཏེ་ཨ་ནི་འདི་ང་བཅས་རྩ་གཞུང་འདི་གིས་ར་སྒྲིང་སྒྲི་སྦེ་བཟུང་ཚུགས་ཟེར་ཞུ་ནི། རང་བཞིན་གྱིས་འགན་ཁུར་འབག་ཚུགསཔ་སྦེ་བཟོ་འོང་ཟེར། བཀའ་དྲིན་ཆེ། ད་ན་ཧིང་ཤིང་རྫོང་ཁ་གོང་འཕེལ་ལྷན་ཚོགས་ཟེར་སྨོ་ལགས། ཧེ་མ་འབད་བ་ཅིན་ཕྱག་ལཱ་གནང་སྟེ་གིས་སྦེ་ལོ་མང་ཧེང་བཟུམ་ཅིག་འགྱོཝ་ད་ལུ་དེ་གི་གྲུབ་འབྲས་ཅིག་ག་ཅི་ཐོན་ཏེ་ཡོད་ཟེར་བ་ཅིན་ཀི་དེབ་མང་ཧེང་བཟུམ་ཅིག་བཏོན་ཏེ་ཡོདཔ་སྨོ་ལགས། ཡིག་འགྲུལ་གྱི་རྣམ་གཞག་སྒྲ་སྒྱུར་གྱི་རྣམ་གཞག་ཚིག་མཛོད་ཀྱི་རྣམ་གཞག་འདྲ་མི་འདྲ་ལེ་ཤ་བཏོན་སྦེ་སྦེ། ཏེ་ན་ཧིང་ཤིང་ཧིང་ཅིག་ཁ་ལས་ང་བཅས་ར་འདི་ནང་ལུ་ལཱ་རེ་འབད་ནི་གི་གོ་སྐབས་ཐོབ། དེ་ལས་ད་རེས་བཟུམ་མའི་གི་ལས་རིམ་རེ་འགོ་འདྲེན་འཐབ། བསྟུན་གྲོས་རེ་འབད། ཞལ་འཛོམས་ནང་བཅའ་མར་གཏོགས་འབདཝ་ད་ལུ་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་ག་ཅི་གསུངམ་སྨོ་ཟེར་བ་ཅིན་ད་ང་བཅས་ལུ་སྲིད་བྱུས་ཀྱི་རྒྱབ་སྐྱོར་ཅིག་མེདཔ་ལས་བརྟེན་ཏེ་གིས་སྦེ་ལག་ལེན་ནང་ལུ་ང་བཅས་ཀྱིས་གནམ་མེད་ས་མེད་ཤུགས་རྐྱབ་མི་ཚུགས་པས་ཟེར་ར་སླབ་དོ་ཡོད་ཟེར། ད་ད་རེས་ཞལ་བཞུགས་པའི་གཞུང་གི་ཁ་ཐུག་ལས་འཛིན་སྐྱོང་གི་བཀའ་རྒྱ་ཅིག་གནང་སྟེ་སྦེ་ར་ཞལ་འཛོམས་ནང་འཁོད་ཀྱི་ཞལ་འཛོམས་ཚུ་རྫོང་ཁ་གི་ཐོག་ལུ་ཡིག་འགྲུལ་གྱི་རིགས་ཚུ་རྫོང་ཁ་གི་ཐོག་ལུ་སྒྲིག་དགོ་ཟེར་གྱི་བཀའ་རྒྱ་གནང་འབདཝ་ད་སྲིད་བྱུས་ཀྱི་འགྱུར་བ་འདི་ཨ་ནི་སྦོམ་ཅིག་ཨིན་པས་ཟེར། སྲིད་བྱུས་ཀྱི་འགྱུར་བ་སྦོམ་ཅིག་ཨིན་པ་ཅིན་སྲིད་བྱུས་ཀྱི་འགྱུར་བ་ལས་བརྟེན་ཏེ་གིས་སྦེ་ད་འདི་ང་བཅས་ལག་ལེན་དང་དར་ཁྱབ་ནང་ལུ་ཐེབས་སྦེ་ར་ཤུགས་བཏོན་ཏེ་ད་རེས་འདི་ང་བཅས་ཀྱིས་གཅིག་མཚུངས་བཟོ་ནི་ལག་ལེན་དར་ཁྱབ་ཆེ་ཏོག་ཏོ་བཟོ་ནི་འདི་ང་བཅས་ཀྱིས་འབད་ཚུགས་པས་ཟེར་མི་གི་བློ་སྟོབས་རེ་ཡང་བཞག་སྦེ་ཕྱག་ལཱ་གནང་དགོ་པས་ལགས། དེ་ཅིག་ཐུགས་བཞེད་ག་དེ་སྦེ་གནང་དོ་ག་ཟེར་སློབ་དཔོན་གྱིས། ཨོ་ལགས་སོ་ལགས། ཏེ་ཨ་ནི་ཏེ་ད་རྒྱལ་ཡོངས་ལུ་སྦེ་ར་སྨོ་ལགས། མི་རྗེ་བློན་ཆེན་གྱིས་ཏེ་བཀའ་ཤོག་གནང་སྟེ་ཡོད། ཁ་སྐད་རྒྱལ་ཡོངས་སྐད་ཡིག་ལུ་གཙོ་བོ་བཏོན་དགོ་པའི་གི་ཏེ་ད་ཨ་ནི་འབདཝ་ད་ལུ་འདི་ལུ་འདི་གིས་འདི་ཏེ་ད་ང་བཅས་ལུ་ཧེང་སྐལ་ར་སྟབས་བདེ་ཏོག་ཏོ་ཡར་སོ་ཞུ་ནི། ཁྱོད་ར་གིས་གསུངས་དོ་བཟུམ་སྦེ་ར་ཨིན། ཏེ་འདི་གནང་ཞིནམ་ད་ལས་ཚུར་ཏེ་ང་བཅས་ར་གིས་བལྟ་སྟེ་འབད་ས་ཅིག་རུང་ཡང་ཏེ་ད་ཧེ་མ་ལག་ལེན་མ་འཐབ་མི་འདི་ཚུ་གིས་ཡང་ཏེ་ལག་ལེན་འཐབ་ས་མཐོངམ་མས་ཟེར་ཞུ་ནི་ལགས། དེ་འབདཝ་ད་ག་ར་གིས་ཏེ་རྫོང་ཁ་འདི་ད་གསལ་བཤད་དང་གསུང་བཤད་ཀྱི་སྐབས་ལུ་ལག་ལེན་ག་ར་གིས་འཐབ་དོ་ཟེར་ཏེ་ང་ཞུ་ནི་མེད་ལགས། འཐབ་མི་གིས་འཐབ་སྟེ་ར་འགྱོཝ་མས་ལགས། དེ་ལས་འདི་བཟུམ་སྦེ་ཡིག་འགྲུལ་གྱི་རིགས་ཨིན་རུང་ཧེ་མ་ལག་ལེན་འཐབ་ར་མ་འཐབ་མི་འདི་ཚུ་གིས་ཡང་ཏེ་ད་འཐབ་ས་མཐོངམ་མས་ཟེར་ཞུ་ནི་ལགས། ཡར་ལྷན་ཁག་ལས་ཁུངས་ལས་སྡེ་འདི་ཚུ་གིས། ཏེ་ད་དང་པ་ཨིང་ལིཤ་ནང་འབྲི་འབྲིཝ་ཨིན་ཏེ་འབད་ས་ཅིག་རུང་ཡང་ལོག་སྟེ་སྐད་སྒྱུར་ནང་འབད་དེ་རྫོང་ཁ་ནང་ཨིན་ཅི་མིན་ཅི་གོ་བའི་གི་སྲོལ་ལས་ཡང་ཏེ་མི་རྗེ་བློན་ཆེན་གྱི་བཀའ་རྒྱ་ལས་བཀའ་ཤོག་ལས་བརྟེན་ཏེ་གིས་སྦེ་ཏེ་དེ་སྦེ་ཐོན་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་འདི་ལུ་གཞི་བཞག་སྟེ་གིས་སྦེ་ཏེ་ང་བཅས་ར་ལས་འབད་དེ་འབད་ས་ཅིག་རུང་ཡང་ཏེ་ད་ཧེ་མ་འབད་བ་ཅིན་རྫོང་ཁ་གོང་འཕེལ་ལྷན་ཚོགས་ཀྱི་ངོ་ཚབ་འགོ་དཔོན་འདི་ཚུ་རྫོང་ཁ་ནང་ལས་ཕར་ཡོད་པ་ལགས། ཏེ་ད་ལྷན་ཁག་ལས་ཁུངས་ལས་སྡེ་འདི་ཚུ་ནང་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་སྐད་ཡིག་འགོ་དཔོན་ཚུ་ཡོད་པས་ལགས། ད་ཨ་ནི་འབདཝ་ད་ལུ་ད་ད་རེས་འབད་བ་ཅིན་ཨ་ནི་ངོ་ཚབ་འགོ་དཔོན་ཚུ་གི་ཚབ་འདི་ག་གིས་འབདཝ་སྨོ་ཟེར་བ་ཅིན་རྫོང་ཁ་ནང་ལས་ཕར་སྲོལ་འཛིན་འགོ་དཔོན་འདི་ཚུ་གིས་འབད་བས་ལགས། ངོ་ཚབ་འདི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་སྲོལ་འཛིན་འགོ་དཔོན་འདི་ཚུ་དང་དེ་ལས་ནཱ་སྐད་ཡིག་འགོ་དཔོན་འདི་ཚུ་ག་ར་ལུ་ཏེ་ནཱ་ལས་ཁུངས་ཀྱི་ཁ་ཐུག་ལས་ཏེ་བཀའ་ཤོག་བཀྲམ་སྟེ་སྦེ་ཡོད་ཞུ་ནི་ལགས། ཏེ་ད་མི་རྗེ་བློན་ཆེན་གྱི་བཀའ་རྒྱ་དང་འཁྲིལ་ཏེ་གིས་སྦེ་ཏེ་ད་ལག་ལེན་ངོ་མ་ལུ་ག་དེ་སྦེ་འགྱོ་དོ་ག་དེ་ཁོང་གིས་ལྟ་རྟོག་འབད་དགོ་པའི་འགན་ཁུར་སྦེ་ཡོད་ཞུ་ནི། རང་ལུ་རྩིས་མེད་སྦེ་བཞག་མ་ད་ཟེར། ཨིན་ལགས། དེ་ལས་དེ་བཟུམ་སྦེ་ཏེ་ང་བཅས་ར་རྫོང་ཁག་གོང་འཕེལ་ལས་ཁུངས་ནང་ལས་ཨིནམ་འདྲཝ་ཅིག་འབད་བ་ཅིན་ད་རྫོང་ཁག་གི་ང་བཅས་སྡེ་ཚན་གཉིས་ཡོད་པས་ལགས། སྡེ་ཚན་གཉིས་ཡོད་པའི་ནང་ལས་ཏེ་ཞིབ་འཚོལ་སྡེ་ཚན་གྱིས་སྦེ་ལྟ་རྟོག་དང་དེ་ལས་ཏེ་དེ་བཟུམ་སྦེ་ད་ལྟ་རྟོག་འབད་ནི་གི་འགན་ཁུར་དེ་ཚུ་ཞིབ་འཚོལ་སྡེ་ཚན་གྱིས་འབག་པས་ལགས། ད་ཨ་ནི་འབདཝ་ད་ལུ་ཏེ་ཁོང་གིས་ག་དེ་འབད་དོ་གོ་ཟེར་བ་ཅིན་ད་ལྟོ་ད་རེས་ཀྱི་ཤུལ་མ་གི་ཟླཝ་ནང་ར་ཏེ་ད་ཨ་ནི་ལྟ་རྟོག་ལུ་རྫོང་ཁག་སྐོར་ར་རྐྱབ་སྟེ་སྦེ་ཏེ་སྐད་ཡིག་ལག་ལེན་ལུ་ག་དེ་སྦེ་འདུག་ག་ལྟ་རྟོག་ལུ་བྱོན་ནི་གི་འཆར་གཞི་སྦེ་ཡོད་ཞུ་ནི་ལགས། དེ་ལས་ཏེ་དེ་བཟུམ་སྦེ་ཏེ་ད་ཨ་ནི་འགན་ཁུར་འཛིན་མི་གི་སྐད་ཡིག་འགོ་དཔོན་དང་ཏེ་ངོ་ཚབ་འགོ་དཔོན་རྫོང་ཁག་ནང་ལུ་སྲོལ་འཛིན་འགོ་དཔོན་འདི་ཚུ་ཨིན་པས། ཏེ་ཁོང་གིས་ལོ་ལྟར་བཞིན་དུ་དེ་སྔོན་མ་ལས་ར་ཡོད་ལགས། ཏེ་སྐད་ཡིག་ལག་ལེན་འདི་ག་དེམ་ཅིག་འཐབ་སྟེ་ཡོདཔ་ཨིན་ན་དེ་ཚུ་གི་སྙན་ཞུ་ཡང་ཏེ་ང་བཅས་ནཱ་ཞིབ་འཚོལ་སྡེ་ཚན་ལུ་ཁོང་གིས་ལོ་ལྟར་བཞིན་དུ་ཕུལ་ཏེ་ར་ཡོད། ད་ཨ་ནི་འབདཝ་ད་ལུ་ཏེ་ད་ནཱ་ལས་ཕར་འདི་ཏེ་ཧེ་མ་དང་ཕྱད་པ་ཅིན་ཏེ་ད་རེས་དུས་ཅི་གི་འདི་ནང་ལུ་ཏེ་བཀའ་ཤོག་གནང་ཞིནམ་ད་ལས་ཚུར་འདི་ཏེ་ཧེང་སྐལ་ར་ལག་ལེན་འཐབ་ས་མཐོང་ཡི་ཞུ་ནི་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། ཧེ་མ་ལས་རྩིས་བདའ་བཏང་ནི་གི་ལམ་ལུགས་ཡོད་པའི་ཁར་ད་རེས་འཛིན་སྐྱོང་གི་བཀའ་རྒྱ་ལས་བརྟེན་ཏེ་གིས་སྦེ་ལྟ་རྟོག་དང་དབྱེ་ཞིབ་ཐེབས་གནང་དོ་ཟེར། རྩིས་བདའ་ར་འབད་རུང་དམ་དམ་སྦེ་འབད་དོ་ཟེར་སློབ་དཔོན་གྱིས་འདི་གསུངས་གནང་ཡི། དེ་དང་བསྟུན་ཏེ་སྦེ་གི་གྲུབ་འབྲས་ཚུ་དུས་དང་དུས་སུ་ལུ་འབྱུང་ནི་མེད་པ་ཅིན་ང་བཅས་ཐུགས་ཀྱི་དྲན་གསོ་ཕུལ་འོང་ཟེར། བཀའ་དྲིན་ཆེ་ལགས། ད་མཇུག་བསྡུ་ནི་གི་གོ་སྐབས་ཅིག་ང་ནཱ་གསུམ་ཆ་ར་ལུ་ཕུལ་དགོ་ནི་མས་ཟེར། ད་ཨེ་ཌུ་ཀེར་གྱི་ཁ་ཐུག་ལས་ཨ་ནི་བཟུམ་མའི་གི་རིམ་ལུགས་བཟོ་སྟེ་གིས་སྦེ་རྫོང་ཁ་དར་ཁྱབ་བཏང་དོ་ཟེརཝ་ད་མི་གི་མནོ་བསམ་འདི་གཉིས་སྦེ་ར་བཏང་སྡོད་ནི་ཨིན་པས་ཟེར། ང་ར་ལས་འགོ་བཙུགས་ཏེ་སྒེར་སྡེ་ཅིག་ཨིན་པས། རྫོང་ཁག་ནང་ལུ་ཤ་ཞེན་བསྐྱེད་དེ་གིས་སྦེ་ཁོང་གིས་ཕྱག་ལཱ་ཅིག་གནངམ་ཨིན་པས་ཟེར། ད་ཨ་ནི་འབདཝ་ད་ལུ་ཨ་ནི་མནོ་བསམ་གཉིས་བཏང་མི་ལས་བརྟེན་ཏེ་གིས་སྦེ་ལག་ལེན་འཐབ་ནི་ལ་ལུ་ཐེ་ཚོམ་ཆགས་མི་ལེ་ཤ་ཡོདཔ་སྦེ་མཇལ་ཡི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ཐེ་ཚོམ་ཆགས་མ་ད། ང་བཅས་ཀྱིས་འདི་ཧིང་སངས་ས་ཨིན། ང་བཅས་ཀྱིས་ལོ་གཉིས་གསུམ་བཞི་ལྔ་དེ་ཅིག་རྒྱབ་ཁ་ལས་ད་རེས་ཡོད་པའི་གི་དམིགས་ཡུལ་འདི་དེ་སྦེ་ར་སྡོད་འོང་ཟེར་མི་ཅིག་ནཱ་གིས་ག་ཅི་ཞུ་ཚུགས་ག་ཟེར་མི་ཅིག། ལགས་སོ་ལགས། ད་ཅི་ནཱ་གིས་ཅིག་ཨ་ནི་གསུངས་དེས་པ་ལགས། ན་ཧིང་གཞེས་ཧིང་གི་དཀའ་ངལ་འདི་ད་རེས་ནངས་པ་ཡང་དེ་སྦེ་ར་མཇལཝ་མས་ཟེར། ད་རྫོང་ཁག་གི་ཐད་ཁར་ལྷོདཔ་ད་ལུ་ཏེ་ད་ང་བཅས་ཀྱིས་འགོ་བཙུགསཔ་ད་ལུ་ང་བཅས་ཀྱིས་ཨ་ནི་སྦེ་ར་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་དཀའ་ངལ་འདི་སེལ་ནི་གི་དུས་ཚོད་འདི་ད་ལྟོ་ཨིན་མས་པ་ལགས། ཏེ་སེལ་མི་འདི་ག་སྨོ་ཟེར་བ་ཅིན་ང་བཅས་ལྷན་ཁག་དང་དེ་ལས་ང་བཅས་སྒེར་སྡེ་ནང་ལས་འབད་བ་ཅིན་ང་བཅས་ཀྱི་འཕྲུལ་རིག་གི་ནང་ལས་ཨ་ནི་བཟུམ་སྦེ་བཅའ་མར་གཏོགས་སྦེ་འབདཝ་ད་ལུ་ང་བཅས་སྤྱི་རུབ་ཀྱི་ཐོག་ཁ་ལས་སེལ་དགོ་པས་ཟེར་ཞུ་ནི་སྦེ་ལགས། ད་མ་འོངས་པ་ནང་ལུ་རྫོང་ཁག་འདི་ག་ར་གིས་སླབ་ཤེསཔ་ཅིག་འབྲི་ཤེསཔ་ཅིག་དགོ་པ་ཅིན་འདི་ད་རེས་ནངས་པ་གི་ང་བཅས་ཀྱི་ན་གཞོན་ན་ཆུང་ཨ་ལུ་ཚུ་སློབ་གྲྭ་སློབ་ཕྲུག་ཚུ་ཨ་ནི་འདི་ཚུ་ཨིན་མས་པ་ལགས། ཏེ་ཁོང་འདི་ཚུ་གིས་རྫོང་ཁ་འདི་ལེགས་ཤོམ་སྦེ་ད་ད་རེས་ནངས་པ་འབད་བ་ཅིན་འདི་ད་ང་བཅས་ར་གི་བརྡ་བྱང་འདི་ཚུ་ཡང་ག་ར་ཨིང་སྐད་ཀྱི་ཐོག་ཁར་ཨིན་མས་ལགས། ལགས། ད་རྫོང་ཁ་ནང་ལས་ཕར་བརྡ་བྱང་འདི་ཚུ་བཀལ་འབད་བ་ཅིན་ཁོང་གིས་ཡར་ལྟཝ་ཅིག་ལྷབ་ཚུགསཔ་ཅིག་དེ་ལས་ཀ་ཁ་ག་ང་ངོ་ཤེསཔ་ཅིག་ད་གནམ་མེད་ས་མེད་རྫོང་ཁ་ཡང་དག་པ་སྦེ་བཞུགས་མེན་ལགས། ད་ང་ར་གིས་འབད་བ་ཅིན་ང་ར་གནམ་མེད་ས་མེད་ཅིག་རྫོང་ཁ་གི་མཁས་མཆོག་མེན། དེ་འབདཝ་ད་ལུ་ག་ཅི་ཅིག་དགོ་ནི་སྨོ་ཟེར་བ་ཅིན་མ་འོངས་པ་ན་གཞོན་ཚུ་གིས་རྫོང་ཁ་ཟེར་མི་འདི་སླབ་ཚུགསཔ་ཅིག་ཡི་གུ་འདི་ཚུ་ངོ་ཤེསཔ་ཅིག་ཨ་ནི་ཅིག་བཟོ་དགོ་པ་ཅིན་འདི་དུས་ད་ལྟོ་ང་བཅས་ཀྱི་ད་ལྷན་ཁག་འབད་དེ་འབད་རུང་འདྲ། ང་བཅས་སྒེར་སྡེ་འབད་རུང་འདྲ། ཤེས་རིག་ལྷན་ཁག་འབད་རུང་འདྲ། སློབ་དཔོན་འབད་རུང་འདྲ། ཕམ་འབད་རུང་འདྲ། ང་བཅས་ཀྱི་རྒྱ་སྐྱེད་ལུ་རག་ལས་པས་ཟེར་ཞུ་ནི་སྦེ་ཨིན་ལགས། དུས་ད་རེས་ང་བཅས་ཀྱིས་ག་དེ་སྦེ་ད་འགན་ཁུར་ཅིག་འབག་སྟེ་སྦེ་ལཱ་འབད་འོང་ག། ཨ་ནི་འབད་ནི་འདི་གིས་ང་བཅས་ཀྱི་ཁ་ཐུག་ལས་འདི་ཏེ་མ་འོངས་པ་ནང་ལུ་ཡང་ད་རྫོང་ཁ་འདི་ཡར་རྒྱས་གཏང་ནི་གི་དོན་ལུ་འཕྲུལ་རིག་གི་ཁ་ཐུག་ལས་ང་བཅས་ཀྱིས་ག་དེ་དྲག་དྲག་རྩེདམོ་གི་ཐོག་ཁ་ལས་འབད་དེ་འབད་རུང་རྒྱུན་ལྡན་འདི་ཚུ་མ་འདྲཝ་མ་འདྲཝ་གསུང་གི་ཐོག་ཁ་ལས་འབད་རུང་ད་སྤུས་ཚད་དང་ལྡན་པའི་གི་ནང་དོན་འདི་ཚུ་གཅིག་བ་གཅིག་མ་འདྲཝ་གཅིག་བ་གཅིག་དྲག་སྦེ་ཏེ་ཕུལ་ཏེ་ར་སྡོད་འོང་། ཏེ་ཨ་ནི་འབད་ནི་འདི་གིས་ད་ལྟོ་ཚུན་ཚོད་རྒྱབ་སྐྱོར་གནང་མི་ད་སློབ་དཔོན་དང་སློབ་ཕྲུག་ག་ར་ལུ་ཏེ་ང་བཅས་ཁ་ཐུག་ལས་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ཨིན་ལགས། སློབ་དཔོན་ཚེ་རིང་དཔལ་འབྱོར་དང་སློབ་དཔོན་ཨོ་རྒྱན་གཉིས་ཆ་ར་ལུ་ང་དྲི་བ་རེ་རེ་ལས་བརྒལ་མི་ཞུ་ལགས། རྫོང་ཁ་གི་ལག་ལེན་དང་དར་ཁྱབ་ཀྱི་གནས་སྟངས་འདི་ལོག་ཅི་ཁ་ང་བཅས་ར་གི་གྲོས་བསྡུར་འདི་ལོག་ཅི་ཁ་འགྱོ་ཡི་ཟེར་གི་བློ་འགྱོད་རེ་མ་བྱུང་ག་ལགས། བྱུང་མ་བྱུང་ཙམ་ཅིག་ལགས། མ་བྱུང་ལགས། ལགས་སློབ་དཔོན་ཨོ་རྒྱན། ཨིན་ད་ནེམ་ཚུལ་མཐུན་སྦེ་ར་ཡར་སོ་ཡི་ཟེར་མནོ་ཡི། ལགས་ལགས། ཨིན་པ་ཨིན་མེན་པ་མེནམ་འདི་ར་འགྱོ་བ་ཅིན་ཏེ་ལས་རིམ་བཟོ་མི་ཚུ་གིས་ཐུགས་ཁར་ངེས་དགོཔ་འདུག་མེན་ན་ཟེར་ང་ར་གི་ཁ་ཐུག་ལས་ད་ཚོད་ལྟ་འབད་མེན་དྲན་གསོ་འབད་མེན་བསྟུན་གྲོས་དང་འདྲཝ་ཅིག་སྦེ་ཞུ་ནི་ཨིན་ལགས། ད་ད་རེས་ཧེ་མ་དང་ཕྱད་པ་ཅིན་མཐུན་རྐྱེན་ལས་བཅོས་སོ་རུང་ད་རེས་འཕྲུལ་རིག་གོང་འཕེལ་འགྱོ་བའི་གི་གནས་སྟངས་ནང་རིམ་ལུགས་ལས་བཅོས་རུང་ཡང་གདམ་ཁ་འདུག་ཟེར། ད་འདི་ཚུ་ལག་ལེན་འཐབ་སྟེ་གི་སྦེ་རང་གི་ཨ་ལོ་འབད་རུང་རང་ལས་ར་འགོ་བཙུགས་ཏེ་གི་སྦེ་རྫོང་ཁ་ཤེསཔ་སྦེ་རང་གི་ རྩ་མ་འགེངས་པ་ཅིན་རང་ལག་ལེན་མ་འཐབ་པའི་གི་སྐྱོན་མེན་པ་ག་ཟེར་མི་ང་བཅས་ལས་རིམ་གཟིགས་མི་ཚུ་རང་ལས་ར་འགོ་བཙུགས་ཏེ་གི་སྦེ་ཐུགས་བཞེད་གནང་དགོ་པའི་གི་དུས་ཚོད་ཁར་ལྷོད་ནུག་མེན་ན་ཟེར་ཏེ་དྲན་གསོ་འདི་ཕུལ་ནི་དང་གཅིག་ཁར་ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579ཅན་མ་དང་འཁྲིལ་ཀྲོང་གསར་རྫོང་ཁག་ནུབ་བལ་ཏང་སྲིབ་ཀྱི་འདེམས་ཁོངས་ཀྱི་རྒྱལ་ཡོངས་ཚོགས་འདུའི་དུས་མིན་བཙག་འཐུ་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། རྒྱལ་ཡོངས་ཚོགས་འདུའི་དུས་མིན་བཙག་འཐུའི་ཚོགས་རྒྱན་གྱི་ཉིནམ་འདི་ཡང་སྤྱི་ཟླ་དགུ་པའི་སྤྱི་ཚེས་4ལུ་འགོ་འདྲེན་འཐབ་ནི་ཨིན་མས། ཁ་གསལ་གྱི་དོན་ལུ་སྲིད་དོན་ཚོགས་པ་འདེམས་ངོ་དང་ཀྲོང་གསར་རྫོང་ཁག་ནུབ་བལ་ཏང་སྲིབ་ཀྱི་འདེམས་ཁོངས་ཀྱི་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཚུ་གིས་ངོས་ལེན་འགོ་དཔོན་དང་གཅིག་ཁར་འབྲེལ་བ་མཛད་གནང་ཟེར་མས། རྒྱལ་པོའི་གཟིམ་དཔོན་ཡིག་ཚང་གིས་གསལ་བསྒྲགས་འབད་མི་ནང་ཡུན་སྲིང་འབད་བཏུབ་པའི་ཁག་འབག་གི་ཐོག་ལུ་དེ་ཡོདཔ་བདུན་གྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་29གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་33553ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་བདུན་པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152གི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་བདུན་པའི་སྤྱི་ཚེས་19 20 22 23 24 26 27 29 30 དང་31ཨིན་མས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་དེ་སྤ་རོ་ལས་དྲོ་པའི་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་དེ་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་བསྡུས་དོན་ཚུ་ག་ར་ཡོངས་འབྲེལ་རིམ་ལུ་ཝཊས་ཨེཔ་ཀྱི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊས་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཟད་འགྲོ་རང་གིས་བཏང་ཐོག་ལས་གཙུག་ལག་འོག་མ་ཤེས་ཡོན་སྦྱང་ནིའི་ལས་རིམ་ཚུ་གི་ནང་ལུ་འཛུལ་ཞུགས་ཀྱི་ས་སྟོང་ཡོད་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.jnec.edu.bt ནང་ལུ་གཟིགས་ནི་དང་ཡང་ཅིན་178072000 དང་1740154 དེ་ལས་77944158ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་དང་གཞན་ཡིག་ཚང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111 དང་ཐད་ཀར་ཨང་112 དེ་ལས་གློག་འཕྲིན་ཁ་བྱང་ugyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏི་རུ་ཀྲམ་175,075སྦེ་སྤྱི་ཟླ་བརྒྱད་པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་17140000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་རྒྱལ་ཡོངས་ཀྱི་གནས་ཚད་ཁར་སོ་ནམ་པ་ཚུ་གི་ཐོ་བཀོད་ལས་རིམ་ཅིག་སོ་ནམ་ལས་ཁུངས་ཀྱིས་བཟོ་བཀོད་འབད་ཡོད་མི་དེ་སོ་ནམ་པའི་ཐོ་བཀོད་རིམ་ལུགས་ལག་ལེན་འཐབ་ཐོག་སོ་ནམ་པ་ཚུ་ཐོ་བཀོད་འབད་ནི་འགོ་བཙུགས་ནི་ཟེར་མས། ཐོ་བཀོད་རིམ་ལུགས་དེ་གི་ཐོག་སོ་ནམ་དང་འབྲེལ་བའི་གནས་སྡུད་ཚུ་བསྡུ་སྒྲིག་འབད་དེ་ས་གོ་གཅིག་ནང་ལས་ཐོབ་ཚུགསཔ་སྦེ་བཟོ་ནི་ཨིནམ་ད་དེ་མ་ཚད་ད་ལས་ཕར་སོ་ནམ་དང་འབྲེལ་བའི་ཞབས་ཏོག་དང་རྒྱབ་སྐྱོར་ཚུ་ཡང་ག་ཅི་ར་འབད་རུང་རིམ་ལུགས་དེ་ནང་ཐོ་བཀོད་འབད་མི་ཚུ་ལུ་གཞི་བཞག་སྟེ་ངོས་ལེན་འབད་ནི་ཟེར་མས། དེ་ཡང་ག་དང་ག་གིས་ར་ཐོ་བཀོད་འབད་དགོཔ་སྨོ་ཟེར་བ་ཅིན་རང་སོའི་གཡུས་སྒོ་ཚུ་ནང་སོ་ནམ་ཞིང་ལཱ་འབད་སྡོད་མི་སྤྱིར་བཏང་སོ་ནམ་པ་ཚུ་དང་ཞིང་གི་ཇོ་བདག་དེ་ལས་ས་ཞིང་གནར་ཆས་ཁར་ལེན་ཏེ་བཟའ་སྤྱོད་འབད་སྡོད་མི་ག་ར་གིས་ཐོ་བཀོད་འབད་དགོཔ་ཨིནམ་ད་ཐོ་བཀོད་འབད་བའི་སྐབས་བཟའ་ཚང་གི་ཁ་གསལ་དང་ས་ཞིང་གི་སྐུལ་ཆས་ལོ་ཐོག་ཚུ་གི་ཐོན་སྐྱེད་དང་ལྗོངས་ཀྱི་ལུད་དང་འབུབ་སྨན་དེ་ལས་ས་ཞིང་འཛིན་སྐྱོང་དང་སོ་ནམ་འཕྲུལ་ཆས་ཚུ་གི་ཐོ་བཀོད་འབད་ནི་ཨིནམ་མ་ཚད་མི་མང་མཐུན་རྐྱེན་གྱི་རིགས་ཆུ་ཡུར་དང་ལྕགས་ཀྱི་དྲ་མིག་ར་བ་ཚུ་ཡང་ལག་ལེན་འཐབ་བཏུབ་ཡོད་མེད་དང་འཁྲིལ་དུས་མཐུན་བཟོ་སྟེ་ཡོངས་འབྲེལ་ཐོག་ས་བཀྲ་ཚུ་ལྟ་ཚུགསཔ་བཟོ་ནི་ཨིནམ་ལས་སོ་ནམ་པ་ག་ར་གིས་སྤྱི་ཟླ་བདུན་པའི་སྤྱི་ཚེས་25ལས་སྤྱི་ཟླ་དགུ་པའི་སྤྱི་ཚེས་30གི་ནང་འཁོད་མི་ཁུངས་ངོ་སྤྲོད་ལག་ཁྱེར་དང་ལག་ཀྲམ་ཚུ་འབག་སྟེ་རང་སོའི་རྒེད་འོག་སོ་ནམ་རྒྱ་སྐྱེད་ལས་རོགསཔ་ཚུ་དང་གཅིག་ཁར་ཐོ་བཀོད་འབད་བར་བྱོན་གནང་ཟེར་ཨིན་མས། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་ནང་འཁོད་རྩིས་ཞིབ་འགན་རོགསཔ་ཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་https://erecruit.bt.bt/ གི་ཐོག་ལས་སྤྱི་ཟླ་7པའི་སྤྱི་ཚེས་30་ཕྱི་རུ་ཆུ་ཚོད་4གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434དང་ཐད་ཀར་ཨང་4་ཀླད་ཀོར་33ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་སྟབས་བདེ་ཏོག་ཏོ་སྦེ་ལེན་ཐབས་ལུ་དམིགས་ཏེ་ད་ལས་ཕར་5G Fixed Wireless Access Plan ཟེར་མི་གསར་གཏོད་འབད་དེ་ཡོད་ཟེར་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་ཧེ་མ་ལས་ལྷགཔ་སྦེ་བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་ཚུགས་ཟེར་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྡོ་རྗེ་སློབ་དཔོན་བགྲེསཔ་ཞིང་གཤེགས་ཡོན་ཏན་རྒྱལ་མཚན་གྱི་སྐུ་ཇ་འདི་ད་རིས་སྤུ་ན་ཁ་ནཱ་ལེནྡྲ་ལུ་ཕུལ་གནང་ནུག། འབྲུག་གི་བཙག་འཐུ་ལྷན་ཚོགས་ཀྱིས་ཀྲོང་གསར་ནོར་བུའི་ཏང་སྲིད་སྤྱིའི་འདེམས་ཁོངས་ཀྱི་དུས་མིན་བཙག་འཐུ་འདི་དུས་ཅི་སྤྱི་ཟླ་དགུ་པའི་སྤྱི་ཚེས་4ལུ་འགོ་འདྲེན་འཐབ་ནི་སྦེ་གསལ་བསྒྲགས་འབད་ནུག། ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་བརྟག་ཞིབ་ཅིག་འབད་མི་དང་འཁྲིལ་བ་ཅིན་འབྲུག་མི་ཌལ་ཨིསཊ་རྒྱལ་ཁབ་ཚུ་ནང་ལཱ་འབད་མི་ཚུ་ལུ་སྟབས་མ་བདེཝ་ལེ་ཤ་ཅིག་ར་ཐོན་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། རྡོ་རྗེ་སློབ་དཔོན་བགྲེསཔ་ཞིང་གཤེགས་ཡོན་ཏན་རྒྱལ་མཚན་གྱི་སྤུར་ཇ་འདི་ད་རིས་སྤུ་ན་ཁ་ནཱ་ལེནྡྲ་ལུ་ཕུལ་གནང་ནུག། ཏེ་སྤུར་ཇ་གནང་སར་མི་དབང་རྒྱལ་བཙུན་རྣམ་གཉིས་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་སྐུ་འཁོར་ཚུ་དབུ་བཞུགས་གནང་ཡོདཔ་ད་སྤུར་ཇ་དེ་སྐྱབས་རྗེ་རིན་པོ་ཆེ་གི་དབུ་བཞུགས་ཐོག་ལས་བསྩལ་གནང་ནུག། དེ་བཟུམ་སྦེ་ལྷན་རྒྱས་གཞུང་ཚོགས་ཀྱི་བློན་པོ་དང་སྤྱི་ཚོགས་ཀྱི་འཐུས་མི་ཚུ་ཏེ་དེ་ལས་གཞུང་དང་རྫོང་ཁག་དམག་སྡེ་གི་འགོ་དཔོན་ཚུ་གིས་གྲལ་བཞུགས་གནང་ཡོདཔ་ཨིན་མས། སྤུར་སྦྱང་གི་གསུང་ཆོས་འདི་ཡང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དང་ཡོན་ཏན་སློབ་དཔོན་བགྲེསཔ་སྤྲུལ་སྐུ་འཕྲིན་ལས། དེ་ལས་རྒྱལ་ཁབ་ནང་འཁོད་ལས་བླམ་གནས་བརྟན་དང་ཉེ་འདབས་ཀྱི་དགོན་སྡེ་ཚུ་ནང་ལས་བླམ་དང་མཁན་པོ། དེ་ལས་རྟ་ལོག་དང་ནཱ་ལེནྡྲ་བཤད་གྲྭ། དེ་བཟུམ་སྦེ་ནུབ་སྒང་དགེ་འདུན་སློབ་གྲྭ་དང་གསང་ཆེན་རྡོ་རྗེ་ལྷུན་གྲུབ་མཐོ་རིམ་བཤད་གྲྭ་ནང་ལས་དགེ་སློང་དང་ཨ་ནེམ་500ལྷགཔ་ཅིག་གིས་གནང་ནུག། ཏེ་གཞུང་གྲྭ་ཚང་དང་འཁྲིལ་བ་ཅིན་ཞིང་གཤེགས་རྡོ་རྗེ་སློབ་དཔོན་བགྲེསཔ་ཡོན་ཏན་རྒྱལ་མཚན་འདི་སྤྱི་ལོ་1935ལུ་སྤུ་ན་ཁ་རྟ་ལོག་སྦུལ་སྒང་ལུ་སྐུ་འཁྲུངས་ཡོདཔ་ཨིན་མས། དེ་ལས་དགུང་ལོ་8ལུ་དགེ་སློང་ནང་འཛུལ་ཏེ་ཕྱག་དཔེ་ཚུ་གཟིགས་ཚར་བའི་ཤུལ་གཞུང་གྲྭ་ཚང་གི་འོག་ལུ་ལོ་ངོ་མང་རབས་ཅིག་ཕྱག་ཞུ་ནུག། དེ་ལས་སྤྱི་ལོ་1999ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་སྦེ་ཕྱག་འགན་བཞེས་ཏེ་ལོ་གསུམ་གྱི་རིང་ཕྱག་ཞུ་ཡོདཔ་ཨིན་མས། ཏེ་རྡོ་རྗེ་སློབ་དཔོན་བགྲེསཔ་ཞིང་གཤེགས་ཡོན་ཏན་རྒྱལ་མཚན་འདི་དགུང་ལོ་91བཞེསཔ་ད་སྤྱི་ཟླ་འདི་གི་སྤྱི་ཚེས་2ལུ་སྤུ་ན་ཁ་ནཱ་ལེནྡྲ་ལུ་ཁོ་རའི་གཟིམ་ཅུང་ནང་སྦེ་དགོངས་པ་རྫོགས་སོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཐིམ་ཕུག་ལུ་ཕོ་སྐྱེས་སྡེ་ཚན་ཅིག་རི་ཕག་ཅིག་བསད་ཡོད་པའི་དོགས་པ་ལུ་བརྟེན་ཏེ་བཟུང་ནུག། ཏེ་རི་ཕག་བསད་ཡོདཔ་སྦེ་མཐོང་མི་དང་མི་སྡེ་བརྡ་བརྒྱུད་ཚུ་ནང་ལས་ཕར་བཀོད་མི་ཚུ་དང་འཁྲིལཝ་ད་ལུ་ཏེ་རི་ཕག་འདི་གཟའ་ལྷགཔ་གི་ཉིནམ་ལྕང་སྒང་ཁ་ལྷ་ཁང་གི་ལྟག་ལུ་ལམ་གྱི་ཟུར་ཁར་མདའ་གཉིས་ཕོག་སྟེ་ཤི་སོ་ནུག་ཟེར་མས། གནད་དོན་འདི་དབང་འཛིན་ཚུ་གིས་ཞིབ་དཔྱད་ཚུ་འབད་བའི་སྒང་དུ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལཝ་ད་རི་དྭགས་སེམས་ཅན་ཚུ་བསད་ནི་དང་གནོདཔ་བཀལ་བ་ཅིན་དེ་ལུ་བཙོན་ཁྲིམས་ཟླ་ངོ་1ལས་ལོ་1གི་བར་ན་ཕོགཔ་སྦེ་བཀོད་དེ་ཡོདཔ་ཨིན་མས། ཁ་ཙ་དྲོ་པ་ཆུ་ཚོད་ཕྱེད་དང་དྲུག་དེ་ཅིག་ཁར་ཏེ་བཀྲ་ཤིས་སྒང་བཀང་ལུང་རྒེད་འོག་མེར་མཚམས་ཁྲ་སྒོམ་སྤྱི་འོག་གི་ནང་ལུ་ཏེ་གློག་མེ་ལུ་བརྟེན་ཏེ་ཁྱིམ་གུང་པ་25དེ་ཅིག་ལུ་གནོད་པ་ཚུ་བྱུང་ནུག། དེ་ཡང་གློག་མེ་གི་ཡོངས་འབྲེལ་གྱི་ཐགཔ་དང་གློག་དང་གློག་རིག་ཏེ་དེ་ལས་གློག་ཆས་ཚུ་མེདཔ་བཏང་ཡོདཔ་ཨིན་མས། ཏེ་ད་ལྟོ་རྐྱེན་ངན་འདི་ག་ཅི་ལུ་བརྟེན་ཏེ་བྱུང་ཡོདཔ་ཨིན་ན་ཏན་ཏན་མ་ཤེས་རུང་ཏེ་འབྲུག་གློག་མེ་ལས་འཛིན་གྱི་འགོ་དཔོན་ཚུ་གིས་འབད་བ་ཅིན་སྤྱ་ཚུ་གིས་ཏེ་གློག་ཐག་དཀྲོག་མི་ལུ་བརྟེན་ཏེ་བྱུང་བྱུངམ་བཟུམ་ཅིག་འདུག་ཟེར་མས། གློག་མེ་ལུ་བརྟེན་མི་ལུ་གནོད་སྐྱོན་བྱུང་ཡོད་པའི་སྙན་ཞུ་མེད་རུང་གློག་མེའི་མི་ཊར་དང་ཨེམ་སི་བི་དེ་ལས་ཆུ་དྲོད་བཏང་ནི་གི་གི་ཟར་དང་རྒྱང་མཐོང་དེ་བཟུམ་སྦེ་ཁྱིམ་ནང་གི་གློག་ཆས་ཚུ་མེདཔ་བཏང་དཔ་ཨིན་མས། ད་རུང་གློག་ཤུགས་ཀྱིས་བཀང་ལུང་ཁྲིམས་སྲུང་འགག་སྡེའི་ཡིག་ཚང་ནང་གི་གློག་རིག་དང་ཡོངས་འབྲེལ་གྱི་མཐུན་རྐྱེན་ཚུ་ཡང་མེདཔ་བཏང་ནུག། ཏེ་ས་གནས་ཀྱི་མི་ཚུ་གིས་སླབ་མིའི་ནང་ཁོང་གི་སྤྱི་འོག་ནང་དེ་བཟུམ་གྱི་རྐྱེན་ངན་བྱུང་མི་འདི་ད་རེས་འགོ་དང་པ་ཨིན་ཟེར་བཤད་ཅི། ཀན་འུ་ཇིང་ནི་མ་འདྲོག་ར་ཅིག་ཡོད། ཡ་ཧང་ང་ཅ་ས་ཏར་སོམ་ཅབ་ལ་ནི་ཏར་ཐམས་ཅད་ཤེས་ན་མོ་ནི་ལ་ཇང་དོ་ཛོ་ར་ལེ་ལ། ཧེ་མ་ར་དྲག་སྦོམ་སྦེ་གོ་བའི་ཤུལ་ཚིག་འདི་ཡང་ཚོར་ཡི། དེ་སྒང་ང་གིས་གློག་མེ་མེ་བསད་ནི་དང་བཏེག་ནི་ཚུ་བལྟ་ཡི། མེ་ཚུ་ཡོད་ལྷབ་ལྷབ་བཏང་འབག་སྟེ་དེ་ལས་ཁྱིམ་གྱི་སྒོ་ཁར་ར་མེ་འབར་ས་མཐོང་སྟེ་ཨེམ་སི་བི་གི་འཕྲུལ་ཆས་འདི་མེ་འབར་མ་བཏུབ་བཟོ་ཡི། དེ་བཟུམ་སྦེ་ཁྱིམ་ཚང་གི་ཁྱིམ་ནང་འགྱོ་བལྟ་བའི་སྐབས་ཁྱེགས་སྒྲོམ་ནང་ལུ་མེ་འབར་ས་མཐོང་ཡི། ཏིན་གོད་པ་ཀམ་ཤུ་ལ། ན་རོ་ཀ་ནུ་ཇ་ཐུང་ང་ཆོང་ང་ག་བུ་ནི་རོ་ཀ་ཐམས་ཅད་ཞུམ་པ་ལ་ལ་མི་ཐམས་ཅད་དིར་པ། ཨོ་ན་གི་ག་ཨེམ་སི་བི་པ་མི་དེར་པ་ཆོ་ལ་ནི་ཨོ་ན་གི་ཇང་ཅེ་པ་ཤུ་ཀི། ཨེམ་སི་བི་གི་འཕྲུལ་ཆས་འདི་མེ་འབར་ས་མཐོང་སྟེ་རྣམ་རྟོག་ལངས་སྦེ་ག་ཅི་འབད་ན་ཡང་མ་ཤེས། ཁྱིམ་ཚང་ཚུ་འབོ་རུང་ལན་ཟེར་མིན་འདུག། དེ་ལས་ལགཔ་བསིལ་ཏེ་འགྲུལ་འཕྲིན་ཡང་བཏང་མ་ཚུགས། ཨིན་རུང་ང་གིས་འབག་ཅིག་འཐུ་སྟེ་ཨེམ་སི་བི་འདི་གཡོག་བཀོལ་མ་བཏུབ་སྦེ་བཟོ་ཡི། ཏེ་རྐྱེན་ངན་འདི་ཕྱི་རུ་བྱུང་བྱུངམ་འབད་བ་ཅིན་ང་བཅས་ཀྱི་ཁྱིམ་དང་མི་གི་ཚེ་སྲོག་ལུ་ཡང་བར་ཆད་འབྱུང་ནི་མས། ཕེ་པ་ར་ཞུམ་པ་ཕེ་ར་མེན་ན་ཨེ་བ་བུ་ཞུམ་པ་ཕེ་ར་མེན་ན་ལགས། ཨིན་རུང་དེ་ཚེ་ར་འབྲུག་གློག་མེ་ལས་འཛིན་ནང་ལཱ་འབད་མི་ཚུ་གིས་རྐྱེན་ངན་བྱུང་སའི་ཁྱིམ་ཚུ་ནང་ལས་ཕར་གློག་མེ་ཚུ་ལོག་བཙུགས་ཡོདཔ་ད་གཞན་མི་ཚུ་ད་རིས་བཙུགས་ཡོདཔ་ཨིན་མས། ཏེ་བཀྲ་ཤིས་སྒང་འབྲུག་གློག་མེ་ལས་འཛིན་གྱི་འཛིན་སྐྱོང་པ་གིས་སླབ་མིའི་ནང་རྐྱེན་ངན་འདི་ག་ཅི་ལུ་བརྟེན་བྱུང་ཡོདཔ་ཨིན་ན་མ་ཤེས་ཏེ་འབད་རུང་སེམས་ཅན་ཚུ་གིས་གནོདཔ་བཀལ་མི་ལུ་བརྟེན་བྱུང་ཡོད་པའི་དོགས་པ་ཡོད་ཟེར་ཨིན་མས། ད་ ད་རུང་འཛིན་སྐྱོང་པ་གིས་སླབ་མིའི་ནང་ད་ལྟོ་ཅ་ཆས་མེདཔ་བཏང་མི་ཚུ་གི་ཐད་ཁར་ཁོ་གི་ཁ་ཐུག་ལས་ག་ནི་ཡང་སླབ་ནི་མེད་ཟེར་ཨིན་མས། དེ་དང་གཅིག་ཁར་ས་གནས་ཀྱི་མི་ཚུ་གིས་སླབ་མིའི་ནང་སྤྱ་ཚུ་ལྟ་བུ་ན་བུ་འོང་ནི་མེད་རུང་འཕྲལ་འཕྲལ་ར་གེ་ཛ་བཟའ་བར་འོང་ནི་ཡོད་ཟེར་ཨིན་མས། ཏེ་རྒྱལ་སྤྱིའི་སྙན་ཞུ་ཚུ་དང་འཁྲིལ་རུང་འཕྲལ་འཕྲལ་སྤྱ་ཚུ་གིས་གློག་ཐག་དཀྲོགས་ཏེ་མི་ཚུ་གློག་མེ་མེད་པར་སྡོད་དགོཔ་ཐོན་དོ་ཡོདཔ་ཨིན་མས། དེ་བཟུམ་སྦེ་མཁས་མཆོག་ཚུ་གིས་འབད་རུང་སྤྱ་ཚུ་གིས་གློག་མེའི་ཀཝ་ཚུ་གུ་འཛེགས་ཏེ་གློག་ཐག་དཀྲོགས་མི་དེ་གིས་གློག་ཤུགས་ལུ་གནོདཔ་བཀལ་དོ་ཡོདཔ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། འབྲུག་གི་བཙག་འཐུ་ལྷན་ཚོགས་ཀྱིས་ཀྲོང་གསར་ནོར་བུའི་ཏང་སྲིད་ཀྱི་འདེམས་ཁོངས་ཀྱི་ཏེ་འཐུས་མི་བཙག་འཐུ་གི་དོན་ལུ་དུས་མིན་བཙག་འཐུ་དེ་དུས་ཅི་སྤྱི་ཟླ་9པའི་སྤྱི་ཚེས་4ལུ་འགོ་འདྲེན་འཐབ་ནི་སྦེ་གསལ་བསྒྲགས་འབད་ནུག། དེ་ཡང་ཧེ་མའི་འཐུས་མི་བཀྲ་ཤིས་རྡོ་རྗེ་དེ་ཨ་ལུ་ལུ་འདོད་སྤྱོད་ཀྱི་གནོད་འཚེ་འབད་ཡོད་པའི་ཉེས་པ་ལུ་ཏེ་བཙོན་ཁྲིམས་བཀལ་ཡོད་ཤུལ་ལུ་ཨིན་མས། བཙག་འཐུ་ལྷན་ཚོགས་ཀྱིས་ད་རིས་གསལ་བསྒྲགས་འབད་མི་དང་འཁྲིལ་བ་ཅིན་ཀྲོང་གསར་ནོར་བུའི་ཏང་སྲིད་ཀྱི་འདེམས་ཁོངས་ཀྱི་ཕྱི་ལས་ཕར་སྡོད་མི་ཚུ་གིས་དུས་མིན་བཙག་འཐུ་དེ་གི་འགྲེམས་ཐོག་ཚོགས་རྒྱན་གྱི་དོན་ལུ་ཐོ་བཀོད་འབད་དགོཔ་སྦེ་ཨིན་མས། ད་རུང་ཚོགས་རྒྱན་བཙུགས་མི་ཚུ་གིས་ཐོ་བཀོད་དེ་བདུན་ཕྲག་གཅིག་གི་ནང་མཇུག་བསྡུ་ཚུགསཔ་སྦེ་འབད་དགོ་པའི་ཞུ་བ་འབདཝ་ཨིན་མས། ཏེ་ཚོགས་རྒྱན་བཙུགས་ནི་ནང་ཁྱད་ཚད་ཚང་མི་ཚུ་གིས་འགྲེམས་ཐོག་ཚོགས་རྒྱན་གྱི་ཐོ་བཀོད་དེ་ཁོང་རའི་རྒེད་འོག་གི་ཡིག་ཚང་བརྒྱུད་དེ་འབད་ཚུགས་ཟེར་བཀོད་ནུག། དེ་དང་གཅིག་ཁར་དུས་མིན་བཙག་འཐུ་དེ་ཡང་འཐུས་མི་བཀྲ་ཤིས་རྡོ་རྗེ་དེ་དུས་ཅི་སྤྱི་ཟླ་6པའི་སྤྱི་ཚེས་30གི་ཚེ་འཐུས་མི་ནང་ལས་དགོངསམ་ཞུ་བའི་ཤུལ་ལུ་ཨིན་མས། ཏེ་ཧེ་མའི་ཟླཝ་ནང་ཆེ་མཐོ་ཁྲིམས་ཀྱི་འདུན་ས་ལས་ཧེ་མའི་འཐུས་མི་དེ་གིས་སྤྱི་ལོ་2022ལུ་སྐྱེས་ལོ་14ལང་མི་བུམོ་ཅིག་ལུ་འདོད་སྤྱོད་ཀྱི་གནོད་འཚེ་འབད་ཡོད་པའི་ཉེས་པ་ལུ་བརྟེན་བཙོན་ཁྲིམས་ལོ་3ལྷགཔ་ཅིག་བཀལ་ཡོདཔ་ཨིན། བྱ་ངན་དེ་ཡང་བཀྲ་ཤིས་རྡོ་རྗེ་ཁོ་ར་ཧེ་མ་རྒེད་འོག་བདག་སྐྱོང་འགོ་དཔོན་སྦེ་ཕྱག་ཞུ་སྡོད་པའི་སྐབས་ལུ་འབད་ཡོདཔ་ཨིན་མས། ཏེ་ཧེ་མའི་འཐུས་མི་དེ་གིས་ཆེ་མཐོ་ཁྲིམས་ཀྱི་འདུན་ས་ལས་འཁྲུན་ཆོད་གནང་མི་དེ་ལུ་བསམ་པ་མ་རྫོགས་པར་ད་རིས་རྩོད་གཞི་དེ་མངོན་མཐོ་ཁྲིམས་ཀྱི་འདུན་ས་མཐོ་གཏུགས་ཞུ་སྟེ་ཡོདཔ་ཨིན་མས། དུས་མིན་བཙག་འཐུ་དེ་ཡང་འབྲུག་གི་བཙག་འཐུ་ལྷན་ཚོགས་ཀྱི་བཅའ་ཁྲིམས་2008ཅན་མའི་དོན་ཚན་577དང་579དང་འཁྲིལ་ཏེ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་བཅའ་ཁྲིམས་དང་འཁྲིལཝ་ད་སྤྱི་ཚོགས་དང་ས་གནས་གཞུང་གི་འཐུས་མི་ཚུ་ཤི་རྐྱེན་བྱུང་ནི་དང་དགོངསམ་ཞུ་ནི་ཡང་ན་བཙག་འཐུ་གྲུབ་པའི་ཤུལ་ལུ་ཆ་མེད་བཏང་སྟེ་འདེམས་ཁྲི་སྟོངམ་ལུས་པ་ཅིན་དུས་མིན་བཙག་འཐུ་འགོ་འདྲེན་འཐབ་དགོཔ་སྦེ་བཀོད་དེ་འདུག། ད་རུང་དོན་ཚན་579པ་དང་འཁྲིལཝ་ད་སྤྱི་ཚོགས་ཀྱི་འཐུས་མི་གིས་འདེམས་ཁྲི་སྟོངམ་ཐོན་པའི་ཉིནམ་ལས་ཉིན་གྲངས་90གི་ནང་འཁོད་དུས་མིན་བཙག་འཐུ་དེ་འགོ་འདྲེན་འཐབ་དགོཔ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ན་ཧིང་རྒྱལ་ཁབ་ནང་ལས་ཚོད་བསྲེ་ཕྱིར་ཚོང་དང་གཅིག་ཁར་ལུ་དགོས་མཁོ་ཆེ་བའི་ཅ་ནམ་ཚུ་ནང་འདྲེན་འཐབ་མི་ཡར་སེང་སོང་ཡོདཔ་ཨིན་པས། ཏེ་སྤྱི་ལོ་2024ལོའི་འབྲུག་རྩ་བཅོས་ལས་འཛིན་གྱི་ལོ་ལྟར་སྙན་ཞུ་དང་འཁྲིལཝ་ད་ལུ་ཏེ་དེ་སྦེ་ཕྱིར་ཚོང་དང་ནང་འདྲེན་གཉིས་ཆ་ར་ཡར་སེང་འགྱོ་མི་དེ་གཙོ་བོ་ར་གཞུང་གིས་སོ་ནམ་གྱི་ལཱ་ལུ་རྒྱབ་སྐྱོར་འབད་མི་དང་བརྩོན་ཤུགས་བསྐྱེད་མི་དེ་དེ་ལས་གཙུག་སྡེ་གི་དགོས་མཁོ་ཡར་སེང་འགྱོ་ནི་དེ་གིས་ཨིནམ་སྦེ་བཀོད་ནུག། ནད་ཡམས་ཀྱི་ཤུལ་ལས་ཚོད་བསྲེ་ཕྱིར་ཚོང་འདི་དུམ་གྲ་རེ་སྦེ་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་གཞེས་ཧིང་དང་ཕྱདཔ་ད་ན་ཧིང་རྒྱལ་ཁབ་ལས་ཚོད་བསྲེ་ཕྱིར་ཚོང་འདི་བརྒྱ་ཆ་24ལྷགཔ་ཅིག་གིས་ཡར་སེང་འགྱོ་ཡོདཔ་སྦེ་བཀོད་ནུག། ཏེ་ང་བཅས་ཚོད་བསྲེ་གི་འདི་དེ་ཅིག་མེད་པ་ལགས། ཨ་ནི་འབད་ནི་འདི་གིས་འདི་འབོར་ཚད་ཀྱི་ཐད་ལུ་འབད་རུང་ཉུང་སུ་ཅིག་འབད་འབད་ནི་འདི་གིས་ཏེ་ད་ལྟོ་ཚུན་ཚོད་ཚོད་བསྲེ་ཕྱིར་ཚོང་འཐབ་ནི་ལ་ལུ་འདི་ང་བཅས་སྒེར་སྡེ་གི་ཁ་ཐུག་ལས་དེ་ཅིག་སྤྲོ་བ་ཐོན་ས་མ་མཐོང་ལགས། ད་ཨ་ནི་འབད་འབད་ནི་འདི་གིས་ན་ཧིང་ཚོད་བསྲེ་གི་ཐོན་ཤུགས་འདི་ཨ་ཙི་འབོར་ཆེ་ཏོག་ཏོ་སྦེ་ཡོད་འབད་ནི་འདི་གིས་ཏེ་ཡོད་མི་ཆ་མཉམ་ཏེ་འབྲུག་བཟའ་སྤྱོད་ལས་འཛིན་ནང་འབག་འོངམ་འབདཝ་ད་ལུ་ཏེ་དུམ་གྲ་ཅིག་ཡར་སེང་འགྱོ་མི་འདི་དེ་ལས་བརྟེན་ཏེ་སྦེ་ཨིན་མས་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མིའི་ནང་ད་རེས་གཞུང་གིས་སོ་ནམ་པ་ཚུ་གི་དོན་ལུ་ཞིང་ཆུ་དང་ལྕགས་ཀྱི་དྲ་མིག་གི་ར་བ་དེ་ལས་གཞན་མཐུན་རྐྱེན་ཚུ་གནང་མི་དེ་གིས་སོ་ནམ་པ་ཚུ་གིས་ཡང་ཚོད་བསྲེ་གི་ལཱ་ལུ་ཤུགས་བཏོན་དོ་ཡོདཔ་ཨིན་མས། དེ་བཟུམ་སྦེ་སློབ་གྲྭ་དང་རྒྱལ་སྲུང་ལས་འགུལ་ནང་ནང་འཁོད་ཀྱི་ཚོད་བསྲེ་ཚུ་བཀྲམ་དགོ་མི་དེ་གིས་ཡང་ཐོན་ཤུགས་ཡར་སེང་འགྱོ་ཡོདཔ་སྦེ་བཤད་ཅི། ཏེ་ན་ཧིང་འབྲུག་བཟའ་སྤྱོད་ལས་འཛིན་གྱིས་ཀེ་བ་མ་བརྩི་བར་གཞན་ཚོད་བསྲེ་མེ་ཊིག་ཊོན་3000མ་ལངམ་ཅིག་ཕྱིར་ཚོང་འཐབ་སྟེ་འོང་འབབ་དངུལ་ཀྲམ་ས་ཡ་115མ་ལངམ་ཅིག་ཐོབ་ཡོདཔ་ཨིན་མས། ཨིན་རུང་ལས་འཛིན་བརྒྱུད་དེ་ཀེ་བ་ཕྱིར་ཚོང་འཐབ་མི་དེ་ཧེ་མའི་ལོ་དང་ཕྱདཔ་ད་བརྒྱ་ཆ་42ལྷགཔ་ཅིག་གིས་མར་ཕབ་འགྱོ་ཡོདཔ་སྦེ་བཀོད་ནུག། དེ་ཡང་ཀེ་བ་རིན་བསྡུར་འབད་ས་ལུ་སྒེར་སྡེ་གིས་གྲལ་ཁར་གཏོགས་མི་ཡར་སེང་འགྱོ་ནི་དེ་གིས་ཨིན་མས། ཏེ་ལས་འཛིན་གྱིས་ན་ཧིང་ཀེ་བ་མེ་ཊིག་ཊོན་11000ལྷགཔ་ཅིག་ཕྱིར་ཚོང་འཐབ་སྟེ་འོང་འབབ་དངུལ་ཀྲམ་ས་ཡ་115མ་ལངམ་ཅིག་བཟོ་ཡོདཔ་ཨིན་མས། ཚོང་ལམ་འདི་ལེགས་ཤོམ་སྦེ་ཡོདཔ་ད་འདི་ཏེ་ང་བཅས་སྒེར་གྱི་ཕྱིར་ཚོང་པ་ཚུ་གི་ཁ་ཐུག་ལས་སྤྲོ་བ་ལེན་ཏེ་སྦེ་ཏེ་དེ་རུ་ཕྱིར་ཚོང་ཏེ་འབོར་ཆེ་ཏོག་ཏོ་སྦེ་ར་འཐབ་ས་ན་ཧིང་ང་ར་གིས་ཨ་ནི་སྦེ་མཐོང་ཡི་ལགས། སྒེར་གྱི་ཁ་ཐུག་ལས་དེ་ནང་བཅའ་མར་གཏོགས་ཏེ་སྦེ་ཕྱིར་ཚོང་ག་དེ་དྲག་དྲག་བཏང་ནི་གི་ཐད་ཁར་ལྷོདཔ་ད་འདི་གནམ་མེད་ས་མེད་ལེགས་ཤོམ་མས། ཏེ་དེ་འབདཝ་ད་ལུ་ཏེ་ཕར་བཙོངམ་ད་ལུ་བཙོང་སའི་གི་ས་གོ་འདི་འབྲེལ་བ་འཐབ་མི་གི་མི་འདི་ལེགས་ཤོམ་སྦེ་བརྟག་དཔྱད་དཔྱད་དེ་སྦེ་མ་འབད་བ་ཅིན་ཏེ་རང་གི་ཅ་ལ་འདི་རོགས་ལུ་བྱིན་ཚར་ཤུལ་ལས་ཏེ་ཏི་རུ་ཐོབ་མ་ཚུགས་པའི་གི་ཏེ་ཉེན་ཁ་བར་ཆད་ཨ་ནི་སྦེ་འབྱུང་ནི་གི་ཉེན་ཁ་འདུག་ཟེར་ཞུ་ནི་ལགས། ལས་འཛིན་གྱིས་ཤིང་འབྲས་དང་ཨ་ལན་ཅི་ཚུ་ཕྱིར་ཚོང་འཐབ་སྟེ་འོང་འབབ་དངུལ་ཀྲམ་ཐེར་འབུམ་3མ་ལངམ་ཅིག་བསྡུ་ཡོདཔ་ཨིན་མས། ཏེ་ན་ཧིང་ལས་འཛིན་ཅིག་འདི་ཚོད་བསྲེ་ཕྱིར་ཚོང་ཡར་སེང་འགྱོ་དོ་བཟུམ་སྦེ་ར་དགོས་མཁོ་ཆེ་བའི་ཅ་རྣམ་ཚུ་ནང་འདྲེན་འཐབ་མི་ཡང་ཡར་སེང་འགྱོ་སྟེ་ར་ཡོདཔ་སྦེ་བཀོད་ནུག། དེ་ཡང་གཞེས་ཧིང་དང་ཕྱདཔ་ད་ན་ཧིང་བརྒྱ་ཆ་14་དེ་ཅིག་གིས་ཡར་སེང་འགྱོ་ཡོདཔ་སྦེ་ཨིནམ་ད་དངུལ་ཀྲམ་གུ་རྩིས་ཕབ་པ་ཅིན་ཐེར་འབུམ་གཅིག་དང་ས་ཡ་200་ལྷགཔ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀུན་ལེགས་སྒྲོལམ་དང་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་བརྟག་ཞིབ་ཅིག་འབད་མི་དང་འཁྲིལ་བ་ཅིན་ཏེ་འབྲུག་མི་ཌལ་ཨིསཊ་རྒྱལ་ཁབ་ཚུ་ནང་ལཱ་འབད་མི་ཚུ་ལུ་སྟབས་མ་བདེཝ་ལེ་ཤ་ར་ཐོན་དོ་ཡོདཔ་ཨིན་མས། ཏེ་འབྲུགཔ་ཚུ་ཏེ་ཕར་ལུ་མ་འགྱོ་བའི་ཧེ་མ་ཕྱི་རྒྱལ་ཁབ་ཚུ་གི་ལཱ་གི་གནས་སྟངས་དང་ཏེ་ལམ་ལུགས་ཚུ་གི་སྐོར་ལས་ཤེསཔ་བྱིན་ནི་དང་ལཱ་གཡོག་ལེགས་ཤོམ་མ་ཐོབ་མི་ཏེ་དེ་ལས་ལོག་འབྲུག་ལུ་ལྷོད་པའི་སྐབས་རྒྱབ་སྐྱོར་འབད་ནི་ཚུ་ལུ་སྟབས་མ་བདེཝ་ཚུ་ཐོན་དོ་ཡོདཔ་སྦེ་བཀོད་ནུག། དེ་འབདཝ་ལས་ཏེ་བརྟག་ཞིབ་དེ་ནང་ལུ་ཕྱི་རྒྱལ་ལུ་ལཱ་གཡོག་གི་ལས་འགུལ་ཚུ་ཡར་དྲག་གཏང་དགོ་པའི་རྒྱབ་སྣོན་འབད་དེ་འདུག། བརྟག་ཞིབ་ཀྱི་གནད་དོན་ཚུ་མི་ཌལ་ཨིསཊ་རྒྱལ་ཁབ་ཚུ་ནང་ལཱ་འབད་མི་འབྲུགཔ་1050་ལྷགཔ་ཅིག་ལས་བསྡུ་ཡོདཔ་ཨིན་མས། ཏེ་འབྲུགཔ་ལཱ་གཡོག་འཚོལ་མི་ཚུ་གིས་མི་ཌལ་ཨིསཊ་རྒྱལ་ཁབ་ཚུ་ལས་མང་ཤོས་ར་ཀ་ཊར་དང་ཀུ་ཝེཊ་ལུ་འགྱོ་དོ་ཡོདཔ་ཨིན་མས། བརྟག་ཞིབ་དང་འཁྲིལཝ་ད་འབྲུག་མི་ཚུ་ཕྱི་རྒྱལ་ལུ་ལཱ་འཚོལ་ཏེ་འགྱོ་མི་འདི་གཙོ་བོ་ར་འབྲུག་ལུ་གླ་ཆ་ཉུང་སུ་ཅིག་ལས་བརྒལ་མ་ཐོབ་མི་དང་དངུལ་འབྲེལ་གྱི་སྟབས་མ་བདེཝ་ཚུ་ཐོན་མི་ལུ་བརྟེན་ཨིནམ་སྦེ་བཀོད་ནུག། ཨིན་རུང་བརྟག་ཞིབ་དང་འཁྲིལཝ་ད་ཕྱི་རྒྱལ་ལུ་ལཱ་གཡོག་གི་གོ་སྐབས་ལེགས་ཤོམ་སྦེ་ཐོབ་དོ་ཡོད་རུང་འབྲུགཔ་ལཱ་འབད་མི་ཚུ་ལུ་སྟབས་མ་བདེཝ་ལེ་ཤ་ཅིག་ར་ཐོན་དོ་ཡོདཔ་སྦེ་ཨིན་མས། མ་གཞི་བརྟག་ཞིབ་ནང་གྲལ་ཁར་གཏོགས་མི་མང་ཤོས་ཅིག་གིས་ར་ཕྱི་རྒྱལ་ལུ་མ་འགྱོ་བའི་ཧེ་མ་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གི་ལས་སྡེ་ཚུ་གིས་ཕྱི་རྒྱལ་ཁབ་ཀྱི་གནས་སྟངས་ཀྱི་སྐོར་ལས་ཤེས་བྱིནམ་མས་ཟེར་ཨིན་རུང་ཁོང་དག་པ་ཅིག་གིས་ཕྱི་རྒྱལ་ཁབ་ཀྱི་ལས་མི་ལམ་ལུགས་དང་ལཱ་གི་གནས་སྟངས་ཚུ་གི་སྐོར་ལས་གོ་བ་ཧིང་སངས་ས་སྦེ་ཤེས་བྱིན་དགོཔ་འདུག་ཟེར་བཤད་ཅི། ད་རེས་ཕྱི་རྒྱལ་ལུ་ལཱ་འབད་མི་ཚུ་གིས་ལཱ་དུས་ཡུན་མང་སུ་ཅིག་སྦེ་འབད་དགོ་མི་དང་དངུལ་ཕོགས་ཡར་སེང་འདི་ཉུང་སུ་ཅིག་ལས་བརྒལ་མ་ཐོབ་མི་དེ་ལས་དུས་ཚོད་བྱིན་མི་ལས་ལྷག་སྟེ་ལཱ་འབད་བའི་སྐབས་གླ་ཆ་ཐོབ་ནི་མེད་མི་ཚུ་གི་སྐོར་ལས་སྙན་ཞུ་འབད་དོ་ཡོདཔ་ཨིན་མས། བརྟག་ཞིབ་ནང་གྲལ་ཁར་གཏོགས་མི་མང་ཤོས་ཅིག་གིས་ར་ལོག་འབྲུག་ལུ་འོང་སྟེ་ཚོང་ལཱ་ཅིག་འགོ་བཙུགས་ནི་དང་ཡང་ཅིན་གཞུང་གཡོག་འཚོལ་ནི་གི་རེ་བ་ཡོདཔ་སྦེ་བཤད་ཅི། ཏེ་བརྟག་ཞིབ་ནང་གྲལ་ཁར་གཏོགས་མི་བརྒྱ་ཆ་60་ལྷགཔ་ཅིག་གིས་ར་ཕྱི་རྒྱལ་ལས་ལོག་རྒྱལ་ཁབ་ནང་འོང་མི་ཚུ་གི་དོན་ལུ་ལཱ་གཡོག་བྱིན་མི་ལས་འགུལ་ཅིག་ཡོད་མི་སྐོར་ལས་ཧ་མ་གོ་བར་འདུག་ཟེར་ཨིན་མས། ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་ཕྱི་རྒྱལ་ལུ་ལཱ་འབད་བར་མ་འགྱོ་བའི་ཧེ་མ་རྒྱལ་ཁབ་འདི་ནང་གི་ལས་མི་ལམ་ལུགས་དང་ལམ་སྲོལ་དེ་ལས་སྟབས་མ་བདེཝ་རེ་ཐོན་པའི་སྐབས་སྙན་ཞུ་འབད་སའི་ལམ་ལུགས་ཚུ་གི་སྐོར་ལས་ཕར་ལུ་མ་འགྱོ་བའི་ཧེ་མ་ལས་གོ་བ་ཤེས་བྱིན་དགོཔ་ཡོདཔ་སྦེ་རྒྱབ་སྣོན་འབདཝ་ཨིན་མས། དེ་བཟུམ་སྦེ་ལཱ་འབད་མི་ཚུ་ལུ་ཉེན་སྲུང་གི་ཁྲིམས་ལུགས་དགོཔ་དང་ལོག་རྒྱལ་ཁབ་ནང་འོང་པའི་སྐབས་ལཱ་གཡོག་བྱིན་ནི་གི་ལས་འགུལ་སྐོར་ལས་གོ་བརྡ་མང་སུ་སྤེལ་དགོཔ་འདུག་ཟེར་ཨིན་མས། ཏེ་བརྟག་ཞིབ་འདི་ནང་ཀུ་ཝེཊ་དང་ཀ་ཊར་དེ་ལས་བྷ་རེན་དང་ཡུ་ནའི་ཊེཌ་ཨ་རབ་ཨེ་མི་རེཊསི་ཚུ་ནང་ལཱ་འབད་མི་འབྲུགཔ་ཚུ་གིས་གྲལ་ཁར་གཏོགས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། བང་ལ་དེཤ་ལུ་འགོ་འདྲེན་འཐབ་མི་སྤྱི་ལོ་2025ལོའི་སྐྱེས་ལོ་21མན་ཆད་ཀྱི་ཏེ་ལྷོ་ཨེ་ཤི་ཡའི་ཨམ་སྲུའི་རྐང་རྩེད་ཀྱི་འགྲན་བསྡུར་སྐོར་ཐེངས་གཉིས་པའི་ནང་ཁ་ཙ་འབྲུག་པའི་སྡེ་ཚན་འདི་བང་ལ་དེཤ་ལས་ཕམ་སོཔ་ཨིན་མས། ཏེ་བང་ལ་དེཤ་གིས་ཏེ་གོལ་གསུམ་དང་ཀླད་ཀོར་སྦེ་རྒྱལ་ཡོདཔ་མ་ཚད་ཧེ་མའི་སྐོར་ཐེངས་ཀྱི་ནང་ཡང་གོལ་བཞི་དང་གཅིག་སྦེ་རྒྱལ་ཡོདཔ་ཨིན་མས། ད་ལྟོ་ཚུན་ཚོད་འབྲུག་པའི་སྡེ་ཚན་གྱིས་ཏེ་རྩེད་འགྲན་ཁག་བཞི་འབད་ས་ལས་སྐུགས་གསུམ་ཐོབ་སྟེ་གནས་རིམ་གསུམ་པའི་ནང་ཚུད་དེ་འདུག། ཏེ་ད་རུང་འབྲུག་པའི་སྡེ་ཚན་གྱི་ཤུལ་མའི་རྩེད་འགྲན་འདི་ལོག་སྟེ་ར་ཏེ་བལ་པོ་དང་སྲི་ལང་ཀ་དང་གཅིག་ཁར་ལུ་རྩེད་འགྲན་འབད་ནི་སྦེ་འདུག། Trying to find Munki. Sharp on the turn. Sprayer Ghale. གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྡོ་རྗེ་སློབ་དཔོན་བགྲེསཔ་ཞིང་གཤེགས་ཡོན་ཏན་རྒྱལ་མཚན་གྱི་སྐུ་ཇ་འདི་ད་རིས་སྤུ་ན་ཁ་ནཱ་ལེནྡྲ་ལུ་ཕུལ་གནང་ནུག། འབྲུག་གི་བཙག་འཐུ་ལྷན་ཚོགས་ཀྱིས་ཀྲོང་གསར་ནོར་བུའི་ཏང་སྲིད་སྤྱིའི་འདེམས་ཁོངས་ཀྱི་ཏེ་དུས་མིན་བཙག་འཐུ་འདི་དུས་ཅི་སྤྱི་ཟླ་9པའི་སྤྱི་ཚེས་4ལུ་འགོ་འདྲེན་འཐབ་ནི་སྦེ་གསལ་བསྒྲགས་འབད་ནུག། ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་བརྟག་ཞིབ་ཅིག་འབད་མི་དང་འཁྲིལ་བ་ཅིན་འབྲུག་མི་ཌལ་ཨིསཊ་རྒྱལ་ཁབ་ཚུ་ནང་ལཱ་འབད་མི་ཚུ་ལུ་སྟབས་མ་བདེཝ་ལེ་ཤ་ར་ཐོན་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ཏེ་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་གནངས་ཚེ་རྒྱལ་ཁབ་ནང་ལུ་ཏེ་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་དང་ཏེ་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་ལྔ་པའི་24གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་རྩིས་ལྷབ་ནི་ ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་རླུང་རྟ་འཕྱར་ནི་དང་བང་རྫས་བཙུགས་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་སོགས་ལེགས་ཤོམ་ཡོད་རུང་གཞན་ཏེ་གསོན་གཤིན་གྱི་མོ་རྩིས་བལྟ་ནི་དང་དམག་དཔོན་གསརཔ་བསྐོ་ནི་དམག་སྦྱོང་འགོ་བཙུགས་ནི་དང་གཉེན་གྱི་རྟེན་འབྲེལ་རྩིས་ནི་སོགས་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཉིན་མ་ཆུ་ཚོད་11་དང་སྐར་མ་13་ལས་འབད་བ་ཅིན་ཏེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་ལྔ་པའི་25་གཟའ་ཟླཝ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་སོགས་མ་གཏོགས་གཞན་ལྷ་སྲུང་གསོལ་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་རྩིས་ནི་ཁྱིམ་ལཱ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་སོགས་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་ཏེ་དྲོ་པ་ཆུ་ཚོད་8་དང་སྐར་མ་49་ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008་ཅན་མའི་དོན་ཚན་577པ་དང་579ཅན་མ་དང་འཁྲིལ་ཀྲོང་གསར་རྫོང་ཁག་ནོར་བུའི་ཏང་སྲིད་སྤྱིའི་འདེམས་ཁོངས་ཀྱི་རྒྱལ་ཡོངས་ཚོགས་འདུའི་དུས་མིན་བཙག་འཐུ་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། རྒྱལ་ཡོངས་ཚོགས་འདུའི་དུས་མིན་བཙག་འཐུའི་ཚོགས་རྒྱན་གྱི་ཉིནམ་འདི་ཡང་སྤྱི་ཟླ་དགུ་པའི་སྤྱི་ཚེས་4་ལུ་འགོ་འདྲེན་འཐབ་ནི་ཨིན་མས། ཁ་གསལ་གྱི་དོན་ལུ་སྲིད་དོན་ཚོགས་པ་འདེམས་ངོ་དང་ཀྲོང་གསར་རྫོང་ཁག་ནོར་བུའི་ཏང་སྲིད་སྤྱིའི་འདེམས་ཁོངས་ཀྱི་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཚུ་གིས་ངོས་ལེན་འགོ་དཔོན་དང་གཅིག་ཁར་འབྲེལ་བ་མཛད་གནང་ཟེར་མས། རྒྱལ་པོའི་གཟིམ་དཔོན་ཡིག་ཚང་གིས་གསལ་བསྒྲགས་འབད་མི་ནང་ཡིད་སེམས་འབད་བཏུབ་པའི་ཁག་འབག་གི་ཐོག་ལུ་དེ་ཡོདཔ་བདུན་གྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་29་གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་33553་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025་སྤྱི་ཟླ་བདུན་པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152་ཀྱི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་བདུན་པའི་སྤྱི་ཚེས་19 20 22 23 24 26 27 29 30 དང་31་ཨིན་མས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་དེ་སྤ་རོ་ལས་དྲོ་པའི་ཆུ་ཚོད་11་དང་སྐར་མ་50་ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4་ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་དེ་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་བསྡུས་དོན་ཚུ་ག་ར་ཡོངས་འབྲེལ་རིམ་ལུ་ཝཊས་ཨེཔ་ཀྱི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊས་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་མཛད་པ་བཞེས་གནང་ཟེར་མས། འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཟད་འགྲོ་རང་གིས་བཏང་ཐོག་ལས་གཙུག་ལག་འོག་མ་ཤེས་ཡོན་སྦྱང་ནིའི་ལས་རིམ་ཚུ་གི་ནང་ལུ་འཛུལ་ཞུགས་ཀྱི་ས་སྟོང་ཡོད་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.jnec.edu.bt ནང་ལུ་གཟིགས་ནི་དང་ཡང་ཅིན་178-7200་དང་174-1548དེ་ལས་77944158ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་དང་གཞན་ཡིག་ཚང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་18་ཀྱི་དྲོ་པ་ཆུ་ཚོད་11་གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་ཨུ་རྒྱན་L@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏི་རུ་དངུལ་ཀྲམ་175,075སྦེ་སྤྱི་ཟླ་8པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་1714000000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་རྒྱལ་ཡོངས་ཀྱི་གནས་ཚད་ཁར་སོ་ནམ་པ་ཚུ་གི་ཐོ་བཀོད་ལས་རིམ་ཅིག་སོ་ནམ་ལས་ཁུངས་ཀྱིས་བཟོ་བཀོད་འབད་ཡོད་མི་འདི་སོ་ནམ་པའི་ཐོ་བཀོད་རིམ་ལུགས་ལག་ལེན་འཐབ་ཐོག་སོ་ནམ་པ་ཚུ་ཐོ་བཀོད་འབད་ནི་འགོ་བཙུགས་ནི་ཟེར་མས། ཐོ་བཀོད་རིམ་ལུགས་འདི་གི་ཐོག་སོ་ནམ་དང་འབྲེལ་བའི་གནས་སྡུད་ཚུ་བསྡུ་སྒྲིག་འབད་དེ་ས་གོ་གཅིག་ནང་ལས་ཐོབ་ཚུགསཔ་སྦེ་བཟོ་ནི་ཨིནམ་ད་དེ་མ་ཚད་ད་ལས་ཕར་སོ་ནམ་དང་འབྲེལ་བའི་ཞབས་ཏོག་དང་རྒྱབ་སྐྱོར་ཚུ་ཡང་ག་ཅི་ར་འབད་རུང་རིམ་ལུགས་འདི་ནང་ཐོ་བཀོད་འབད་མི་ཚུ་ལུ་གཞི་བཞག་སྟེ་ངོས་ལེན་འབད་ནི་ཟེར་མས། དེ་ཡང་ག་དང་ག་གིས་ར་ཐོ་བཀོད་འབད་དགོཔ་སྨོ་ཟེར་བ་ཅིན་རང་སོའི་གཡུས་སྒོ་ཚུ་ནང་སོ་ནམ་ཞིང་ལཱ་འབད་སྡོད་མི་སྤྱིར་བཏང་སོ་ནམ་པ་ཚུ་དང་ཞིང་གི་ཇོ་བདག་དེ་ལས་ས་ཞིང་གནར་ཆས་ཁར་ལེན་ཏེ་བཟའ་སྤྱོད་འབད་སྡོད་མི་ག་ར་གིས་ཐོ་བཀོད་འབད་དགོཔ་ཨིནམ་ད་ཐོ་བཀོད་འབད་བའི་སྐབས་བཟའ་ཚང་གི་ཁ་གསལ་དང་ས་ཞིང་གི་སྐུལ་ལྕག་ལོ་ཐོག་ཚུ་གི་ཐོན་སྐྱེད་དང་གྱོང་གུད་ལུད་དང་འབུབ་སྨན་དེ་ལས་ས་ཞིང་འཛིན་སྐྱོང་དང་སོ་ནམ་འཕྲུལ་ཆས་ཚུ་གི་ཐོ་བཀོད་འབད་ནི་ཨིནམ་མ་ཚད་མི་མང་མཐུན་རྐྱེན་གྱི་རིགས་ཆུ་ཡུར་དང་ལྕགས་ཀྱི་དྲ་མིག་ར་བ་ཚུ་ཡང་ལག་ལེན་འཐབ་བཏུབ་ཡོད་མེད་དང་འཁྲིལ་དུས་མཐུན་བཟོ་སྟེ་ཡོངས་འབྲེལ་ཐོག་ས་བཀྲ་ཚུ་ལྟ་ཚུགསཔ་བཟོ་ནི་ཨིནམ་ལས་སོ་ནམ་པ་ག་ར་གིས་སྤྱི་ཟླ་7པའི་སྤྱི་ཚེས་25ལས་སྤྱི་ཟླ་9པའི་སྤྱི་ཚེས་30གི་ནང་འཁོད་མི་ཁུངས་ངོ་སྤྲོད་ལག་ཁྱེར་དང་ལག་ཀྲམ་ཚུ་འབག་སྟེ་རང་སོའི་རྒེད་འོག་སོ་ནམ་རྒྱ་སྐྱེད་ལས་རོགསཔ་ཚུ་དང་གཅིག་ཁར་ཐོ་བཀོད་འབད་བར་བྱོན་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ནང་འཁོད་རྩིས་ཞིབ་འགན་རོགསཔ་ཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་https://erecruit.bt.bt/གི་ཐོག་ལས་སྤྱི་ཟླ་7པའི་སྤྱི་ཚེས་30ཕྱི་རུ་ཆུ་ཚོད་4གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434དང་ཐད་ཀར་ཨང་4ཀླད་ཀོར་33ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་སྟབས་བདེ་ཏོག་ཏོ་སྦེ་ལེན་ཐབས་ལུ་དམིགས་ཏེ་ད་ལས་ཕར་5G Fixed Wireless Access Plan ཟེར་མི་གསར་གཏོད་འབད་དེ་ཡོད་ཟེར་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་ཧེ་མ་ལས་ལྷགཔ་སྦེ་བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་ཚུགས་ཟེར་མས། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་གཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་ད་རིས་ང་བཅས་ར་ཏེ་སོ་ནམ་དང་ཏེ་སྒོ་ནོར་ལྷན་ཁག་གི་ཁ་ཐུག་ལས་སྦེ་དེ་ནང་ལུ་ཏེ་འགོ་འདྲེན་འཐབ་སྟེ་གི་སྦེ་ཏེ་ང་བཅས་ར་སོ་ནམ་པའི་གི་ཐོ་བཀོད་རིམ་ལུགས་ཅིག་ཏེ་གཞི་བཙུགས་འབད་དེ་གི་སྦེ་འདུག་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གི་སྦེ་ད་རིས་ང་བཅས་ར་ཏེ་རིམ་ལུགས་འདི་ལས་བརྟེན་ཏེ་གི་སྦེ་ཏེ་སྤྱིར་བཏང་མི་སེར་ལུ་ཕན་ག་དེ་སྦེ་ཐོགས་ནི་ཨིན་ན། ཏེ་ང་བཅས་ར་གི་རིམ་ལུགས་འདི་གཞི་བཙུགས་འབད་དགོ་མི་གི་ད་རྒྱུ་མཚན་ག་ཅི་ཨིན་ན་དོན་ཚན་འདི་གུ་ཏེ་ང་བཅས་ཀྱིས་ནཱ་ལས་མར་ད་རིས་དྲི་ལན་ཅིག་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་ཅིག་གནང་མི་འདི་ཏེ་སོ་ནམ་ལས་ཁུངས་ནང་ལས་སྦེ་ཏེ་མདོ་ཆེན་ཡོན་ཏན་རྒྱ་མཚོ་ཨིན་ཟེར་ཞུ་ནི་ལགས། ད་ནཱ་འབད་བ་ཅིན་ཏེ་ང་བཅས་ར་སོ་ནམ་ལས་ཁུངས་ནང་ལས་ར་ཏེ་གཙོ་འཛིན་ཏེ་རིག་འཛིན་དབང་ཕྱུག་ཨིན་ཟེར་ཞུ་ནི་ལགས། ད་རིས་ནཱ་ལས་རིམ་ནང་ལུ་ཏེ་བྱོན་གནང་མི་འདི་ལུ་ཏེ་ག་ཅི་ཏེ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་དྲི་བ་འདི་དང་པ་ར་ནཱ་མདོ་ཆེན་ལུ་ཏེ་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་རིས་ང་བཅས་ར་སོ་ནམ་པའི་ཐོ་བཀོད་རིམ་ལུགས་ཟེར་མི་འདི་ད་འདི་ག་དེམ་ཅིག་ལུ་གོ་བ་ལེན་ནི་ཨིན་ན་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། མ་པ་ང་བཅས་ར་གི་སོ་ནམ་པའི་གི་ཐོ་བཀོད་རིམ་ལུགས་ཟེར་མི་འདི་གཙོ་བོ་ར་ང་བཅས་ར་གི་སོ་ནམ་གྱི་ལས་སྣ་འདི་ཚུ་གོང་འཕེལ་བཏངམ་ད་ལུ་ཏེ་བརྡ་དོན་འདི་ཚུ་གཞི་བཞག་ས་གི་ནང་ལུ་གཏན་འཁེལ་ཅིག་མེད་པ་ལས་བརྟེན་ཏེ་གི་སྦེ་ཏེ་རིམ་ལུགས་འདི་བཙུགས་ཞིནམ་ལས་ཏེ་འདི་ནང་ལུ་ང་བཅས་ར་གི་སོ་ནམ་ཐོ་བཀོད་རིམ་ལུགས་ཀྱི་འདི་ནང་ལུ་ང་བཅས་ར་གི་མི་སེར་གྱི་གྱངས་ཁ་སོ་ནམ་པ་གི་ནང་ལུ་ལཱ་ག་དེམ་ཅིག་འབདཝ་ཨིན་ན། ཏེ་རེ་རེ་བཞིན་དུ་གི་ལོ་ཐོག་འདི་ཚུ་ག་ཅི་ར་བཙུགས་ཏེ་འདུག་ག། ཏེ་བརྒྱ་ཆ་འབད་བ་ཅིན་ག་དེམ་ཅིག་བཙུགས་དོ་ཡོདཔ་ཨིན་ན། དེ་ལས་ང་བཅས་ར་གི་སོ་ནམ་དང་འབྲེལ་བའི་གི་མཐུན་རྐྱེན་འདི་ཚུ་ཆུ་ཡུར་འདྲཝ་ལོ་འཕྲུལ་ཆས་འདི་ཚུ་ཡོདཔ་མེདཔ། ཏེ་དཀའ་ངལ་ག་ཅི་ཡོདཔ་མེདཔ་འདི་ཚུ་ག་ར་བརྡ་དོན་འདི་ཚུ་ཨ་ནི་རིང་ལུགས་འདི་ཚུ་ནང་ལུ་འཁོད་ཞིནམ་ལས་ཐོབ་ཚུགས་པ་ཅིན་ཏེ་ང་བཅས་ར་གི་སོ་ནམ་གྱི་འཆར་གཞི་བརྩམ་ནི་འབད་རུང་འདྲ་ཏེ་ང་བཅས་ར་གི་ཞབས་ཏོག་འདི་ཚུ་ཕུལ་ནི་འདྲ་ཕུལ་ནི་འབད་རུང་ར་ང་བཅས་ར་གི་གཞི་བཞག་ས་གི་བརྡ་དོན་འདི་ཚུ་གཏན་འཁེལ་སྦེ་ཐོབ་ཚུགས་ནི་ཨིན་མས་ཟེར་མི་ཅིག་འབད་ཞིནམ་ལས་ང་བཅས་ར་གི་རིང་ལུགས་འདི་དེ་སྦེ་འགོ་བཙུགས་དོ་ཟེར་ཞུ་ནི་ཨིན། ཏེ་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་ད་ག་ཅི་བཟུམ་ཅིག་འདི་ལགས། ད་ད་ལྟོ་འདི་རིམ་ལུགས་བཟོ་སྟེ་གི་སྦེ་འདི་ཚུ་ག་ར་ཐོ་བཀོད་མཛད་སྦེ་ད་འདི་ཚུ་དེ་སྦེ་འབད་ཚུགས་ནི་མས་པ་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་ད་ག་ཅི་བཟུམ་ཅིག་འདི་ཟེར་མི་ཅིག་ལགས། ད་ལྟོ་གི་ནང་ལུ་ང་བཅས་ར་གི་མ་པ་ཏེ་བརྡ་དོན་འདི་ཚུ་མེད་ཟེར་ཞུ་ནི་མེད་ཟེར་ཞུ་ནི་ལགས། ཨིནམ་ད་ལུ་ཏེ་ང་བཅས་ར་གིས་ལོ་ལྟར་བཞིན་དུ་ཏེ་བརྡ་དོན་འདི་ཚུ་ཏེ་བསྡུ་སྒྲིག་དང་དེ་ལས་འབད་ནི་མེད་པ་ལས་བརྟེན་ཏེ་གིས་སྦེ་ལོ་གསུམ་གསུམ་བཞི་བཞི་ནང་འཁོད་ནང་ལུ་འབདཝ་ད་ལུ་ཏེ་བརྡ་དོན་འདི་ཚུ་ད་ལྟོ་ར་ད་ལྟོ་འགྱུར་བཅོས་ཡར་སོང་། ཏེ་འཆར་གཞི་འདི་ལོ་ལྟར་བཞིན་དུ་བརྩམ་དགོཔ་ད་ལུ་ཏེ་ང་བཅས་ར་གི་རྟགས་མཐུན་མི་མཐུན་འདི་ཚུ་གི་དཀའ་ངལ་འདི་ཚུ་འབྱུང་སྲིད་པ་ལས་བརྟེན་ཏེ་གིས་སྦེ་ད་ལྟོ་གི་རིང་ལུགས་ནང་ཨིན་པ་ཅིན་ད་ལྟོ་བྱ་ལཱ་ག་ཅི་འབད་དོ་ག་ག་དེམ་ཅིག་འབད་དོ་ག་ཨེ་ཀར་བརྒྱ་ཚད་ག་དེམ་ཅིག་ཁར་ལུ་བཙུགས་དོ་ཡོདཔ་ཨིན་ན། ཏེ་འདི་ནང་ལུ་གཡུས་ཚན་ཅིག་ནང་ལུ་ཨིན་པ་ཅིན་དཀའ་ངལ་ཡོད་ག་མེད་ག་ཆུ་ཡུར་གྱི་མཐུན་རྐྱེན་ཡོད་ག་མེད་ག་དེ་ལས་རི་དྭགས་སེམས་ཅན་གྱི་དཀའ་ངལ་ཡོད་ག་མེད་ག་ཨ་ནི་འདི་ཚུ་ག་ར་བརྡ་དོན་ཡོད་མེད་ཀྱི་ཨ་ཙི་ཅིག་ཁྱད་པར་ཅིག་ཨིན་ཟེར། ཧེ་མ་འབད་བ་ཅིན་བརྡ་དོན་ཧེ་མ་ལས་ར་ཡོད། ཨིནམ་ད་ལུ་ངེས་ཏིག་གི་བརྡ་དོན་ད་ལྟོ་དང་ད་ལྟོ་གི་ངེས་ཏིག་གི་བརྡ་དོན་མེད་པ་ལས་བརྟེན་ཏེ་གིས་སྦེ་ད་ལྟོ་གི་ཐོ་བཀོད་རིམ་ལུགས་འདི་ནང་ལུ་ཏེ་ག་ར་ཚུད་སྦེ་བཙུགས་ཞིནམ་ལས་ང་བཅས་ར་གི་འཆར་གཞི་བརྩམ་རུང་ཞབས་ཏོག་ཕུལ་ཏེ་ར་འབད་རུང་ར་ཏེ་གཏན་འཁེལ་སྦེ་འགྱོ་ནི་ཨིན་མས་ཟེར་ཞུ་ནི། ལགས་སོ་ལགས་སོ། ད་ནཱ་གཙོ་འཛིན་ལུ་ཞུ་དགོ་པས་ལགས། ཏེ་ད་རེས་རིམ་ལུགས་འདི་ཏེ་ག་དེ་སྦེ་འགོ་བཙུགས་ཡི་ག་ཟེར་མི་ཅིག་ལགས། ནཱ་གི་ཁ་ཐུག་ལས་ཅིག་ལགས། ལགས་སོ་ལགས། སློབ་དཔོན་སྐལ་བཟང་བཀའ་དྲིན་ཆེ་ལགས། ཏེ་འདི་དང་འབྲེལ་ཏེ་གིས་སྦེ་ང་བཅས་ར་རྒྱང་མཐོང་གཟིགས་གནང་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་མ་པ་ད་སོ་ནམ་པའི་ཐོ་བཀོད་རིམ་ལུགས་འདི་ཏེ་ག་དེ་སྦེ་ར་འགོ་བཙུགས་ཅི་གོ་ཟེར་བ་ཅིན་མ་པ་ལོ་ལྟར་བཞིན་དུ་ང་བཅས་ར་གི་ད་རྒྱལ་ཡོངས་རྩིས་དཔྱད་བཀོད་འཛིན་ཏེ་གི་ནང་ལས་ཏེ་གནས་སྡུད་འདི་ཚུ་ཐོན་ནི་ཡོད་ལགས། ཏེ་ཁོང་གིས་ཐོན་མི་གནས་སྡུད་འདི་ཏེ་མང་ཆེ་བ་ཅིག་ཏེ་དེ་སྦེ་ཏེ་ད་དམའ་སུ་སྦེ་ཐོན་མི་ལོ་ཡ་ཏེ་དེ་སྦེ་མཐོ་སུ་སྦེ་ཐོན་མི་ལོ་ཟེར་ང་བཅས་ཀྱིས་འདི་དེ་སྦེ་ཡོད་དེ་སྦེ་མེད་ཟེར་ཏེ་མཁྱེན་མ་ཆམ་པའི་གི་ཡ་ནི་ཡང་ཐོན་མས་ལགས། ད་ངེས་ཏིག་ཤེས་དགོ་ནི་གི་དོན་ལུ་ད་ང་བཅས་ཀྱིས་ཐོ་བཀོད་རིམ་ལུགས་ཅིག་བཟོ་ནི་ཟེར་སླབ་སྦེ་ཡོདཔ་ཅིག་ཧ་ལམ་ལོ་ངོ་གཉིས་དེ་ཅིག་གི་ཧེ་མ་ལས་ར་དཔའ་བཅམ་ཅི་ཟེར་ཞུ་ནི་ལགས། ཏེ་དང་པ་ར་ལས་འགུལ་ཅིག་ནཱ་ང་བཅས་ར་གི་ཨེབ་སབ་ཟེར་སླབ་སྦེ་སོ་ནམ་ཐོན་སྐྱེད་དང་དེ་ལས་ཏེ་ང་བཅས་ར་བཟའ་འཐུང་ཉེན་སྲུང་ལས་འགུལ་གྱི་ཐོག་ཁ་ལས་སྦེ་དེ་གིས་སྦེ་འགོ་ཐོག་ར་ཏེ་རིམ་ལུགས་འདི་བཟོ་ནི་འགོ་བཙུགས་ཡི་ཟེར་ཞུ་ནི་ལགས། དེ་ཡང་ད་རུང་ང་བཅས་ར་རྒྱལ་ཡོངས་རྩིས་དཔྱད་བཀོད་འཛིན་དང་གཅིག་ཁར་ཏེ་ཁོང་དང་གཅིག་ཁར་ཁ་སླབ་སྦེ་ཏེ་ཁོང་གི་རིམ་ལུགས་ནང་ལས་ལྟ་དྲངས་ཏེ་གིས་སྦེ་ང་བཅས་ཀྱིས་བཟོ་ནི་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་དེ་ལས་འགོ་བཙུགས་ཞིནམ་ལས་ད་མ་དངུལ་དང་འདི་ཚུ་མེད་པས། ཏེ་དེ་ལས་རིམ་ལུགས་ཡང་གནམ་མེད་ས་མེད་ལེགས་ཤོམ་ཅིག་འགྱོ་མ་བཏུབ་པས། འབད་ནི་དེ་གིས་ད་ལྟོ་མི་སེར་གྱི་གནས་ཚད་ཁར་ལུ་ང་བཅས་ཀྱིས་ལྷོད་མ་ཚུགས་པར་སྡོད་ཡི་ལགས། ད་དུས་ཅི་བཟུམ་ཅིག་སྦེ་འབདཝ་ད་ལུ་ད་མ་དངུལ་ཅིག་ཕར་དང་ཚུར་ལས་འཚོལ་སྦེ་དེ་ལས་ད་ཧེ་མ་ལས་ར་བཟོ་སྟེ་ཡོད་མི་རིམ་ལུགས་འདི་ལེགས་བསྒྱུར་འབད་དེ་གིས་སྦེ་ཏེ་དེ་ལས་ད་རེས་ད་སོ་ནམ་པའི་ཐོ་བཀོད་འདི་ཐོ་བཀོད་རིམ་ལུགས་འདི་ཏེ་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁར་ལུ་ད་ཐོ་བཀོད་འབད་བཏུབ་སྦེ་ཐོན་ཏེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ད་ཐོ་བཀོད་འདི་ཚུ་ག་དེ་སྦེ་འབད་ནི་སྨོ་ལགས། འདི་ཚུ་ད་ཅི་ཨ་ནི་ཞུ་དགོ་པས། ད་རེས་ང་བཅས་ར་གི་ད་སོ་ནམ་པ་དང་འབྲེལ་བའི་གི་རིམ་ལུགས་ཅིག་སྦེ་འབདཝ་ད་ལུ་ད་མི་སེར་སོ་ནམ་པ་འདི་ཚུ་གིས་ཏེ་ཐོ་བཀོད་རང་ཡང་སོ་སོ་འབད་དགོ་པ་ཅིན་ཏེ་ལ་ལུ་ཡོན་ཏན་མེད་མི་ཡང་འོང་ཟེར་ཞུ་ནི། ད་ཨ་ནི་འབདཝ་ད་ལུ་འདི་ག་དེ་སྦེ་མཛད་ནི་ན་ཟེར་མི་ཅིག་ལགས། ཐོ་བཀོད་འབད་ཐངས་ཀྱི་འཆར་གཞི་ལས་རིམ་འདི་ཚུ་ཡང་ལེགས་ཤོམ་སྦེ་ར་བརྩམས་ཏེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཐོ་བཀོད་རིམ་ལུགས་འདི་བཟོ་ཚར་བའི་ཤུལ་ལུ་ཏེ་དང་པ་ར་ང་བཅས་ར་གི་སྦྱོང་བརྡར་པ་འདི་ཚུ་ཏེ་མར་ལུ་སྦྱོང་བརྡར་བྱིན་མི་འདི་ཚུ་ལུ་སྦྱོང་བརྡར་བྱིན་སྦེ་དེ་གིས་སྦེ་མ་བཏུབ་བཏུབ་སྦེ་ཁོང་གིས་ལྕོགས་གྲུབ་གོང་འཕེལ་བཏང་སྟེ་ཡོད་ཟེར་ཞུ་ནི་ལགས། ཏེ་འདི་ཚུ་མར་རྫོང་ཁག་ཁག་ལས་མར་སོང་སྟེ་གིས་སྦེ་ད་རེས་ནངས་པ་བཟུམ་ཅིག་འབད་བ་ཅིན་ཁོང་ཆ་ཁྱབ་རྫོང་ཁག་ཁག་ལས་མར་འགྱོ་སྟེ་གིས་སྦེ་ད་ད་རེས་མར་གྱི་རྫོང་ཁག་གི་སོ་ནམ་འགོ་དཔོན་དང་སོ་ནམ་ལས་རོགས་འགོ་དཔོན་དེ་ལས་ཏེ་མར་རྒེད་འོག་གི་རྒྱ་སྐྱེད་འགོ་དཔོན་འདི་ཚུ་ལུ་ད་རེས་ཐོ་བཀོད་ག་དེ་སྦེ་འབད་ནི་ན་གི་སྦྱོང་བརྡར་འབད་དོ་ཟེར་ལགས། ད་རེས་ལགས། ཏེ་དེ་ལས་མི་སེར་ཚུ་གིས་ཡང་ད་མ་པ་མི་སེར་གྱིས་ཐོ་བཀོད་འབད་དགོཔ་འདྲཝ་ཅིག་འབད་བ་ཅིན་ལ་ལུ་ཅིག་གིས་འབད་མི་ཚུགས་ལགས། མ་པ་རོགས་ལ་ལུ་ཅིག་འདི་རོགས་ང་བཅས་ར་ཁེ་དྲག་ཡོད། འབད་ཚུགས་པའི་གི་ས་གོ་ཡང་ཡོད། དེ་འབདཝ་ད་ལུ་ངོ་མ་འདི་མ་པ་ང་བཅས་སོ་ནམ་རྒྱ་སྐྱེད་འགོ་དཔོན་བརྒྱུད་དེ་གིས་སྦེ་ར་འབད་དགོ་ཟེར་ཞུ་ནི། ཏེ་དེ་ལས་ད་མ་པ་ད་རེས་རྒྱལ་ཡོངས་ཀྱི་གནས་ཚད་ཁར་ལུ་ང་བཅས་ལྷན་ཁག་ནང་ལས་ཁྱབ་བསྒྲགས་འདི་ཚུ་ཡང་འབད་དེ་ཡོད་ལགས། རྫོང་ཁ་དང་ཨིང་ལིཤ་ནང་གཉིས་ཆ་ར། དེ་ལས་ཏེ་ས་གནས་གཞུང་གི་ང་བཅས་ར་དྲག་ཤོས་རྫོང་བདག་ཚུ་དང་ རྒེད་འོག་གི་ཁྲི་འཛིན་དེ་ལས་ག་ར་ལུ་གསལ་བསྒྲགས་འདི་ཚུ་ནཱ་ལས་མར་བཏང་སྟེ་ཡོད་ལགས། ཏེ་ག་དེ་དྲག་དྲག་རྒྱབ་སྐྱོར་འབད་དགོ་པས། ཏེ་དེ་ལས་མི་སེར་ཚུ་གིས་ཡང་ད་ཐོ་བཀོད་འདི་ཚུ་ག་ཏེ་ལུ་འོང་སྟེ་གི་སྦེ་ག་དེ་སྦེ་འབད་དགོཔ་ཨིན་ན་གི་ཁྱབ་བསྒྲགས་འདི་ཚུ་ཡང་བཏང་སྟེ་ཡོད་ཟེར་ཞུ་ནི། ཏེ་གཙོ་བོ་ར་ད་ང་བཅས་ར་གི་སོ་ནམ་པ་འདི་ཚུ་གཡུས་སྒོ་ནང་ལས་ཕར་སྡོད་མི་ཚུ་རང་སོའི་གི་རྒེད་འོག་ནང་ལུ་རྒེད་འོག་གི་སོ་ནམ་འགོ་དཔོན་བརྒྱུད་དེ་གི་སྦེ་ཐོ་བཀོད་འབད་དགོ་ཟེར་ཞུ་ནི་ལགས། ཏེ་མང་ཆེ་བ་ཅིག་རྒེད་འོག་ནང་ལུ་ཐོན་འོང་ལགས། ཨིན་དེ་འབད་རུང་སྦེ་ད་རྒེད་འོག་ནང་ལུ་ད་གཡུས་སྒོ་ཐག་རིང་ས་ཡོད་མི་ཚུ་འདི་ད་ཡོདཔ་ཅིག་ཧ་ལམ་སོ་ནམ་རྒྱ་སྐྱེད་འགོ་དཔོན་འདི་ཚུ་ད་ཡང་སྤྱི་འོག་ནང་ཡང་རྒེད་འོག་ནང་འགྱོ་སྟེ་གི་དཔུང་འཛོམས་འབད་དེ་གི་སྦེ་ཏེ་དེ་སྦེ་ཐོ་བཀོད་འབད་ནི་གི་འཆར་གཞི་བརྩམས་ཏེ་ཡོད་ཟེར་ཞུ་ནི་ལགས། ལགས་ལགས་སོ། ད་གནས་ཚད་དང་འདྲཝ་ཅིག་སྦེ་ཞུ་དགོ་པས། ད་རིས་ཏེ་ང་བཅས་ར་ཏེ་ལས་རིམ་གཟིགས་མི་འདི་ཚུ་ལུ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་སོ་ནམ་དང་སྒོ་ནོར་ལྷན་ཁག་གི་ཁ་ཐུག་ལས་ཁོང་གིས་འགོ་འདྲེན་འཐབ་སྟེ་གི་སྦེ་སྤྱིར་བཏང་མི་སེར་ལུ་ཕན་ནི་གི་དོན་ལས་ཏེ་ང་བཅས་ར་སོ་ནམ་པའི་གི་ཐོ་བཀོད་རིམ་ལུགས་ཟེར་ད་འདི་ཚུ་ཏེ་བཟོ་སྟེ་གི་སྦེ་འདུག་ཟེར་ཞུ་ནི་ལགས། འདི་ཚུ་ཏེ་ད་རིས་ང་བཅས་ར་གི་མི་སེར་འདི་ཚུ་གི་ཁ་ཐུག་ལས་ད་ང་བཅས་ར་གི་རིམ་ལུགས་འདི་ལས་བརྟེན་ཏེ་གི་སྦེ་སྤྱིར་བཏང་ཕན་པ་ག་དེ་སྦེ་ཐོབ་ཨིན་ན་འདི་ཚུ་མ་བཏུབ་བཏུབ་སྦེ་ད་ལྟོ་གྲོས་བསྡུར་འབད་བའི་སྒང་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཐོ་བཀོད་འབད་དགོཔ་འདི་ཟེར་བ་ཁག་ཆེ་ག་དེ་སྦེ་འདུག་ག་འདི་ཚུ་ཏེ་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་འདི་ཚུ་ཕུལ་བའི་སྒང་ར་ཡོད་ཟེར་ཞུ་ནི་ལགས། ད་དྲི་བ་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ཐོ་བཀོད་འབད་དགོཔ་འདི་ཁག་ཆེ་ག་དེམ་ཅིག་ཡོདཔ་ཨིན་ན་ཟེར་མི་ཅིག་ལགས། ག་དེམ་ཅིག་སྦེ་ང་ར་མི་སེར་སོ་ནམ་པ་ཅིག་ཨིན་མས། ང་གིས་འདི་ནང་ལུ་ཐོ་བཀོད་འདི་མ་འབདཝ་འདྲཝ་ཅིག་འབད་བ་ཅིན་ད་འདི་ནང་ལུ་གནོད་པ་རེ་ག་ཅི་ཡོད་ག་ཟེར་མི་ཅིག་ལགས། ང་བཅས་ར་གི་སོ་ནམ་པ་ཡོད་ཚད་མེད་ཚད་ལུ་ང་བཅས་ར་གི་ག་ར་གིས་ཐོ་བཀོད་མཛད་གནང་ཟེར་སེམས་ཤུགས་བཟུམ་ཅིག་ད་ང་བཅས་ར་གིས་ཞུ་ནི་ཨིན་ལགས། ཏེ་ད་ཕར་ཐོ་བཀོད་མ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་གི་འཆར་གཞི་བརྩམ་ནི་གི་དང་ཏེ་ཞབས་ཏོག་ཕུལ་ནི་གི་ནང་ལུ་གནོད་སྐྱོན་སྦོམ་སྦེ་ར་འབྱུང་ནི་ཨིན་མས་ཟེར། ཏེ་ཐོ་བཀོད་མ་འབད་མི་གྱངས་ཁ་འདི་མ་འབད་མི་གི་སོ་ནམ་པ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་འཆར་གཞི་བརྩམ་ད་ལུ་དཔེ་མ་ཤེས་མི་བརྒྱད་ཡོད་ས་ལུ་མི་གཉིས་དང་གཅིག་གིས་རྐྱངམ་གཅིག་ཐོ་བཀོད་འབད་ད་པ་ཅིན་མི་གཉིས་ཀྱིས་ལང་པའི་གི་མཐུན་རྐྱེན་དང་ཞབས་ཏོག་གི་འཆར་གཞི་བརྩམས་ཏེ་གི་སྦེ་ཞབས་ཏོག་ཕུལ་ནི་མ་གཏོགས་ཅིག་གུ་ཏེ་གཞན་མི་བརྒྱད་འདི་ཏེ་ཁོང་འདི་ཚུ་གིས་ཏེ་ཐོ་བཀོད་མ་འབད་བ་ཅིན་ཁོང་འདི་ཚུ་མི་ཐོབ་ནི་གི་ཉེན་ཁ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་ང་བཅས་ར་གི་སོ་ནམ་པ་སོ་ནམ་པ་ཟེརཝ་ད་ལུ་གཡུས་ཁ་ལུ་སྡོད་མི་ག་ར་ལུ་སོ་ནམ་པ་སྦེ་བརྩི་དཔ་མས་ཟེར་ཞུ་ནི་ལགས། ཏེ་མི་རློབས་ལས་བྱེད་ཨ་ནི་སྦེ་ག་ར་ཨ་ནེམ་ཅིག་ཨིན་ཟེར། ཏེ་ངེས་ཏིག་སྦེ་ང་བཅས་ར་གིས་དབྱེ་བ་ཕྱེ་སྟེ་གི་སྦེ་བལྟཝ་འདྲཝ་ཅིག་འབད་བ་ཅིན་གཡུས་ཁ་ལུ་སྡོད་མི་མི་དེ་འབདཝ་ད་ལུ་སོ་ནམ་གྱི་ལཱ་ག་ནི་ཡང་མ་འབད་བར་ཡང་ས་གཞི་མེད་སོ་ནམ་གྱི་ལཱ་ཡང་མ་འབད་མི་འདི་ཚུ་ཡང་འདུག་ཟེར། ཏེ་ང་བཅས་ར་གིས་འཆར་གཞི་བརྩམ་ད་གཡུས་ཁ་སྡོད་མི་ག་ར་རྩིས་ཁ་འཐབ་རྐྱབ་སྟེ་གི་སྦེ་ཏེ་འཆར་གཞི་བརྩམས་ཏེ་ར་འབད་རུང་ར་ད་རུང་ང་བཅས་ར་གི་འཆར་གཞི་ནང་ལུ་འཛོལ་ནི་གི་དང་ཞབས་ཏོག་ལུ་ཡང་ཐེབས་དང་ཉུང་ཀུ་སྦེ་འགྱོ་ནི་གི་ཉེན་ཁ་འདུག། ཨ་ནི་ཨིན་པ་ལས་བརྟེན་དུས་ཅི་ཨ་ནི་གི་ང་བཅས་ར་གི་སོ་ནམ་ཐོ་བཀོད་ཀྱི་རིང་ལུགས་ནང་ལུ་ཨིན་པ་ཅིན་ངེས་ཏིག་གཡུས་ཁར་སྡོད་སོ་ནམ་གྱི་ལཱ་འབད་མི་ཆ་ཁྱབ་ག་ར་ཨིན་ཟེར། སོ་ནམ་ག་ཅི་ལོ་གཡུས་ཁར་སྡོད་དེ་ར་འབད་རུང་ར་སོ་ནམ་གྱི་ལཱ་མ་འབདཝ་འདྲཝ་ཅིག་འབད་བ་ཅིན་ཏེ་དེ་ནང་ལུ་ཐོ་བཀོད་འབད་དེ་གི་སྦེ་ང་བཅས་ལུ་གནོད་ནི་མ་གཏོགས་ཅིག་གུ་ཕན་པ་མེད་ཟེར། ཏེ་གཙོ་བོ་ར་ང་བཅས་ར་གི་འཆར་གཞི་བརྩམ་ད་ལུ་ངེས་ཏིག་ ལགས། ད་ཨ་ནི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ལྟོ་ནཱ་ཏེ་མདོ་ཆུང་གི་ཁ་ཐུག་ལུ་གསུངས་པའི་འབདཝ་ད་ལུ་ང་ར་གིས་གོ་བ་ཅིག་ག་དེ་སྦེ་ལེན་ཡི་ཟེར་བ་ཅིན་ད་མི་སེར་སོ་ནམ་པ་རྐྱངམ་ཅིག་མེན་པར་འབད་ཞིནམ་ལས་གཞན་ད་ང་བཅས་ར་གི་ཁྲོམ་གྱི་ཉེ་འདབས་ནང་ལས་ཕར་སྡོད་མི་འདི་ཚུ་ཡང་ཏེ་སོ་ནམ་གྱི་ལཱ་ཨ་ཙི་རེ་འབད་དོ་ཡང་ཤིང་འབྲས་ཀྱི་ལཱ་རེ་འབད་དོ་འདི་ཚུ་གིས་ཡང་ཐོ་བཀོད་འབད་ཚུགས་པས་ཨ་ནི་འབད་ནི་གི་ས་གོ་ཡོད་ག་ཟེར་མི་ཅིག་ལགས། འདི་ཚུ་ག་དེ་སྦེ་ཨིན་ན། ད་ལྟོ་ང་བཅས་ར་གི་སོ་ནམ་པ་ཟེརཝ་ད་ལུ་སོ་ནམ་གྱི་ལཱ་འབད་མི་གི་མི་འདི་ཚུ་ག་ར་ལུ་ཧ་གོ་ཡི་ཟེར་ཞུ་ནི་ལགས། ཏེ་ཁྲོམ་སྡེ་ཟེརཝ་ད་ལུ་ང་བཅས་ར་ནཱ་ཐིམ་ཕུག་བཟུམ་ཅིག་དང་ཕུན་ཚོགས་གླིང་རྒྱལ་ཕུག་བཟུམ་ཅིག་ཨིན་པ་ཅིན་ཁོང་འདི་ཚུ་གིས་དེ་འདྲ་ཁྲོམ་ཁ་ལུ་སྡོད་སྦེ་ལཱ་མ་འབད་མི་སོ་ནམ་གྱི་ལཱ་མ་འབད་མི་ཡོད་ཟེར་ཞུ་ནི། ཏེ་ཕར་རྫོང་ཁག་ནང་གི་ཁྲོམ་སྡེ་ནང་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་སྡོད་ས་ཁྲོམ་ཁ་ལུ་སྡོད་དེ་ར་འབད་རུང་ལཱ་འབད་ས་སོ་ནམ་གྱི་ཞིང་ཁོང་འདི་ཚུ་གི་སོ་སོ་སྦེ་ར་ཡོད་ནི་འདི་གིས་ག་ར་ཏེ་མ་པ་སྤྱིར་བཏང་ལུ་སོ་ནམ་གྱི་ལཱ་འབད་སའི་གི་ས་གོ་ཡོད། སོ་ནམ་གྱི་ལཱ་འབད་འཕྲོ་སྦེ་ཡོད་མི་ཆ་ཁྱབ་ག་ར་སོ་ནམ་པ་སྦེ་རྩིཝ་ལས་བརྟེན་ཏེ་གི་སྦེ་ཨ་ནི་ནང་ལུ་ཐོ་བཀོད་མཛད་གནང་དགོ་ཟེར། ཏེ་རང་གཡུས་ཁར་སྡོད་དེ་ར་འབད་རུང་སོ་ནམ་གྱི་ལཱ་མ་འབད་བ་ཅིན་ཨ་ཙི་ཅིག་ཁེ་ཕན་ཅིག་ང་བཅས་ལུ་མི་འབྱུང་ནི་མས་ཟེར། ཁྲོམ་ཁར་སྡོད་དེ་སོ་ནམ་གྱི་ལཱ་འབད་བ་ཅིན་ཁྲོམ་ཁར་སྡོད་དེ་ར་འབད་རུང་སོ་ནམ་པ་གི་གྲངས་སུ་བརྩི་བ་ཅིན་ཏེ་ང་བཅས་ར་གི་ནཱ་ཞབས་ཏོག་ཕུལ་ནི་གི་རྩིས་གྲངས་ནང་ལུ་ཚུད་ཚུད་ནི་མས་ཟེར་ཞུ་ནི་སྦེ་ཨིན། ང་བཅས་ར་གི་སོ་ནམ་གྱི་བརྩོན་ཤུགས་ག་དེམ་ཅིག་ར་འབད་རུང་འབད་ཞབས་ཏོག་ག་དེམ་ཅིག་ཕུལ་ཏེ་ར་འབད་རུང་ར་མཐའ་མཇུག་ལུ་ང་བཅས་ར་གི་གཞུང་གི་རེ་ཆེ་ཟེར་རུང་ལྷན་ཁག་གི་རེ་ཆེ་ཟེར་རུང་ར་མཐའ་མཇུག་ལུ་ང་བཅས་ར་གིས་ལཱ་འབདཝ་དང་མ་འབདཝ་གི་ཤུལ་འདི་གྲུབ་འབྲས་ཐོན་ཁུངས་ག་དེམ་ཅིག་ཐོན་ནུག་ག་ལུ་གཞི་བཞག་དགོ་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་གི་ཨ་ནི་སོ་ནམ་པ་ཐོ་བཀོད་རིམ་ལུགས་འདི་ནང་ལུ་ ཏེ་མི་སེར་གུང་པ་རེ་རེ་བཞིན་དུ་གིས་ང་གི་ས་གཞི་ཨེ་ཀར་ཨ་ནེམ་ཅིག་ཨིན། འདི་ནང་ལུ་བྱ་གཞི་གི་ལཱ་ཨ་ནེམ་ཅིག་འབད་དོ། ཐོན་ཁུངས་ཨ་ནེམ་ཅིག་ཐོན་དོ་ཟེར་མི་འདི་ཚུ་ཡང་ག་ར་ཨ་ནཱ་ལུ་ཚུད་དེ་གིས་སྦེ་ཏེ་ང་བཅས་ར་གི་ཐོན་ཁུངས་འདི་ཚུ་ག་ར་རྩིས་ཁྲ་ཐོབ་ཚུགས་ཟེར་ཞུ་ནི། ད་ལྟོ་རྩིས་ཁྲ་ད་ཅི་ཞུ་དོ་བཟུམ་ཨ་ནི་ནཱ་གིས་གསུང་གནང་དོ་བཟུམ་སྦེ་ཨིན་པས། རྩིས་ཁྲ་འདི་ཡོད་ལགས། ཡོད་ནི་འདི་ང་བཅས་ཨ་ནེམ་ཅིག་ཐོན་དོ་ཟེར་མི། ད་ངོ་མ་འདི་ད་རིས་འདི་ནང་ལུ་ད་ང་བཅས་ར་གི་ད་གནས་སྡུད་འདི་ཐོབ་ཚུགས་ནི་གི་དོན་ལས་ཨིན་ན་ལགས། འདི་ཚུ་ག་དེ་སྨོ་ལགས། དེ་ལས་ཅིག་ད་སོ་ནམ་གྱི་ཐོན་ཁུངས་ཟེརཝ་ད་ལུ་ད་ང་བཅས་ར་གི་ཤིང་འབྲས་ཀྱི་ཐོན་ཁུངས་འདི་ཚུ་ཡང་འདུག། འདི་ཚུ་ཡང་ཚུད་མི་ཚུད་ག་དེ་སྦེ་ཨིན་ན་ཟེར་མི་ཅིག་ལགས། ཧིང་སངས་ས་སྦེ་འདི་ཚུ་ཡང་། ཨིན་ལགས། སོ་ནམ་གྱི་ཐོན་ཁུངས་ཟེརཝ་ད་ལུ་ད་ཚོད་བསྲེ་ཤིང་འབྲས་ཏེ་འབྲུ་སྣ་གི་རིགས་ག་ར་རྩིས་ཏེ་གིས་སྦེ་ཨིན་ཟེར་ཞུ་ནི། མ་པ་འཕྲོ་མཐུད་དེ་ད་ཅི་གི་ཨ་ནི་བརྡ་དོན་ནང་ལུ་ང་བཅས་ར་གི་ཐོ་བཀོད་འདི་ཚུ་ཡོདཔ་དང་མེད་པའི་གི་ལོ་རྒྱུས་ཞུ་འདྲཝ་ཅིག་འབད་བ་ཅིན་རྫོང་ཁག་བདག་སྐྱོང་གི་ཁ་ཐུག་ལས་ཨིན་དགོ་དེ་ར་འབད་རུང་ར་ང་བཅས་ཀྱི་ནང་ལུ་ཀེ་བ་ཨ་ནེམ་ཅིག་ཐོན་དོ་ཟེར་ཚོད་བསྲེ་ཨ་ནེམ་ཅིག་ཐོན་དོ་ཟེར་ཡོདཔ་མ་གཏོགས་ཅིག་གུ་ཏེ་ང་བཅས་ཀྱིས་འབད་ས་ཅིག་ཡོད། དེ་ལས་ཏེ་ང་བཅས་ར་གི་ད་ཅི་NSB་གི་ནང་ཁོངས་ནང་ཡང་ཡོདཔ་ད་ལུ་ཨ་ནི་གསུམ་བཞི་དང་ཅིག་ཁག་བཞི་དང་ཅིག་མ་པ་ལས་ར་ཁ་འཐབ་མ་ཚུགས་པས། ལགས། ཏེ་ང་བཅས་ཀྱིས་འབད་ཟེར་ཏེ་ང་བཅས་ཨ་ནེམ་ཅིག་ཐོན་ཡི་ཟེརཝ་ད་ལུ་རོགས་ཀྱི་ནང་NSB་གི་ཁ་ཐུག་ལས་ཨ་ཙི་ཅིག་ཁོང་འདི་ཚུ་གིས་ཏེ་སར་ཝེ་སེན་སཱས་བཟུམ་ཅིག་རྐྱབ་སྦེ་འབདཝ་ད་ལུ་ཀ་ལེཀཊ་རྐྱབ་ད་ལུ་ཏེ་ཨ་ནི་གནས་སྟངས་འདི་ཨ་ཙི་ཁྱད་པར་ཆགས་དོ་ཨིན་ཁྱད་པར་ཆགས་ཏེ་གིས་སྦེ་ཏེ་ཁྲེ་ཁྲེ་ལཱ་མ་འབད་བཟུམ་ཅིག་གི་གནས་སྟངས་ཡང་འབྱུང་སྲིདཔ་མས་ཟེར། ལགས་སོ། ད་ནཱ་གཙོ་འཛིན་ལུ་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་སོ་ནམ་པའི་གི་ཏེ་ཐོ་བཀོད་རིམ་ལུགས་འདི་ད་ཅིག་འཆར་གཞི་ལམ་ལུགས་གུ་བཀལ་ཏེ་གིས་སྦེ་ད་ནཱ་ལས་ཕར་ག་དེ་སྦེ་འདི་ཚུ་ད་ཐོ་བཀོད་འབད་ནི་འདི་ཚུ་ག་དེ་སྦེ་འགོ་བཙུགས་ནི་ཨིན་ན། འདི་ཚུ་དུས་ཚོད་འདི་ཚུ་བཟོ་སྟེ་ག་དེ་སྦེ་ཨིན་ན་འདི་ཚུ་གི་སྐོར་ལས་ཅིག་གསུང་གནང་པ་ཅིན་ལགས། ལགས་ལགས། ད་ཨ་ནི་ཐོ་བཀོད་རིམ་ལུགས་འདི་ད་ལྟོ་འགོ་ཐོག་དང་པ་ང་བཅས་ཀྱིས་འགོ་བཙུགས་པ་ལས་བརྟེན་ཏེ་གིས་སྦེ་ད་རེས་དུས་ཡུན་ཅིག་བྱིན་ཏེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དུས་ཡུན་བཟུམ་ཅིག་འབད་བ་ཅིན་ད་རེས་དབྱིན་ཟླ་7པའི་གི་དབྱིན་ཚེས་25ལས་འགོ་བཙུགས་ཏེ་གིས་སྦེ་དབྱིན་ཟླ་9པའི་གི་དབྱིན་ཚེས་30གི་ནང་འཁོད་ནང་ལུ་ལགས། རང་སོའི་གི་རྒེད་འོག་ནང་ལུ་འགྱོ་སྟེ་གིས་སྦེ་ལགས། རང་སོའི་གཡུས་སྒོ་ནང་ལུ་འཛོམས་ཏེ་གིས་སྦེ་སོ་ནམ་བྱ་གི་འགོ་དཔོན་དང་གཅིག་ཁར་ཏེ་དེ་ལས་ཐོ་བཀོད་འབད་དགོ་ཟེར་ཞུ་ནི་ལགས། ཏེ་དེ་ནང་ནི་ལས་ད་རུང་ཡང་ད་ཐོ་བཀོད་གཞན་མི་ད་རུང་ང་བཅས་ཐོ་ཡིག་རྐྱབ་དོ་བཟུམ་ཅིག་མེན་པར་ལགས། ཧེ་མ་ལས་ར་ང་བཅས་ཀྱིས་འབད་དེ་ཡོད་མི་གི་ལཱ་འདི་ཚུ་དཔེ་བཟུམ་ཅིག་འབད་བ་ཅིན་ཆུ་གཡུར་ཞིང་ཆུ་གི་གཡུར་བ་འདི་ཚུ་དང་དེ་ལས་ཏེ་འཁོར་ལམ་འདི་ཚུ་དེ་ལས་སོ་ནམ་གྱི་འཁོར་ལམ་སྨོ་ལགས། སོ་ནམ་ཞིང་ལམ་ཟེར་འོང་མས། ཏེ་དེ་ལས་ང་བཅས་ར་གི་ལྕགས་ཀྱི་དྲ་མིག་ར་བ་ལོ་དེ་ལས་གློག་ཐག་གི་ར་བ་ལོ་ཟེར་མི་ཚུ་ཡང་ད་ཧེ་མ་ལས་ར་རྒྱབ་སྐྱོར་འབད་དེ་ཡོད་མི་ཚུ་ག་ཏེ་ལུ་ག་དེ་སྦེ་རྒྱབ་སྐྱོར་འབད་དེ་ཡོད་ག། དེ་ཚུ་གི་ནང་འཁོད་ནང་ལུ་སོ་ནམ་གྱི་ས་ཞིང་དེ་ཚུ་ག་དེ་སྦེ་ཚུད་དེ་ཡོད་ག། མི་སེར་གུང་པ་ག་དེམ་ཅིག་ལུ་ཕན་ཐོགས་འབད་དེ་ཡོད་ག། ཏེ་དེ་ནང་ལུ་ང་བཅས་ར་ཡོངས་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་གི་སོ་ནམ་གྱི་ཐོ་བཀོད་རིམ་ལུགས་ནང་ལུ་ད་ས་ཁྲ་གི་ཐོག་ལས་སྦེ་ལྟ་ཚུགསཔ་སྦེ་བཟོ་ནི་གི་ཐོ་ཅིག་ར་རྐྱབ་དོ་ཟེར་ཞུ་ནི་ལགས། ཨ་ནི་གི་ནང་ལས་ལགས། ཏེ་ད་ཅི་ཞུ་དོ་བཟུམ་སྦེ་དབྱིན་ཟླ་7པའི་གི་དབྱིན་ཚེས་25ལས་དབྱིན་ཟླ་9པའི་གི་དབྱིན་ཚེས་30 ཟླཝ་གཅིག་དང་ཕྱེད་དེ་ཅིག་ཡོད་ལགས། ད་འདི་ནང་ལུ་ཡིག་ཆ་འདི་ཚུ་ག་ཅི་ར་དགོཔ་སྨོ་ལགས། ད་ང་བཅས་ར་གི་ཐོ་བཀོད་འབད་བའི་གི་ནམ་དུས་ལུ་ཡང་ཅིན་རང་གི་ད་མིང་དང་ཏེ་ངོ་སྤྲོད་ལག་ཁྱེར་ཙམ་ཅིག་དགོཔ་ཨིན་ན། ཡང་འདི་ད་ང་བཅས་ར་གི་ད་ཡིག་ཆ་འདི་ཚུ་ཡང་དགོཔ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ལགས། ཨ་ནི་ཡིག་ཆ་འདི་ཚུ་གི་སྐོར་ལས་མ་ཞུ་བའི་ཧེ་མ་ཨ་ནི་ཅིག་ཞུ་བ་ཅིན་ལགས། དཔེར་ན་ད་ག་དང་ག་གིས་ར་ཐོ་བཀོད་འབད་དགོཔ་སྨོ་ཟེར་བ་ཅིན་ལགས། དེ་ལས་ཡིག་ཆ་གུ་འོང་ནི་མས་པ་ལགས། ད་དང་པ་ར་ང་བཅས་ར་མ་སོ་ནམ་པ་སོ་ནམ་གྱི་ལཱ་འབད་དེ་མི་རང་གི་ཞིང་ཡོད་མི་འདི་ལོས་ལགས། ད་མ་པ་ལས་ར་ཁོང་ཆ་ཁྱབ་འདི་ཐོ་བཀོད་འབད་ར་འབད་དགོ་ལགས། ཏེ་དེ་མ་ཚད་དེ་གིས་ཡང་མ་ཚད་པར་འབད་ཞིན་ན་གཞན་མི་གི་ས་གླ་ཁར་ལེན་ཏེ་གིས་སྦེ་སོ་ནམ་གྱི་ཞིང་ལཱ་འབད་དེ་སྡོད་མི་ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཐོན་སྐྱེད་ལུ་དེ་གི་ཁེ་ཕན་འོང་ནི་མས་པ་ལགས། ཏེ་དེ་ཚུ་ཡང་ཐོ་བཀོད་འབད་དགོ་ཟེར་ཞུ་ནི་ལགས། ཏེ་དེ་ལས་ཏེ་ས་གླ་ཅིག་ཁར་བཏང་སྟེ་གིས་སྦེ་རང་གིས་ལཱ་མ་འབད་དེ་འབད་རུང་ཡང་ས་གླ་ཅིག་ཁར་བཏང་སྟེ་གིས་སྦེ་ཐོག་སོ་འདི་ཚུ་བསྡུ་ཟ་མི་གི་སྦྱིན་བདག་འདི་ཚུ་ཡང་ཐོ་བཀོད་འབད་དགོ་ཟེར་ཞུ་ནི་ལགས། ཏེ་ཨ་ནི་ཚུ་ཐོ་བཀོད་འབད་འབད་འབད་དེ་ལས་ད་ཐོ་བཀོད་འབད་བར་འགྱོཝ་ད་ལུ་འབདན་ཏེ་ད་ག་ཅི་ར་བསྣམ་འགྱོ་དགོཔ་སྨོ་ཟེར་བ་ཅིན་དང་པ་ར་རང་གི་མི་ཁུངས་ངོ་སྤྲོད་ལག་ཁྱེར་འདི་བསྣམ་འགྱོ་དགོ་ལགས། ཏེ་ངོ་སྤྲོད་ལག་ཁྱེར་གྱི་ཨང་གྲངས་འདི་ང་བཅས་ཀྱི་ཐོ་བཀོད་རིམ་ལུགས་ནང་ལུ་བཙུགསཔ་ཅིག་དེ་ལས་རང་གི་མིང་ཐོ་གུ་ལུ་སོ་ནམ་པ་རང་སོའི་མིང་ཐོ་གུ་ལུ་ས་ག་དེམ་ཅིག་ཡོདཔ་ཨིན་ན་ཏེ་བཟའ་ཚང་ནང་ལུ་མི་གྲངས་ག་དེམ་ཅིག་ཡོདཔ་ཨིན་ན་འདི་ཚུ་ག་ར་ཐོན་ཐོན་འོང་ཟེར་ཞུ་ནི་ལགས། ཏེ་འདི་ནང་ལུ་བདེན་མི་བདེན་ཕར་གཡུས་ཁར་སྡོད་མི་ངེས་ཏིག་ཨིན་ན་མེན་ན་འདི་ཚུ་བཀོད། དེ་ལས་ས་གཞི་ཡོད་མི་འདི་ཚུ་བཟའ་སྤྱོད་འབད་དོ་ག་མི་འབད་དོ་ག། བྱཱ་གི་དོན་ལུ་ལག་ལེན་འཐབ་དོ་ག། གེ་ཛ་གི་དོན་ལུ་ལག་ལེན་འཐབ་དོ་ག། ཀེ་བ་བཙུགས་དོ་ག། ཚོད་བསྲེ་བཙུགས་དོ་ག། ཡང་ཤིང་འབྲས་བཙུགས་དོ་ག། ཨ་ནི་ཚུ་ཐོ་བཀོད་རྐྱབ་སྟེ་གིས་སྦེ་འབད་དགོ་ཟེར་ཞུ་ནི་ལགས། ཏེ་དེ་ལས་ཏེ་མི་ཁུངས་ངོ་སྤྲོད་ལག་ཁྱེར་དང་གཅིག་ཁར་རང་གི་ཁྲམ་ཡང་འབག་འགྱོ་དགོ་ལགས། ཁྲམ་གྱི་ཨང་གྲངས་ཡང་ཤེས་དགོ་ལགས། ཏེ་ཨ་ནི་དང་འཁྲིལ་ཏེ་གིས་སྦེ་ཐོ་བཀོད་འབད་དགོ་ཟེར་ཞུ་ནི་ལགས། ད་ས་རེ་རེ་བཞིན་དུ་སྦེ་འདི་ཚུ་ག་ར་ཐོ་བཀོད་འབད་དགོཔ་ཨིན་ན་ལགས། ག་དེ་སྦེ་སྨོ་ལགས། ད་ཐོ་བཀོད་འདི་ ང་བཅས་ར་གི་ངོ་སྤྲོད་ལག་ཁྱེར་ཨང་འདི་འདི་ནང་ལུ་བཙུགསཔ་ཅིག་ག་ར་འཐོན་འཐོན་འོང་ལགས། ཏེ་ས་ག་ར་ད་དཔེར་ན་ངེ་གི་མིང་ཐོག་ས་ཁག་ལྔ་དེ་ཅིག་ཡོད་པ་ཅིན་ལྔ་ཆ་ར་འཐོན་འཐོན་འོང་ལགས། ད་ནི་ལྔ་ཆ་ར་ང་གིས་བཟའ་དོ་ག་ཡང་གླ་ཆ་ཁར་བཏང་དོ་ག་ཡང་ས་སྟོང་སྦེ་བཞག་སྟེ་ཡོད་པས་ན་འདི་ཚུ་གཅིག་གཅིག་འདི་ནང་ལུ་བལྟ་མཁྱེན་ནི་ཡོད་ཟེར་ཞུ་ནི་ལགས། ད་ནཱ་མདོ་ཆེན་ལུ་ཞུ་དགོ་པའི་འཕྲོ་མཐུད་དེ་ཅིག་ད་ཨ་ནི་ང་བཅས་ར་གི་ཐོ་བཀོད་ཀྱི་རིམ་ལུགས་ནང་ལུ་ད་ཐོ་བཀོད་འབད་བའི་གི་ནམ་དུས་ལུ་འདི་ཚུ་ད་ང་བཅས་ར་གི་ལོ་70བཟུམ་ཅིག་ཏེ་ཚར་གཅིག་ཐོ་བཀོད་འབད་ཞིནམ་ལས་ཏེ་དེ་གིས་བཏུབ་ཨིན་ན་ཡང་ཅིན་ལོ་ལྟར་བཞིན་དུ་ང་བཅས་ཀྱིས་ཏེ་ཐོ་བཀོད་འབད་དགོ་ག་ཟེར་མི་ཅིག་ལགས། ག་དེ་སྦེ་ཨིན་ན་ཟེར། ལགས། མ་པ་དུས་ཅི་ཙམ་ཅིག་འགོ་བཙུགས་པ་ལས་བརྟེན་ཏེ་གིས་སྦེ་ང་བཅས་ར་གི་གཏན་འཁེལ་གྱི་ཐོ་ཅིག་དགོ་པ་ལས་བརྟེན་ཏེ་གིས་སྦེ་ཨ་ནི་ཐོ་གཏན་འཁེལ་སྦེ་ཨ་རྟག་ར་མི་སྡོད་ནི་མས་པ་ལགས། ལགས། ད་ལྟོ་ང་ནཱ་གཞུང་གཡོགཔ་ནང་སྡོད་དེ་གིས་སྦེ་སྡོད་དེ་ར་འབད་རུང་ར་ཏེ་སང་ཕོད་ལས་ཡང་ཅིན་གཞེས་ཕོད་ལས་ང་གཡུས་ཁར་འགྱོ་སོ་ནམ་པ་གི་གནས་སྟངས་ནང་ལུ་འགྱུར་བ་ཅིན་ལགས། ཏེ་ང་ར་གི་ས་གཞི་ཅིག་ཡང་ཡོད། ཏེ་ང་ཡང་སོ་ནམ་པའི་གི་གྲངས་སུ་འཛུལ་སྦེ་འབད་དགོ་པ་ཅིན་ཏེ་རང་ཡང་ད་རུང་ཏེ་སང་ཕོད་ལས་ཐོ་བཀོད་འབད་རུང་ར་མ་བཏུབ་མེད་ཟེར། ལགས། ཏེ་ང་བཅས་ལོ་ལྟར་བཞིན་དུ་ཏེ་ག་ཅི་ཞུ་ནི་སྨོ་ལགས། ད་ཨཔ་ཌེཊ་ལགས། འབད་ནི་གི་ཨིན་མས་པ་ལགས། དུས་མཐུན་འབད་ནི་འདི་ཨིན་མས་ལགས། དུས་མཐུན་འབད་ནི་གི་འདི་ལགས། ད་ད་རིས་ང་བཅས་ར་ཏེ་ཨ་ནི་ཏེ་སོ་ནམ་པའི་གི་ཐོ་བཀོད་རིམ་ལུགས་ལས་བརྟེན་ཏེ་གིས་སྦེ་ཁེ་ཕན་ཅིག་ག་ཅི་བྱུང་ག་ཟེར་མི་ཅིག་ལགས། ལགས། ཨ་ནི་ནང་ལུ་ཁེ་ཕན་འདི་ང་བཅས་ར་གི་གཞུང་ལུ་ཁེ་ཕན་འདི་ཕར་བཞག་མི་སེར་ལུ་གཙོ་བོ་ར་མི་སེར་གྱི་ཁེ་ཕན་ལུ་དམིགས་ཏེ་གིས་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ད་ལྟོ་ང་བཅས་ཀྱིས་ད་ཅི་གོང་ལས་ག་དེམ་ཅིག་ཞུ་ཡི། འཆར་གཞི་བརྩམ་པའི་གི་ནམ་དུས་ལུ་ང་བཅས་ར་གི་མི་སེར་གྱི་དཀའ་ངལ་ལུ་དམིགས་ཏེ་གིས་སྦེ་སེལ་ཐབས་ཀྱི་ལས་སྣ་འདི་ཚུ་རྐྱངམ་ཅིག་ང་བཅས་ར་གིས་འཆར་གཞི་བརྩམས་ཏེ་གིས་སྦེ་ཞབས་ཏོག་སྦེ་ཕུལཝ་ཨིན་པས་ལགས། ལགས། ཏེ་ཨ་ནི་ཨིན་པ་ལས་བརྟེན་ཏེ་མི་སེར་ལུ་ཏེ་ས་གཞི་ཨེ་ཀར་ག་དེམ་ཅིག་ཡོདཔ་ཨིན་ན་དཀའ་ངལ་ག་དེ་སྦེ་ཡོད་ག། དཔེ་མ་ཤེས་ཏེ་ས་གཞི་ཡོད་དེ་ར་འབད་རུང་ར་དཔེ་མ་ཤེས་ང་བཅས་ར་གིས་འཕྲུལ་གླང་ཅིག་བཀྲམ་སྤེལ་འབད་ནི་ཨིན་ཟེརཝ་ད་ལུ་ཕར་གཡུས་ཚན་ཨ་ནི་ནང་ལུ་འབད་ནི་ཨིན་ཟེརཝ་ད་ལུ་ཁོང་འདི་ཚུ་གི་ནང་ལུ་འཕྲུལ་གླང་སྤྱོད་བཏུབ་པའི་གི་ས་གཞི་གི་གནས་སྟངས་ཡོད་ག་མེད་ག། ལགས། ཨ་ནི་འདི་ཚུ་ཡང་ང་བཅས་ཀྱིས་ངེས་ཏིག་ཤེས་ཚུགས་ནི་ལགས། གི་ཨ་ནི་ནང་ལུ་ཡོད་ཟེར་ཞུ་ནི་ལགས། ཏེ་དཔེ་ཨ་ནི་བཟུམ་ཅིག་ཏེ་ལས་སྣ་གཞན་དང་གཞན་འཆར་གཞི་ཞབས་ཏོག་ཕུལ་ནི་གི་བརྩམ་ད་ལུ་ཏེ་ཕར་གྱི་གནས་སྟངས་དང་འཁྲིལ་ཏེ་གིས་སྦེ་བརྩམ་པ་ཅིན་ཏེ་ང་བཅས་གཞུང་ལུ་ཡང་བར་སྟོང་མ་འགྱོཝ་ཅིག་ཏེ་མི་སེར་ལུ་ཕན་ཐོགསཔ་ཅིག་གི་གནས་སྟངས་འོང་ནི་མས་པ་ལགས། ལགས། ཏེ་ཨ་ནི་ཨིན་པ་ལས་བརྟེན་ཏེ་མི་སེར་ལུ་ངེས་ཏིག་གི་ཕན་ཐོགས་ནི་ཅིག་དང་ང་བཅས་ར་གི་གཞུང་ལུ་ཡང་ཕན་ཐོགས་སྦོམ་སྦེ་ར་འབྱུང་ནི་གི་ཐབས་ཤེས་ཅིག་ཨིན་ཟེར་ཞུ་ནི། ལགས། ད་ཨ་ནི་ཞུ་དགོ་པས་ལགས། ད་རིམ་ལུགས་འདི་ནང་ལུ་ད་ང་བཅས་ར་ཐོ་བཀོད་འབད་བའི་གི་སྐབས་ལུ་ཁ་གསལ་སྦེ་འདི་ནང་ལུ་ག་ཅི་ག་ཅི་བཟུམ་ཅིག་ར་ཚུད་དེ་ཡོད་ལགས། ད་ང་བཅས་ར་གི་སོ་ནམ་གྱི་རིགས་ཤིང་འབྲས་ཀྱི་རིགས་ལོ་ཐོག་འབད་བ་ཅིན་ཨ་ནི་བཟུམ་ཅིག་ཨིན་མས། ལེ་ཤ་འོང་ནི་མས་པ་ལགས། ཐོ་བཀོད་འབད་ནི་གི་དོན་ལས་འདི་ནང་ལུ་འབྲི་ཤོག་ཕོརམ་གུ་ང་བཅས་ཀྱིས་ཨ་ནི་སྦེ་ཏེ་མནོ་བསམ་བཏང་འབདཝ་ད་ལུ་ད་ག་ཅི་ག་ཅི་བཟུམ་ཅིག་ར་ཚུད་དེ་ཡོད་ག་ཟེར་མི་ཅིག་ལགས། འདི་ང་བཅས་ར་མི་སེར་ཆ་ཁྱབ་ཀྱིས་ལས་རིམ་གཟིགས་མི་འདི་ཚུ་གིས་ཧ་གོ་ནི་མས་པ་ལགས། ད་ལྟོ་ལས་ར། ལགས་ལགས། ད་ཅི་གོང་ལས་དུམ་གྲ་ཅིག་མ་པ་ང་ཞུ་དོ་བཟུམ་སྦེ་ཨིན་ལགས། ད་འདི་ནང་ལུ་ཐོ་བཀོད་འབདཝ་ད་ལུ་དང་པ་ར་ད་མི་ཁུངས་ངོ་སྤྲོད་ལག་ཁྱེར་འདི་འདི་ནང་ལུ་རིམ་ལུགས་ནང་ལུ་བཙུགསཔ་ཅིན་ད་ངོ་སྤྲོད་ལག་ཁྱེར་འདི་དང་རིགས་འབྲེལ་བའི་གི་འདི་དང་འབྲེལ་བའི་གི་ད་ས་གཞི་གི་ད་བདག་དབང་ཏེ་དེ་ལས་བཀོལ་སྤྱོད་དང་འདི་ཚུ་བཙུགས་ནི་གི་གོ་སྐབས་ཡོད་ཟེར་ཞུ་ནི། ལགས། ཏེ་དེ་ལས་ནང་མི་བཟའ་ཚང་ཚུ་གིས་ད་གཡུས་ཁ་ལུ་སྡོདཔ་ཨིན་ན་སོ་ནམ་གྱི་ལཱ་འབད་སྡོདཔ་ཨིན་ན་གཞན་ཁ་ལས་ཕར་ཨིན་ན་ཕྱི་ཁ་ལས་ཕར་བཞུགས་ཏེ་ཡོདཔ་ཨིན་ན་ཨ་ནི་ཚུ་གིས་ཐོ་བཀོད་རྐྱབ་ནི་ཡོད་ཟེར་ཞུ་ནི་ལགས། ཏེ་དེ་ནང་དེ་ཉིད་ལས་ད་སོ་ནམ་གྱི་ལས་ཁུངས་ཀྱི་ཧོངས་ལས་ད་ལྟོ་ཚུན་ཚོད་ཞབས་ཏོག་འདི་ཚུ་ག་ཅི་ར་ཐོབ་སྟེ་ཡོདཔ་ཨིན་ན། ལགས། ཡང་འཕྲུལ་གླང་ཐོབ་སྟེ་ཡོདཔ་ཨིན་ན། ཡང་སོན་གྱི་རིགས་ཅིག་ཐོབ་སྟེ་ཡོདཔ་ཨིན་ན། ཡང་སྦྱོང་བརྡར་ཐོབ་སྟེ་ཡོདཔ་ཨིན་ན། འདི་ཚུ་བཙུགས་ནི་ཡོད་ཟེར་ཞུ་ནི། འདི་གིས་ཡང་མ་ཚད་པར་འབད་ཞིན་ན་དེ་ལས་ད་ལྟོ་དུས་ཅི་གི་ལོ་ནང་ལུ་ལགས། ཐོག་ག་ཅི་ག་ཅི་བཙུགས་དོ་ག། ལགས། ད་དཔེར་ན་ད་ཞིང་ཨ་ནེམ་ཅིག་ཆུ་ཞིང་ཨ་ནེམ་ཅིག་སྐམ་ཞིང་ཨ་ནེམ་ཅིག་ཡོད་ཟེརཝ་ད་ལུ་འདི་ནང་ལུ་ད་ཡང་ཅིན་བྱ་བཙུགས་ཅི་ག། ཡང་གེ་ཛ་བཙུགས་ཅི་ག། ཡང་ཏེ་དེ་ལས་ཚོད་བསྲེ་གི་རིགས་ཅིག་འདི་ཚུ་ག་དེམ་ཅིག་བཙུགས་ཅི། འདི་གི་ཐོན་སྐྱེད་དང་སྦྲགས་ཏེ་གིས་སྦེ་དུས་ཅི་གི་ལོ་ནང་ལུ་ཐོན་སྐྱེད་ག་དེམ་ཅིག་ཐོན་འོང་། ལགས། ད་ག་དེམ་ཅིག་ཐོན་ཡི། ཏེ་ཨ་ནི་ཚུ་བཙུགས་དགོ་ཟེར་ཞུ་ནི་ལགས། འདི་གིས་མ་ཚད་པར་ད་གཞུང་ལས་ཞབས་ཏོག་ག་དེ་སྦེ་ཐོབ་ཅི་ག། ཡང་ལགས། ཅིན་བགོ་བཤའ་རྐྱབ་དགོ་གི་སྐོར་ལས་སྒོ་ལས་སྦེ་ཐོབ་ཐོབཔ་ཨིན་ན། ཡང་ཅིན་རང་གིས་ར་ཉོ་ཉོཝ་ཨིན་ན། ཡང་ཅིན་གཞུང་གིས་རིན་མེད་སྟོང་པ་སྦེ་གནང་གནངམ་ཨིན་ན། ཨ་ནི་ཚུ་ག་ར་ཐོ་བཀོད་རྐྱབ་ནི་གི་ལགས། གོ་སྐབས་ཡོད་ཟེར་ཞུ་ནི་ལགས། ཏེ་འདི་གིས་མ་ཚད་ཆུ་ཡུར་འདི་ཚུ་ཡང་ལགས། ད་ཆུ་ཡུར་འདི་ཚུ་ཡང་ད་མ་དངུལ་གྱི་རྒྱབ་སྐྱོར་འདི་ག་དེམ་ག་གིས་སྦེ་གནང་སྟེ་གིས་སྦེ་རྐྱབ་རྐྱབ་སྨོ། གཞུང་གིས་སྨོ། ཡང་ཕྱི་ཁ་གི་གྲོགས་རམ་གྱི་ལས་སྡེ་འདི་ཚུ་གིས་རྐྱབ་རྐྱབ་སྨོ། ཡང་གཡུས་སྒོ་གིས་སྦེ་རྐྱབ་རྐྱབ་ཨིན་ན། ཨ་ནི་ཚུ་ག་གིས་བཙུགས་ཏེ་གིས་སྦེ་འབད་ནི་གི་ཨ་ནི་སྦེ་རིམ་ལུགས་ནང་ལུ་དེ་སྦེ་གོ་སྐབས་ཡོད་ཟེར་ཞུ་ནི་ལགས། ལགས། ཏེ་ད་རེས་གཅིག་འདི་ད་ང་བཅས་ར་རི་དྭགས་སེམས་ཅན་གྱི་ལོ་ཐོག་ལུ་གནོདཔ་བཀལ་མི་གི་ནང་ལུ་ང་བཅས་ཀྱིས་ད་ལྟོ་རྒྱབ་སྐྱོར་འབད་དེ་གིས་སྦེ་ ར་བ་གི་ཞབས་ཏོག་འདི་ཚུ་ཕུལ་དོ་ལགས། ཨ་ནི་ར་བའི་ཞབས་ཏོག་འདི་ཚུ་ཡང་ས་གོ་ག་ཏེ་ལུ་ག་ཟེར་མི་འདི་ལུ་ཕུལ་ཏེ་ཡོདཔ་ཨིན་ན། ལོ་ཐོ་ག་ཅི་འདི་ཚུ་ལུ་གཙོ་རིམ་སྒྲིག་སྟེ་ཡོདཔ་ཨིན་ན། ཏེ་རིན་ཚད་འབད་བ་ཅིན་ག་དེམ་ཅིག་ཡོདཔ་ཨིན་ན། དེ་གི་མ་དངུལ་རྒྱབ་སྐྱོར་འདི་ཚུ་ག་གིས་གནང་སྟེ་ཡོདཔ་ཨིན་ན། ཨ་ནི་ཚུ་ག་ར་ཐོ་བཀོད་འབད་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་མཇུག་རེ་རེ་ཞུ་གེ་ལགས། ཏེ་ད་རིས་ནཱ་ཏེ་མདོ་ཆེན་ལུ་ད་དྲི་བ་མཇུག་ཟེར་ར་ནི་ཞུ་དགོ་པས། ཏེ་སྤྱིར་བཏང་ཨ་ནི་བཟུམ་མའི་གི་ལས་རིམ་འདི་ཚུ་བརྩམས་སྦེ་འབདཝ་ད་ལུ་ད་ང་བཅས་ར་མི་སེར་གྱིས་ཧ་གོ་དགོཔ་འདི་ག་ནི་བ་གལ་ཆེ། དང་པ་འདི་ནང་ལུ་ང་བཅས་ཀྱིས་གོ་བ་བརྡ་སྤྲོད་འདི་ཚུ་ཡང་སྤྲོད་དགོ་པས། མི་སེར་འདི་ཚུ་གིས་ཧ་གོ་དགོ་པས། ད་ཨ་ནི་འབདཝ་ད་ལུ་ཏེ་གོ་བ་བརྡ་སྤྲོད་འདི་ཚུ་ཡང་ག་དེ་སྦེ་མཛད་ཅི་ག་ཟེར་མི་ཅིག་ལགས། འདི་དང་འབྲེལ་བའི་གི་ད་རིས་ཀྱི་ལས་རིམ་ནང་ལུ་ཏེ་ནཱ་གིས་གསུང་ནི་ག་ཅི་ར་ཡོད་རུང་ལགས། ལགས། མ་པ་ང་བཅས་ཀྱི་ལས་ཁུངས་ཀྱི་ཁ་ཐུག་ལས་ཏེ་ལས་རིམ་འདི་བཟུམ་ཅིག་ང་བཅས་ར་གིས་ལག་ལེན་འཐབ་དོ། ཏེ་མི་སེར་འདི་ཚུ་གིས་རྒྱབ་སྐྱོར་གནང་དགོ་པའི་གི་འདི་ཚུ་ང་བཅས་ཀྱིས་གསལ་བསྒྲགས་འདི་ཚུ་ཡང་ཕུལ་ཡི་ཟེར་ཞུ་ནི། ཏེ་ཨིནམ་ད་ལུ་ད་རེས་ཀྱི་ནཱ་ཏེ་སོ་ནམ་རིག་འཕེལ་གྱི་ནང་ལུ་ལས་རིམ་ནང་ལུ་འོང་དགོ་མི་ཅིག་གི་དམིགས་དོན་འདི་ཏེ་ང་བཅས་ར་གི་མི་སེར་འདི་ཚུ་གིས་ག་ར་གིས་མཁྱེན་ཚུགས་པ་ཅིན་ཟེར་མནོ་སྦེ་ཏེ་བཅའ་མར་གཏོགས་དགོ་མི་འདི་འདི་ཨིན་ཟེར་ཞུ་ནི་ལགས། ལགས། ཨ་ནི་ཨིན་པ་ལས་བརྟེན་ང་བཅས་ར་གི་མི་སེར་སོ་ནམ་པ་རེ་རེ་བཞིན་དུ་གིས་ག་ར་གིས་ཨ་ནི་ནང་ལུ་བཅའ་མར་གཏོགས་ཏེ་གིས་སྦེ་འབད་གནང་ཟེར་ང་བཅས་ར་སོ་ནམ་ལས་ཁུངས་ཀྱི་ཁ་ཐུག་ལས་གསོལ་འདེབས་ཕུལ་ནི་ཨིན་ཟེར་ཞུ་ནི། ལགས། ལགས། གནམ་མེད་ས་མེད་བཀའ་དྲིན་ཆེ། ཏེ་ནཱ་གི་ཁ་ཐུག་ལས་འབད་རུང་ལགས་མཇུག་ཅིག་ཏེ་ད་རིས་ང་བཅས་ར་ཏེ་སོ་ནམ་པའི་གི་ཐོ་བཀོད་རིམ་ལུགས་དང་འབྲེལ་བའི་གི་འདི་ནང་ལུ་ཏེ་དྲི་བ་ནང་མ་ཚུདཔ་རེ་ཏེ་ཁག་ཆེ་བའི་གི་གཏམ་རེ་གསུང་ནི་འདི་ཚུ་གོ་སྐབས་ཅིག་ཕུལ་གེ་ལགས། མཇུག་ཅིག་ལགས། ལགས་ལགས། ད་ཨ་ནི་རིམ་ལུགས་འདི་ད་ཅི་ངེ་གི་མདོ་ཆེན་གྱིས་ནཱ་ལས་མར་ཞུ་དོ་བཟུམ་སྦེ་ཨིན་ལགས། ད་སྤྱིར་བཏང་ང་བཅས་ར་ས་གོ་ཅིག་ནང་ལས་སོ་ནམ་དང་འབྲེལ་བའི་གི་གནས་སྡུད་འདི་ཚུ་དང་བརྡ་དོན་འདི་ཚུ་ག་ར་ཐོབ་ཚུགས་ནི་གི་དོན་ལུ་ཨིན་ཟེར་ཞུ་ནི་ལགས། དེ་སྦེ་འབདཝ་ལས་བརྟེན་ཏེ་གིས་སྦེ་མི་སེར་སོ་ནམ་པ་འདི་ཚུ་གིས་ང་བཅས་ཀྱི་རིམ་ལུགས་ནང་ལུ་ཐོ་བཀོད་མ་འབདཝ་འདྲཝ་ཅིག་འབད་བ་ཅིན་ཕན་པ་དང་གནོད་པ་ག་དེ་སྦེ་ཡོདཔ་ཨིན་ན་ད་ཅི་ལས་ར་བཤད་དེ་ཞུ་ཚར་ཡི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ཐོ་བཀོད་འབད་དགོཔ་འདི་གནམ་མེད་ས་མེད་གལ་ཆེ་ལགས། ཏེ་ལོག་སྟེ་གིས་སྦེ་ཐོ་བཀོད་མ་འབད་བར་འབད་ཞིན་ན་ཏེ་སོ་ནམ་གོང་འཕེལ་གྱི་ལས་སྣ་ཅིག་བརྩམས་ཏེ་གིས་སྦེ་ད་གཡུས་སྒོ་ནང་ལུ་འོང་སྦེ་ད་ཨ་ནི་ནང་ལུ་ཐོ་བཀོད་མིན་འདུག་ཟེར་སླབ་སྟེ་འཐོན་སོངམ་འདྲཝ་ཅིག་འབད་བ་ཅིན་དེ་ལོག་ཤུལ་ལས་ད་ལོ་གཅིག་གི་ནང་འཁོད་ནང་ལུ་ང་བཅས་ཀྱིས་འཆར་གཞི་བརྩམས་ཏེ་གིས་སྦེ་ཕུལ་མི་ཚུགས་པས་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཐོ་བཀོད་འབད་ནི་འདི་གནམ་མེད་ས་མེད་གལ་ཆེ་ཟེར། ཏེ་ག་ར་གིས་ད་མ་པ་ད་ཅི་ང་བཅས་མདོ་ཆེན་གྱིས་ད་ནཱ་ལས་མར་ཞུ་གནང་སྟེ་ཏེ་ས་གནས་གཞུང་གི་དྲག་ཤོས་རྫོང་བདག་དང་ང་བཅས་ར་རྒེད་འོག་205གི་རྒཔོ་འདི་ཚུ་དེ་ལས་ཏེ་ང་བཅས་ར་སོ་ནམ་གྱི་ལས་བྱེདཔ་འདི་ཚུ་ག་ར་ལུ་ནཱ་ལས་མར་མི་མང་གསལ་བསྒྲགས་ཀྱི་ཐོག་ལས་དང་ཡི་གུ་གི་ཐོག་ལས་ག་ར་ནཱ་ལས་མར་ཁྱབ་བསྒྲགས་འབད་དེ་ཡོད་ལགས། དེ་དང་འདྲཝ་སྦེ་ཏེ་མི་སེར་ཚུ་ལུ་ཡང་གོ་བ་བརྡ་སྤྲོད་ཀྱི་ལས་རིམ་ད་རེས་ཡང་ནཱ་ལས་མར་ཅིག་འདི་གི་བསྒྲགས་ཨིན་པས། ཏེ་ཨ་ནི་འབདཝ་ད་ལུ་ཏེ་ག་ར་གིས་རྒྱབ་སྐྱོར་གནང་སྟེ་གིས་སྦེ་སོ་ནམ་ཐོ་བཀོད་རིམ་ལུགས་ནང་ལུ་ཏེ་ཐོ་བཀོད་འབད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། ད་ད་རེས་ལས་རིམ་ནང་ལུ་ཏེ་གཙོ་བོ་ར་ཏེ་ད་རེས་ང་བཅས་ར་ཏེ་སོ་ནམ་དང་སྒོ་ནོར་ལྷན་ཁག་གི་ཁ་ཐུག་ལས་སྦེ་ཏེ་ཁོང་གི་འགོ་འདྲེན་གྱི་ཐོག་ལས་སྦེ་ཏེ་ང་བཅས་ར་སོ་ནམ་པའི་གི་ཏེ་ཐོ་བཀོད་རིམ་ལུགས་ཅིག་བཟོ་སྟེ་གིས་སྦེ་འདུག་ཟེར་ཞུ་ནི་ལགས། ཏེ་ང་བཅས་ར་གི་སོ་ནམ་པ་མི་སེར་སོ་ནམ་པ་ག་ར་གིས་འདི་ནང་ལུ་ཐོ་བཀོད་མཛད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ད་རེས་ཏེ་ང་བཅས་ར་ནཱ་ཏེ་ལས་རིམ་ནང་ལུ་བྱོན་མི་འདི་ཚུ་གི་ཁ་ཐུག་ལས་འབད་རུང་དེ་སྦེ་ར་ཞུ་བ་ཕུལཝ་ཨིན་མས་ལགས། ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ང་བཅས་ར་གི་ཐོ་བཀོད་འདི་ག་དེམ་ཅིག་སྦེ་འདི་ནང་ལུ་མི་ག་ར་གིས་མ་འབདཝ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་སོ་ནམ་དང་འབྲེལ་བའི་གི་ཏེ་ཕྱག་ལཱ་འདི་ཚུ་མཛད་པའི་གི་ནམ་དུས་ལུ་གོང་འཕེལ་དང་འབྲེལ་བའི་གི་ཏེ་སྲིད་བྱུས་འདི་ཚུ་བརྩམ་པའི་གི་ནམ་དུས་ལུ་ཏེ་འདི་གིས་ཐོ་ཕོག་ནི་ཨིནམ་ལས་བརྟེན་ཏེ་གིས་སྦེ་འདི་ཚུ་ག་ར་གིས་ཏེ་རང་རང་སོ་སོ་ད་རེས་སོ་ནམ་དང་འབྲེལ་བའི་གི་ལཱ་ག་ཅི་ནང་འབད་དོ་ག་འདི་ཚུ་ཧིང་སངས་ས་སྦེ་ཏེ་འདི་ནང་ལུ་ཏེ་རྒྱབ་སྐྱོར་མཛད་དེ་གིས་སྦེ་ཏེ་རིམ་ལུགས་ནང་ལུ་ཏེ་ཐོ་བཀོད་འབད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་གེ་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། RICB གིས་བཏོན་ཚར་བའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་ མ་དངུལ་གྱི་ཁེ་ཕན་འདི་ཡང་ཨར་ཨའི་སི་བི་གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། དཔལ་ལྡན་འབྲུག་པའི་ཁྲིམས་ཀྱི་འདུན་ས་ཐིམ་ཕུག་རྫོང་ཁག་ཁྲིམས་འདུན་གྱིས་གསལ་བསྒྲགས་འབད་མི་ནང་མི་ཁུངས་ངོ་སྤྲོད་ལག་ཁྱེར་ཨང་108070116 ཅན་མ་འཆང་མི་གཙོས་བདག་ཕ་ཇོ་དངོས་གྲུབ་དང་འབྲེལ་ཡོད་གཙོས་བདག་དང་གཙོས་གྲོས་པ་རྩ་ཕན་ཡོངས་ལུ་མངོན་མཐོ་ཁྲིམས་འདུན་ལས་སྤྱི་ལོ་2025སྤྱི་ཟླ་ལྔ་པའི་སྤྱི་ཚེས་22ལུ་བཀའ་ཤོག་གནང་མི་ལྟར་སྤྱི་ཟླ་ལྔ་པའི་སྤྱི་ཚེས་21ཚུན་ངོམ་ཕ་ཇོ་དངོས་གྲུབ་དང་འབྲེལ་བ་ཡོད་པའི་རྩོད་གཞི་ཐོག་མཐའ་བར་གསུམ་གྱི་ཁྲིམས་འདུན་ཁག་ལས་མཐའ་དཔྱད་ཀྱི་འཁྲུན་ཆོད་གནང་ཡོདཔ་ཨིན་རུང་བསྟར་སྤྱོད་མ་ཚུགས་པར་ལུས་ཡོད་ཚེ་སྤྱི་ཟླ་འདི་གི་སྤྱི་ཚེས་29གི་ནང་འཁོད་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་སའི་བསྟར་སྤྱོད་སྡེ་ཕྲན་ནང་ལུ་ཆད་ལུས་མེད་པར་བཙུགས་དགོཔ་དང་དེ་བཞིན་ཕ་ཇོ་དང་འབྲེལ་བ་ཡོད་པའི་འཁྲུན་ཆོད་བསྟར་སྤྱོད་བཙུགས་ཡོད་པའི་འབྲེལ་ཡོད་རྩ་ཕན་ག་ར་སྤྱི་ཟླ་བདུན་པའི་སྤྱི་ཚེས་30ལུ་རྒྱལ་ཡོངས་ཁྲིམས་འདུན་གཙུག་སྡེའི་ཞལ་འཛོམས་ཁང་ནང་ལུ་དྲོ་པ་ཆུ་ཚོད་9:30ལུ་འཛོམས་དགོཔ་དང་ཁ་གསལ་གྱི་དོན་ལུ་ཀླད་ཀོར་2331154གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་22དྲོ་པ་ཆུ་ཚོད་10:30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བི་ཝའི་ཌི་ཨེ་ཊོ་3འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་ཡོད་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱོད་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་རི་ཡལ་ཊའིམ་ཊ་ཡར་པེ་རེ་ཤར་མོ་ནི་ཊ་རིང་སིས་ཊེམ་ཚུ་ཡང་བཙུགས་ཏེ་ཡོདཔ་ཨིན། ཌི་སི་ཕཱསཊ་ཅར་ཇིང་ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579ཅན་མ་དང་འཁྲིལ་ཀྲོང་གསར་རྫོང་ཁག་ནོར་བུའི་ཏང་སྲིད་ཀྱི་འདེམས་ཁོངས་ཀྱི་རྒྱལ་ཡོངས་ཚོགས་འདུའི་དུས་མིན་བཙག་འཐུ་འགོ་འདྲེན་འཐབ་ནི་ཨིན་པའི་བརྡ་འཕྲིན་སྤེལཝ་ཨིན་མས། རྒྱལ་ཡོངས་ཚོགས་འདུའི་དུས་མིན་བཙག་འཐུའི་ཚོགས་རྒྱན་གྱི་ཉིནམ་འདི་ཡང་སྤྱི་ཟླ་དགུ་པའི་སྤྱི་ཚེས་4ལུ་འགོ་འདྲེན་འཐབ་ནི་ཨིན་མས། ཁ་གསལ་གྱི་དོན་ལུ་སྲིད་དོན་ཚོགས་པ་འདེམས་ངོ་དང་ཀྲོང་གསར་རྫོང་ཁག་ནོར་བུའི་ཏང་སྲིད་ཀྱི་འདེམས་ཁོངས་ཀྱི་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཚུ་གིས་ངོས་ལེན་འགོ་དཔོན་དང་གཅིག་ཁར་འབྲེལ་བ་མཛད་གནང་ཟེར་མས། རྒྱལ་པོའི་གཟིམ་དཔོན་ཡིག་ཚང་གིས་གསལ་བསྒྲགས་འབད་མི་ནང་ཡུན་སྲིང་འབད་བཏུབ་པའི་ཁག་འབག་གི་ཐོག་ལུ་དེ་ཡོདཔ་བདུན་གྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་29གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་33553ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་བདུན་པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152གི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་བདུན་པའི་སྤྱི་ཚེས་19 20 22 23 24 26 27 29 30 དང་31ཨིན་མས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་དེ་སྤ་རོ་ལས་དྲོ་པའི་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་དེ་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་བསྡུས་དོན་ཚུ་ག་ར་ཡོངས་འབྲེལ་རིམ་ལུ་ཝཊས་ཨེཔ་གི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊས་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་མཛད་པ་བཞེས་གནང་ཟེར་མས། འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཟད་འགྲོ་རང་གིས་བཏང་ཐོག་ལས་གཙུག་ལག་འོག་མ་ཤེས་ཡོན་སྦྱང་ནིའི་ལས་རིམ་ཚུ་གི་ནང་ལུ་འཛུལ་ཞུགས་ཀྱི་ས་སྟོང་ཡོད་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.jnec.edu.bt ནང་ལུ་གཟིགས་ནི་དང་ཡང་ཅིན་1780720་དང་1740154དེ་ལས་77944158ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་དང་གཞན་ཡིག་ཚང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཕབ་ལེན་འབད་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་ugyenl@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏི་རུ་དངུལ་ཀྲམ་175,075སྦེ་སྤྱི་ཟླ་བརྒྱད་པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་17140000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་རྒྱལ་ཡོངས་ཀྱི་གནས་ཚད་ཁར་སོ་ནམ་པ་ཚུ་གི་ཐོ་བཀོད་ལས་རིམ་ཅིག་སོ་ནམ་ལས་ཁུངས་ཀྱིས་བཟོ་བཀོད་འབད་ཡོད་མི་དེ་སོ་ནམ་པའི་ཐོ་བཀོད་རིམ་ལུགས་ལག་ལེན་འཐབ་ཐོག་སོ་ནམ་པ་ཚུ་ཐོ་བཀོད་འབད་ནི་འགོ་བཙུགས་ནི་ཟེར་མས། ཐོ་བཀོད་རིམ་ལུགས་དེ་གི་ཐོག་སོ་ནམ་དང་འབྲེལ་བའི་གནས་སྡུད་ཚུ་བསྡུ་སྒྲིག་འབད་དེ་ས་གོ་གཅིག་ནང་ལས་ཐོབ་ཚུགསཔ་སྦེ་བཟོ་ནི་ཨིནམ་ད་དེ་མ་ཚད་ད་ལས་ཕར་སོ་ནམ་དང་འབྲེལ་བའི་ཞབས་ཏོག་དང་རྒྱབ་སྐྱོར་ཚུ་ཡང་ག་ཅི་ར་འབད་རུང་རིམ་ལུགས་དེ་ནང་ཐོ་བཀོད་འབད་མི་ཚུ་ལུ་གཞི་བཞག་སྟེ་ངོས་ལེན་འབད་ནི་ཟེར་མས། དེ་ཡང་ག་དང་ག་གིས་ར་ཐོ་བཀོད་འབད་དགོཔ་སྨོ་ཟེར་བ་ཅིན་རང་སོའི་གཡུས་སྒོ་ཚུ་ནང་སོ་ནམ་ཞིང་ལཱ་འབད་སྡོད་མི་སྤྱིར་བཏང་སོ་ནམ་པ་ཚུ་དང་ཞིང་གི་ཇོ་བདག་དེ་ལས་ས་ཞིང་གནར་ཆས་ཁར་ལེན་ཏེ་བཟའ་སྤྱོད་འབད་སྡོད་མི་ག་ར་གིས་ཐོ་བཀོད་འབད་དགོཔ་ཨིནམ་ད་ཐོ་བཀོད་འབད་བའི་སྐབས་བཟའ་ཚང་གི་ཁ་གསལ་དང་ས་ཞིང་གི་སྐུལ་ལྕག་ལོ་ཐོག་ཚུ་གི་ཐོན་སྐྱེད་དང་གྱོང་གུད་ལུད་དང་འབུབ་སྨན་དེ་ལས་ས་ཞིང་འཛིན་སྐྱོང་དང་སོ་ནམ་འཕྲུལ་ཆས་ཚུ་གི་ཐོ་བཀོད་འབད་ནི་ཨིནམ་མ་ཚད་མི་མང་མཐུན་རྐྱེན་གྱི་རིགས་ཆུ་ཡུར་དང་ལྕགས་ཀྱི་དྲ་མིག་ར་བ་ཚུ་ཡང་ལག་ལེན་འཐབ་བཏུབ་ཡོད་མེད་དང་འཁྲིལ་དུས་མཐུན་བཟོ་སྟེ་ཡོངས་འབྲེལ་ཐོག་ས་བཀྲ་ཚུ་ལྟ་ཚུགསཔ་བཟོ་ནི་ཨིནམ་ལས་སོ་ནམ་པ་ག་ར་གིས་སྤྱི་ཟླ་བདུན་པའི་སྤྱི་ཚེས་25ལས་སྤྱི་ཟླ་དགུ་པའི་སྤྱི་ཚེས་30གི་ནང་འཁོད་མི་ཁུངས་ངོ་སྤྲོད་ལག་ཁྱེར་དང་ལག་ཀྲམ་ཚུ་འབག་སྟེ་རང་སོའི་རྒེད་འོག་སོ་ནམ་རྒྱ་སྐྱེད་ལས་རོགསཔ་ཚུ་དང་གཅིག་ཁར་ཐོ་བཀོད་འབད་བར་བྱོན་གནང་ཟེར་ཨིན་མས། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་ནང་འཁོད་རྩིས་ཞིབ་འགན་རོགསཔ་ཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་https://erecruit.bt.bt/གི་ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་30ཕྱི་རུ་ཆུ་ཚོད་4གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434དང་ཐད་ཀར་ཨང་4་ཀླད་ཀོར་33ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གི་དོན་ལུ་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་སྟབས་བདེ་ཏོག་ཏོ་སྦེ་ལེན་ཐབས་ལུ་དམིགས་ཏེ་ད་ལས་ཕར་5G Fixed Wireless Access Plan ཟེར་མི་གསར་གཏོད་འབད་དེ་ཡོད་ཟེར་མས། ཞབས་ཏོག་འདི་ལས་བརྟེན་ཚོང་མགྲོན་པ་ཚུ་གིས་ཧེ་མ་ལས་ལྷགཔ་སྦེ་བཀྲ་ཤིས་བརྒྱུད་འཕྲིན་ལག་ལེན་འཐབ་ཚུགས་ཟེར་མས། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་གཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། Kuzuzangpo and a very warm welcome to BBS News with me, Tanden Phuntsho. In the headlines. His Holiness the Je Khenpo presides over funeral ceremony of former Dorji Lopen Yonten Gyaltshen. Election Commission announces September by-election in Trongsa after MP Tashi Dorji resigns amid child molestation case. And majority of Bhutanese in the Middle East plan to return, but over 60% unaware of the reintegration program. The funeral of former Dorji Lopen Yonten Gyaltshen was held today at Nalendra in Punakha. His Majesty the King, Her Majesty the Gyaltsuen, His Majesty the Fourth Druk Gyalpo, and members of the royal family attended the ceremony presided over by His Holiness the Je Khenpo. Around 400 devotees came to pay their respects. The Dorji Lopen of the Central Monastic Body, former Yonten Lopen Tulku Thinley, Lam Nete from across the country, Lam and Khenpo from nearby monastic centers, along with around 500 monks and nuns from Talo Sheda, Nalendra Sheda, Nupkang Monastic School, and Sangchen Dorji Lhendrup Thorim Sheda, performed the rituals. According to the Central Monastic Body, the former Dorji Lopen Yonten Gyaltshen was born in 1935 at Bikang, above Nupkang in Punakha's Talo Gewog. He joined the monk body at the age of 8. After studying and serving many years in the monastic body, he was appointed as the Dorji Lopen of the Central Monastic Body in 1999. He served the position for 3 years. Former Dorji Lopen Yonten Gyaltshen died on the 2nd of this month at his meditation residence in Nalendra at the age of 91. For Changa Dorji in Punakha, this is Devika Pradhan for BBS News. A group of men has reportedly been apprehended for allegedly killing a wild boar in Thimphu. According to eyewitnesses, the incident occurred a few days ago. They described seeing the carcass on the roadside above Changangkha Hakha on Tuesday afternoon, struck by two arrows. Authorities are investigating the case. Under the Penal Code of Bhutan, a defendant is guilty of the offence of illegal hunting or fishing if they kill, injure, destroy, capture, collect, or otherwise take any wild animal or fish except in accordance with the law. Such offences are classified as petty misdemeanor and carry a prison term ranging from a month to a year. An electric short circuit affected around 25 households in Mertsam Thagum Chiwog in Trashigang's Kanglung Gewog yesterday morning. The incident damaged internet cables and several electrical appliances. While the exact cause has yet to be confirmed, Bhutan Power Corporation officials suspect animals, particularly monkeys, may have triggered the short circuit. Although there were no casualties, the short circuit damaged several appliances and devices, including electric meters, MCBs, geysers, television sets, and other household items. The short circuit also affected the Kanglung Community Police Centre, damaging its computer and internet facilities. Residents say this is the first time such an incident has occurred in the Chiwog. I heard a strange sound and noticed a burning smell. I checked my electric switch, but everything was turned off. But I saw the fan spinning, light flickering, and even fire near the doorstep. I quickly turned off the MCB. Then I went out to check on a neighbor's house and saw a fire coming from a refrigerator nearby. I saw the MCB catch fire. I was so shocked I couldn't do anything. I called out to my neighbors, but no one responded. I tried to make a phone call, but my hands were shaking so much that I couldn't even dial the number. I finally used a bamboo stick to switch off the MCB. If this had happened at night while we were asleep, we could have lost our home or even our lives. Employees of BPC restored electricity to most of the affected households on the same day the incident occurred. The remaining seven households will have their power restored today. The BPC's manager in Trashigang said the exact cause of the short circuit is still unknown, but they suspect it may have been caused by animals. He added that their current focus is on restoring electricity to all the households. As for replacing damaged appliances, he said he is not in a position to make any commitments at this time. Meanwhile, residents say that monkeys sometimes come to the area to eat maize, although not very often. According to experts, monkeys can trigger short circuits and outages by climbing power poles and coming into contact with high voltage wires, leading to damage and widespread power outages. Besides monkeys, squirrels, snakes, raccoons, birds can also cause a high voltage grid to shut down. For Sonam Dargay in Trashigang, Deki Lhazom for BBS News. The by-election for the National Assembly seat for Trongsa's Nubi Tangsibji constituency will be held on the 4th of September. The announcement follows the resignation of MP Tashi Dorji, who was recently sentenced to over 3 years in prison in connection with a child molestation case. The Election Commission of Bhutan, in a notification issued today, announced that eligible voters residing outside Nubi Tangsibji constituency in Trongsa are encouraged to register for the postal ballot facility ahead of the upcoming by-election. Voters are advised to complete the registration process within a week. Eligible voters can register for the postal ballot through their respective gewog offices. The by-election follows the resignation of MP Tashi Dorji from the parliament on 30th June. The High Court sentenced the former MP to 3 years, 3 months and 21 days in prison last month in connection with the molestation case involving a 14-year-old girl in 2022. The incident reportedly occurred while he was serving as a Gewog administrative officer. The case is now in the Supreme Court after the former MP appealed against the High Court's judgment. The by-election is being conducted in accordance with sections 577 and 579 of the Election Act of the Kingdom of Bhutan 2008. According to the Act, a by-election is required when a seat in parliament or local government becomes vacant due to death, resignation, or if the election is declared void. Section 579 further mandates that a by-election for parliament must be held within 90 days from the date the vacancy occurs. Kinzang Lhaden, BBS News. Bhutan's vegetable export rose significantly last year, but so has the import of essential items during the same period. According to the Food Corporation of Bhutan's 2024 annual report, the surge is primarily driven by government initiatives and institutional demand. The export of vegetables has shown a steady upward trend in the post-pandemic period, rebounding from its lowest point during the 2020 to 2021 season. The volume of vegetable exports increased by over 24% last year compared to 2023. ཏེ་ང་བཅས་ཚོད་བསྲེ་གི་འདི་དེ་ཅིག་མེད་པ་ལགས། ས་གནས་འབད་ནི་འདི་གིས་འདི་འབོར་ཚད་ཀྱི་ཐད་ལུ་ Vegetable exports don't match potatoes in terms of volume or value. So I haven't seen private traders showing much interest in exporting vegetables. As a result, the bountiful harvest was routed to FCBL, which raised the export quantity. He added that more farmers are now taking up vegetable farming after the government began providing irrigation infrastructure and chain link fencing. Additional contributing factors, he said, are the Gyalsung project and schools where local vegetables are supplied. The company exported nearly 300,000 metric tons of vegetables last year, excluding potato, generating almost 115 million ngultrum in revenue. However, potato exports through the corporation dropped despite seeing a record high the previous year. In terms of volume, potato exports saw a sharp decline of over 42%, mainly due to increased participation by private traders at the auction yards. The company exported over 11,000 metric tons of potatoes last year, generating nearly 115 million ngultrum. གནས་སྟངས་འདི་ལྟ་སྦེ་འབདཝ་ད་ཏེ་ཚོང་ལམ་འདི་ལེགས་ཤོམ་སྦེ་ཡོདཔ་ད་འདི་ཏེ་ང་བཅས་ Looking at the situation, when there is access to the market, private traders are taking interest and actively exporting. However, there have been cases where, after selling the potatoes, some did not receive their payments. I have also heard that some farmers didn't get their money. While it is encouraging that the private sectors is playing an active role in exports, it's imperative they know their dealers well, as there is a risk that the dealers may not pay them back. ཏེ་ཁོང་གིས་གནས་ཚུལ་ལེན་ནི་སྦེ་ལྷོད་ཅི་ཟེར་ཞུ་ནི། Besides vegetables, the company exported fruits and spices, including cardamom, generating nearly 3 billion ngultrum. This has surpassed its last year's revenue target of over 2.5 billion ngultrum. On the other hand, imports of essential items through FCB continuously surged last year, with both volume and value recording notable increase. The company saw around 14% increase in the volume of essential items imported last year as compared to 2023. The company imported essential items worth over 1.2 billion ngultrum last year. With additional information from Kiledem, Kezang Chopel, BBS News. Overseas jobs in the Middle East are growing in popularity among Bhutanese, but a new survey by the Department of Employment and Entrepreneurship reveals key challenges. The report highlights issues with pre-departure briefings, job satisfaction, and reintegration support. It also has recommendations to improve the overseas employment program. The findings of the survey, titled Overseas Employment Program Monitoring Survey 2025, are based on responses from over 1,050 Bhutanese workers across the four Middle East countries. The majority of respondents were between the ages of 20 and 29, with a higher number of women. Kuwait and Qatar remain the top destinations for Bhutanese job seekers. The survey revealed that many cited lack of career progression, financial challenges, and low wages in Bhutan as the main reasons for seeking employment abroad. However, according to the survey, despite better job opportunities abroad, Bhutanese working overseas are facing various challenges. While most respondents acknowledged receiving pre-departure briefings from both the Industry, Commerce and Employment Ministry and employment agents, several called for more detailed information on foreign labor laws and working conditions. Moreover, challenges such as long working hours, low salary increments, and lack of overtime payments were commonly reported. Furthermore, most respondents expressed their interest in returning to Bhutan, with many planning to start their own businesses or seek government jobs. Despite this, the survey revealed that more than 60% of the respondents were unaware of Bhutan's national reintegration program. The department has recommended stronger oversight on employment agencies, enhanced pre-departure training such as detailed country-specific information on labor laws, cultural norms, and grievance mechanisms. Moreover, it also calls for better legal protection for workers and improved reintegration support through increased awareness of the National Reintegration Program through targeted outreach. The report presents a comprehensive overview of Bhutanese workers currently employed in Kuwait, Qatar, Bahrain, and the United Arab Emirates. For Sangay Chozom, this is Sangay Dema for BBS News. And Bhutan suffered another defeat against host Bangladesh, falling 0-3 in their second encounter at the ongoing SAFF Under-20 Women's Championship 2025 last night. In the previous match, Bhutan had lost 1-4 to the same opponent. With four matches played, Bhutan currently sits third in the table with 3 points. The team now looks ahead to their remaining two matches against Nepal and Sri Lanka. The SAFF Under-20 Women's Championship is being played in a double round-robin format where each team will face every other team twice. The team with the highest points at the end of all matches will be crowned champions. A recap of main stories. His Holiness the Je Khenpo presides over funeral ceremony of former Dorji Lopen Yonten Gyaltshen. Election Commission announces September by-election in Trongsa after MP Tashi Dorji resigns amid child molestation case. And the majority of Bhutanese in the Middle East plan to return, but over 60% unaware of the reintegration program. And in the weather, partly to mostly cloudy weather with light to moderate rain towards evening or night hours is expected over the country tomorrow. On Sunday, mostly cloudy to cloudy weather with light to moderate rain is expected over the country. And on Monday, mostly cloudy weather with light rain towards evening or night hours is expected over the country. That is the news from BBS. All our stories on our website, bbs.bt, and social media pages. Thank you for your time. Goodbye. The Office of the Gyalpoi Zimpen, His Majesty's Secretariat, invites applications for the post of seven drivers under a consolidated contract. The positions are allocated as follows: one driver for Gyalsung Data Center Project, Damji Gasa; one driver for Gyalsung Data Center, Samtse; one driver for Gensho Samkhang, Sisina Thimphu; four drivers for the AFD pool. Interested candidates who meet the required eligibility criteria may submit their applications along with relevant documents to Human Resources, ADM or Accounts and HR Division, His Majesty's Secretariat, within 29th July 2025. For further details, please contact the Human Resources Division at 335530 during office hours. The Election Commission of Bhutan, in pursuance of sections 577 and 579 of the Election Act of the Kingdom of Bhutan 2008, thereby issues notification for the conduct of National Assembly by-election in Nubje Tangsiphje Demkhong under Trongsa Dzongkhag. The poll day for this NA by-election is scheduled on 4th of September 2025. For further details, the political parties, candidates and eligible voters of the Nubje Tangsiphje Demkhong, Trongsa Dzongkhag may contact returning officer. The Royal Monetary Authority of Bhutan invites sealed bids from eligible and qualified bidders for the supply of stationeries and other office items. A complete set of bidding documents can be downloaded from www.rma.org.bt, and please note that RMA will not provide the bidding documents in hard copy. Bids must be submitted within 18th of August 2025 before 11 a.m., and it shall be open on the same day at 2 p.m. Interested eligible bidders may obtain further information from the Department of Treasury and Corporate Services at 02323111 or extension number 112 during office hours, or email at ugyenl@rma.org.bt. The Jigme Namgyal Engineering College announces vacant slots in diploma programs for immediate admission on self-funding. For details, please log on to www.jnec.edu.bt or call 17807200 or 17401548 or 77944158. The Department of Agriculture under the Ministry of Agriculture and Livestock notifies that the nationwide farmers registration will take place using the Farmers Registration System. The FRS will serve as the official platform to record essential farm information and the basis for any agricultural interventions and support henceforth. Registration is mandatory for all farmers actively engaged in crop cultivation. This applies to those who own any type of agricultural land, including those farming on leased land. During the registration, the FRS will collect information on farm family details, land use, crop production, use of inputs such as pesticides and fertilizers, and farm mechanization status, among others. Further, the system will validate the functionality and map public infrastructures such as the irrigation and chain link fencing schemes. For registration, farmers are urged to visit their Gewog Agriculture Extension staff with effect from 25th July to 30th September 2025, along with their citizen identity card and Laktham. The TashiCell is pleased to announce the launch of its new and improved 5G fixed wireless access plans, now with increased high-speed data cap and enhanced performance. Now with increased high-speed data cap and speed post cap, you can experience fast and uninterrupted internet without the hassle of cables. The Bhutan Telecom Limited announces a vacancy for the post of Associate Internal Auditor. Interested and eligible applicants are encouraged to apply online through the e-recruitment system at https://erecruit.bt.bt/ within 30th of July 2025 before 4 p.m. For detailed eligibility criteria, job description and other documents, please visit www.bt.bt or contact the Human Resource and Administration Section, Corporate Support Services Division at 02 343434 or extension number 4033 during office hours. RICB གིས་བརྟན་རྩའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། ང་བཅས་RICB། Kuzuzangpo and welcome. I'm Samten Dolkar, and today we talk about a new initiative in Bhutan's agriculture sector, the Farmers Registration System, or FRS. Starting July 25th, all farmers actively engaged in cultivation, whether on their own land or leased land, must register. This system will record details like land use, crops, irrigation facilities, and farm machinery, and it will become the basis for all government support and interventions in the future. So how will this system actually work? And more importantly, how will it benefit our farmers and improve the services they receive? To answer these questions, joining me from the Department of Agriculture, we have Mr. Yonten Jamtsho, who is the department's director. And we have Mr. Rinzin Wangchuk, the Chief Agriculture Officer with the same department. Thank you for joining us, la. Welcome. Now, let me begin with the director, la. Now, tell us about the system and what is it? How will the system function? Thank you, Samten, and let me wish Kuzuzangpo to all the viewers. This time around, we are introducing this something called a farmers registration system, and this is mainly being embarked on to address some issues of information discrepancy, and which often sort of doesn't tally with the plans and services that provide. And it has become very critical that we provide our services based on the need of the farmers. We are often accused that sometimes our services are provided to someone who doesn't require it. But when we plan, we assume he or she might require this. So therefore, that's one part of the reason, but we actually require the holistic agriculture information related to agriculture development, including irrigation, the chain link fencing, what is the production size, what is the area size, what they produce, and the whole of that information. We do have some information, but from the different sources we have different information, and often that is not really telling. So in order to have one truth source, which would be provided by farmers themselves, we have developed that system so that we can annually capture all the realistic figures and information related to agriculture. ལགས་ལགས། Now, sir, you spoke about the information discrepancies that we have currently. Now to you, sir. Now this is about the information that is not really there or mismatch with other information. Now, what about how this is going to benefit our farmers directly? When the farmers register in the system, they will be recognized as the real farmers la. And then they will be contributing to the production basket of the nation, and then we will be able to track the farming activities, the production they, I mean, produce annually, about the cereal crops, the fruits, vegetables, everything la. And in that way, I mean, being recognized as the farmers who are registered in the system, then they will be able to avail the services. And like my director mentioned about proper planning, I mean, having proper plans based on realistic ground reality data, then they will be able to avail the actual services that are being planned by the ministry and the department. Now, sir, will this system change the way agriculture policies and support programs are planned and implemented? This will be only, I mean, this can be answered only at the end of generating information from the system. If the policy, I mean, if the information that we generate from the system is totally different from what we have assumed so far and planned and provided services, then probably we might have to. For example, we say around 40% of the population resides in the farming area. But when we count really the real farmers, if it is 20,000, it's a matter of concern for us. And then we might deduce intervention where some farm worker has to be sort of supported, maybe more machineries, maybe foreign workers to be brought in to help farming. But right now, considering whoever is residing in the rural areas, we are considering them as a farmers. Not necessarily, if in actuality, not necessarily they are doing any farming activities. So, based on such an example, there would be many other, we might change the way that, or the approach we try to intervene for addressing the issues of the farmers. Yes. Now, since we are talking about agriculture services and incentives, like sir just mentioned about how to support farmers if there are like 20,000 farmers. So could perhaps the FRS pave the way for agriculture services like crop insurance or precision farming support? Definitely la, because we believe that, I mean, after having rolled out the farmers registration system in full, we expect that the exact number of farmers who are doing farming in the communities will be determined. And then based on that, we are also, I mean, planning, we intend to, I mean, base our interventions, any interventions, starting from service delivery to other infrastructural support and the subsidy, such as the insurance and also the cost sharing mechanisms, those will be based on whether or not they have registered in the system. Because only then we will know that the real farmers are actually getting the interventions that the Department of Agriculture or the Ministry of Agriculture and Livestock, for that matter, has planned so far. So just for the clarity, since we are talking about farmer registration system, so I want to ask the director if this registration will also include those dealing with livestock products, because they are also farmers at the end of the day. The farmer doesn't distinguish as a livestock farmer or the agriculture farmer, you know. if I'm a farmer, I might be handling both actually. So in that way, both would be included. But right now, the information related to agricultures would be captured actually, like the crop production, the land area size, whether the infrastructure for agricultures are available or not, whether the farm machineries are there or not, because we have to plan in such a way that if one village doesn't have, then we want to plan. But often we plan it with some assumption, and then it happens to be that the particular village already have a mechanization or something, you know. Sir also spoke about the single source of truth. If you could elaborate a little more on how this will be really implemented, how will general public, you know, use this single source of truth? And then, yes, so maybe the data that, what are the key benefits of using that single source of truth for agriculture data in Bhutan? So if you could elaborate on that. The success of agriculture development is measured at the end at that how much has been produced, you know, the production figure. And that figure, the officially recognized or the single source of truth is the information provided by the National Statistical Bureau, who actually collects on an annual basis through some surveys and census. But the local government, including Gewog administrations and Dzongkhag administration, and we also, with our own extension system, collect a lot of information system through our technical methodology to get how much is produced of rice, wheat, whatever the, I mean, vegetables, fruits, and all those things. But it often, the information from NSB, the local government administrative data, and our own administrative doesn't really tell us. But as I said, the single source of truth is really the one which NSB collects. And we sometimes have a much higher, but yet the single source of truth shows much lower. Or, I mean, to say that there are a lot of discrepancies in the figure. So in order to streamline and have a real, realistic ground information, we thought when the farmers themselves would provide this information, you know, a farmer knows the best. You know, how much acre I have, how much I have produced, what I have produced, what they have, and at what, I mean, what infrastructures are there or not, the problems are there or not. All those things, if a farmer really input into the system, then that I would consider later as a single source of truth. Even we are in discussion with NSB that we are launching such a system, and then maybe the NSB may not have to later on, if the system becomes very practical and recognized by every one of us, then maybe NSB need not collect a similar information duplicating those efforts. I think we also need to discuss how should a farmer really register in this portal, because a lot of farmers in Bhutan is illiterate, and they will need some sort of support for registration. So, so good. On the registration process, we have actually sent out notifications, both Dzongkha and English, and then also communicated to the local government, and also through our agricultural extension system. As such, a farmer who is residing on the farm and doing agricultural activities, or they are leasing in some of the other farmers' land and cultivating, and who are also, I mean, leasing government land and doing farming, they should visit their respective Gewog administrations and contact with our agricultural extension system, I mean, agriculture extension officers. They will register from 25th of July till 30th of September 2025. So in that registration window, they are supposed to take their identity card, citizenship identity card, and the copy of their land registration certificate. As such, we have, I mean, right now trained our training of trainers, and then the cascade trainings to the Dzongkhag agriculture sector and the agriculture extension people are going on right now, and then they will start registration from 25th. So the farmers have to visit the Gewog centers, or if the villages are far flung, the extension people will visit their chiwogs or villages, but they will, as such, do the registration in maybe group, chiwog wise or village wise, but they will not visit, I mean, household by household. And in the registration, we have also provisions to register the public infrastructure, which is a community's common good. So, in there, starting from the year of establishment, cost, and who, I mean, sponsored, all sort of informations are being collected, and then based on the information, we are also, I mean, we have also provisioned for mapping out those infrastructure so that the farmers registration system can, I mean, show on the dashboard in which Dzongkhag, how many, where, and what are some of the infrastructure that are there, and that will help our overall planning for the agriculture developments. Now, this question was, of course, asked earlier, but I want to repeat this again because I want the farmers out there to actually know what is the intention behind this registration. Of course, apart from the data collection that you spoke about, sir, and the incentives and everything that you spoke about, in the long run, for example, me as a farmer, when the government asks me to register in some sort of portal, I might ask myself, why are they trying to get information about my land, my farming livelihood, whatever? So I want to really, the farmers to know about what are some of the benefits maybe they will get from registering in this portal. On the benefit, both sides, it's about mutual benefit. Yes. First, speaking of the farmers, they will be able to avail the agricultural services and subsidies, yes, by registering in our farmers registration system. Anything that we intervene in this 13th Five-Year Plan and beyond, we will surely base our interventions on the farmers registration system, whether or not they have registered or not. That's one thing. On the other side, it's the benefit for us as the planners, as the implementers. We will be able to track who are exactly the farmers, what are being produced, how much is being produced, and what are some of the agricultural infrastructure already there, and what are some of the things lacking in the field. That way, it will also supplement the, I mean, benefit to the farmers as well. At the same time, we, through this farmers registration system, unlike the surveys and studies that we do, census, so we will be able to track each and every individual farmer's land holdings, crop production pattern, then what are being received every year, are they over, I mean, populated with subsidies and support from the government or not? So these will be tracked. And then how much of production is coming in? We have supported this much. I mean, okay, like, seedlings, we have provided this much, but what is the production that that particular farmer is coming up with annually? So we'll be able to track the production figures realistic, and then these will benefit proper enhanced planning of the agriculture development. How does the Department of Agriculture plan to ensure that no farmer is left out of the system? Okay, we have no intention to leave anyone behind, and therefore my request, and I would like to urge that all farmers should really get themselves registered so that they are not left. Yes. But we don't want someone who is not farmers to also get it registered so that we unnecessarily count that head, and then we base our plan based on that, who is not a farmer. So we just simply waste our resources. But maybe taking forward, I just want to take an example of how farmers will benefit really. For example, if a farm, a group of farmers in that village registered themselves saying this much area, that's the crop that they grow, but they also sort of input the production figure, and we can make a judgment as to whether it is optimal production or not. If, for example, in 1 acre they say only 100 kg is produced, certainly there's an issue there. And then our intervention should come there. Okay, something is wrong. Either the soil is wrong, maybe the human-wildlife conflict is damaging their crop. So we plan for a chain link fencing, for example. Okay. Maybe it is due to water, so it's not, I mean, unbelievable to have 100 kg per acre. So probably some issues are there. So we will go there, deep dive and analyze, and we will then note the issues. But if they don't register themselves, don't even declaring the production figures, then we have nothing to base on to provide our services. Okay, so therefore, I urge all the real farmers to get themselves registered so that we provide a realistic plan, realistic services to them. So when you talk about plans, are there, like, really big plans in agriculture sectors using this information? Yes, yes. Like, I mean, of course, our normal programs, from among the normal programs, the big programs are the chain link fencing, irrigation, farm machinery, all those things, you know. So if the farmers, they themselves already have some farm machineries, a farmer has 2 acres of land and they have already a machinery, we will avoid supplying a machinery to them. A farmer who doesn't have a machinery, then we target to that farmer to provide machinery support, of course, through certain mechanism, cost sharing or some projects that we look forward, you know. So in any ways, at the end, we want the correct information so that we provide correct services. Okay, so we don't waste our resources. I went into this FRS website on internet and found out that 151 farmers already registered with the portal, with Samtse with the highest registration of 50 farmers. So what is this data about? This data is not realistic right now. We have tried, tested our system and then piloted in Samtse Gewog and Norbugang Gewog in April. But these data were, I mean, like, we had to, I mean, do some enhancement in the system itself, and there were certain flaws that we had to correct. Of course, these are dummy data right now. I mean, some of the farmers have registered, that we can sort it out at our, I mean, admin level. But the real registration will start from, actually from 25th. They have started registering right now, since we have, I mean, we are providing the cascade training, capacity building to our Dzongkhag and Gewog extension people right now. They are, I mean, doing hands-on. So there are a few farmers already, I mean, reflected there, but not as high as 151 or so. Those are certain dummy figures. So after 25th of this month only, they will be able to register, and then everything will be, I mean, entering into the final phase of the registration system. Yes. So since from April up until now, were there any challenges? I mean, because the work has already begun from Samtse. I mean, even if it's some sort of pilot phase. But what are some of the challenges? Yes. So I'd like to actually take back maybe 2 years ago. Like, we started developing this system 2 years ago through a project. And then it was not able to, I mean, roll out because of, due to lack of certain funds to do that. And then we couldn't really, I mean, embark on it. But this year on, we secured some fund from donor agencies, and then we've tried to enhance the already existing agriculture, I mean, farmers registration system. And then after finalizing at our level, then we have, I mean, taken it to the field and tried, tested. So there were certain issues, I mean, like, related to certain ID card numbers that, I mean, since our system is linked both with the civil registration and NLCS system, so certain ID cards, I mean, there are in the south, I mean, which cannot be entered. So those were one issue. There were some land categories which were not there in our already developed system. So we had to enhance that. And then there were, I mean, we initially had provisions for just listing the irrigation schemes and chain link fencing schemes. But the instruction from our ministry is that we should be geotagging them, and then, I mean, we should be able to, I mean, with the click of a button, we should be able to see where are these infrastructure. So we had to, I mean, enhance our system in such a way that geocodes and the KMZ files are, I mean, able to be uploaded on our system, and then with the click of a button, then we would be able to go into the Google server and then see where are this infrastructure that we have supported. That's, any last words, sir? Not really. As I mentioned, we just want to request all the farming communities to get themselves registered. It's so important, and it is only going to benefit our farming communities. And at the end, we want to ensure that whatever we provide, services are really useful to them. That's the point of really developing this farmers registration system. Yes, do you have any? As such, the Department of Agriculture and the ministry will be using the farmer registration system as almost like a prerequisite for any of the interventions. This will help us track annual production realistically. Unlike the survey and studies that we do, those are sample based, and then we would not be able to track real production figures, but we will be able to track individual farmers, what they are doing, how much they are producing. This will be a huge benefit both to the farming community as well as to the agriculture planners and implementers. Therefore, we would like to urge all the farmers to get registered themselves with the nearest Gewog Agriculture Extension offices. Yes, yes, yes. Thank you so much to both of you for coming and clarifying on how the system will work la. Now, for farmers watching la, remember that registration will take place from 25th July to September 30th at your Gewog Agriculture Extension Office. So don't forget to bring your citizen CID card and Lakdrum certificate to get registered. So with that, thank you for watching. In an important update for travelers, Druk Air has announced a revision in the flight timing for KB152 operating from Paro to Bangkok on selected dates in July 2025. The revised dates include July 19, 20, 22, 23, 24, 26, 27, 29, 30, and 31. Under the revised schedule, the flight will depart from Paro at 11:50 a.m. and arrive in Bangkok at 4 p.m. Passengers booked on these flights are advised to check the updated schedule in advance to ensure a smooth and timely journey. As part of their digital transformation exercise, they will soon begin informing passengers directly about any flight updates through WhatsApp. To ensure timely and accurate notifications, passengers are kindly requested to provide their own correct contact number registered on WhatsApp and email address at the time of making reservation, not the contact details of the person making the booking. The airline regrets any inconvenience this adjustment may cause and extends its appreciation for the passengers' understanding and continued support. The Bhutan Broadcasting Service is pleased to announce an open auction of two electric vehicles on 22nd of July 2025 at 10:30 a.m. Interested bidders are requested to deposit an earnest amount of Ngultrum 10,000, along with a registration fee of Ngultrum 300 on or before 10 a.m. on the same day of the auction. For inspection and further details, please call 322600 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Here are some great new programs coming up in July. Join us as Odd Compass explores the remarkable legacy of Krishna Devaraya and the Vijayanagara Empire. Discover how Krishna Devaraya rose to become one of India's greatest kings, undefeated on the battlefield and the visionary behind the empire's golden age of power and prosperity. Airing on 11th July at 7 p.m. We are excited to present The Art of Problem series, the origin story of modern ideas. Each episode explores an ancient problem and traces its journey from prehistoric times to the modern era. Airing from 15th July every Tuesday at 6 p.m. Get ready for an inspiring journey with In Search of Happiness, Hiking Bhutan's Snowman Trek by Kendra Slater. Shot entirely on location in Bhutan, this documentary is a raw, cinematic, and soul-stirring journey and an exploration not just of geography, but of what it truly means to live well. On air 18th July at 7:30 p.m. In the third episode of our Friends of Bhutan series, we feature Dr. Arianna Maki, an art historian and Fulbright scholar, as she shares her deep admiration for Bhutan's Buddhist art and architecture and her personal journey into the world of sacred Himalayan imagery. Airing on 25th July at 7:30 p.m. Finally, in a brand new episode of our popular children's program, Kuzu Kids, join us as we explore the effects of screen time on young minds. Children will learn how too much screen time can affect their health, learning, and social life. Discover helpful tips to build healthier digital habits. Airing on 29th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. In an important update for travelers, Druk Air has announced a revision in the flight timing for KB152 operating from Paro to Bangkok on selected dates in July 2025. The revised dates include July 19, 20, 22, 23, 24, 26, 27, 29, 30, and 31. Under the revised schedule, the flight will depart from Paro at 11:50 a.m. and arrive in Bangkok at 4 p.m. Passengers booked on these flights are advised to check the updated schedule in advance to ensure a smooth and timely journey. As part of their digital transformation exercise, they will soon begin informing passengers directly about any flight updates through WhatsApp. To ensure timely and accurate notifications, passengers are kindly requested to provide their own correct contact number registered on WhatsApp and email address at the time of making reservation, not the contact details of the person making the booking. The airline regrets any inconvenience this adjustment may cause and extends its appreciation for the passengers' understanding and continued support. The Bhutan Broadcasting Service is pleased to announce an open auction of two electric vehicles on 22nd of July 2025 at 10:30 a.m. Interested bidders are requested to deposit an earnest amount of Ngultrum 10,000, along with a registration fee of Ngultrum 300 on or before 10 a.m. on the same day of the auction. For inspection and further details, please call 322600 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substract on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Here are some great new programs coming up in July. Join us as Odd Compass explores the remarkable legacy of Krishna Devaraya and the Vijayanagara Empire. Discover how Krishna Devaraya rose to become one of India's greatest kings, undefeated on the battlefield and the visionary behind the empire's golden age of power and prosperity. Airing on 11th July at 7 p.m. We are excited to present The Art of Problem series, the origin story of modern ideas. Each episode explores an ancient problem and traces its journey from prehistoric times to the modern era. Airing from 15th July every Tuesday at 6 p.m. Get ready for an inspiring journey with In Search of Happiness, Hiking Bhutan's Snowman Trek by Kendra Slater. Shot entirely on location in Bhutan, this documentary is a raw, cinematic, and soul-stirring journey and an exploration not just of geography, but of what it truly means to live well. On air 18th July at 7:30 p.m. In the third episode of our Friends of Bhutan series, we feature Dr. Arianna Maki, an art historian and Fulbright scholar, as she shares her deep admiration for Bhutan's Buddhist art and architecture and her personal journey into the world of sacred Himalayan imagery. Airing on 25th July at 7:30 p.m. Finally, in a brand new episode of our popular children's program, Kuzu Kids, join us as we explore the effects of screen time on young minds. Children will learn how too much screen time can affect their health, learning, and social life. Discover helpful tips to build healthier digital habits. Airing on 29th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. And she also made me a cup of coffee. So that made me really happy. My cat is very playful, and every morning I play with her. That's make me happy. Recently, I've composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. Kuzuzangpo and a very warm welcome to BBS News with me, Tanden Phuntsho. In the headlines. His Holiness the Je Khenpo presides over a funeral ceremony of former Dorji Lopen Yonten Gyaltshen. Election Commission announces September by-election in Trongsa after MP Tashi Dorji resigns amid child molestation case. And majority of Bhutanese in the Middle East plan to return, but over 60% unaware of the reintegration program. The funeral of former Dorji Lopen Yonten Gyaltshen was held today at Nalendra in Punakha. His Majesty the King, Her Majesty the Gyaltsuen, His Majesty the Fourth Druk Gyalpo, and members of the royal family attended the ceremony presided over by His Holiness the Je Khenpo. Around 400 devotees came to pay their respects. The Dorji Lopen of the Central Monastic Body, former Yonten Lopen Tulku Thinley, Lam Nete from across the country, Lam and Khenpo from nearby monastic centers, along with around 500 monks and nuns from Talo Sheda, Nalendra Sheda, Nupkang Monastic School, and Sangchen Dorji Lhundrub Thorim Sheda, performed the rituals. According to the Central Monastic Body, the former Dorji Lopen Yonten Gyaltshen was born in 1935 at Bikang, above Nupkang in Punakha's Talo Gewog. He joined the monk body at the age of 8. After studying and serving many years in the monastic body, he was appointed as the Dorji Lopen of the Central Monastic Body in 1999. He served the position for 3 years. Former Dorji Lopen Yonten Gyaltshen died on the 2nd of this month at his meditation residence in Nalendra at the age of 91. For Changa Dorji in Punakha, this is Devika Pradhan for BBS News. A group of men has reportedly been apprehended for allegedly killing a wild boar in Thimphu. According to eyewitnesses, the incident occurred a few days ago. They described seeing the carcass on the roadside above Changangkha Hakha on Tuesday afternoon, struck by two arrows. Authorities are investigating the case. Under the Penal Code of Bhutan, a defendant is guilty of the offence of illegal hunting or fishing if they kill, injure, destroy, capture, collect, or otherwise take any wild animal or fish except in accordance with the law. Such offences are classified as petty misdemeanor and carry a prison term ranging from a month to a year. An electric short circuit affected around 25 households in Mertsam Tagum Chiwog in Trashigang's Kanglung Gewog yesterday morning. The incident damaged internet cables and several electrical appliances. While the exact cause has yet to be confirmed, Bhutan Power Corporation officials suspect animals, particularly monkeys, may have triggered the short circuit. Although there were no casualties, the short circuit damaged several appliances and devices, including electric meters, MCBs, geysers, television sets, and other household items. The short circuit also affected the Kanglung Community Police Center, damaging its computer and internet facilities. Residents say this is the first time such an incident has occurred in the Chiwog. I heard a strange sound and noticed a burning smell. I checked my electric switch, but everything was turned off. But I saw the fan spinning, light flickering, and even fire near the doorstep. I quickly turned off the MCB. Then I went out to check on a neighbor's house and saw a fire coming from a refrigerator nearby. I saw the MCB catch fire. I was so shocked I couldn't do anything. I called out to my neighbors, but no one responded. I tried to make a phone call, but my hands were shaking so much that I couldn't even dial the number. I finally used a bamboo stick to switch off the MCB. If this had happened at night while we were asleep, we could have lost our home or even our lives. Employees of BPC restored electricity to most of the affected households on the same day the incident occurred. The remaining seven households will have their power restored today. The BPC's manager in Trashigang said the exact cause of the short circuit is still unknown, but they suspect it may have been caused by animals. He added that their current focus is on restoring electricity to all the households. As for replacing damaged appliances, he said he is not in a position to make any commitments at this time. Meanwhile, residents say that monkeys sometimes come to the area to eat maize, although not very often. According to experts, monkeys can trigger short circuits and outages by climbing power poles and coming into contact with high voltage wires, leading to damage and widespread power outages. Besides monkeys, squirrels, snakes, raccoons, birds can also cause a high voltage grid to shut down. For Sonam Dargay in Trashigang, Deki Lhazom for BBS News. The by-election for the National Assembly seat for Trongsa's Nubi Tangsibji constituency will be held on the 4th of September. The announcement follows the resignation of MP Tashi Dorji, who was recently sentenced to over 3 years in prison in connection with a child molestation case. The Election Commission of Bhutan, in a notification issued today, announced that eligible voters residing outside Nubi Tangsibji constituency in Trongsa are encouraged to register for the postal ballot facility ahead of the upcoming by-election. Voters are advised to complete the registration process within a week. Eligible voters can register for the postal ballot through their respective gewog offices. The by-election follows the resignation of MP Tashi Dorji from the parliament on 30th June. The High Court sentenced the former MP to 3 years, 3 months and 21 days in prison last month in connection with the molestation case involving a 14-year-old girl in 2022. The incident reportedly occurred while he was serving as a gewog administrative officer. The case is now in the Supreme Court after the former MP appealed against the High Court's judgment. The by-election is being conducted in accordance with sections 577 and 579 of the Election Act of the Kingdom of Bhutan 2008. According to the Act, a by-election is required when a seat in parliament or local government becomes vacant due to death, resignation, or if the election is declared void. Section 579 further mandates that a by-election for parliament must be held within 90 days from the date the vacancy occurs. Kinzang Lhaden, BBS News. Bhutan's vegetable export rose significantly last year, but so has the import of essential items during the same period. According to the Food Corporation of Bhutan's 2024 annual report, the surge is primarily driven by government initiatives and institutional demand. The export of vegetables has shown a steady upward trend in the post-pandemic period, rebounding from its lowest point during the 2020 to 2021 season. The volume of vegetable exports increased by over 24% last year compared to 2023. ཏེ་ང་བཅས་ཚོད་བསྲེ་གི་འདི་དེ་ཅིག་མེད་པ་ལགས། སོ་ཨ་ནི་འབད་ནི་འདི་གིས་འདི་འབོར་ཚད་ཀྱི་ཐད་ལུ། Vegetable exports don't match potatoes in terms of volume or value. So I haven't seen private traders showing much interest in exporting vegetables. As a result, the bountiful harvest was routed to FCBL, which raised the export quantity. ཟེར་ན་འབག་འོང་འབདཝ་ད་ལུ་ཏེ་དུམ་གྲ་ཅིག་ཡར་སེང་འགྱོ་མི་འདི་དེ་ལས་བརྟེན་ཏེ་སྦེ་ཨིན་མས་ཟེར་ཞུ་ནི་ལགས། He added that more farmers are now taking up vegetable farming after the government began providing irrigation infrastructure and chain link fencing. Additional contributing factors, he said, are the Gyalsung project and schools where local vegetables are supplied. The company exported nearly 300,000 metric tons of vegetables last year, excluding potato, generating almost 115 million ngultrum in revenue. However, potato exports through the corporation dropped despite seeing a record high the previous year. In terms of volume, potato exports saw a sharp decline of over 42%, mainly due to increased participation by private traders at the auction yards. The company exported over 11,000 metric tons of potatoes last year, generating nearly 115 million ngultrum. གནས་སྟངས་འདི་ལྟ་སྦེ་འབདཝ་ད་ཏེ་ཚོང་ལམ་འདི་ལེགས་ཤོམ་སྦེ་ཡོདཔ་ད་འདི་ཏེ་ང་བཅས་ Looking at the situation, when there is access to the market, private traders are taking interest and actively exporting. However, there have been cases where, after selling the potatoes, some did not receive their payments. I have also heard that some farmers didn't get their money. While it is encouraging that the private sectors is playing an active role in exports, it's imperative they know their dealers well, as there is a risk that the dealers may not pay them back. ཏེ་ཁོང་གིས་གནས་ཚུལ་ལེན་ནི་སྦེ་ལྷོད་ཅི་ཟེར་ཞུ་ནི། Besides vegetables, the company exported fruits and spices, including cardamom, generating nearly 3 billion ngultrum. This has surpassed its last year's revenue target of over 2.5 billion ngultrum. On the other hand, imports of essential items through FCB continuously surged last year, with both volume and value recording notable increase. The company saw around 14% increase in the volume of essential items imported last year as compared to 2023. The company imported essential items worth over 1.2 billion ngultrum last year. With additional information from Kiledem, Kezang Chopel, BBS News. Overseas jobs in the Middle East are growing in popularity among Bhutanese, but a new survey by the Department of Employment and Entrepreneurship reveals key challenges. The report highlights issues with pre-departure briefings, job satisfaction, and reintegration support. It also has recommendations to improve the overseas employment program. The findings of the survey, titled Overseas Employment Program Monitoring Survey 2025, are based on responses from over 1,050 Bhutanese workers across the four Middle East countries. The majority of respondents were between the ages of 20 and 29, with a higher number of women. Kuwait and Qatar remain the top destinations for Bhutanese job seekers. The survey revealed that many cited lack of career progression, financial challenges, and low wages in Bhutan as the main reasons for seeking employment abroad. However, according to the survey, despite better job opportunities abroad, Bhutanese working overseas are facing various challenges. While most respondents acknowledged receiving pre-departure briefings from both the Industry, Commerce and Employment Ministry and employment agents, several called for more detailed information on foreign labor laws and working conditions. Moreover, challenges such as long working hours, low salary increments, and lack of overtime payments were commonly reported. Furthermore, most respondents expressed their interest in returning to Bhutan, with many planning to start their own businesses or seek government jobs. Despite this, the survey revealed that more than 60% of the respondents were unaware of Bhutan's national reintegration program. The department has recommended stronger oversight on employment agencies, enhanced pre-departure training such as detailed country-specific information on labor laws, cultural norms, and grievance mechanisms. Moreover, it also calls for better legal protection for workers and improved reintegration support through increased awareness of the National Reintegration Program through targeted outreach. The report presents a comprehensive overview of Bhutanese workers currently employed in Kuwait, Qatar, Bahrain, and the United Arab Emirates. For Sangay Chozom, this is Sangay Dema for BBS News. And Bhutan suffered another defeat against host Bangladesh, falling 0-3 in their second encounter at the ongoing SAFF Under-20 Women's Championship 2025 last night. In the previous match, Bhutan had lost 1-4 to the same opponent. With four matches played, Bhutan currently sits third in the table with 3 points. The team now looks ahead to their remaining two matches against Nepal and Sri Lanka. The SAFF Under-20 Women's Championship is being played in a double round-robin format where each team will face every other team twice. The team with the highest points at the end of all matches will be crowned champions. A recap of main stories. His Holiness the Je Khenpo presides over funeral ceremony of former Dorji Lopen Yonten Gyaltshen. Election Commission announces September by-election in Trongsa after MP Tashi Dorji resigns amid child molestation case. And majority of Bhutanese in the Middle East plan to return, but over 60% unaware of the reintegration program. And in the weather, partly to mostly cloudy weather with light to moderate rain towards evening or night hours is expected over the country tomorrow. On Sunday, mostly cloudy to cloudy weather with light to moderate rain is expected over the country. And on Monday, mostly cloudy weather with light rain towards evening or night hours is expected over the country. That is the news from BBS. All our stories on our website, bbs.bt, and social media pages. Thank you for your time. Goodbye. In an important update for travelers, Druk Air has announced a revision in the flight timing for KB152 operating from Paro to Bangkok on selected dates in July 2025. The revised dates include July 19, 20, 22, 23, 24, 26, 27, 29, 30, and 31. Under the revised schedule, the flight will depart from Paro at 11:50 a.m. and arrive in Bangkok at 4 p.m. Passengers booked on these flights are advised to check the updated schedule in advance to ensure a smooth and timely journey. As part of their digital transformation exercise, they will soon begin informing passengers directly about any flight updates through WhatsApp. To ensure timely and accurate notifications, passengers are kindly requested to provide their own correct contact number registered on WhatsApp and email address at the time of making reservation, not the contact details of the person making the booking. The airline regrets any inconvenience this adjustment may cause and extends its appreciation for the passengers' understanding and continued support. The Bhutan Broadcasting Service is pleased to announce an open auction of two electric vehicles on 22nd of July 2025 at 10:30 a.m. Interested bidders are requested to deposit an earnest amount of Ngultrum 10,000, along with a registration fee of Ngultrum 300 on or before 10 a.m. on the same day of the auction. For inspection and further details, please call 322600 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, As mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Here are some great new programs coming up in July. Join us as Odd Compass explores the remarkable legacy of Krishna Devaraya and the Vijayanagara Empire. Discover how Krishna Devaraya rose to become one of India's greatest kings, undefeated on the battlefield and the visionary behind the empire's golden age of power and prosperity. Airing on 11th July at 7 p.m. We are excited to present The Art of Problem series, the origin story of modern ideas. Each episode explores an ancient problem and traces its journey from prehistoric times to the modern era. Airing from 15th July every Tuesday at 6 p.m. Get ready for an inspiring journey with In Search of Happiness, Hiking Bhutan's Snowman Trek by Kendra Slater. Shot entirely on location in Bhutan, this documentary is a raw, cinematic, and soul-stirring journey and an exploration not just of geography, but of what it truly means to live well. On air 18th July at 7:30 p.m. In the third episode of our Friends of Bhutan series, we feature Dr. Arianna Maki, an art historian and Fulbright scholar, as she shares her deep admiration for Bhutan's Buddhist art and architecture and her personal journey into the world of sacred Himalayan imagery. Airing on 25th July at 7:30 p.m. Finally, in a brand new episode of our popular children's program, Kuzu Kids, join us as we explore the effects of screen time on young minds. Children will learn how too much screen time can affect their health, learning, and social life. Discover helpful tips to build healthier digital habits. Airing on 29th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. Kuzuzangpo and welcome. I'm Samten Dolkar, and today we talk about a new initiative in Bhutan's agriculture sector, the Farmers Registration System, or FRS. Starting July 25th, all farmers actively engaged in cultivation, whether on their own land or leased land, must register. This system will record details like land use, crops, irrigation facilities, and farm machinery, and it will become the basis for all government support and interventions in the future. So how will this system actually work? And more importantly, how will it benefit our farmers and improve the services they receive? To answer these questions, joining me from the Department of Agriculture, we have Mr. Yonten Jamtsho, who is the department's director. And we have Mr. Rinzin Wangchuk, the Chief Agriculture Officer with the same department. Thank you for joining us, la. Welcome. Now, let me begin with the director, la. Now, tell us about the system and what is it? How will the system function? Thank you, Samten, and let me wish Kuzuzangpo to all the viewers. This time around, we are introducing this something called a farmers registration system, and this is mainly being embarked on to address some issues of information discrepancy, and which often sort of doesn't tally with the plans and services that provide. And it has become very critical that we provide our services based on the need of the farmers. We are often accused that sometimes our services are provided to someone who doesn't require. But when we plan, we assume he or she might require this. So therefore, that's one part of the reason, but we actually require the holistic agriculture information related to agriculture development, including irrigation, the chain link fencing, what is the production size, what is the area size, what they produce, and the whole of that information. We do have some information, but from the different sources we have different information, and often that is not really telling. So in order to have one truth source, which would be provided by farmers themselves, we have developed that system so that we can annually capture all the realistic figures and information related to agriculture. Yes ལགས། Now, sir, you spoke about the information discrepancies that we have currently. Now to you, sir. Now this is about the information that is not really there or mismatch with other information. Now, what about how this is going to benefit our farmers directly? When the farmers register in the system, they will be recognized as the real farmers ལགས. And then they will be contributing to the production basket of the nation, and then we will be able to track the farming activities, the production they, I mean, produce annually, about the cereal crops, the fruits, vegetables, everything. And in that way, I mean, being recognized as the farmers who are registered in the system, then they will be able to avail the services. And like my director mentioned about proper planning, I mean, having proper plans based on realistic ground reality data, then they will be able to avail the actual services that are being planned by the ministry and the department. Now, sir, will this system change the way agriculture policies and support programs are planned and implemented? This will be only, I mean, this can be answered only at the end of generating information from the system. If the policy, I mean, if the information that we generate from the system is totally different from what we have assumed so far and planned and provided services, then probably we might have to. For example, we say around 40% of the population resides in the farming area. But when we count really the real farmers, if it is 20,000, it's a matter of concern for us. And then we might deduce intervention where some farm worker has to be sort of supported, maybe more machineries, maybe foreign workers to be brought in to help farming. But right now, considering whoever is residing in the rural areas, we are considering them as a farmers. Not necessarily, if in actuality, not necessarily they are doing any farming activities. So, based on such an example, there would be many other, we might change the way that, or the approach we try to intervene for addressing the issues of the farmers. Yes. Now, since we are talking about agriculture services and incentives, like sir just mentioned about how to support farmers if there are like 20,000 farmers. So could perhaps the FRS pave the way for agriculture services like crop insurance or precision farming support? Definitely ལགས, because we believe that, I mean, after having rolled out the farmers' registration system in full, we expect that the exact number of farmers who are doing farming in the communities will be determined. And then based on that, we are also, I mean, planning, we intend to, I mean, base our interventions, any interventions, starting from service delivery to other infrastructural support and the subsidy, such as the insurance and also the cost sharing mechanisms, those will be based on whether or not they have registered in the system. Because only then we will know that real farmers are actually getting the interventions that the Department of Agriculture or the Ministry of Agriculture and Livestock, for that matter, has planned so far. So just for the clarity, since we are talking about farmer registration system, so I want to ask the director if this registration will also include those dealing with livestock products, because they are also farmers at the end of the day. The farmer doesn't distinguish as a livestock farmer or the agriculture farmer, you know. If I'm a farmer, I might be handling both actually. So in that way, both would be included. But right now, the information related to agriculture would be captured actually. Yes. Like the crop production, the land area size, whether the infrastructure for agricultures are available or not, whether the farm machineries are there or not, because we have to plan in such a way that if one village doesn't have, then we want to plan. But often we plan it with some assumption, and then it happens to be that the particular village already have a mechanization or something, you know. Sir also spoke about the single source of truth. If you could elaborate a little more on how this will be really implemented, how will general public, you know, use this single source of truth? And then, yes, so maybe the data that, what are the key benefits of using that single source of truth for agriculture data in Bhutan? So if you could elaborate on that. The success of agriculture development is measured at the end at that how much has been produced, you know, the production figure. And that figure, the officially recognized or the single source of truth is the information provided by the National Statistical Bureau, who actually collects on an annual basis through some surveys and census. But the local government, including Gewog administrations and Dzongkhag administration, and we also, with our own extension system, collect a lot of information system through our technical methodology to get how much is produced of rice, wheat, whatever the, I mean, vegetables, fruits, and all those things. But it often, the information from NSB, the local government administrative data, and our own administrative doesn't really tell us. But as I said, the single source of truth is really the one which NSB collects. And we sometimes have a much higher, but yet the single source of truth shows much lower. Or, I mean, to say that there are a lot of discrepancies in the figure. So in order to streamline and have a real, realistic ground information, we thought when the farmers themselves would provide this information, you know, a farmer knows the best, you know, how much acre I have, how much I have produced, what I have produced, what they have, and at what, I mean, what infrastructures are there or not, the problems are there or not. All those things, if a farmer really input into the system, then that I would consider later as a single source of truth. Even we are in discussion with NSB that we are launching such a system, and then maybe the NSB may not have to later on, if the system becomes very practical and recognized by every one of us, then maybe NSB need not collect a similar information duplicating those efforts. I think we also need to discuss how should a farmer really register in this portal, because a lot of farmers in Bhutan is illiterate, and they will need some sort of support for registration. So, so good. On the registration process, we have actually sent out notifications, both Dzongkha and English, and then also communicated to the local government, and also through our agricultural extension system. As such, a farmer who is residing on the farm and doing agricultural activities, or they are leasing in some of the other farmers' land and cultivating, and who are also, I mean, leasing government land and doing farming, they should visit their respective Gewog administrations and contact with our agricultural extension system, I mean, agriculture extension officers. They will register from 25th of July till 30th of September 2025. So in that registration window, they are supposed to take their identity card, citizenship identity card, and the copy of their land registration certificate. As As such, we have, I mean, right now trained our training of trainers, and then the cascade trainings to the Dzongkhag agriculture sector and the agriculture extension people are going on right now, and then they will start registration from 25th. So the farmers have to visit the Gewog centers, or if the villages are far flung, the extension people will visit their chiwogs or villages, but they will, as such, do the registration in maybe group, chiwog wise or village wise, but they will not visit, I mean, household by household. And in the registration, we have also provisions to register the public infrastructure, which is a community's common good. So in there, starting from the year of establishment, cost, and who, I mean, sponsored, all sort of informations are being collected, and then based on the information, we are also, I mean, we have also provisioned for mapping out those infrastructure so that the farmers registration system can, I mean, show on the dashboard in which Dzongkhag, how many, where, and what are some of the infrastructure that are there, and that will help our overall planning for the agriculture developments. Now, this question was, of course, asked earlier, but I want to repeat this again because I want the farmers out there to actually know what is the intention behind this registration. Of course, apart from the data collection that you spoke about, sir, and the incentives and everything that you spoke about, in a long run, for example, me as a farmer, when the government asks me to register in some sort of portal, I might ask myself, why are they trying to get information about my land, my farming livelihood, whatever? So I want to really, the farmers to know about what are some of the benefits maybe they will get from registering in this portal. On the benefit, both sides, it's about mutual benefit. First, speaking of the farmers, they will be able to avail the agricultural services and subsidies by registering in our farmers registration system. Anything that we intervene in this 13th Five-Year Plan and beyond, we will surely base our interventions on the farmers registration system, whether or not they have registered or not. That's one thing. On the other side, it's the benefit for us as the planners, as the implementers. We will be able to track who are exactly the farmers, what are being produced, how much is being produced, and what are some of the agricultural infrastructure already there, and what are some of the things lacking in the field. That way, it will also supplement the, I mean, benefit to the farmers as well. At the same time, we, through this farmers registration system, unlike the surveys and studies that we do, census, so we will be able to track each and every individual farmer's land holdings, crop production pattern, then what are being received every year, are they over, I mean, populated with subsidies and support from the government or not? So these will be tracked. And then how much of production is coming in? We have supported this much. I mean, okay, like, seeds, seedlings, we have provided this much. But what is the production that that particular farmer is coming up with annually? So we'll be able to track the production figures realistic, and then these will benefit proper enhanced planning of the agriculture development. How does the Department of Agriculture plan to ensure that no farmer is left out of the system? Okay, we have no intention to leave anyone behind, and therefore my request, and I would like to urge that all farmers should really get it themselves registered so that they are not left. Yes. But we don't want someone who is not farmers to also get it registered so that we unnecessarily count that head, and then we base our plan based on that, who is not a farmer. So we just simply waste our resources. But maybe taking forward, I just want to take an example of how farmers will benefit really. For example, if a farm, a group of farmers in that village registered themselves saying this much area, that's the crop that they grow, but they also sort of input the production figure, and we can make a judgment as to whether it is optimal production or not. If, for example, in 1 acre they say only 100 kg is produced, certainly there's an issue there. And then our intervention should come there. Okay, something is wrong. Either the soil is wrong, maybe the human-wildlife conflict is damaging their crop. So we plan for a chain link fencing, for example. Okay. Maybe it is due to water, so it's not, I mean, unbelievable to have 100 kg per acre. So probably some issues are there. So we will go there, deep dive and analyze, and we will then note the issues. But if they don't register themselves, don't even declaring the production figures, then we have nothing to base on to provide our services. Okay, so therefore, I urge all the real farmers to get themselves registered so that we provide a realistic plan, realistic services to them. So when you talk about plans, are there, like, really big plans in agriculture sectors using this information? Yes, yes. Like, I mean, of course, our normal programs, from among the normal programs, the big programs are the chain link fencing, irrigation, farm machinery, all those things, you know. So if the farmers, they themselves already have some farm machineries, a farmer has 2 acres of land and they have already a machinery, we will avoid supplying a machinery to them. A farmer who doesn't have a machinery, then we target to that farmer to provide machinery support, of course, through certain mechanism, cost sharing or some projects that we look forward, you know. So in any ways, at the end, we want the correct information so that we provide correct services. Okay, so we don't waste our resources. I went into this FRS website on internet and found out that 151 farmers already registered with the portal, with Samtse with the highest registration of 50 farmers. So what is this data about? This data is not realistic right now. We have tried, tested our system and then piloted in Samtse Gewog and Norbugang Gewog in April. But these data were, I mean, like, we had to, I mean, do some enhancement in the system itself, and there were certain flaws that we had to correct. Of course, these are dummy data right now. I mean, some of the farmers have registered, that we can sort it out at our, I mean, admin level. But the real registration will start from, actually from 25th. They have started registering right now, since we have, I mean, we are, I mean, providing the cascade training, capacity building to our Dzongkhag and Gewog extension people right now. They are, I mean, doing hands-on. So there are a few farmers already, I mean, reflected there, but not as high as 151 or so. Those are certain dummy figures. So after 25th of this month only, they will be able to register, and then everything will be, I mean, entering into the final phase of the registration system. Yes. So since from April up until now, were there any challenges? I mean, because the work has already begun from Samtse. I mean, even if it's some sort of pilot phase. But what are some of the challenges? Yes. So I'd like to actually take back maybe 2 years ago. Like, we started developing this system 2 years ago through a project. And then it was not able to, I mean, roll out because of, due to lack of certain funds to do that. And then we couldn't really, I mean, embark on it. But this year on, we secured some fund from donor agencies, and then we've tried to enhance the already existing agriculture, I mean, farmers registration system. And then after finalizing at our level, then we have, I mean, taken it to the field and tried, tested. So there were certain issues, I mean, like, related to certain ID card numbers that, I mean, since our system is linked both with the civil registration and NLCS system, so certain ID cards, I mean, there are in the south, I mean, which cannot be entered. So those were one issue. There were some land categories which were not there in our already developed system. So we had to enhance that. And then there were, I mean, we initially had provisions for just listing the irrigation schemes and chain link fencing schemes. But the instruction from our ministry is that we should be geotagging them, and then, I mean, we should be able to, I mean, with the click of a button, we should be able to see where are these infrastructure. So we had to, I mean, enhance our system in such a way that geocodes and the KMZ files are, I mean, able to be uploaded on our system, and then with a click of a button, then we would be able to go into the Google server and then see where are this infrastructure that we have supported. That's any last words, sir? Not really. As I mentioned, we just want to request all the farming communities to get themselves registered. It's so important, and it is only going to benefit our farming communities. And at the end, we want to ensure that whatever we provide services are really useful to them. That's the point of really developing this farmers registration system. Yes, do you have any? As such, the Department of Agriculture and the ministry will be using the farmer registration system as almost like a prerequisite for any of the interventions. This will help us track annual production realistically. Unlike the survey and studies that we do, those are sample based, and then we would not be able to track real production figures, but we will be able to track individual farmers, what they are doing, how much they are producing. This will be a huge benefit both to the farming community as well as to the agriculture planners and implementers. Therefore, we would like to urge all the farmers to get registered themselves with the nearest Gewog Agriculture Extension offices. Yes, yes, la. Thank you so much to both of you for coming and clarifying on how the system will work, la. Now, for farmers watching, la, remember that registration will take place from 25th July to September 30th at your Gewog Agriculture Extension Office. So don't forget to bring your citizen CID card and Lakdrum certificate to get registered. So with that, thank you for watching. The Office of the Gyalpoi Zimpen, His Majesty's Secretariat, invites applications for the post of seven drivers under a consolidated contract. Positions are allocated as follows: one driver for Gyalsung Data Center Project, Damji Gasa, one driver for Gyalsung Data Center, Samtse, one driver for Gensho Samkhang, Sisina Thimphu, four drivers for the AFD pool. Interested candidates who meet the required eligibility criteria may submit their applications along with relevant documents to Human Resources, ADM or Accounts and HR Division, His Majesty's Secretariat within 29th July 2025. For further details, please contact the Human Resources Division at 335530 during office hours. The Election Commission of Bhutan, in pursuance of sections 577 and 579 of the Election Act of the Kingdom of Bhutan 2008, thereby issues notification for the conduct of National Assembly by-election in Nubje Tangsibje Demkhong under Trongsa Dzongkhag. The poll day for this NA by-election is scheduled on 4th of September 2025. For further details, the political parties, candidates and eligible voters of the Nubje Tangsibje Demkhong, Trongsa Dzongkhag may contact returning officer. The Royal Monetary Authority of Bhutan invites sealed bids from eligible and qualified bidders for the supply of stationeries and other office items. A complete set of bidding documents can be downloaded from www.rma.org.bt, and please note that RMA will not provide the bidding documents in hard copy. Bids must be submitted within 18th of August 2025 before 11 a.m., and it shall be open on the same day at 2 p.m. Interested eligible bidders may obtain further information from the Department of Treasury and Corporate Services at 02-323-111 or extension number 112 during office hours, or email at ugenl@rma.org.bt. The Jigme Namgyal Engineering College announces vacant slots in diploma programs for immediate admission on self-funding. For details, please log on to www.jnec.edu.bt or call 17807200 or 17401548 or 77944158. The Department of Agriculture under the Ministry of Agriculture and Livestock notifies that the nationwide farmers' registration will take place using the farmers' registration system. The FRS will serve as the official platform to record essential farm information and the basis for any agricultural interventions and support henceforth. Registration is mandatory for all farmers actively engaged in crop cultivation. This applies to those who own any type of agricultural land, including those farming on leased land. During the registration, the FRS will collect information on farm family details, land use, crop production, use of inputs such as pesticides and fertilizers, and farm mechanization status, among others. Further, the system will validate the functionality and map public infrastructure such as the irrigation and chain link fencing schemes. For registration, farmers are urged to visit their Gewog Agriculture Extension staff with effect from 25th July to 30th September 2025, along with their citizen identity card and Laktham. The TashiCell is pleased to announce the launch of its new and improved 5G fixed wireless access plans, now with increased high-speed data cap and enhanced performance. Now with increased high-speed data cap and speed post cap, you can experience fast and uninterrupted internet without the hassle of cables. The Bhutan Telecom Limited announces a vacancy for the post of Associate Internal Auditor. Interested and eligible applicants are encouraged to apply online through the e-recruitment system at https://erecruit.bt.bt/ within 30th of July 2025 before 4 p.m. For detailed eligibility criteria, job description, and other documents, please visit www.bt.bt or contact the Human Resource and Administration Section, Corporate Support Services Division at 02 343434 or extension number 4033 during office hours. RICB གི་བརྟན་རྩའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། ང་བཅས་RICB། The Office of the Gyalpoi Zimpen, His Majesty's Secretariat, invites applications for the post of seven drivers under a consolidated contract. The positions are allocated as follows: one driver for Gyalsung Data Center Project, Damji Gasa, one driver for Gyalsung Data Center, Samtse, one driver for Gensho Samkhang Sisina Thimphu, four drivers for the AFD pool. Interested candidates who meet the required eligibility criteria may submit their applications along with relevant documents to Human Resources, ADM or Accounts and HR Division, His Majesty's Secretariat, within 29th July 2025. For further details, please contact the Human Resources Division at 335530 during office hours. The Election Commission of Bhutan, in pursuance of sections 577 and 579 of the Election Act of the Kingdom of Bhutan 2008, thereby issues notification for the conduct of National Assembly by-election in Nubje Tangsiebje Demkhong under Trongsa Dzongkhag. The poll day for this NA by-election is scheduled on 4th of September 2025. For further details, the political parties, candidates and eligible voters of the Nubje Tangsiebje Demkhong, Trongsa Dzongkhag may contact returning officer. The Royal Monetary Authority of Bhutan invites sealed bids from eligible and qualified bidders for the supply of stationeries and other office items. A complete set of bidding documents can be downloaded from www.rma.org.bt, and please note that RMA will not provide the bidding documents in hard copy. Bids must be submitted within 18th of August 2025 before 11 a.m., and it shall be open on the same day at 2 p.m. Interested eligible bidders may obtain further information from the Department of Treasury and Corporate Services at 02 323 111 or extension number 112 during office hours, or email at ugenl@rma.org.bt. The Jigme Namgyal Engineering College announces vacant slots in diploma programs for immediate admission on self-funding. For details, please log on to www.jnec.edu.bt or call 17807200 or 17401548 or 77944158. The Department of Agriculture under the Ministry of Agriculture and Livestock notifies that the nationwide farmers registration will take place using the Farmers Registration System. The FRS will serve as the official platform to record essential farm information and the basis for any agricultural interventions and support henceforth. Registration is mandatory for all farmers actively engaged in crop cultivation. This applies to those who own any type of agricultural land, including those farming on leased land. During the registration, the FRS will collect information on farm family details, land use, crop production, use of inputs such as pesticides and fertilizers, and farm mechanization status, among others. Further, the system will validate the functionality and map public infrastructure such as the irrigation and chain link fencing schemes. For registration, farmers are urged to visit their Gewog Agriculture Extension staff with effect from 25th July to 30th September 2025, along with their citizen identity card and Laktham. The TashiCell is pleased to announce the launch of its new and improved 5G fixed wireless access plans, now with increased high-speed data cap and enhanced performance. Now with increased high-speed data cap and speed post cap, you can experience fast and uninterrupted internet without the hassle of cables. The Bhutan Telecom Limited announces a vacancy for the post of Associate Internal Auditor. Interested and eligible applicants are encouraged to apply online through the e-recruitment system at https://erecruit.bt.bt/ within 30th of July 2025 before 4 p.m. For detailed eligibility criteria, job description, and other documents, please visit www.bt.bt or contact the Human Resource and Administration Section, Corporate Support Services Division at 02 343434 or extension number 4033 during office hours. RICB གིས་བརྟན་རྩའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། For our little ones, the world is full of discovery and wonder. But hidden dangers, like lead, can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. ཁྲིམས་ཀྱི་འདུན་ས་ཡོདཔ་ཨིན། གསུམ་པ་མངོན་མཐོ་ཁྲིམས་འདུན་འདི་བཤད་སྒྲའི་ཁྲིམས་འདུན་ཅིག་ཨིན། བཞི་པ་འབྲུག་གི་ཁྲིམས་སྤྱི་བློན་པོ་འདི་འབྲུག་རྒྱལ་པོ་མཆོག་གིས་རྒྱལ་ཡོངས་ཁྲིམས་སྡེ་ལྷན་ཚོགས་ལུ་གྲོས་བསྟུན་མཛད་དེ་མངོན་མཐོ་ཁྲིམས་འདུན་གྱི་དྲང་དཔོན་ཡང་ན་ཁྱད་ལྡན་ཁྲིམས་ཀྱི་མཁས་མཆོག་ཚུ་གི་གྲས་ལས་སྐུ་ཉིད་ཀྱི་ཕྱག་རྟགས་དང་ཕྱག་དམ་ཅན་གྱི་བཀའ་ཐམ་ཐོག་ལུ་བསྐོ་བཞག་གནང་ནི། ལྔ་པ་མངོན་མཐོ་ཁྲིམས་འདུན་གྱི་དྲང་དཔོན་ཚུ་རྒྱལ་ཡོངས་ཁྲིམས་སྡེ་ལྷན་ཚོགས་ལུ་གྲོས་བསྟུན་མཛད་དེ་འབྲུག་རྒྱལ་པོ་མཆོག་གིས་ཆེ་མཐོ་ཁྲིམས་འདུན་གྱི་དྲང་དཔོན་ཡང་ན་ཁྱད་ལྡན་ཁྲིམས་ཀྱི་མཁས་མཆོག་ཚུ་གི་གྲས་ལས་སྐུ་ཉིད་ཀྱི་ཕྱག་རྟགས་དང་ཕྱག་དམ་ཅན་གྱི་བཀའ་ཐམ་ཐོག་ལུ་བསྐོ་བཞག་གནང་ནི། དྲུག་པ་གོ་གནས་ཀྱི་གནས་ཡུན་འདི་ཡང་ཀ་པ་འབྲུག་གི་ཁྲིམས་སྤྱི་བློན་པོ་འདི་ལོ་ལྔའམ་སྐྱེས་ལོ་65ལོན་མི་གཉིས་ལས་ག་ཧ་མི་འདི་ལུ་གནས་ནི་དང་ཁ་པ་མངོན་མཐོ་ཁྲིམས་ཀྱི་དྲང་དཔོན་ཚུ་ལོ་ངོ་10ཡང་ན་སྐྱེས་ལོ་65ལོན་མི་གཉིས་ལས་ག་ཧ་མི་འདི་ལུ་གནས་དགོ། བདུན་པ་འབྲུག་གི་མངོན་མཐོ་ཁྲིམས་འདུན་འདི་ནང་འབྲུག་གི་ཁྲིམས་སྤྱི་བློན་པོ་དང་དྲང་དཔོན་བཞི་ཡོད་མི་འདི་ཆེ་མཐོ་ཁྲིམས་འདུན་གྱི་འཁྲུན་ཆོད་ཡང་ན་བཀའ་རྒྱ་གྲོས་ཆོད་ཚུ་ལས་བརྟེན་པའི་གནད་དོན་ཆ་མཉམ་གྱི་སྐོར་ལས་ཐོག་ཏུ་འབད་སའི་དབང་འཛིན་མཐོ་ཤོས་ཅིག་ཨིན་པའི་ཁར་